པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཆུ་བ་ཆུ་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཁག་ལས་ཕར་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་རེས་ཀྱི་ལས་རིམ་ནང་ལུ་གནས་ཚུལ་དང་མི་མང་གསལ་བསྒྲགས་དེ་བཟུམ་སྦེ་ལས་རིམ་འདི་ཚུ་ཕུལ་འོང་། ཏེ་འདི་ཚུ་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། བོད་འབྲུག་གི་གནས་ཚུལ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཕུན་ཚོགས་གླིང་དང་བསམ་རྩེ་ལུ་བྱོན་ཏེ་མཐོ་རིམ་སློབ་གྲྭ་གི་སློབ་ཕྲུག་ཚུ་དང་རྫོང་ཁག་གི་འགོ་དཔོན་ཚུ་དེ་ལས་རྒྱ་མཚོ་གླིང་ལུ་སྦྱོང་བརྡར་འབད་བའི་བསྒང་ཡོད་མི་རྒན་གསོཔ་ཚུ་ལུ་མཇལ་འཕྲད་གནང་ནུག། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་ཆུ་ཁ་རྫོང་ཁག་བདག་སྐྱོང་གི་འགོ་དཔོན་ཚུ་ལུ་མཇལ་འཕྲད་གནང་བའི་ཤུལ་ལུ་རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་དང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་བྱོན་ཏེ་སློབ་ཕྲུག་ཚུ་ལུ་མཇལ་འཕྲད་གནང་ནུག། ད་རེས་མི་དབང་མཆོག་གིས་བསམ་རྩེ་ལུ་བྱོན་ཏེ་རྒྱ་མཚོ་གླིང་ལུ་སྦྱོང་བརྡར་འབད་བའི་བསྒང་ཡོད་མི་རྒན་གསོཔ་ཚུ་ལུ་མཇལ་འཕྲད་གནང་ནུག། ཏེ་སྤྱི་ལོ་2026 གི་རྒན་གསོཔ་ཤོག་ཐེངས་དང་པའི་མཐར་འཁྱོལ་གྱི་མཛད་སྒོ་རྟེན་འབྲེལ་འདི་རྒྱལ་སྲུང་སྦྱོང་བརྡར་ལྟེ་བ་ག་ར་ནང་ད་རེས་ཀྱི་ཟླཝ་གི་སྤྱི་ཚེས་27 ལུ་འགོ་འདྲེན་འཐབ་ནི་ཨིན་མས། དེ་གི་ཤུལ་ལས་མི་དབང་མཆོག་གིས་བསམ་རྩེ་རྫོང་ཁག་བདག་སྐྱོང་གི་འགོ་དཔོན་ཚུ་ལུ་ཡང་མཇལ་འཕྲད་གནང་ཡོདཔ་མ་ཚད་བསམ་རྩེ་ཤེས་རིག་མཐོ་རིམ་སློབ་གྲྭའི་སློབ་ཕྲུག་ཚུ་ལུ་ཡང་མཇལ་འཕྲད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་འདུ་གིས་དོ་རུང་ར་གཞུང་ལུ་ས་མཚམས་ས་གོ་ཚུ་ནང་ལུ་ཡུན་བརྟན་གོང་འཕེལ་གྱི་འཐུས་དགོངས་ཡངས་ཀྱི་དུས་ཡུན་འདི་དུས་ཡུན་ཆུ་ཚོད་24 ལས་72 ལུ་ཡར་སེང་འབད་ནི་ལུ་ངོས་ལེན་འབད་དགོ་པའི་གི་བཀོད་རྒྱ་གནང་ནུག། ཏེ་རྒྱལ་ཡོངས་ཚོགས་འདུའི་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ཧེ་མ་གི་ཚོགས་ཐེངས་ནང་ཡང་ལྟ་བཤལ་སྲིད་བྱུས་བསྐྱར་ཞིབ་སྙན་ཞུ་གུ་ལུ་གསུང་གྲོས་གནང་མི་གི་སྐབས་ལུ་ཡུན་བརྟན་གོང་འཕེལ་གྱི་འཐུས་དགོངས་ཡངས་ཀྱི་དུས་ཡུན་འདི་ཡར་སེང་འབད་དགོཔ་དང་གཅིག་ཁར་ལུ་ཏེ་གཞན་མི་གྲོས་འདེབས་བརྒྱད་ཕུལ་ཡོདཔ་ཨིན་མས། བསམ་རྩེ་དང་ཕུན་ཚོགས་གླིང་དགེ་ལེགས་ཕུག་དང་བསམ་གྲུབ་ལྗོངས་མཁར་ལུ་ངོས་འཛིན་འབད་དེ་ཡོད་པའི་ས་མཚམས་ཁྲོམ་ཚུ་ནང་འགྱོ་མི་ལྟ་བཤལཔ་ཚུ་གིས་ད་རེས་ཡུན་བརྟན་གོང་འཕེལ་གྱི་འཐུས་ཚུ་དུས་ཡུན་ཆུ་ཚོད་24 གི་རིང་དགོངས་ཡངས་ཐོབ་དོ་ཡོདཔ་ཨིན་མས། ཏེ་ཡུན་བརྟན་གོང་འཕེལ་གྱི་འཐུས་དགོངས་ཡངས་ཟེར་མི་འདི་ས་མཚམས་ཁྲོམ་ཚུ་ནང་འགྱོ་མི་ལྟ་བཤལཔ་ཚུ་ལུ་དུས་ཡུན་འདི་ནང་ཡུན་བརྟན་གོང་འཕེལ་གྱི་འཐུས་སྤྲོད་མ་དགོ་མི་ལུ་སླབ་ཨིན་མས། ཡུན་བརྟན་གོང་འཕེལ་གྱི་འཐུས་དགོངས་ཡངས་འདི་ཡང་འགོ་དང་པ་སྤྱི་ལོ་2023 སྤྱི་ཟླ་བཞི་པའི་ནང་ལྟ་བཤལཔ་མངམ་འོང་བཅུག་ནི་དང་ས་མཚམས་ཁྲོམ་ཁར་ཚོང་འབྲེལ་ཡར་དྲག་བཏང་ནི་གི་དོན་ལུ་འགོ་བཙུགས་ཡོདཔ་ཨིན་མས། ཏེ་ཁ་ཙ་ལྟ་བཤལ་སྲིད་བྱུས་བསྐྱར་ཞིབ་སྙན་ཞུ་གུ་གསུང་གྲོས་གནང་བའི་སྐབས་འཐུས་མི་མང་ཤོས་ཅིག་གིས་དགོངས་ཡངས་ཀྱི་དུས་ཡུན་འདི་ཕར་འགྱངས་འབད་དགོ་པའི་སྐོར་ལས་གསུང་གྲོས་གནང་ནུག། ང་བཅས་མར་ཚོགས་ཆུང་གི་སྦེ་འཐུས་མི་ཆ་ཁྱབ་མར་ལས་མར་བྱོནམ་ད་ལུ་གྲོས་བསྟུན་འབད་མི་འདི་ཟ་ཁང་གི་གཅིག། ལྟ་བཤལ་གྱི་ཕྱག་ལཱ་གནང་མི་གཉིས། ད་ཕར་མི་སྡེ་གི་འགོ་ཁྲིདཔ་འདི་ཚུ་གསུམ། ཁོང་དང་གཅིག་ཁར་གྲོས་བསྟུན་འབདཝ་ད་ལུ་མང་ཤོས་ར་གིས་ཟ་ཁང་ལུ་འདི་ཨ་ཙི་རེ་ཕན་པས་ཟེར། དེ་འབདཝ་ད་ལུ་སྤྱིར་བཏང་གཞན་མི་ལུ་ཕན་པ་མིན་ནུག་ཟེར། ཏེ་མར་དཔལ་འབྱོར་གྱི་གནས་ཚད་འདི་ཡར་དྲག་གཏང་དགོ་པ་ཅིན་དེ་བ་ལྷག་པའི་མཇལ་དགོཔ་འདུག་ཟེར། ཟ་ཁང་ནང་འབད་བ་ཅིན་ཁོང་འོང་ནི་འདི་འོངམ་མས། དེ་འབདཝ་ད་ལུ་སྡོད་ནི་གི་དོན་ལུ་འདི་ཕྱི་ཁར་འགྱོཝ་མས་ཟེར། ཚོགས་ཆུང་གིས་ཕུལ་མི་ག་ར་ཆུ་ཚོད་72ཨ་ཙི་ཅིག་མ་དྲག་ག་ཟེར་མནོ་ཡི་ལགས། དེ་འབད་བ་ཅིན་ཏེ་ང་བཅས་ཀྱི་སྲིད་བྱུས་དང་ལམ་ལུགས་འདི་ཚུ་ཡང་ད་སྲིད་བྱུས་རིན་ཐང་ཆེ་བ་དང་དེ་ལས་ཏེ་གྱངས་ཁ་ཉུང་བ་གི་ཏེ་སྲིད་བྱུས་ལུ་ཡང་ཐོ་ཕོག་ནི་མས། བར་ལམ་ཅིག་ག་ར་36གི་ཏེ་ཡར་སེང་ཅིག་གནང་པ་ཅིན། ཏེ་གཞུང་གི་ཁ་ཐུག་ལས་འབད་རུང་ད་ལྟོ་ཆུ་ཚོད་24གི་འདི་བཏུབ་ར་བཏུབ་པས་ཟེར་ཨ་ནེ་སྦེ་ཏེ་ནཱ་མི་རྗེ་བློན་པོ་མཆོག་གིས་ཨ་ནེ་སྦེ་ར་གསལ་བཤད་འབད་དོ། དེ་འབདཝ་ད་ལུ་དེ་གིས་འདི་མ་པ་ར་ལང་མི་ཚུགས་པས་ཟེར་ཨ་ནེ་སྦེ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་དེ་གིས་འདི་ཁེ་ཕན་ག་ལུ་ཡང་མིན་འདུག་ཟེར། ཏེ་ཚོང་པ་ཚུ་ལུ་ཡང་མིན་འདུག། དེ་ལས་གཞན་མི་རོགས་ལྟ་བཤལ་པ་ཚུ་འོང་སྟེ་འབད་རུང་ར་དུས་ཚོད་ཀྱིས་ར་ཐོབ་མི་ཚུགས་པས། ཏེ་ཧོ་ཊེལ་དང་ཨ་ནི་ཚུ་ནང་བཞག་སྡོད་ནི་གི་ཨ་ནི་ཚུ་ཡང་ཐོབ་མི་ཚུགས་པས་ཟེར། ཆུ་ཚོད་24ལས་ཨ་ཙི་ཅིག་མངམ་སྡོད་པ་ཅིན་ཏེ་དཔལ་འབྱོར་ལུ་ཨ་ཙི་ཅིག་ཕན་ཐོགས་འོང་ནི་མས་ཟེར། མ་པ་འོང་སྦེ་བཟའ་འཐུང་དེ་ལས་ཆུ་ཚོད་24ནང་ལུ་ལོག་འགྱོ་དགོ་ཟེརཝ་ད་ལུ་ཏེ་ཕར་དུས་ཡུན་ཡང་གནམ་མེད་ས་མེད་ཅིག་སྡོད་ནི་མེདཔ་ཅིག། དེ་ལས་བཟའ་ནི་འཐུང་ནི་ཡང་ཨ་ཙི་ཅིག་ཏེ་ཡར་ལུ་དཔལ་འབྱོར་གྱི་ད་ཐབས་ལམ་དང་ག་ཅི་འབད་དེ་འབད་རུང་ཡང་བཟའ་འཐུང་གི་འབད་དེ་འབད་རུང་ཨ་ཙི་ཅིག་མངམ་སྦེ་ཡར་སྡོད་ཚུགས་པ་ཅིན་འདི་ར་ཕན་ནི་མས་ཟེར། མ་པ་རོགས་ཚོགས་ཆུང་གིས་ཕུལ་དོ་བཟུམ་སྦེ་ད་ཆུ་ཚོད་72གུ་ར་བཀལ་ད་རུང་ད་མ་པ་མི་སེར་འདི་ཚུ་ལུ་མར་ས་མཚམས་ནང་ལུ་བཞུགས་མི་འདི་ཚུ་ལུ་འདི་ར་ཕན་ནི་མས་ཟེར། དེ་ལུ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་དུས་ཡུན་ཆུ་ཚོད་24གི་རིང་ཡུན་བརྟན་གོང་འཕེལ་གྱི་འཐུས་གུ་ཡངས་བཏང་མི་དེ་གིས་གྲུབ་འབྲས་ལེགས་ཤོམ་སྦེ་ཐོན་ནུག་ཟེར་ཞུ་ནུག། དེ་ཡང་ལྷན་ཁག་གིས་ཞིབ་འཇུག་འབད་མི་དང་འཁྲིལ་བ་ཅིན་ཟ་ཁང་ཚུ་ནང་འོང་མི་ལྟ་བཤལཔ་གི་གྱངས་ཁ་ཡར་སེང་སོང་ཡོད་མི་དང་དུས་ཡུན་རིངམོ་སྦེ་སྡོད་ཚུགས་མི་ལུ་བརྟེན་ས་གནས་ཀྱི་ཚོང་འབྲེལ་ཡར་དྲག་བཏང་ནི་ལུ་ཕན་ཐོགས་ཏེ་འདུག་ཟེར་ཨིན་མས། ས་མཚམས་ཀྱི་ཁྲོམ་སྡེ་ཚུ་ནང་ལུ་ཡུན་བརྟན་གྱི་གོང་འཕེལ་གྱི་འཐུས་ད་ལྟོ་ཆུ་ཚོད་24གི་རིང་ལུ་ཏེ་ད་གུ་ཡངས་སྦེ་བཏང་མི་འདི་གིས་ང་བཅས་ར་གི་ཞིབ་འཚོལ་ད་ལྟོ་ཚུན་ཚོད་ཀྱི་རྩིས་ཁྲ་ཚུ་ག་ར་མཇལ་བལྟཝ་ད་ལུ་དེ་གིས་ཕན་ཐོགས་འདི་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི་ལགས། དུས་ཡུན་ཆུ་ཚོད་72གུ་ཏེ་ཡར་སེང་འབད་བ་ཅིན་དེ་གི་ཕན་པ་དང་གནོད་པ་ཚུ་ལེགས་ཤོམ་སྦེ་དབྱེ་ཞིབ་འབད་བལྟཝ་ད་ལུ་ད་ལྟོ་གི་གནས་སྟངས་ནང་ལུ་ང་བཅས་ར་མར་གྱི་ལྟ་བཤལ་དང་འབྲེལ་བའི་གི་དེ་ནང་ལུ་འབྲེལ་གཏོགས་འབད་མི་ཚུ་གིས་24གི་རིང་གི་ཁེ་ཕན་འདི་ར་ཏེ་ད་ལྟོ་ལེགས་ཤོམ་ཅིག་སྦེ་སྤྱོད་པའི་ངང་ར་འདུག། ཏེ་དེ་ཡོངས་སུ་རྫོགསཔ་སྦེ་དོ་རུང་སྤྱོད་ནི་ནང་ལུ་ཁོང་ར་གིས་ཏེ་ད་རྩ་འགེངས་དེ་ནང་ལུ་མཐུན་རྐྱེན་བཟོ་དགོཔ་འདུག་ཟེར་ཞུ་ནི་ལགས། ཨིན་རུང་ཚོགས་དཔོན་གྱིས་ཡུན་བརྟན་གོང་འཕེལ་གྱི་འཐུས་གུ་ཡངས་འདི་དུས་ཡུན་ཆུ་ཚོད་72ལུ་ཐག་བཅད་འབད་དགོ་པའི་བཀོད་རྒྱ་གནང་ནུག། ས་མཚམས་ཀྱི་དུས་ཡུན་ནཱ་བུ་ཁ་ཐུག་ལས་ད་ཆུ་ཚོད་24གནང་ནུག། ཏེ་ད་རིས་ནཱ་བུ་ཁ་ཐུག་ལས་ད་ང་བཅས་ཚོགས་མང་ཁ་ཐུག་ལས་འབད་བ་ཅིན་དུས་ཡུན་72ར་གནང་ད་ཟེར། དེ་ལས་ད་རིས་ད་ང་བཅས་ནཱ་ལས་ད་ཚོགས་མང་གིས་ད་དེ་སྦེ་ཐག་བཅད་སྦེ་ནཱ་བུ་ལུ་དེ་སྦེ་ཕུལ་གནང་དོ་ཟེར་ཞུ་ནི། ད་ཨ་ནི་གིས་ཡང་ཏེ་ནཱ་བུ་ཁ་ཐུག་ལེགས་ཤོམ་སྦེ་གཟིགས་པ་ཅིན་24འདི་མར་ལས་འཛུལ་ནངས་པ་དྲོ་པ་ཐོན་འགྱོ་དགོ་པས་ཟེར་ཞུ་ནི་ལགས། དེ་ནང་ལུ་སྟབས་མ་བདེཝ་འདུག་ཟེར་ཞུ་ནི། བྱིན་པའི་མཐའ་མ་ད་ང་བཅས་ཁ་ཐུག་ལས་སྟབས་བདེ་ཏོག་ཏོ་སྦེ་ར་གནང་དགོ་པས་ལགས། གཞུང་ཁ་ཐུག་ལས་གནང་པ་ཅིན། དེ་དང་གཅིག་ཁར་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ཁྲིམས་བཟོའི་བསྐྱར་ཞིབ་དང་འཐུས་བདེ་སྒྲིག་བཟོ་ནི་དེ་ལས་ལྟ་བཤལ་དབང་འཛིན་གྱི་རང་དབང་དང་ལྟ་བཤལ་ལག་ལེན་གྱི་ལམ་ལུགས་ཡར་དྲག་གཏང་དགོ་པའི་གྲོས་འདེབས་ཚུ་ཕུལ་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ག་ཏེ་ཨིན་རུང་གནམ་གྲུའི་གླ་ཆ་གཅིག་མཚུངས་སྦེ་བཞག་ནི་དང་མི་སྡེའི་འབྲེལ་གཏོགས་ཡར་དྲག་གཏང་ནི་དང་ཟ་ཁང་ཚུ་ལུ་རྒྱབ་སྐྱོར་སྦོམ་སྦེ་འབད་ནི་དེ་ལས་ལམ་སྲོལ་ལུ་གཞི་བཞག་སྟེ་ལྟ་བཤལ་གྱི་སྲིད་བྱུས་ཚུ་བརྩམ་དགོཔ་སྦེ་བཀོད་དེ་ཡོདཔ་ཨིན་མས། ཏེ་ཚོགས་ཁང་གིས་གཞུང་ལུ་གྲོས་ཆོད་དང་ལེན་གྱི་གྲུབ་འབྲས་སྙན་ཞུ་ཚུ་ཚོགས་ཐེངས་བདུན་པའི་ནང་སྤྱི་ཚོགས་ནང་ཕུལ་དགོ་པའི་བཀོད་རྒྱ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་ཕགཔ་གསོ་སྐྱོང་འཐབ་མི་ཚུ་ལུ་གདོང་ལེན་ལེ་ཤ་ཅིག་ར་བྱུང་དོ་ཡོདཔ་ལས་གནད་དོན་འདི་ཞིབ་དཔྱད་འབད་དེ་ཁོང་ཆ་ཁྱབ་ལུ་རྒྱབ་སྐྱོར་འབད་ནི་གི་དོན་ལས་རྒྱལ་ཡོངས་གནས་ཚད་ཀྱི་ཚོགས་ཆུང་ཅིག་གཞི་བཙུགས་འབད་ནུག། དེ་ཡང་ཤ་གི་གོང་ཚད་ཉུང་སུ་འགྱོ་མི་དང་མཁོ་འདོད་བསྐྱེད་མི་དེ་ཅིག་ར་མེད་མི་དེ་བཟུམ་སྦེ་ཨེཕ་རི་ཀཱན་སུའིན་ཕི་ཝར་བཟུམ་མའི་གི་ནད་གཞི་ཚུ་ལས་བརྟེན་ཏེ་གདོང་ལེན་བྱུང་དོ་ཡོདཔ་ཨིན་མས། ད་རེས་རྒྱལ་ཡོངས་ཚོགས་སྡེའི་སྒྲིག་གི་མཛད་རིམ་སྐབས་ལུ་གསེར་གྱི་ཐང་རྩི་རང་སྟོད་ཀྱི་འཐུས་མི་གིས་མི་སེར་མང་ཤོས་ཅིག་གིས་ར་ཕགཔ་གསོ་སྐྱོང་གི་དོན་ལས་སྐྱིན་འགྲུལ་ཚུ་ཞུ་སྟེ་ལཱ་ཚུ་འགོ་བཙུགས་ཡོད་རུང་ད་རེས་ཤ་ཚུ་བཙོང་མ་ཚུགས་པར་ལུས་ཏེ་ཡོདཔ་སྦེ་ཞུ་ཡི། རྩི་རང་ནང་སེམས་ལྗོངས་རྒེད་འོག་ནང་རྐྱངམ་ཅིག་192 metric ton pork ཕགཔ་ཤ་ཨ་ནེམ་ཅིག་བཙོང་མ་ཚུགས་པར་འདུག་ལགས། རྒེད་འོག་གཅིག་ནང་ར་ལགས། རྒེད་འོག་སོ་སོ་ནང་ཡང་མ་པ་མིན་འདུག་ཟེར་མས་ལགས། ཏེ་མི་གཅིག་གིས་འདི་ད་འབུམ་འབད་བ་ཅིན་82ཨ་ནེམ་ཅིག་ཕིཊ་ཀྱི་གོང་ཕིཊ་ཀྱི་ད་ལྟོ་ཨ་ནི་ཁོང་ཀེ་རེ་ཌིཊ་ནང་ད་ལྟོ་འབག་འོང་མི་ཏི་རུ་འདི་སྤྲོད་མ་ཚུགས་པར་ཨ་ནེམ་ཅིག་ཡར་སོང་ན་ཁོ་གི་ཁྱིམ་དང་ས་བཙོང་རུང་ར་ཨ་ནེམ་ཅིག་འདི་ཏི་རུ་འཐེན་མ་ཚུགས་པར་ལཱ་ཁག་བཏང་ནི་མས་ཟེར། མ་པ་ཕགཔ་འདི་ཁོང་ 500་ལས་མངམ་སྦེ་འདུག་ལགས། དེ་འབདཝ་ད་ལུ་བཙོང་མ་ཚུགས་པར་གནམ་མེད་ས་མེད་ལཱ་ཁག་བཏང་སྟེ་འདུག་ཟེར་ཞུ་དོ་ལགས། ད་རུང་འཕྲལ་ཁམས་ཅིག་ཁར་བརྡ་བརྒྱུད་པའི་སྙན་ཞུ་ཚུ་ནང་ཡང་ཤ་གི་ཐོན་ཤུགས་ལེ་ཤ་སྦེ་ཡོདཔ་ལས་ཐོན་ཁུངས་ལུ་གོང་ཚད་ཚུ་ཡང་ཀེ་ཇི་རེ་ལུ་དངུལ་ཀྲམ་650་ལས་400་ལུ་བབས་ཡོད་པའི་སྙན་ཞུ་འབད་ནུག། དེ་གིས་ཡང་མ་དོ་བར་རྒྱལ་ཁབ་ནང་ཨེཕ་རི་ཀཱན་སུ་ཝའིན་ཕི་ཝར་བཟུམ་མའི་ནད་གཞི་ཚུ་ཐོན་མི་དེ་གིས་ཡང་ཐོ་སྦོམ་སྦེ་ར་ཕོག་ཡོདཔ་ཨིན་མས། དེ་ལུ་སོ་ནམ་དང་སྒོ་ནོར་བློན་པོ་གིས་ཤ་གི་ཐོན་ཤུགས་ལེ་ཤ་སྦེ་ཡོད་མི་གིས་མ་དོ་བར་ཚོང་ལམ་གྱི་གདོང་ལེན་དང་གོང་ཚད་ཐེབས་ཐུབ་པའི་རེ་བ་གིས་སིལ་ཟས་ནང་བསགས་བཞག་མི་དེ་བཟུམ་སྦེ་ར་སིལ་ཚོང་གི་གོང་མཐོ་སུ་སྦེ་ཡོད་མི་དེ་ལས་ས་གནས་མཐའ་ཟུར་ཚུ་ནང་བཀྲམ་སྤེལ་འབད་ནི་ནང་གདོང་ལེན་འབྱུང་མི་ཚུ་ལས་བརྟེན་ཨིན་མས་ཟེར་ཞུ་ཡི། དེ་འབད་ནི་དེ་གིས་དངུལ་འབྲེལ་གཙུག་སྡེ་དང་དུ་འདྲེན་དང་ཉོ་སྤྱོད་དབང་འཛིན་བཟུམ་མའི་འབྲེལ་བ་ཡོད་པའི་ལས་སྡེ་ཚུ་ལས་གནས་སྟངས་དེ་ཚུ་ལྟ་རྟོག་འབད་དེ་རྒྱབ་སྐྱོར་འབད་ནི་གི་དོན་ལས་ཚོགས་ཆུང་ཅིག་ཡང་བཟོ་སྟེ་ཡོདཔ་ཨིན་མས། བདུན་ཕྲག་གཅིག་གི་ནང་ན་ར་ཏེ་ང་བཅས་ར་མི་སེར་ལུ་ཏེ་ཚོང་སྒྱུར་འཐབ་ནི་གི་རྒྱབ་སྐྱོར་འདི་ཚུ་ཕུལ་ཏེ་གི་སྦེ་འབད་བ་ཅིན་ང་བཅས་ར་འབྲུག་གོང་འཕེལ་སྒོ་ནོར་གོང་འཕེལ་ལས་འཛིན་གྱི་ཁ་ཐུག་ལས་ད་ཧ་ལམ་མེ་ཊིག་ཊོན་གྱི་དབང་དུ་བཏང་པ་ཅིན་85་ལྷགཔ་ཅིག་ཏེ་ང་བཅས་ར་གིས་ད་ཚོང་སྒྱུར་འཐབ་ནི་གི་དོན་ལས་མི་སེར་ལུ་རྒྱབ་སྐྱོར་འབད་དེ་གི་སྦེ་དེ་གི་གོང་ཚད་འབད་བ་ཅིན་ཧ་ལམ་ས་ཡ་33་དེ་ཅིག་གནས་པའི་གི་གོང་ཚད་ཨ་ནེམ་ཅིག་གནས་པའི་གི་ང་བཅས་རྒྱབ་སྐྱོར་འདི་ཚུ་ཕུལ་ཏེ་སྦེ་ཏེ་ད་ལཱ་འབད་དོ་ཟེར་ཞུ་ནི་ལགས། ད་རུང་བློན་པོ་གིས་འབད་བ་ཅིན་གཞུང་གི་ཁ་ཐུག་ལས་ར་འབད་རུང་རྒྱབ་སྐྱོར་ཚུ་གང་དྲག་སྦེ་ར་འབད་འོང་ཟེར་ཨིན་མས། ཕྱིར་ཚོང་དང་ནང་འདྲེན་གྱི་ང་བཅས་ར་གི་ཐོ་འདི་ཚུ་གཟིགསཔ་འདྲཝ་ཅིག་འབད་བ་ཅིན་ཧ་ལམ་ཤ་དང་འབྲེལ་བའི་གི་ཏེ་ནང་འདྲེན་འདི་ཏེ་ཐེར་འབུམ་ལས་བཅད་པ་ཅིན་བཞི་ལང་མ་ལང་ཅིག་ང་བཅས་ར་གིས་ནང་འདྲེན་འབད་དེ་ར་འདུག་ཟེར། ད་ཨ་ནི་འབད་ནི་འདི་གིས་ད་རེས་ང་བཅས་ར་གི་གཞན་མི་འདི་ཚུ་གི་དོན་ལས་གོ་སྐབས་ཅིག་འདི་ཏེ་ང་བཅས་ར་གི་ད་ཕག་ཤ་ཡང་ད་ལྟོ་ང་བཅས་ར་བཟའ་མི་གི་ཏེ་ཕག་ཤ་རྐྱངམ་ཅིག་སྦེ་མེན་པར་འདི་དང་བསྟུན་པའི་གི་ཏེ་གཞན་མི་ཏེ་རྣམ་པ་སྣ་ཚོགས་སྦེ་བཟོ་ནི་གི་ཏེ་ལམ་གོ་སྐབས་འདི་ཚུ་ཡང་འདུག། ཏེ་ཕགཔ་གསོ་སྐྱོང་འདི་རྒྱལ་ཁབ་ཀྱི་ལྷོ་ཕྱོགས་རྫོང་ཁག་དྲུག་ནང་འཐབ་དོ་ཡོདཔ་ད་སོ་ནམ་དང་སྒོ་ནོར་བརྟག་ཞིབ་སྙན་ཞུ་2025ཅན་མ་དང་འཁྲིལ་བ་ཅིན་འབྲུག་ལས་ཕགཔ་ཤ་མེ་ཊིག་ཊོན་22,400ལྷགཔ་ཅིག་བཏོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་སང་ཉིན་གྱི་སྐོར་ལས་ཞུ་བ་ཅིན་ནངས་པ་ལས་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཏེ་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ལུ་རན་ཏོག་ཏོ་ཅིག་དང་ཏེ་ལྷོ་དང་ཤར་ཕྱོགས་རྫོང་ཁག་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་དང་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་4པའི་གི་ཚེས་5གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉན་མི་ཁར་ཉིནམ་ཕྱེད་ལས་ས་དང་དབྱིབས་ལག་སྟོང་ཕོགཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་ཏེ་རབ་གནས་འབད་ནི་དང་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ལེགས་པའི་གི་བསྟུན་གྲོས་འབད་ནི་ཁྱིམ་ལཱ་གསརཔ་འགོ་བཙུགས་ནི་དར་འཕྱར་ནི་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་ཉི་མ་ཆུ་ཚོད་12དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་6ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉན་མི་ཁར་ས་དང་དབྱིབས་ལག་སྟོང་ཕོག་དོ་ཡོདཔ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཁྱིམ་ཐོག་བཀབ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་བཟང་ངན་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། ཐིམ་ཕུག་ས་དམར་རྫིང་ཁ་བྲག་ནག་གུ་རུ་ལྷ་ཁང་ནང་ལུ་ལོ་ལྟར་ལྷག་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་དེ་རང་ཟླ་4པའི་ཚེས་8ལས་15ཚུན་ལྷག་གནང་ནི་དང་ཚེས་15དུས་ཆེན་ལྔ་འཛོམས་ལུ་ཚོགས་འཁོར་བསྐོར་ཏེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་བྱོན་གནང་ཟེར་ཞུ་ནི་དང་གསོལཝ་གསོལ་ཇ་རེ་དྲང་ནི་དང་ཁ་ཟས་སྦེ་འཁྱོན་ཏེ་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་1787་27ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་ནང་འཁོད་ལུ་ཁྲོམ་ལམ་དང་མི་ལམ་ཚུ་བཟོ་སྐྲུན་གྱི་ཅ་ཆས་དང་ཚོང་འབྲེལ་གྱི་ཅ་ཆས་དེ་ལས་ཤོག་སྒམ་དང་གཞན་མི་ཅ་ཆས་ཚུ་བསགས་བཞག་སའི་ས་ཁོངས་སྦེ་ལག་ལེན་འཐབ་ས་མཐོང་ཡོདཔ་ལས་དེ་བཟུམ་གྱི་ལམ་ལུགས་དེ་གིས་རྐང་འགྲུལ་པ་ཚུ་ལུ་བར་ཆད་རྐྱབ་དོ་ཡོདཔ་མ་ཚད་དམིགས་བསལ་གྱིས་མི་རྒན་ཤོས་དང་ཨ་ལོ་ཚུ་ལུ་ཉེན་སྲུང་གི་ཉེན་ཁ་བཟོཝ་མ་ཚད་མི་མང་གི་ས་ཁོངས་ཚུ་ཡང་གཙང་སྦྲ་མེདཔ་སྦེ་བཟོཝ་ཨིན་མས། དེ་འབདཝ་ལས་མི་སེར་དང་ཚོང་ཁང་དེ་ལས་ཚོང་འབྲེལ་གྱི་ཇོ་བདག་ཚུ་གིས་དེ་བཟུམ་མའི་གསོག་འཇོག་འབད་མི་ཅ་ཆས་ཚུ་ཁྲོམ་ལམ་དང་རྐང་ལམ་ཚུ་ནང་ལས་འཕྲལ་མགྱོགས་ར་བཏོན་དགོ་པའི་ཞུ་བ་འབདཝ་ཨིན་མས། དེ་གི་དོན་ལུ་དུས་རྒྱུན་དང་ཧང་སྟོང་སྦེ་ལྟ་རྟོག་དམ་དམ་འབད་ནི་ཟེར་ཨིནམ་ལས་དེ་གི་སྐབས་ལུ་དེ་བཟུམ་གྱི་བྱ་ངན་འབད་མི་རེ་མཐོང་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ཉེས་བྱ་བཀལ་ནི་དང་ཅ་ཆས་ཚུ་ཡང་དབང་བཟུང་འབད་ནི་ཟེར་ཨིན་མས། ང་བཅས་ག་ར་གིས་ཐིམ་ཕུག་ཁྲོམ་འདི་ཧིང་སངས་ས་དང་ཉེན་སྲུང་དང་ལྡནམ་སྦེ་ག་ར་ལུ་སྟབས་མ་བདེཝ་མེདཔ་སྦེ་བཞག་ནི་གི་དོན་ལུ་མཉམ་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་སྣུམ་འཁོར་ཇོ་བདག་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་15ལས་19ཚུན་འགྲུལ་པ་22ཤོང་མི་གོ་སི་ཊར་བཱསི་གསུམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་ལན་ཚུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322-600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། Explore Amazing Himalaya Tours གིས་སྤྱི་ཟླ་དྲུག་པའི་སྤྱི་ཚེས་8ལས་སྤྱི་ཚེས་29རང་ཟླ་བཞི་པའི་ཚེས་23ལས་ཉིན་གྲངས་22ཀྱི་རིང་སྣུམ་འཁོར་གྱི་ནང་ལུ་དང་ཉིན་གྲངས་20གི་རིང་གནམ་གྲུ་གི་ནང་ལུ་སྦེ་འཐུས་རིན་ཏོག་ཏོ་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་གིས་ལྷ་ས་ལུ་གནས་སྐོར་ཐེངས་ལེ་ཤ་ར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་དུས་ཅི་ཐེངས་གསུམ་པ་ཡང་དགའ་ཏོག་ཏོ་སྦེ་འཁྱིད་ནི་ཨིནམ་ལས་ག་ར་གིས་17749861དང་77354259གི་ནང་ལུ་འབྲེལ་བ་མཛད་གནང་ཟེར་མས། སྤ་རོ་ཧོ་ཊེལ་པདྨ་ཀ་ར་གིས་གསལ་བསྒྲགས་འབད་མི་ནང་ཉམས་མྱོང་ཡོད་མི་ཤེཕ་གི་ས་སྟོང་ཡོད་ཟེར་ཨིན་པས། སྤྲོ་བ་ཡོད་མི་ལྟ་བཤལ་འོང་སའི་ཟ་ཁང་ནང་ལུ་ཧེ་མ་ལས་ལཱ་འབད་ཡོད་མི་དང་གཙང་སྦྲ་ལྡན་པའི་བཞེས་སྒོ་སྣ་ཚོགས་ཚུ་འབད་ཤེས་མི་ཚུ་གིས་རང་སོའི་ཞུ་ཡིག་ཚུ་hotelpedmakara@gmail.com ནང་ལུ་བཏང་གནང་ཟེར་ཨིན་པས། འབྲུག་སྒོ་ནོར་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལོ་ངོ་གསུམ་གྱི་རིང་ཁག་འབག་གི་ཐོག་ལུ་སྐྱེད་ཞབས་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་29དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bhutanlivestock.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17705224ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་ཅ་ཆས་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་དང་འབྲེལ་སྤྱི་ཟླ་ལྔ་པའི་སྤྱི་ཚེས་13ལས་22ཚུན་བཀྲ་ཤིས་བརྒྱུད་འཕྲིན་གྱི་ཚོང་འབྲེལ་ཞབས་ཏོག་ལྟེ་བ་ཚུ་ནང་ལས་ཧོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ཟེར་མས། དེ་གི་སྐབས་ལུ་ཡུན་ཐུབ་ཅན་གྱི་འགྲུལ་འཕྲིན་ཧོ་ནར་སི་མཱརཊ་ཕོན་འདི་ཉོ་བ་ཅིན་དེ་དང་འབྲེལ་བའི་གཞན་རིན་མེདཔ་གི་ཅ་ཆས་ཚུ་ཡང་ཐོབ་ཚུགས་ཟེར་མས། དེ་འབདཝ་ལས་ག་ར་གིས་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་འབྲེལ་ཞབས་ཏོག་ལྟེ་བ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ལུ་ད་ལས་ཕར་ཨེམ་བོབ་ཀྱི་ཞབས་ཏོག་ལག་ལེན་འཐབ་སྟེ་BOB དང་BOB བརྒྱུད་དེ་དངུལ་སྤྲོད་ལེན་འབད་བའི་སྐབས་དངུལ་གྱི་རིན་པ་གི་དབྱེ་ཁག་ཚུ་བསྐྱར་ཞིབ་འབད་དེ་ཡོད་ཟེར་མས། དེ་ཡང་ཇེ་ནེ་རལ་གྱི་དབྱེ་ཁག་ཨིན་པ་ཅིན་དངུལ་སྤྲོད་ལེན་100000ཚུན་དང་སིལ་ཝར་ནང་500000། དེ་ལས་གོལཌ་འབད་བ་ཅིན་ས་ཡ་10། དེ་བཟུམ་སྦེ་ཐམ་པི་རིནཊ་ཨིན་པ་ཅིན་5000ཚུན་འབད་བཏུབ་ཟེར་མས། འབྲེལ་བའི་ཚོང་འབྲེལ་པ་ཚུ་གིས་དངུལ་སྤྲོད་ལེན་གྱི་བསྐྱར་ཞིབ་དེ་ཐུགས་ཁར་བསྣམས་ཏེ་སྦེ་ཞབས་ཏོག་ཚུ་ལེན་གནང་ཟེར་ཞུ་བ་འབདཝ་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་འཐུས་དངུལ་ཀྲམ་101000སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་འཐུས་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་17ལུ་ཨེ་ཤི་ཡ་མི་ཌི་ཡ་སམ་མིཊ་ག་ལ་ཌི་ནར་གྱི་དོན་ལུ་LED བི་ཌིའོ་ཝོལ་དང་སའུནཌ་སིསི་ཊེམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ང་བཅས་རའི་དཔལ་ལྡན་འབྲུག་པའི་བརྒྱུད་འཛིན་གྱི་རྒྱལ་རབས་བཞི་པ་དཔལ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གི་ཡུམ་མི་དབང་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་སྤྱི་ལོ་1930ཟླ་ལྔ་པའི་ཚེས་21ལུ་ཀ་ལི་ཕུ་ལུ་ཡབ་གོང་གཟིམ་བསོད་ནམས་སྟོབས་ཀྱི་རྡོ་རྗེ་དང་ཡུམ་ཆོས་དབྱིངས་དབང་མོ་རྡོ་རྗེ་རྣམ་གཉིས་ཀྱི་སྲསམོ་སྦེ་སྐུ་འཁྲུངས་ནུག། ཏེ་ཡབ་གོང་གཟིམ་བསོད་ནམས་སྟོབས་ཀྱི་རྡོ་རྗེ་འདི་མི་དབང་འབྲུག་རྒྱལ་དང་པའི་ཕྱག་ཞུ་མི་དུང་དཀར་ཆོས་རྗེ་གི་མི་བརྒྱུད་ཨིན་མི་གོང་གཟིམ་ཨོ་རྒྱན་རྡོ་རྗེ་གི་སྲས་ཨིན་མས། ཏེ་གོང་གཟིམ་བསོད་ནམས་སྟོབས་ཀྱི་རྡོ་རྗེ་ཁོ་ར་ལོ་ན་ཆུང་ཀུ་ཅིག་ལས་མི་དབང་འབྲུག་རྒྱལ་དང་པ་ཨོ་རྒྱན་དབང་ཕྱུག་མཆོག་གི་ཞབས་སར་ཕྱག་ཞུ་སྟེ་སྐྱེས་ལོ་13ལས་ར་མི་དབང་འབྲུག་རྒྱལ་དང་པ་མཆོག་གིས་བུ་རས་དམརཔོ་གནང་སྟེ་ཧཱ་དྲུམ་གྱི་གོ་གནས་གནང་ཡོདཔ་ཨིན་མས། དེ་ལས་སྐྱེས་ལོ་19ལངམ་ད་མི་དབང་འབྲུག་རྒྱལ་གཉིས་པ་འཇིགས་མེད་དབང་ཕྱུག་མཆོག་གིས་གོང་གཟིམ་གྱི་གོ་གནས་གནང་སྟེ་བཀབ་གནས་ཡང་ལི་དབང་གནང་ནུག། ཏེ་ཡབ་གོང་གཟིམ་བསོད་ནམས་སྟོབས་ཀྱི་རྡོ་རྗེ་གིས་མི་དབང་འབྲུག་རྒྱལ་དང་པ་ལས་འགོ་བཙུགས་ཏེ་འབྲུག་རྒྱལ་གསུམ་པ་གི་རིང་ཕྱག་ཕྱི་གང་དྲག་ཞུ་ཡོདཔ་ཨིན་མས། ཏེ་མི་དབང་རྒྱལ་ཡུམ་མཆོག་གི་ཡུམ་ཆོས་དབྱིངས་དབང་མོ་རྡོ་རྗེ་མཆོག་འབྲས་ལྗོངས་ཀྱི་རྒྱལ་པོ་མཐུ་སྟོབས་རྣམ་རྒྱལ་གྱི་སྲསམོ་ཨིན་མས། ཏེ་ཡུམ་ཆོས་དབྱིངས་དབང་མོ་རྡོ་རྗེ་དང་ཡབ་གོང་གཟིམ་བསོད་ནམས་སྟོབས་ཀྱི་རྡོ་རྗེ་རྣམ་གཉིས་ལུ་སྲས་དང་སྲསམོ་ལྔ་ཡོད་པའི་གྲས་ལས་སྦོམ་ཤོས་ར་འཇིགས་མེད་དཔལ་ལྡན་རྡོ་རྗེ་དང་ཨ་ཞེ་བཀྲ་ཤིས་རྡོ་རྗེ། དེ་ལས་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་དང་དྲག་ཤོས་ཨོ་རྒྱན་རྡོ་རྗེ། དེ་ལས་ཆུང་ཤོས་ར་དྲག་ཤོས་ལྷུན་གྲུབ་རྡོ་རྗེ་ཨིན་མས། ཏེ་ནུ་གཅུང་དྲག་ཤོས་ཨོ་རྒྱན་རྡོ་རྗེ་ལུ་འབྲུག་པའི་མི་སེར་ཚུ་གིས་དྲག་ཤོས་རིན་པོ་ཆེ་ཟེར་ཞུཝ་ཨིན་མས། དེ་ལས་ནུ་གཅུང་ཆུང་ཤོས་དྲག་ཤོས་ལྷུན་གྲུབ་རྡོ་རྗེ་འདི་འབྲུག་ལུ་མང་ཤོས་ཀྱིས་དྲག་ཤོས་ལམ་སྤོས་ཟེར་ཞུཝ་ཨིན་མས། ཏེ་མི་དབང་རྒྱལ་ཡུམ་མཆོག་གི་སྤུན་ཆ་ཚུ་གི་གྲས་ལས་ད་རེས་ཨ་ཞེ་བཀྲ་ཤིས་རྐྱངམ་ཅིག་བཞུགས་ཡོདཔ་ཨིན་མས། ཏེ་མི་དབང་རྒྱལ་ཡུམ་མཆོག་དང་མི་དབང་འབྲུག་རྒྱལ་གསུམ་པ་མཆོག་དགུང་ལོ་ཆུང་ཀུ་ཅིག་ལས་ར་འབྲེལ་བ་ཡོདཔ་མ་ཚད་མི་དབང་རྒྱལ་ཡུམ་མཆོག་དགུང་ལོ་ཡང་འབྲུག་རྒྱལ་གསུམ་པ་མཆོག་ལས་ལོ་2ཀྱིས་ཆུངམ་ཅིག་ཨིན་མས། ཏེ་མི་དབང་རྒྱལ་ཡུམ་མཆོག་སྤྱི་ལོ་1951ལུ་འབྲུག་རྒྱལ་གསུམ་པ་མཆོག་སྤ་རོ་དཔོན་སློབ་སྦེ་བཞུགས་པའི་སྐབས་བཙུནམོ་སྦེ་བྱོན་གནང་ནུག། ཏེ་མི་དབང་རྣམ་གཉིས་ཀྱི་རྟེན་འབྲེལ་ཡང་སྤྱི་ལོ་1951ཟླ་10པའི་ཚེས་5ལུ་སྤ་རོ་རིན་སྤུངས་རྫོང་ནང་ལུ་སྦེ་རྡོ་རྗེ་སློབ་དཔོན་ཡོན་ཏན་བརྩོན་འགྲུས་ཀྱིས་དབུ་བཞུགས་མཛད་གནང་ཡོདཔ་ཨིན་མས། དེ་ལས་ལོ་གཅིག་གི་ཤུལ་སྤྱི་ལོ་1952ལུ་མི་དབང་འབྲུག་རྒྱལ་གཉིས་པ་དཔལ་འཇིགས་མེད་དབང་ཕྱུག་མཆོག་ཀུན་དགའ་རབ་བརྟན་གྱི་ཕོ་བྲང་ནང་ལུ་ཧང་སྟོང་མ་སྐུ་མྱ་ངན་ལས་འདས་ཏེ་ལོ་དེ་ནང་ར་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པའི་ཕྱག་འགན་བཞེས་གནང་ནུག། ཏེ་མི་དབང་རྣམ་གཉིས་ལུ་སྤྱི་ལོ་1953ལུ་སྲསམོ་སྦོམ་ཤོས་ཨ་ཞེ་བསོད་ནམས་ཆོས་སྒྲོན་དབང་ཕྱུག་མཆོག་སྐུ་འཁྲུངས་ནུག། དེ་ལས་སྤྱི་ལོ་1954ལུ་སྲསམོ་ཨ་ཞེ་བདེ་ཆེན་དབང་མོ་དབང་ཕྱུག་མཆོག་སྐུ་འཁྲུངས་ཡོདཔ་ཨིན་མས། ཏེ་ལུང་བསྟན་གྱི་ལོ་རྒྱུས་བཤད་པ་ཅིན་སྤྱི་ལོ་1954ལུ་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་འཆར་གཞི་གང་ཡང་མེད་པར་ཧང་སྟོང་མ་བདེ་ཆེན་ཆོས་གླིང་ལུ་ཕོ་བྲང་གསརཔ་ཅིག་བཞེངས་ནི་གི་ཐུགས་ཐག་བཅད་གནང་སྟེ་ལོ་དེ་ནང་ར་ལཱ་ཚུ་འགོ་བཙུགས་གནང་ཡོདཔ་ཨིན་མས། ཏེ་ལོ་གཅིག་གི་ཤུལ་སྤྱི་ལོ་1955 ཟླ་11པའི་གི་ཚེས་11ལུ་ཕོ་བྲང་འདི་ནང་ང་བཅས་རའི་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་སྐུ་འཁྲུངས་ནུག། ཏེ་འདི་སྒང་བདེ་ཆེན་ཆོས་གླིང་གི་ས་གནས་ཀྱི་མིང་ངོ་མ་འདི་ཝམ་གྲོང་ཟེར་སླབ་ཨིནམ་མ་ཚད་གུ་རུ་རིན་པོ་ཆེ་མཆོག་གིས་གཏེར་སྟོན་འབྲུག་སྒྲ་རྡོ་རྗེ་ལུ་ལུང་བསྟན་གནང་བཞག་མི་དང་འཁྲིལཝ་ད་ས་གནས་ཝམ་གྲོང་ཟེར་ས་ཤིང་མོ་ལུག་ལོ་ལུ་ཆོས་ཀྱི་རྒྱལ་པོ་ཅིག་སྐུ་འཁྲུངས་ཟེར་གསུངས་གནང་ཡོད་མི་དང་འཁྲིལ་ཏེ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་སྐུ་འཁྲུངས་ཡོད་མི་ལས་བརྟེན་ཏེ་ད་རེས་ང་བཅས་ར་འབྲུག་མི་ཡོངས་ཀྱིས་མི་དབང་མཆོག་ལུ་ལུང་བསྟན་གྱི་རྒྱལ་པོ་ཟེར་ཞུ་མི་འདི་རྒྱུ་མཚན་འདི་ལས་བརྟེན་ཏེ་ཨིན་མས། ཏེ་སྤྱི་ལོ་1955ལུ་མི་དབང་འབྲུག་རྒྱལ་བཞི་པ་མཆོག་སྐུ་འཁྲུངས་ཏེ་ལོ་བཞི་གི་ཤུལ་ལས་སྤྱི་ལོ་1959ལུ་ཨ་ཞེ་པདྨ་ལྷ་སྒྲོན་དབང་ཕྱུག་མཆོག་སྐུ་འཁྲུངས་ནུག། དེ་ལས་སྲསམོ་ཆུང་ཤོས་ཨ་ཞེ་སྐལ་བཟང་དབང་མོ་དབང་ཕྱུག་མཆོག་སྤྱི་ལོ་1961ལུ་སྐུ་འཁྲུངས་ནུག། ཏེ་ང་བཅས་རའི་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་འབྲུག་རྒྱལ་གསུམ་པའི་བཙུནམོ་གི་ཕྱག་འགན་བཞེས་པའི་ཤུལ་ལས་མི་དབང་རྒྱལ་པོའི་རྒྱབ་སྐྱོར་ཕུལ་ནི་ལུ་འབྲུག་རྒྱལ་ཁབ་ནང་ཡར་རྒྱས་ཀྱི་ཕྱག་ལཱ་ཚུ་རིམ་པ་བཞིན་དུ་གཟིགས་ནི་འགོ་བཙུགས་གནང་མི་གྲས་ལས་དང་པ་ར་སྤྱི་ལོ་1961ལུ་མི་དབང་རྒྱལ་ཡུམ་མཆོག་དང་མོ་རའི་ཡུམ་གྱིས་མི་དབང་འབྲུག་རྒྱལ་གསུམ་པ་མཆོག་ལས་གནང་བ་ཞུ་སྟེ་སེམས་རྟོགས་ཁ་རིག་གཞུང་སློབ་གྲྭ་གཞི་བཙུགས་གནང་ནུག། ཏེ་ང་བཅས་ར་གི་ཕྱི་ཡུལ་རི་རབ་ལྷུན་པོ་འདི་ཚུ་ཅིག་ཡར་སོང་པ་ཅིན་ང་བཅས་ར་གི་ལུས་གཟུགས་ཆུང་ཀུ་ཅིག་མེན་སྨོ། སྟོབས་ཆུང་ཀུ་ཅིག་འདི་ཚུ་ཏེ་མི་རྟག་པའི་རང་བཞིན་མས། ད་ཨ་ནི་འབདཝ་ད་ལུ་རྟག་པ་བརྟན་པ་ག་ནི་ཡང་མེད་པར་མི་རྟག་པའི་རང་བཞིན་ཨིན་པས་སངས་རྒྱས་ཀྱིས་ཨ་ནི་སྦེ་གསུངས་བཞག་ད་ལུ་འདི་ལུ་མནོ་བསམ་བཏང་སྟེ་གིས་སྦེ་ད་ང་བཅས་ར་ཆ་ཁྱབ་ཀྱིས་ག་ཅི་འབད་དགོ་ནི་སྨོ། ཏེ་ག་ཅི་གཟིགས་གནང་ནུག་ཟེར་བ་ཅིན་མི་དབང་རྒྱལ་ཡུམ་མཆོག་གིས་འབྲུག་རྒྱལ་གསུམ་པ་མཆོག་ལུ་སློབ་གྲྭའི་དབུ་འཛིན་གྱི་སྐོར་ལས་བསྟུན་གྲོས་ཞུཝ་ད་མི་དབང་མཆོག་གིས་འདི་གི་སྐོར་ལས་ཁོ་རའི་ཡུམ་ཕུན་ཚོགས་ཆོས་སྒྲོན་ལུ་ཞུ་ཟེར་བཀའ་རྒྱ་གནང་མི་ལྟར་དུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་གྱིས་དབུ་འཛིན་འདི་དིལ་མགོ་མཁྱེན་བརྩེ་རིན་པོ་ཆེ་ཞུ་དགོ་པའི་ཞལ་བཀོད་གནང་སྟེ་སེམས་རྟོགས་ཁ་རིག་གཞུང་སློབ་གྲྭའི་དབུ་འཛིན་དང་པ་སྦེ་མཁྱེན་བརྩེ་རིན་པོ་ཆེ་བྱོན་གནང་ཡོདཔ་ཨིན་མས། ཏེ་རིན་པོ་ཆེ་གིས་ལགས་སོ་ལགས་སོ་ཡང་ཞབས་ཕྱི་ཞུ་ཆོག་ཟེར་ཏེ་རིན་པོ་ཆེ་གིས་ཞལ་གྱིས་བཞེས་སྦེ་ཏེ་རིན་པོ་ཆེ་བྱོན་མས། ཏེ་འདི་སྒང་རིག་གཞུང་སློབ་གྲྭ་འགོ་བཙུགས་ནི་གི་དོན་ལུ་སེམས་རྟོགས་ཁ་རྫོང་ནང་ཉམས་གསོ་གི་ལཱ་ཚུ་མ་ཚར་བར་ཡོདཔ་ལས་ལོ་གཅིག་གི་རིང་སློབ་གྲྭ་འདི་དབང་འདུས་རྩེ་ལུ་སྦེ་འགོ་འདྲེན་འཐབ་ཡོདཔ་ཨིན་མས། དབང་འདུས་རྩེ་ལུ་གནངམ་ད་དྲུང་ཡིག་ནང་ལས་དམག་མི་གི་ནང་ལས་རྒྱལ་ནོར་གྱི་ནང་ལས་ཏེ་སྒོམ་ཆེན་གྱི་ནང་ལས་ཐང་མི་ཅིག་འབདཝ་ད་མི་100ལྷགཔ་མས། ཏེ་སློབ་ཕྲུག་100ལྷགཔ་ཅིག་གི་གྲས་ལས་གཅིགཔ་འདི་དྲག་ཤོས་སངས་རྒྱས་རྡོ་རྗེ་ཨིན་མས། གནམ་ལོ་61ལུ་རིག་གཞུང་སློབ་གྲྭ་འགོ་བཙུགས་གནང་མི་འདི་ང་བཅས་ཀྱིས་ད་ལྟོ་འབད་བའི་སྒང་ལས་ཏེ་ང་བཅས་འབྲུག་རྒྱལ་ཁབ་ཀྱི་བསྟན་པ་ལུ་ཕན་པ་གནམ་མེད་ས་མེད་སྦོམ་ཅིག་ཨིན་མས་ཟེར་དེ་སྦེ་མནོ་བསམ་བཏང་ཡི་ཟེར་ཞུ་ནི་ལགས། འདི་ག་དེ་སྦེ་ཨིནམ་ཟེར་བ་ཅིན་འབད་བ་ཅིན་ཧེ་མ་འབྲུག་རྒྱལ་དང་པ་དང་གཉིས་པ་ཚུ་གི་སྐབས་ལས་འདི་ད་བོད་རྒྱལ་ཁབ་ལུ་ང་བཅས་འབྲུགཔ་འདི་ཚུ་བཤད་གྲྭ་ལྷབ་ནི་གཞུང་རིག་གནས་ལྷབ་ནི་དགེ་བཤེས་ལྷབ་ནི་འདི་ཚུ་ཆ་མཉམ་ར་ཡར་འགྱོཝ་མས་པ་ལགས། ཏེ་མི་དབང་འབྲུག་རྒྱལ་གསུམ་པའི་གི་འབད་ཞིནམ་ད་ལས་སྐུ་དུས་ལས་སྦེ་ཏེ་ང་བཅས་གནམ་ལོ་1958 59 ལས་ཏེ་བོད་ཆོས་ལྡན་གྱི་ཞིང་ཁམས་འདི་མེདཔ་ཡར་སོ་ཡི། ད་ཨ་ནི་སྦེ་འབད་བའི་སྒང་ལས་ང་བཅས་འབྲུགཔ་འདི་ཚུ་ནཱ་ལྷབ་སོ་མི་ཡར་འགྱོ་གེ་ཟེར་ད་འགྱོ་སོ་མི་སྦེ་སྦེ་ཏེ་ང་བཅས་ར་གི་སངས་རྒྱས་ཀྱི་བསྟན་པ་འདི་ཉམས་ནི་གུ་ལྷོད་ནུག་པ་ལགས། འདི་སྒང་དུས་ཚོད་ཁག་ཆེ་བའི་སྐབས་ལུ་འགོ་མ་བཙུགས་འགྱོ་འབད་བ་ཅིན་ད་རེས་ནངས་པ་འདི་གནམ་མེད་ས་མེད་ལཱ་ཁག་རྐྱབ་རྐྱབ་འོང་ཟེར་མནོཝ་མས་ལགས། ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་འདི་ཏེ་ད་རུང་ད་ང་བཅས་ར་རྒྱལ་ཁབ་མང་པོ་ལས་ར་གོང་འཕེལ་འགྱོ་འབད་ནི་འདི་གིས་བཤད་གྲྭ་དང་སྒྲུབ་སྡེ་འདི་ཚུ་ནང་ལས་ཏེ་ང་བཅས་ར་གི་ལམ་ལུགས་ཚུ་དང་ང་བཅས་ར་གི་སྐད་ཡིག་དང་འདི་ཚུ་ཤེས་མི་ལེ་ཤ་ཅིག་ར་འདུག་པ་ལགས་རོ། ཏེ་དེ་འབདཝ་ད་ལུ་འདི་སྒང་འདི་ཏེ་མ་པ་ལས་ར་མིན་ནུག་ལགས། དེ་འབད་ནི་འདི་གིས་ཏེ་བར་ན་ཀོ་ལས་ས་རྡོ་ལུ་ནི་མས་པ་ལགས། ཏེ་ཧེ་མ་གི་འདི་ཡར་ཐལ་ཤུལ་མམ་གི་འདི་འདི་ཚུ་ད་ལྟོ་མ་འོངས་འབདཝ་ད་ལུ་བར་ན་ཀོ་ལས་ཏེ་ཡུདཔ་ཅིག་ལོ་20 30ཐམ་པ་དེ་ཅིག་འདི་ང་བཅས་ར་གི་རྒྱལ་ཁབ་འདི་གནག་དུང་ནང་བཟུམ་ཅིག་གཙོ་བོ་ར་ང་བཅས་ར་གི་སྐད་ཡིག་དང་ལམ་སྲོལ་ཨ་ནི་འདི་ཚུ་ལུ་ཉམས་ཆག་སྦོམ་སྦེ་ར་འབྱུང་ནི་ཨིན་མས་ཟེར་དེ་སྦེ་མནོཝ་མས་ལགས། ད་ཨ་ནི་འབད་བའི་སྒང་ལས་འདི་སྒང་ལས་ང་བཅས་ར་གི་ཁ་ཤས་ད་གནག་དུང་ནང་མེ་ཏིག་དོ་བཟུམ་སྦེ་སྦེ་ཏེ་རྒྱལ་ཡུམ་རིན་པོ་ཆེ་གིས་འདི་བཟུམ་མའི་གི་ཐུགས་བཞེད་གནང་སྟེ་གིས་སྦེ་ཞབས་ལུ་དགོངས་སྐོར་ཞུ་སྟེ་ཏེ་ད་རེས་ཨ་ནི་བཟུམ་གྱི་འགོ་བཙུགས་མི་འདི་ཏེ་ང་བཅས་ཨ་ནཱ་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་གཞུང་དང་རིག་གནས་བཤད་གྲྭ་ནང་པའི་གི་ཆོས་འདི་ཚུ་ཏེ་ལྷབ་ནི་གི་གོ་སྐབས་ཐོབ་ནི་འདི་གིས་ཏེ་འདི་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ཁ་རྗེ་ཅིག་དང་ང་བཅས་མི་སེར་འདི་ཚུ་གི་གནམ་མེད་ས་མེད་བསོད་ནམས་བསགས་བསགསཔ་ཅིག་གི་འབྲས་བུ་ཚོགས་བསགསཔ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་སེམས་རྟོགས་ཁ་རྫོང་འདི་རྙིང་ཤོས་དང་རྩ་ཅན་ཅིག་ཨིནམ་ལས་ལོག་ཤུལ་ལས་མི་དབང་མངའ་བདག་རིན་པོ་ཆེ་མཆོག་དང་སྐྱབས་རྗེ་སྤྲུལ་སྐུ་འཇིགས་མེད་ཆོས་གྲགས་ཀྱིས་རྫོང་གཞིས་འདི་ནང་གྲྭ་ཚང་དགེ་འདུན་གྱི་སྡེ་གཞི་བཙུགས་གནང་སྟེ་རིག་གཞུང་སློབ་གྲྭ་འདི་རྫོང་གི་ལྟག་ལུ་འཇམ་དཔལ་གླིང་ཟེར་སར་སྤོ་གནང་ནུག། ཏེ་མ་པ་རྩ་བ་ཁག་ཆེ་ཤོས་འདི་ཁྱེད་ཆ་ཁྱབ་རེ་རེ་བཞིན་དུ་གིས་ང་བཅས་ར་གི་ལམ་ལུགས་སྲོལ་གྱི་ཐད་ཁར་ལྷོདཔ་ད་ལུ་ ནི་ག་དེ་སྒྲིང་སྒྲིང་ལེགས་ཤོམ་བཟོ་ནི་གི་འགན་ཁག་འདི་ཏེ་ཁྱེད་ཆ་ཁྱབ་ལུ་ཕོག་པས། ཏེ་ཨ་ནི་འབདཝ་ལས་བརྟེན་ཏེ་ཁྱེད་ཆ་ཁྱབ་ཀྱིས་ཤེས་ཤེསཔ་མཐོང་མཐོངམ་འདི་རྩ་འགེངས་ཏེ་སྦེ་ལེགས་ཤོམ་སྦེ་ཕྱག་ཞུ་དགོ། ཏེ་ང་བཅས་རའི་རྒྱལ་ཁབ་ནང་ལུ་གཟིགས་གནས་ཐོབ་ཡོད་མི་ཚུ་ལུ་མི་དབང་རྒྱལ་ཡུམ་མཆོག་ཐུགས་ཚ་གྱང་སྦོམ་བཞེས་ཏེ་སྤྱི་ལོ་1961ལུ་མོ་རའི་ཆ་རོགས་ཀ་ལི་ཕུག་ཅར་ཊི་རིསི་སྨན་ཁང་ནང་ལུ་ལཱ་འབད་སྡོད་མི་ཌོག་ཊར་ཨེལ་བརཊ་ཀྲེཤ་ཟེར་མི་འབྲུག་ལུ་འབོ་ཞིནམ་ལས་གྱི་ཟླ་གོངམ་ལུ་སྦེ་མཛེ་ནད་ཐོབ་མི་ཚུ་ལུ་སྨན་བཅོས་བྱིན་ནི་འགོ་བཙུགས་གནང་ནུག། ཏེ་ལོག་ཤུལ་ལས་སྤྱི་ལོ་1967ལུ་གཞུང་གིས་གྱི་ཟླ་གོངམ་ལུ་སྨན་ཁང་གསརཔ་ཅིག་རྐྱབ་སྟེ་སྤྱི་ལོ་1968ཟླ་བརྒྱད་པའི་ནང་སྨན་ཁང་གི་སྒོ་འབྱེད་རྟེན་འབྲེལ་ཡང་མི་དབང་རྒྱལ་ཡུམ་མཆོག་གིས་གཟིགས་གནང་ནུག། དེ་གིས་ཡང་མ་ཚད་མི་དབང་རྒྱལ་ཡུམ་མཆོག་གིས་ཁོང་ནདཔ་ཚུ་ལུ་མཁོ་ཆེ་བའི་ཅ་ལ་དང་མ་དངུལ་གྱི་རྒྱབ་སྐྱོར་ཚུ་ཡང་གནང་སྟེ་སྟབས་བདེ་ཏོག་ཏོ་སྦེ་བཟོ་གནང་ཡོདཔ་ཨིན་མས། ཏེ་དེ་བཟུམ་མའི་རྒྱབ་སྐྱོར་གནང་ནི་གི་ཕྱག་འགན་ཚུ་ལོག་ཤུལ་ལས་སྲསམོ་ཆུང་ཤོས་ཨ་ཞེ་སྐལ་བཟང་དབང་མོ་དབང་ཕྱུག་མཆོག་གིས་བཞེས་གནང་སྟེ་ནདཔ་ཚུ་ལུ་ད་རེས་ཚུན་ཚོད་རྒྱབ་སྐྱོར་ཚུ་འཕྲོ་མཐུད་དེ་ར་གནངམ་གནང་ས་ར་ཡོདཔ་ཨིན་མས། ཕ་གཞིས་བུ་གཞི་གིས་དང་ནེམ་གིས་ཡང་བལྟ་མི་ཚུགས་པས། ཏེ་ཁམས་ལོག་སྦེ་ལོ་འོང་ར་མི་བཏུབ་པས། ཏེ་ང་བཅས་ནཱ་འབད་ས་ལུ་ལགས། ཨ་ནི་སྦེ་དཀའ་བ་སྤྱད་སྦེ་སྡོད་སྒང་རོགས་ཨ་ཞེ་རིན་པོ་ཆེ་གིས་ཟླཝ་རེ་རེ་བཟའ་ནི་གི་སྨན་སོ་སོ་ཅིག་འབག་ནི་འདུག་པ་ལགས། ཨ་ཞེ་སྐལ་བཟང་ཨ་ནི་གིས་བཟའ་ཞིནམ་ལས་ཏེ་ཨ་ཙི་དྲག་ཅི་པ་ཅིག། ཨ་ཞེ་འདི་ཕམ་ར་མོ་ཨིན་མས་ཏེ་ང་བཅས་ར་ཚུ་ལུ་ཏེ། ཏེ་རང་ཕམ་ཡོད་རུང་ཡང་བུ་གཞི་ཡོད་རུང་སྤུན་ཆ་ཡོད་རུང་ཡང་བལྟ་ར་མི་བཏུབ་པས་རོགས་ཨ་ཞེ་བཟུམ་སྦེ་ཏེ། ཨ་ཞེ་ལུ་ཏེ་རོགས་ཁ་ཙ་ཁ་ཉིནམ་ཅིག་ཨིན་ན། ཨ་ཞེ་རིན་པོ་ཆེ་གིས་ལོ་ཧ་ལམ་འགྱོ་ཡི་ཟེར་ར་གནང་མས། ང་བཅས་ཚུ་ནཱ་ཨ་ཞེ་གི་སྐུ་ཟླ་གྲིབ་མ་ཨིན་ལགས། ང་བཅས་ཚུ་ནེ་སྦེ་སྡོད་མི་འདི་ལགས། ཏེ་ང་བཅས་རའི་མི་དབང་རྒྱལ་ཡུམ་མཆོག་དགུང་ལོ་ཆུང་ཀུ་ཅིག་ལས་འགོ་བཙུགས་ཏེ་མི་ཚེ་གཅིག་གི་རིང་ཆོས་ལུ་དད་པ་སྦོམ་བསྐྱེད་དེ་འབྲུག་རྒྱལ་ཁབ་ནང་ལུ་ལྷ་ཁང་དང་མཆོད་རྟེན་བཞེངས་གནང་ཡོདཔ་མ་ཚད་སྒྲུབ་སྡེ་ཡང་མང་རབས་ཅིག་གཞི་བཙུགས་གནང་ཡོད་པའི་ཁར་ལྷ་ཁང་དང་དགོན་སྡེ་ལེ་ཤ་ཅིག་ཉམས་གསོ་ཞུ་ནི་གི་ཕྱག་ལཱ་མཛད་དེ་བཞུགས་ཡོདཔ་ཨིན་མས། ཏེ་མི་དབང་རྒྱལ་ཡུམ་མཆོག་གིས་ནང་པ་སངས་རྒྱས་ཀྱི་བསྟན་པའི་དོན་ལུ་ཕྱག་ལཱ་གནང་མི་གྲས་ལས་དང་པ་ར་སྤྱི་ལོ་1965ལུ་སྤ་རོ་སྐྱིད་ཆུ་གུ་རུ་ལྷ་ཁང་གསརཔ་ཅིག་བཞེངས་གནང་སྟེ་ལྷ་ཁང་འདི་ནང་ལོ་ལྟར་དཔལ་ཆེན་འདུས་པའི་སྒྲུབ་ཆེན་འགོ་བཙུགས་གནང་ནུག། ཏེ་ལོ་ལྟར་སྒྲུབ་ཆེན་འདི་སྤྱི་ལོ་1965ལས་འགོ་བཙུགས་ཏེ་ད་རེས་ཚུན་ཚོད་ལོ་གཅིག་ཡང་མ་ཆད་པར་མི་དབང་རྒྱལ་ཡུམ་མཆོག་གིས་སྦྱིན་བདག་མཛད་དེ་གནངམ་གནང་ས་ར་ཡོདཔ་ཨིན། འབྲུག་ནང་ལུ་ཡང་རུ་ཆད་ཐོན་ནི་ཡོདཔ་ལོ། ནད་ཐོན་ནི་ཡོདཔ་ལོ། བྱེལཝ་ཐོན་ནི་ཡོདཔ་ལོ། ནང་འཁྲུག་ཐོན་ནི་ཡོདཔ་ལོ། གནམ་མེད་ས་མེད་ཨ་ནི་འབདཝ་ད་ད་ཡུམ་གྱིས་མོ་ར་ཐུགས་བཞེད་གནང་། ཏེ་ཐུགས་རྗེ་གནང་པ་མ་ཆོད་རིན་པོ་ཆེ་ལུ་ཞུ། ཏེ་རིན་པོ་ཆེ་གི་བཀའ་ལུང་དང་འཁྲིལ་ཅི་འཁྲིལ་ཅི། རིན་པོ་ཆེ་གིས་ག་འབད་ཟེར་གསུངས་མི་འདི་མཛད་ཅི་ར་ཏེ་ཡུམ་གྱིས་ཨ་ནི་ཚུ་འབད་ག་ར་འཇམ་ཏོང་ཏོ་བཟོ་ད་ཡི། ད་ལྟོ་ཨ་ནེམ་ཅིག་ཡོད་མི་འདི་ཡུམ་གྱི་བཀའ་དྲིན་ཨིན་མས་ལགས། ད་ཏེ་རིན་པོ་ཆེ་གིས་ཐུགས་སྨོན་གནང་། དེ་ལས་ཏེ་རིན་པོ་ཆེ་གིས་དེ་ལས་འགོ་བཙུགས་ཏེ་གིས་སྦེ་ཏེ་ག་ར་རིམ་པ་བཞིན་དུ་སྦེ་ཏེ་ཐུགས་སྨོན་གནང་གནང་སྟེ་ག་ར་རིན་པོ་ཆེ་གི་ཐུགས་སྨོན་རིན་པོ་ཆེ་བཀའ་དྲིན་ཡུམ་བཀའ་དྲིན་འབདཝ་ད་ཡུམ་དང་རིན་པོ་ཆེ་གཉིས་ཀྱི་བཀའ་དྲིན་ལས་ཨ་ནི་སྦེ་ཨ་ནི་གིས་ག་ཡེ་ཏེ་ང་ད་རེས་ཨ་ནི་སྦེ་ཡོདཔ་ད། ཨ་ནི་ལས་འགོ་བཙུགས་ཏེ་གིས་སྦེ་ཏེ་གནངམ་གནང་ས་ར་དེ་ལས་ཏེ་སྒྲུབ་ཆེན་གནང་འབདཝ་ད་ད་རེས་ཞབས་བཞི་པ་ཆུང་ཀུ་ཨིན། ཏེ་སྒྲུབ་ཆེན་ཁང་ཡང་དཀྱིལ་འཁོར་སྐོར་ར་རྐྱབ་པར་ཕྱི་རུ་བྱིན་འབེབས་ལུ་སྐོར་ར་རྐྱབ་པར་བྱོན་ཟེར་ཞུཝ་ད་བྱོནམ་མས། དེ་ལས་དཔོན་གྱིས་གསུངམ་མས། དེ་ཁར་ཆུང་ཀུ་སྦེ་ཝ་ང་སེམས་ར་དགའ་དེམ་ཅིག་འབདཝ་མས། ཨའོ་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཨ་ནི་སྦེ་གསུངམ་མས། ཏེ་སྤྱི་ལོ་1965ལུ་མི་དབང་རྒྱལ་ཡུམ་མཆོག་གིས་སྤ་རོ་སྐྱིད་ཆུ་ལྷ་ཁང་ནང་སྒྲུབ་ཆེན་འགོ་དང་པ་གནང་མི་སྐབས་ང་བཅས་རའི་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་10བཞེས་ཡོདཔ་ཨིན་མས། ཏེ་དེ་སྒང་མི་དབང་མཆོག་གི་གཉིད་ལམ་ནང་བདེ་མཆོག་པདྨ་བཛྲ་ཡབ་ཡུམ་ཁ་དོག་དམརཔོ་སྦེ་མཐའ་སྐོར་མེ་འབར་ཏེ་བདེ་མཆོག་གི་གཟུངས་སྔགས་ཧ་ཧ་ཟེར་གསུང་སྐད་སྦོམ་སྦེ་གསུངས་ཡོདཔ་སྦེ་གཟིགས་ཡོདཔ་ཨིན་མས། དེ་ལས་ཉིནམ་གཉིས་ཀྱི་ཤུལ་གཉིད་ལམ་དེ་བཟུམ་གཟིགས་ཡོད་པའི་སྐོར་ལས་རྒྱལ་ཡུམ་མཆོག་ལུ་ཞུ་ཡོདཔ་ཨིན་མས། ཏེ་མི་དབང་རྒྱལ་ཡུམ་མཆོག་གིས་རྗེ་དགེ་འདུན་རིན་ཆེན་ལུ་མི་དབང་མཆོག་གིས་རྟེན་འབྲེལ་བཟང་པོའི་གཉིད་ལམ་དེ་བཟུམ་གཟིགས་ཡོད་པའི་སྐོར་ལས་གསུངས་གནངམ་ད་རྗེ་དགེ་འདུན་རིན་ཆེན་གྱི་རྨི་ལམ་དེ་ཞབས་དྲུང་ངག་དབང་རྣམ་རྒྱལ་མཆོག་སྤུ་ན་ཁ་རྫོང་ནང་འགོ་དང་པ་བྱོནམ་ད་ལུ་གཟིགས་ཡོདཔ་ཨིན་ཟེར་གསུངས་གནང་སྟེ་ཁོ་ར་གནམ་མེད་ས་མེད་ཐུགས་ངལ་རངས་ཏེ་མི་དབང་མཆོག་སྐུ་ཚེ་ཞབས་པད་བརྟན་ནི་ལུ་དུར་ཁྲོད་ལས་སྤ་རོ་ཀུན་དགའ་ཆོས་གླིང་ལུ་ལོ་གསུམ་ཕྱོགས་གསུམ་གྱི་སྐུ་མཚམས་ནང་བྱོན་གནང་ནུག། ཏེ་མི་དབང་མཆོག་གིས་ཡ་མཚན་ཆེ་བའི་གཉིད་ལམ་དེ་བཟུམ་གཟིགས་མི་ལུ་བརྟེན་རྒྱལ་ཡུམ་མཆོག་དང་མོ་རའི་ཡུམ་གྱིས་སྦེ་སྤུ་ན་ཁ་རྫོང་ནང་ལུ་བདེ་མཆོག་ལྷ་ཁང་ཅིག་བཞེངས་ཏེ་ལྷ་ཁང་དེ་ནང་ལོ་ལྟར་བདེ་མཆོག་སྒྲུབ་ཆེན་ཡང་འགོ་བཙུགས་གནང་ནུག། ཏེ་སྒྲུབ་ཆེན་འདི་གུ་རུ་རིན་པོ་ཆེ་ཁོ་རའི་ཐུགས་ཀྱི་སྙིང་བཅུད་བཟུམ་ཅིག་ཨིནམ་ལས་སྒྲུབ་ཆེན་ཉམས་ལེན་འབད་ཚུགས་པ་ཅིན་ཕན་པ་སྦོམ་ར་ཡོདཔ་ཨིན་མས། སྒྲུབ་ཆེན་འདིའི་མིང་ཙམ་སུ་འཛིན་པ། ཨུ་རྒྱན་ང་དང་སྙིང་ཁྲག་གཅིག་ཏུ་འདྲེས་ཟེར་གུ་རུ་རིན་པོ་ཆེ་ཁོ་ར་གིས་ཨ་ནི་སྦེ་ཞལ་བཞེས་གསུངས་གསུངསམ་ཨིན། ཏེ་སྒྲུབ་པ་ཉམས་ལེན་འབད་ནི་དེ་ཞུ་མི་དགོ་པས། སྒྲུབ་ཆེན་གྱི་མིང་ཙམ་ཅིག་ཏེ་ང་བཅས་ར་གི་སེམས་ནང་ལུ་བཅང་ཚུགས་པ་ཅིན་ཏེ་གུ་རུ་རིན་པོ་ཆེ་ཁོ་ར་གི་ཐུགས་སྲས་བཟུམ་སྦེ་གུ་རུ་རིན་པོ་ཆེ་ཁོ་ར་གིས་བྱིན་རླབས་གནང་ནི་ཟེར་དེ་སྦེ་གསུངས་གསུངསམ་ཨིན་པས། ཏེ་དེ་ལས་སྒྲུབ་པ་བཙུགསཔ་ད་ཡང་ག་ནོ་གིས་བཙུགས་པ་མི་བཏུབ་པས། ཏེ་སྒྲུབ་ཆེན་བཙུགསཔ་ད་ཏེ་ཁག་ཆེ་ཤོས་ར་རྡོ་རྗེ་སློབ་དཔོན། རྡོ་རྗེ་སློབ་དཔོན་འདི་ཡང་ཏེ་མཚན་ཉིད་དང་ལྡན་པ་ཐུགས་ལུ་ལྟ་དགོངས་དང་ལྡན་པ་ཅིག་ཨིན་ཅི་མིན་ཅི་དགོ་པས། ཏེ་དེ་ལས་ཡོན་བདག་འབད་རུང་དད་པ་དང་དམ་ཚིག་གཙང་ཏོག་ཏོ། ཏེ་བླ་སློབ་གཉིས་ཀྱི་དད་པ་དམ་ཚིག་གཙང་ཏོག་ཏོ་གི་སྒོ་ལས་ཏེ་སྒྲུབ་པ་སྒྲུབ་ཆེན་འདི་བཟུམ་བཙུགས་ཚུགས་པ་ཅིན་ཏེ་རང་སོ་སོ་ཉམས་ལེན་འབད་མི་སྒེར་གྱི་ཁ་ཐུག་ལས་འབད་བ་ཅིན་ལོ་གསུམ་མཚམས་སྡོདཔ་ད་ཏེ་སྒྲུབ་པ་སྒྲུབ་ཆེན་ཅིག་བཞུགས་མི་འདི་ཕན་ཡོན་ཅོག་ར་འཐད་ཟེར་དེ་སྦེ་གསུངས་ཏེ། ཏེ་སྒྲུབ་ཆེན་གྱི་དབུ་བཞུགས་ཡང་སྤྱི་ལོ་1965ལས་འགོ་བཙུགས་ཏེ་དིལ་མགོ་མཁྱེན་བརྩེ་རིན་པོ་ཆེ་ཁོ་ར་གིས་གཟིགས་གནང་སྟེ་སྤྱི་ལོ་1991ལུ་དགོངས་པ་རྫོགས་པའི་ཤུལ་ལས་སྤ་རོ་སྐྱིད་ཆུ་གུ་རུའི་ལྷ་ཁང་ནང་ལུ་སྒྲུབ་ཆེན་གྱི་དབུ་བཞུགས་འདི་ནམ་མཁའི་སྙིང་པོ་རིན་པོ་ཆེ་མཆོག་གིས་འཕྲོ་མཐུད་དེ་གཟིགས་གནང་ཡོདཔ་ཨིན་མས། བཀའ་བརྒྱད་བདེ་གཤེགས་འདུས་པའི་ཕྲིན་ལས་ཀྱི་ལུང་ལས་གསུངས་པ་དང་། གཞུང་འདི་ཉིད་ལས། སྒྲུབ་རྫས་ཐོད་སྐུ་སྔགས་བྱང་དང་། ཙན་དན་དང་ནི་སེང་ཕུར་སོགས། སྤྲོས་བཅས་སྒྲུབ་ཡུལ་ལྟར་དུའམ། ཡང་ན་གཙོ་ཕུར་ཙམ་ལ་བརྟེན། ཞེས་གསུངས་པ། ཏེ་ང་བཅས་རའི་མི་དབང་རྒྱལ་ཡུམ་མཆོག་སྐུ་ན་བགྲེས་ཡོདཔ་ལས་སྤ་རོ་སྐྱིད་ཆུའི་སྒྲུབ་ཆེན་གནང་ནི་གི་ཕྱག་འགན་ཚུ་སྤྱི་ལོ་2018ལས་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གིས་བཞེས་གནང་ཡོདཔ་ཨིན་མས། ཏེ་མི་དབང་རྒྱལ་ཡུམ་མཆོག་གིས་གླིང་གེ་སར་རྒྱལ་པོ་གིས་ང་བཅས་རའི་རྒྱལ་པོ་ཚུ་ལུ་ཉེན་སྲུང་དང་རྒྱལ་ཁབ་ནང་ཞི་བདེ་འབྱུང་ཚུགས་ནི་གི་སྨོན་ལམ་ལུ་དང་དིལ་མགོ་མཁྱེན་བརྩེ་རིན་པོ་ཆེ་མཆོག་གི་དགོངས་གཏེར་དང་འཁྲིལ་ཏེ་སྤྱི་ལོ་1970ལུ་བདེ་ཆེན་ཆོས་གླིང་ཕོ་བྲང་གི་ལྟག་ལུ་གེ་སར་ལྷ་ཁང་ཆུང་ཀུ་ཅིག་བཞེངས་གནང་ནུག། ཏེ་ལྷ་ཁང་འདི་ནང་ཡང་མི་དབང་རྒྱལ་ཡུམ་མཆོག་གིས་ལོ་ལྟར་གེ་སར་རླུང་རྟ་གསོལ་མཆོད་དང་གཡང་སྒྲུབ་སྨོན་ལམ་ཚུ་གནངམ་གནང་ས་ར་ཡོདཔ་ཨིན་མས། ཏེ་མི་དབང་རྒྱལ་ཡུམ་མཆོག་གིས་ང་བཅས་ར་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་སྐུ་ཚེ་ཞབས་པད་བརྟན་ནི་གི་ཐུགས་སྨོན་ལུ་གེ་སར་ལྷ་ཁང་འདི་སྤྱི་ལོ་2016ལུ་མི་དབང་མཆོག་ལུ་ཕུལ་གནང་ནུག། ཏེ་སྤྱི་ལོ་2017ལས་འགོ་བཙུགས་ཏེ་ལོ་ལྟར་གྱི་གེ་སར་རླུང་རྟ་དང་གཡང་སྒྲུབ་ཀྱི་སྨོན་ལམ་གནང་ནི་གི་ཕྱག་འགན་འདི་ཡང་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གིས་བཞེས་གནང་ནུག། ཏེ་དེ་བཟུམ་སྦེ་སྤྱི་ལོ་1971ལུ་མི་དབང་རྒྱལ་ཡུམ་མཆོག་གིས་ཐིམ་ཕུག་བཀྲ་ཤིས་ཆོས་རྫོང་མ་དགོན་གྱི་མགོན་ཁང་ནང་ལུ་ལོ་ལྟར་མ་མགོན་བསྐང་བཟློག་དང་ཆོས་སྲུང་དེ་ལས་གཏང་རག་གི་ཆོ་ག་ཚུ་གནང་ནི་འགོ་བཙུགས་གནང་ནུག། ཏེ་བཀྲ་ཤིས་ཆོས་རྫོང་མ་མགོན་ལྷ་ཁང་ནང་ལུ་མི་དབང་རྒྱལ་ཡུམ་མཆོག་གིས་སྤྱི་ལོ་1971ལས་འགོ་བཙུགས་ཏེ་སྤྱི་ལོ་2017ཚུན་ཚོད་འབདཝ་ད་མི་ལོ་46གི་རིང་ལོ་གཅིག་ཡང་མ་ཆད་པར་གནང་ཡོདཔ་ཨིན་མས། ཏེ་སྤྱི་ལོ་2018ལས་སྐུ་རིམ་གནང་ནི་གི་ཕྱག་འགན་འདི་མི་དབང་འབྲུག་རྒྱལ་ལྔ་པ་མཆོག་གིས་བཞེས་གནང་ནུག། དེ་ལས་སྤྱི་ལོ་1974ལུ་མཁྱེན་བརྩེ་རིན་པོ་ཆེ་གི་ཞལ་བཀོད་དང་འཁྲིལ་ཏེ་མི་དབང་རྒྱལ་ཡུམ་མཆོག་གིས་སྟག་ཚང་ལྷ་ཁང་ནང་ལུ་གླང་ཆེན་དཔལ་གྱི་སེང་གེ་གི་མཆོད་རྟེན་ཅིག་བཞེངས་གནང་ནུག། ཏེ་ང་བཅས་རའི་རྒྱལ་ཁབ་ནང་ནང་པ་སངས་རྒྱས་ཀྱི་ཆོས་དར་ཁྱབ་འགྱོ་ཚུགས་ནི་ལུ་དམིགས་ཏེ་སྤྱི་ལོ་1980ལུ་མི་དབང་རྒྱལ་ཡུམ་མཆོག་གིས་ཆུ་འཛོམས་ལུ་དྲི་མེད་རྣམ་རྒྱལ་མཆོད་རྟེན་གཅིག་དང་སྤ་རོ་ཟླུམ་བརྩེགས་ལྷ་ཁང་ལུ་གཅིག། དེ་ལས་སྤ་རོ་ས་མཚམས་མཆོད་རྟེན་ལུ་གཅིག་དང་དེ་བཟུམ་སྦེ་ལྕན་དེ་བཞི་ལུ་མཆོད་རྟེན་གཅིག་བརྩིས་ཏེ་བསྡོམས་ཀྱིས་དྲི་མེད་རྣམ་རྒྱལ་མཆོད་རྟེན་བཞི་བཞེངས་གནང་ནུག། དེ་ལས་སྤྱི་ལོ་1981ལུ་མི་དབང་རྒྱལ་ཡུམ་མཆོག་གིས་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་དང་མ་འོངས་ལུང་བསྟན་གྱི་རྒྱལ་པོ་ཚུ་ སྐུ་ཚེ་ཞབས་པད་བརྟན་ནི་གི་ཐུགས་སྨོན་ལུ་སྤུ་ན་ཁ་བདེ་བ་ཆེན་པོའི་ཕོ་བྲང་ནང་ལུ་ཚེ་དཔག་མེད་ཀྱི་མཆོད་རྟེན་ཅིག་བཞེངས་གནང་ནུག། དོ་རུང་ལོ་འདི་ནང་ར་མི་དབང་རྒྱལ་ཡུམ་མཆོག་གིས་མི་དབང་མངའ་བདག་རིན་པོ་ཆེ་མཆོག་དང་འབྲུག་རྒྱལ་ཁབ་ཀྱི་མི་སེར་ཚུ་དགའ་སྐྱིད་དཔལ་དང་ལྡན་ཏེ་སྡོད་ཚུགས་པའི་སྨོན་ལམ་ལུ་སྤུ་ན་ཁ་རྫོང་ནང་ལུ་འཇམ་པའི་དབྱངས་ཀྱི་ལྷ་ཁང་གསརཔ་ཅིག་བཞེངས་གནང་ནུག། དེ་ལས་སྤྱི་ལོ་1983ལུ་མི་དབང་རྒྱལ་ཡུམ་མཆོག་གིས་བུམ་ཐང་སྐུར་རྒྱལ་ལུ་ལྷ་ཁང་གསརཔ་ཅིག་བཞེངས་ནི་གི་ཕྱག་ལཱ་ཚུ་འགོ་བཙུགས་གནང་ནུག། ཏེ་ལྷ་ཁང་གསར་བཞེངས་གནང་མི་དེ་ཡང་ང་བཅས་རའི་མི་དབང་འབྲུག་རྒྱལ་བཞི་པ་མཆོག་དཔལ་ཆེན་ཧེ་རུ་ཀ་གི་སྐུ་སྦོམ་ཅིག་བཞེངས་ནི་གི་ཐུགས་འཆར་ཡོད་བཞིན་དུ་རྒྱལ་ཡུམ་མོ་རའི་ཡུམ་ཆོས་དབྱིངས་དབང་མོ་ཡང་རྡོ་རྗེ་ཕུར་པ་གི་སྐུ་ཅིག་བཞེངས་ནི་གི་རེ་འདོད་ཡོདཔ་ལས་མི་དབང་རྒྱལ་ཡུམ་མཆོག་གིས་མཁྱེན་བརྩེ་རིན་པོ་ཆེ་ལུ་བསྟུན་གྲོས་ཞུཝ་ད་རིན་པོ་ཆེ་གིས་བཀའ་བརྒྱད་དགོངས་འདུས་དང་ཕུར་པ་གསུམ་གྱི་ལྷ་ཁང་བཞེངས་པ་ཅིན་ལེགས་ཤོམ་འོང་ནི་ཨིན་པས་ཟེར་གསུངས་གནང་མི་དང་འཁྲིལ་ཏེ་བཞེངས་གནང་ཡོདཔ་ཨིན་མས། ཏེ་ལྷ་ཁང་གསར་བཞེངས་ཀྱི་ལཱ་ཚུ་གྲུབ་ཚར་བའི་ཤུལ་ལས་སྐུར་རྒྱལ་ལྷ་ཁང་གསུམ་གྱི་མཐའ་བསྐོར་ཏེ་ལྕགས་རི་བསྒོར་ཞིནམ་ལས་སྡེ་དགུ་བྱང་ཆུབ་མཆོད་རྟེན་108བཞེངས་གནང་ནུག། ཏེ་ལྷ་ཁང་གསར་བཞེངས་ཀྱི་ལཱ་ཚུ་སྤྱི་ལོ་1990ལུ་མཇུག་བསྡུ་སྟེ་སྤྱི་ཟླ་དྲུག་པའི་ཚེས་8ལུ་རབ་གནས་གཟིགས་གནང་ནུག། ཏེ་གནས་རྩ་ཅན་འདི་ཁར་བཀའ་དགོངས་ཕུར་གསུམ་གྱི་ལྷ་ཁང་གསར་བཞེངས་ཀྱི་ལཱ་ཚུ་གྲུབ་སྟེ་སྤྱི་ཟླ་དྲུག་པའི་ནང་རབ་གནས་གཟིགས་གནང་སྟེ་སྤྱི་ཟླ་བརྒྱད་པའི་ནང་ལས་ལོ་ལྟར་བཀའ་དགོངས་དཔལ་ཆེན་འདུས་པའི་སྒྲུབ་ཆེན་འགོ་བཙུགས་གནང་ནུག། ཏེ་མི་དབང་རྒྱལ་ཡུམ་མཆོག་གིས་སྒྲུབ་ཆེན་ཚུ་གནང་མི་དེ་ཡང་ང་བཅས་རའི་གི་རྒྱལ་པོ་ཞིང་གཤེགས་དང་ད་རེས་ཀྱི་རྒྱལ་པོ་དེ་ལས་རྒྱལ་ཁབ་ནང་གི་མི་སེར་གྱིས་མ་ཚད་པར་རིགས་དྲུག་གི་སེམས་ཅན་ཐམས་ཅད་ལུ་ཕན་ཐོགས་ཚུགས་ནི་ལུ་དམིགས་ཏེ་གནང་མི་མས། བཀའ་དགོངས་ཕུར་གསུམ་གྱི་ལྷ་ཁང་འདི་ལུ་ཕྱི་གི་བླམ་ཆོསཔ་ཆེད་དུ་མངགས་ཏེ་གིས་ཕར་མཇལ་བར་འོངམ་མས། དངོས་གཞི་མཁན་པོ་ཡར་བྱོནམ་ད་ཏེ་དཔལ་ཆེན་གྱི་སྐུ་མདུན་བྱོན་སྨོན་ལམ་བཏབ། དེ་ལས་ཡར་ལས་ལོག་འགྱོཝ་ད་ཏེ་བཤུམ་སྦེ་སྦེ་ཏེ་ཨ་ནི་བཟུམ་མཇལ་ཏེ་གིས་ཏེ་གནམ་མེད་ས་མེད་སྐལ་པ་བཟང་པོ་འཛམ་གླིང་ནང་མེད། སྣང་བ་གོ་ཏེ་ཨ་ནི་སྦེ་ཡོད་ཟེར་སླབ་ནི་མ་གཏོགས་ཅིག་པོ་མཇལ་ནི་མེད། ཨ་ནི་མཇལ་ནི་ཡོད་མི་འདི་ཡུམ་སྐལ་བཟང་གི་བཀའ་དྲིན། ཡུམ་སྐལ་བཟང་འདི་མི་ཤི་མཁའ་འགྲོ་སྐུ་དངོས་ཨིན་ཟེར། ཡུམ་འདི་ཏེ་མི་མེན། ལུང་བསྟན་གྱི་བྱོན་བྱོནམ་ཨིན་ཟེར། ད་ཨ་ནི་བཟུམ་གྱི་དགའ་སྐྱིད་གཞན་མི་ཚུགས། བཀའ་དྲིན་ཆེ། ཏེ་ཨ་ནི་སྦེ་གསུངས་སྦེ་བྱོན་མས། ཏེ་ཨ་ནི་སྦེ་ཨིན་ལགས། ད་ཡུམ་བཟུམ་མའི་གི་དམ་ཚིག་བསྟེན། ད་བླམ་དང་སློབ་མ་ལུ་ཡང་ཏེ་མཁྱེན་བརྩེ་རིན་པོ་ཆེ་གི་བཀའ་དྲིན་ཨིན་ཟེར་ཡུམ་རྩེ་གཅིག་ཏུ་ཐུགས་སྨོན་གནང་། ཁོ་གི་ཡང་སྲིད་ཅིག་འཁྲུངས། དེ་ལུ་ཡང་ག་དེ་དྲག་དྲག་ཐུགས་སྨོན་གནང་སྟེ་གིས་སྦེ་ཏེ་མས། ཏེ་དམ་ཚིག་བསྟེན་ཡི། གཉེན་དང་འགྲོ་བའི་དེ་སྦེ་ལུ་དགའ་སྐྱིད་ཆེ་ས་ཨིན། ཏེ་ཡུམ་བཟུམ་མའི་གི་དམ་ཚིག་བསྟེན་མི་ག་ཡང་མེད་ལགས། ཏེ་ཧེ་མ་བུམ་ཐང་སྐུ་རྗེས་སྒྲུབ་ཆུ་གི་ལྟག་ལུ་དཔལ་ལྡན་ལྷ་མོའི་གནས་ཁང་ཅིག་ཡོདཔ་ཨིན་མས། ཏེ་གནས་ཁང་འདི་ཉམས་གསོ་ཞུ་མི་མེད་པར་ཤུལ་ར་མེདཔ་ཅིག་ལུ་གྱུར་ཡོདཔ་ཨིན་མས། ཏེ་དཔལ་ལྡན་ལྷ་མོའི་གནས་ཁང་འདི་གི་སྐོར་ལས་མི་དབང་རྒྱལ་ཡུམ་མཆོག་གིས་མཁྱེན་ཏེ་དཔལ་ལྡན་ལྷ་མོ་འདི་ང་བཅས་རའི་རྒྱལ་ཁབ་ཀྱི་སྐྱབས་གཟིགས་གནང་མི་གཙོ་བོ་ཅིག་ཨིན་ཟེར་གསུངས་ཏེ་གནས་ཁང་འདི་གསར་བཞེངས་གནང་ནུག། ཏེ་མི་དབང་རྒྱལ་ཡུམ་མཆོག་གི་ཐུགས་སྨོན་ཡང་གནས་ཁང་གསརཔ་འདི་གིས་ས་གནས་འདི་ཁ་གི་མི་སེར་ཚུ་ལུ་སྐྱབས་གཟིགས་ཚུགས་ནི་གི་དོན་ལུ་ཨིན་མས། དེ་ལས་སྤྱི་ལོ་1991ལུ་མི་དབང་རྒྱལ་ཡུམ་མཆོག་གིས་བདེ་ཆེན་ཟམ་གྱི་ཉེ་འདབས་ལུ་སྲིན་མདོ་འཁོར་ལོ་གི་མཆོད་རྟེན་ཅིག་བཞེངས་གནང་ནུག། ཏེ་གནས་རྩ་ཅན་གྱི་ས་གནས་བུམ་ཐང་སྐུ་རྗེས་ལུ་ཡོད་མི་ཟངས་མདོག་དཔལ་རིའི་ལྷ་ཁང་འདི་མི་དབང་རྒྱལ་ཡུམ་མཆོག་གིས་སྤྱི་ལོ་1996ལས་ལཱ་ཚུ་འགོ་བཙུགས་ཏེ་སྤྱི་ལོ་2008ལུ་གྲུབ་ཡོདཔ་ཨིན་མས། ཏེ་ལྷ་ཁང་གི་བཀྲ་ཤིས་རབ་གནས་ཡང་ལོ་འདི་གི་ཟླ་དྲུག་པའི་ཚེས་18ལུ་གཟིགས་གནང་ནུག། ཏེ་ཟངས་མདོག་དཔལ་རི་བཞེངས་མི་ལུང་བསྟན་གྱི་སྐོར་ལས་ཞུ་བ་ཅིན་སྤྱི་ལོ་1988ལུ་མཁྱེན་བརྩེ་རིན་པོ་ཆེ་མཆོག་སྐུ་རྗེས་ལུ་བཀའ་དགོངས་ཕུར་གསུམ་ལྷ་ཁང་བཞེངས་ནི་གི་ལཱ་ཚུ་གཟིགས་བཞུགས་པའི་སྐབས་ཉིནམ་གཅིག་འབདཝ་ད་མཁྱེན་བརྩེ་རིན་པོ་ཆེ་གིས་ཧང་སྟོང་མ་བཀའ་དགོངས་ཕུར་གསུམ་གྱི་ལྷ་ཁང་བཞེངས་སའི་ཤར་ཕྱོགས་ཁ་ཐུག་གི་ཐང་ནང་བྱོན་ཏེ་མ་འོངས་པའི་ཟངས་མདོག་དཔལ་རི་ལྷ་ཁང་བཞེངས་ནི་གི་དོན་ལུ་ ས་གླང་རྟེན་འབྲེལ་གཟིགས་གནང་ཡོདཔ་ཨིན་མས། ཟངས་མདོག་དཔལ་རི་འདི་ཏེ་ཧེ་མ་ལས་མ་འོངས་ལུང་བསྟན་ནང་རིན་པོ་ཆེ་ཁོ་ར་ལས་ཡོདཔ་མས། ང་བཅས་ལུ་ག་ཡང་མི་གསུངས་པས། ཚར་གཅིག་འབདཝ་ད་འབད་ཚེ་ཡར་སྐུ་རྗེས་ལུ་ཏེ་ཉིནམ་ཆུ་ཚོད་2་དེ་ཅིག་ཁ་ལས་དེ་ལས་ཡར་མར་བལྟཝ་ད་རིན་པོ་ཆེ་བྱོན་ཏེ་ཏེ་བླམ་པདྨ་སློབ་དཔོན་ཤུགས་ཤུགས་ང་བཅས་འགྱོ་གེ། རིན་པོ་ཆེ་བྱོན་ཏེ་ག་ཅི་ཨིན་མས་བལྟ་གེ་ཟེར། དེ་ལས་ང་བཅས་གཉིས་ཆ་ར་ནཱ་ལས་མར་བྱོན། མར་སྐུ་རྗེས་ཐང་གི་སྦུག་ལུ་ལྷོདཔ་ད་དེ་ལས་རིན་པོ་ཆེ་ག་ཏེ་བྱོནམ་སྨོ་ཟེརཝ་ད་ཟངས་མདོག་དཔལ་རི་རྐྱབ་པར་བྱོནམ་ཨིན་ཟེར་གསུངས་ཏེ། ཏེ་ཤོབ་གསུམ་འདྲེས་ང་བཅས་ཨ་རྟག་ར་བརྒྱུད་རེ་གསུངམ་མས་པ། ཏེ་ཨ་ནི་སྦེ་ཨིན་མས་ལགས་ལགས་ཟེར་ཞུ་སྦེ་ཏེ་ཕྱག་ཞུ་མར་སོང་། ད་ལྟོ་མར་ཟངས་མདོག་དཔལ་རི་ནང་ལྷོདཔ་ད་ཏེ་དེ་ལས་གྲ་སྒྲིག་འདི་ལོག་ཤེས་གདོང་ཡར་དགོ་ཟེར་གསུངས། ཏེ་ཡར་དགོ་དེ་ནང་བཞག་ཟེར། ཏེ་དེ་ནང་བཞག་སྦེ་སྦེ། ཏེ་ང་བཅས་ཕྱག་ཞུ་སྟེ་ཡོད། ས་གླང་མཛད་ནི་ཟེར་དེ་ལས་ཧང་དུ་མ་ནམ་བྱོན་ཐོན་ཡི། བྱོན་ཞིནམ་ལས་ཏེ་ཨ་ནི་ཁར་བྱོན་འབད་ཞིནམ་ལས་ས་གླང་མཛད་དེ་ཡི། དེ་ལས་མར་ལས་སྦེ་བྱོན་ཞིནམ་ལས་ཏེ་ཡར་དཔལ་ཆེན་གྱི་ལྷ་ཁང་གདན་འདྲེན་མཛདཔ་ད་ཏེ་ཕྱག་མཛོད་དངོས་གྲུབ་ལུ་དར་ཅིག་དར་ལེགས་ཤོམ་འབག་ཤོག་སྦོམ་ཟེར། ད་ཟངས་མདོག་དཔལ་རི་ཁྱོད་ར་གི་འགན་ཁག་ཨིན་ཟེར་ང་ལུ་གནང་སྦེ་སྦེ་ཨ་ནི་སྦེ་རྐྱབ་རྐྱབ་ཨིན། དེ་ལས་རང་རིན་པོ་ཆེ་བཞུགས་པའི་སྒང་ཞལ་འདོན་རྐྱབ་མ་ཚུགས་པར་ཏེ་རིན་པོ་ཆེ་ཞིང་ཕེབས། ཏེ་ལོག་ཤུལ་ལས་ཏེ་ང་བཅས་ཏེ་ཨ་ནི་སྦེ་རྐྱབ་རྐྱབ་ཨིན། ཏེ་མཁྱེན་བརྩེ་རིན་པོ་ཆེ་གིས་ཟངས་མདོག་དཔལ་རི་བཞེངས་ནི་གི་འགན་ཁུར་དེ་སློབ་དཔོན་ཉག་ཕྱི་ལུ་གནང་ཡོདཔ་ལས་སྤྱི་ལོ་1996་ལས་སློབ་དཔོན་ཉག་ཕྱི་གིས་འགོ་འདྲེན་འཐབ་སྟེ་བཞེངས་ཡོདཔ་ཨིན་མས། མི་མཇེད་ས་ཡི་ཚངས་པ་ཆོས་ཀྱི་རྒྱལ་པོ་ཆེན་པོ། དཔལ་འཇིགས་མེད་སེང་གེ་དབང་ཕྱུག་མཆོག། དབུས་བསྟན་པའི་སྦྱིན་བདག་ཆེན་པོ་རྒྱལ་ཡུམ་སྐལ་བཟང་ཆོས་ཀྱི་སྒྲོན་མེ་དབུ་གཙོས་པའི་མཁའ་ཁྱབ་ཀྱི་སེམས་ཅན་ཐམས་ཅད་མེ་ལོང་གི་རྫས་འདི་ལ་བརྟེན་ནས་དུས་དང་རྣམ་པ་ཀུན་ཏུ་ཤིན་ཏུ་དགེ་ཞིང་བཀྲ། འཛམ་གླིང་གི་རྒྱལ་ཁབ་མང་ཡོད་ཙམ་ཅིག་གི་སྦུག་ལས་འབྲུག་རྒྱལ་ཁབ་ཀྱི་བལ་ཡུལ་བཟུམ་ཅིག་སྦེ་ཏེ་ད་ཁོང་ར་གོང་མ་སྐུ་འཁོར་ཡབ་སྲས་རྒྱལ་བརྒྱུད་རིམ་བྱོན་ཚུ་གཅིག་ལས་གཅིག་མངའ་ཐང་ཆེ་བ། གཅིག་ལས་གཅིག་མཐུ་རྩལ་ཆེ་བ། གཅིག་ལས་གཅིག་ཨ་ནི་སྦེ་ཏེ་ད་འཛམ་གླིང་ལུ་སྙན་པའི་གནམ་གཏམ་སྙན་གྲགས་ཁྱབ། ཏེ་འབྲུག་རྒྱལ་ཁབ་འདི་ཚུ་ཡང་ཕར་སྡོད་ས་སྦུག་སྡོད་དེ་གིས་སྦེ་ང་བཅས་ར་ཆ་ཁྱབ་ཏེ་དགའ་སྐྱིད་དཔལ་ལ་ལོངས་སྤྱོད། དེ་ལས་ཏེ་ཨ་ནི་སྦེ་ཡོད་མི་འདི་ད་དོ་རུང་དེ་ལས་ཕར་ཡང་ཏེ་ཨ་ནི་སྦེ་ཡོད་ནི་གི་དོན་ལུ་ཏེ་ང་བཅས་ར་གསོལ་བ་ཨ་ནི་སྦེ་བཏབ། ད་ཨ་ནི་སྦེ་མཛད་དགོ་ནི་མས་ཟེར་ཞུ་ནི་ཨིན་ལགས། ཏེ་དེ་བཟུམ་སྦེ་སྤ་རོ་ས་མཚམས་མཆོད་རྟེན་ལུ་ཡོད་མི་ཕུར་པའི་ལྷ་ཁང་འདི་མི་དབང་རྒྱལ་ཡུམ་མཆོག་གིས་སྤྱི་ལོ་1995་ལུ་བཞེངས་གནང་ནུག། ཏེ་ལྷ་ཁང་གི་ནང་རྟེན་གཙོ་བོ་ཕུར་པའི་སྐུ་འདི་འཛམ་གླིང་ནང་ཕུར་པའི་སྐུ་ཡོད་པའི་གྲས་ལས་སྦོམ་ཤོས་ཅིག་སྦེ་བརྩིཝ་ཨིན་མས། ཏེ་སྤ་རོ་རྡོ་དཀར་རྒེད་འོག་ནང་དུས་རབས་11་པའི་ནང་བླམ་འཕྲིན་ལས་རྒྱ་མཚོ་གིས་གདན་ས་བཅགས་གནང་ཡོད་པའི་ཕུར་སྒྲུབ་པདྨ་ཆོས་གླིང་དགོན་པ་འདི་ག་ནི་བ་རྩ་ཅན་ཅིག་ཨིན་ཏེ་འབད་རུང་ཞབས་ཏོག་ཞུ་མི་མེད་པར་ཆརཔ་ཟགས་ཏེ་ཉམས་ཆག་སྦོམ་སྦེ་ར་ཤོར་ཏེ་དགོན་པ་འདི་ནང་དཀར་མེ་ཕུལ་མི་དང་མཇལ་བར་འོང་མི་ཡང་མེད་པར་ལུས་ཡོདཔ་ཨིན་མས། ཏེ་ཨིན་རུང་བསོད་ནམས་འདྲེ་གིས་བཟོ་རུང་ཕུད་ཀྱིས་མ་བཟོ་ཟེར་སླབ་དོ་བཟུམ་སྦེ་སྤྱི་ལོ་2000་ལུ་མི་དབང་རྒྱལ་ཡུམ་མཆོག་དགོན་པ་འདི་ཁར་ཞབས་བཅགས་གནངམ་ད་དགོན་པ་གི་གནས་སྟངས་ཚུ་གཟིགས་ཏེ་མི་དབང་རྒྱལ་ཡུམ་མཆོག་གིས་མ་དངུལ་གྱི་རྒྱབ་སྐྱོར་གནང་སྟེ་ལོ་འདི་ནང་ར་ཉམས་གསོ་ཞུ་གནང་ནུག། ཏེ་ཉམས་གསོའི་ལཱ་ཚུ་ཡང་ལྡེབས་རིས་ལོག་བཞེངས་གནང་མི་ཁར་སྐུ་རྟེན་ཚུ་ཉམས་གསོ་དང་ཞལ་གསལ་དེ་ལས་ལྷ་ཁང་གི་མཐའ་བསྐོར་ཏེ་ལྕགས་ཀྱི་རཝ་བསྒོར་གནང་ཡོདཔ་མ་ཚད་མཚམས་ཁང་གསུམ་ཡོད་མི་ཚུ་གི་ལྕགས་ཤོག་བཀབ་གནང་ནུག། ཏེ་ཞབས་ཏོག་ཞུ་ཚར་བའི་ཤུལ་ལས་དགེ་འདུན་ཞལ་གྲངས་15་འབད་མི་ཅིག་གཞི་བཙུགས་གནང་ནུག། དེ་ལས་ལོ་གཅིག་གི་ཤུལ་ལས་སྤྱི་ལོ་2001་ལུ་མི་དབང་རྒྱལ་ཡུམ་མཆོག་གིས་དོ་རུང་དགོན་པ་འདི་ཁར་ཞབས་བཅགས་གནངམ་ད་དགེ་སློང་ཞལ་གྲངས་10་ཐེབས་བཙུགས་གནང་ནུག། དེ་ལས་སྤྱི་ལོ་2012་ལུ་མི་དབང་རྒྱལ་ཡུམ་མཆོག་གིས་མ་དངུལ་རྒྱབ་སྐྱོར་གནང་མི་གུ་ཨཔ་ཕུརཔ་སི་ཐོབ་ཀྱིས་ཞལ་འདེབས་འཚོལ་ཏེ་དགོན་པ་འདི་གི་དོན་ལུ་དཔལ་ཆེན་རྡོ་རྗེ་གཞོན་ནུའི་ཕུར་པའི་མཐོང་གྲོལ་ཅིག་བཞེངས་གནང་སྟེ་རབ་གནས་ཡང་སྤྱི་ལོ་2012་ཟླ་11་པའི་ཚེས་6་ལུ་གཟིགས་གནང་ནུག། ཏེ་དོ་རུང་སྤྱི་ལོ་2017་ལུ་མི་དབང་རྒྱལ་ཡུམ་མཆོག་གིས་དགོན་པའི་གྲྭ་ཤག་རྐྱབ་ནིའི་དོན་ལུ་མ་དངུལ་འབུམ་55་གནང་སྟེ་སྤྱི་ལོ་2018་ལུ་གྲུབ་ཡོདཔ་ཨིན་མས། དེ་ལས་སྤྱི་ལོ་2005་ལུ་ང་བཅས་རའི་མི་དབང་ཡབ་སྲས་གཉིས་དང་མི་སེར་དེ་ལས་རྒྱལ་ཁབ་ཀྱི་མཐའ་དོན་ལུ་དམིགས་ཏེ་མི་དབང་རྒྱལ་ཡུམ་མཆོག་གིས་སྤ་རོ་རིན་སྤུངས་རྫོང་ནང་ལུ་དཔལ་ལྡན་ལྷ་མོའི་མགོན་ཁང་ཅིག་བཞེངས་གནང་། དེ་ལས་རིགས་གྲྭ་ལྷ་མོའི་ལྷ་ཚོགས་དང་སྒྲོལ་མ་འཇིགས་སྐྱོབ་མ་གི་ལྡེབས་རིས་ཚུ་བཞེངས་གནང་ནུག། དོ་རུང་ལོ་འདི་ནང་ར་མི་དབང་རྒྱལ་ཡུམ་མཆོག་གིས་ཀྲོང་གསར་རྫོང་གི་འོག་ལུ་ལྷ་ཁང་ཆུང་ཀུ་ཅིག་བཞེངས་ཏེ་གུ་རུ་སྣང་སྲིད་ཟིལ་གནོན་གྱི་སྐུ་ཐོག་ཚད་མ་ཅིག་ཕུལ་གནང་ནུག། ཏེ་དེ་སྦེ་གཟིགས་གནང་མི་དེ་ཡང་སྤོ་ལོ་མཁན་རིན་པོ་ཆེ་གིས་མང་སྡེ་ཆུ་གི་རྫོང་འདི་ལུ་བར་ཆད་འོང་ནི་ཨིན་མས་ཟེར་གསུངས་གནང་ཡོདཔ་ལས་དེ་གི་ཁ་སྣོན་ལུ་བཞེངས་གནང་གནངམ་ཨིན་མས། ཏེ་དབང་འདུས་རྫོང་ཁག་ཕོབ་སྦྱིས་རྒེད་འོག་གི་གཡུས་དཀྱིལ་འཁོར་ཐང་གི་སྤོ་ཏོ་གུ་ཧེ་མ་དུས་རབས་18པའི་ནང་ཀུན་མཁྱེན་ཀློང་ཆེན་རབ་འབྱམས་ཀྱིས་གདན་ས་བཅགས་ཏེ་ལྷ་ཁང་ཆུང་ཀུ་ཅིག་བཞེངས་གནང་ཡོད་མི་གཉན་ལུང་དགྲ་ཇག་གླིང་ལྷ་ཁང་དེ་གྱང་ཁོག་ལུ་འགྱུར་ཏེ་ཧ་ལམ་ཤུལ་ར་མེདཔ་ཅིག་ལུ་འགྱུར་ཡོད་མི་དེ་ཡང་མི་དབང་རྒྱལ་ཡུམ་མཆོག་གིས་ལོག་གསར་བཞེངས་གནང་ནུག། ཏེ་ལྷ་ཁང་གསར་བཞེངས་ཀྱི་ལཱ་ཚུ་སྤྱི་ལོ་2006ལས་འགོ་བཙུགས་ཏེ་སྤྱི་ལོ་2008ལུ་གྲུབ་ཡོདཔ་ཨིན་མས། ཏེ་སྤྱི་ལོ་2014ཟླ་10པའི་ནང་ལྷ་ཁང་གི་རབ་གནས་ཀྱི་ཉིནམ་དེ་ཁར་མི་དབང་རྒྱལ་ཡུམ་མཆོག་གིས་ལྷ་ཁང་དེ་མོ་རའི་རྩ་བའི་བླམ་མཁྱེན་བརྩེ་རིན་པོ་ཆེའི་ཡང་སྲིད་ལུ་ཕུལ་གནང་ནུག། དེ་བཟུམ་སྦེ་སྤྱི་ལོ་2009ལུ་མི་དབང་རྒྱལ་ཡུམ་མཆོག་གིས་དུས་རབས་14པའི་ནང་བཞེངས་ཡོད་མི་སྤ་རོ་ལྷ་སྡིངས་དགོན་པ་དེ་ཉམས་ཆག་ཤོར་ཡོདཔ་མཁྱེན་ཏེ་དགོན་པ་དང་ནང་རྟེན་གཙོ་བོ་རྒྱལ་བ་མི་བསྐྱོད་རྡོ་རྗེ་གི་སྐུ་འདྲ་གི་བཞུགས་ཁྲི་ཡང་ཉམས་གསོ་ཞུ་གནང་ནུག། ཏེ་སྐྱབས་ཆ་རྡོ་ཁ་ཁྱེར་དགོན་པ་དེ་རབ་བྱུང་11པའི་ལོ་40དེ་ཅིག་ཁར་ལྕང་སྒང་ཁ་བླམ་དཔལ་འབྱོར་གྱི་སྲས་ཆོས་འཛིན་འཕྲིན་ལས་རྒྱ་མཚོ་གིས་བཞེངས་གནང་ཡོདཔ་ཨིན་མས། སྲས་ཉི་མ་གི་སྲས་དེ་ཁོ་མས། ལྕང་སྒང་ཁ་བླམ་དཔལ་འབྱོར། ལགས། And then བླམ་དཔལ་འབྱོར་གྱི་སྲས་དེ་འཕྲིན་ལས་རྒྱ་མཚོ་མས། ལགས། Who founded this? ལགས། ཏེ་ཐོག་ཚད་གཉིས་འབད་མི་ལྷ་ཁང་དེ་སྐྱབས་ཆ་ལྕང་ལོ་གིས་སྤྱི་ལོ་1996ལུ་ཉམས་གསོ་ཞུ་སྟེ་ཐོག་གཅིག་ཐེབས་བཀལ་ཡོདཔ་ཨིན་མས། ཏེ་སྤྱི་ལོ་2009ལུ་མི་དབང་རྒྱལ་ཡུམ་མཆོག་གིས་དགོན་པ་དེ་ཁར་ཞབས་བཅགས་གནང་མི་སྐབས་སྲུང་མ་ཨེ་ཀ་ས་ཏི་གི་ལོ་ལྟར་ཚོགས་འབུམ་གནང་ནི་གི་དོན་ལུ་ཡོ་བྱད་མ་དངུལ་འབུམ་15གནང་ཡོད་པའི་ཁར་མི་དབང་རྒྱལ་ཡུམ་མཆོག་གིས་ཕོགས་ཀྱི་རྒྱབ་སྐྱོར་གནང་སྟེ་དགོན་སྡེ་གི་སྡེ་དང་པ་དགེ་སློང་ཞལ་གྲངས་13གཞི་བཙུགས་གནང་ནུག། དུས་གསུམ་གྱི་རྒྱལ་བ་བསྐྱེད་པའི་ཡུམ་ཆེན་མོ་རྗེ་བཙུན་རྡོ་རྗེ་ཕག་མོ་དང་དབྱེར་མ་མཆིས་པའི་རྒྱལ་ཡུམ་རིན་པོ་ཆེ་ད་སྐུ་ན་བགྲེས་ཨ་ནེམ་ཅིག་ཁར་ལྷོད་དེ་འབད་ས་ཅིག་རུང་བསྟན་པ་ལུ་ཤ་ཚ་རྒྱ་ཆེ་བའི་གི་ཏེ་འཕྲིན་ལས་ལུ་བརྟེན་ཏེ་གི་སྦེ་ནཱ་ཕེབས། ཐུགས་རྗེ་བླ་ན་མེད་པའི་ཐོག་ལས་ནཱ་གི་དགེ་འདུན་འདི་ནང་ལུ་དགེ་འདུན་གྱི་སྡེ་དང་པ་བཙུགས་ནི་གི་དགོངས་བཞེད་གནང་སྟེ་གི་སྦེ་ཞབས་ཀྱིས་བཅགས། ཏེ་ནཱ་ལུ་འབད་ས་ཅིག་རུང་དོ་རུང་མ་འོངས་པ་ནང་ལུ་ཏེ་ང་བཅས་རའི་གི་དགོན་པ་འདི་ཏེ་ཡར་རྒྱས་གོང་འཕེལ་དང་སྒྲིང་སྒྲིང་བཞག་སྟེ་གི་ཐུགས་བཞེད་གནང་སྟེ་གི་སྦེ་ཏེ་ཨ་ནི་བཟུམ་མཛད་གནང་མི་འདི་ཏེ་ནཱ་ང་བཅས་ར་ད་དགེ་འདུན་གྱི་བདག་འཛིན་མཛད་མི་ཨིན་རུང་འདྲ། བཙུན་གསར་ན་གཞོན་ཚུ་ཨིན་རུང་འདྲ། ཏེ་ག་ར་གིས་ར་ཏེ་བཀའ་དྲིན་བླ་ན་མེད་པ་བསམ་དགོཔ་འདི་ཏེ་ག་ར་གིས་ར་མ་མཁྱེནམ་རྩ་ལས་ར་མེད། ད་ང་ར་བཟུམ་ཅིག་ར་འབད་ས་ཅིག་རུང་དེ་ལུ་གནམ་མེད་ས་མེད་ཀྱི་བཀའ་དྲིན་དཔག་ཏུ་མེད་པ་ཡོད་ཟེར་ཞུ་ནི། ད་རིས་ཏེ་ཡུམ་རིན་པོ་ཆེ་གིས་སྦེ་ནཱ་ལུ་ང་བཅས་དགེ་སློང་ཞལ་གྲངས་13སྦེ་མི་ཅིག་ཏེ་ད་རིས་སྒོ་འབྱེད་རྟེན་འབྲེལ་གནང་སྦེ་ཏེ་ད་ནཱ་ལས་ཕར་འབད་རུང་ང་བཅས་སངས་རྒྱས་ཀྱི་བསྟན་པ་འདི་གོང་ནས་གོང་དུ་འཕེལ་བའི་གི་ཏེ་རྟགས་དང་རྟེན་འབྲེལ་ཨིན་པས། ཏེ་ཡུམ་རིན་པོ་ཆེ་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི། དམ་ཆོས་ཟེར་རུང་རང་ལས་ཕན་མི་ལ་ཏེ་གཉིས་པ་ཟེར་ལུ་ང་བཅས་ར་གི་ཕམ་སྤུན་ཆ་དེ་ཚུ་ག་ར་ཨ་ནི་སྦེ་ལེགས་ཤོམ་སྦེ་བཟོ་ཚུགས་པས་ལགས། ང་བཅས་ར་སངས་རྒྱས་བསྟན་པ་འདི་མ་ཉམས་པར་བཞག་ནི་གི་དོན་ལུ་སྦེ་ད་ཨ་ཞེ་རིན་པོ་ཆེ་གིས་སྦེ་ཤེས་རབ་བརྩོན་འདི་གིས་ལགས། གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། ཏེ་ད་རེས་དགོན་པ་འདི་ཁར་དགེ་སློང་ཞལ་གྲངས་32ལུ་ཡར་སེང་འགྱོ་ཡོདཔ་ལས་དགོན་པ་དང་གཡུས་སྒོ་གི་མི་སེར་ཚུ་ལུ་ཡང་ཕན་སྦོམ་སྦེ་ཐོགས་ཚུགས་ཏེ་ཡོདཔ་ཨིན་མས། ཏེ་སྤྱི་ལོ་2016ལུ་སྐྱབས་རྗེ་མཆོག་གིས་དགོན་པའི་སློབ་གྲྭ་འདི་དགོན་འཛིན་གྲྭ་ཚང་ལུ་ཡར་སེང་གནང་ནུག། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ལུ་ད་ལས་ཕར་ཨེམ་བོབ་ཀྱི་ཞབས་ཏོག་ལག་ལེན་འཐབ་སྟེ་བི་ཨོ་བི་དང་བི་ཨོ་བི་བརྒྱུད་དེ་དངུལ་སྤྲོད་ལེན་འབད་བའི་སྐབས་དངུལ་གྱི་རིན་པ་གི་དབྱེ་ཁག་ཚུ་བསྐྱར་ཞིབ་འབད་དེ་ཡོད་ཟེར་མས། དེ་ཡང་ཇེ་ནེ་རལ་གྱི་དབྱེ་ཁག་ཨིན་པ་ཅིན་དངུལ་སྤྲོད་ལེན་འབུམ་1ཚུན་དང་སིལ་ཝར་ནང་འབུམ་5། དེ་ལས་གོལཌ་འབད་བ་ཅིན་ས་ཡ་10། དེ་བཟུམ་སྦེ་ཐམ་པི་རིནཊ་ཨིན་པ་ཅིན་སྟོང་ཕྲག་5ཚུན་འབད་བཏུབ་ཟེར་མས། འབྲེལ་བའི་ཚོང་འབྲེལ་པ་ཚུ་གིས་དངུལ་སྤྲོད་ལེན་གྱི་བསྐྱར་ཞིབ་དེ་ཐུགས་ཁར་བསྣམས་ཏེ་སྦེ་ཞབས་ཏོག་ཚུ་ལེན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་3226000དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་སྒོ་ནོར་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལོ་ངོ་གསུམ་གྱི་རིང་ཁག་འབག་གི་ཐོག་ལུ་སྐྱེད་ཞབས་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་29དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bhutanlivestock.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་1770524ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་ནང་འཁོད་ལུ་ཁྲོམ་ལམ་དང་མི་ལམ་ཚུ་བཟོ་སྐྲུན་གྱི་ཅ་ཆས་དང་ཚོང་འབྲེལ་གྱི་ཅ་ཆས་དེ་ལས་ཤོག་སྒམ་དང་གཞན་མི་ཅ་ཆས་ཚུ་བསགས་བཞག་སའི་ས་ཁོངས་སྦེ་ལག་ལེན་འཐབ་ས་མཐོང་ཡོདཔ་ལས་དེ་བཟུམ་གྱི་ལམ་ལུགས་དེ་གིས་རྐང་འགྲུལ་པ་ཚུ་ལུ་བར་ཆད་རྐྱབ་དོ་ཡོདཔ་མ་ཚད་དམིགས་བསལ་གྱིས་མི་རྒན་ཤོས་དང་ཨ་ལོ་ཚུ་ལུ་ཉེན་སྲུང་གི་ཉེན་ཁ་བཟོཝ་མ་ཚད་མི་མང་གི་ས་ཁོངས་ཚུ་ཡང་གཙང་སྦྲ་མེདཔ་སྦེ་བཟོཝ་ཨིན་མས། དེ་འབདཝ་ལས་མི་སེར་དང་ཚོང་ཁང་དེ་ལས་ཚོང་འབྲེལ་གྱི་ཇོ་བདག་ཚུ་གིས་དེ་བཟུམ་མའི་གསོག་འཇོག་འབད་མི་ཅ་ཆས་ཚུ་ཁྲོམ་ལམ་དང་རྐང་ལམ་ཚུ་ནང་ལས་འཕྲལ་མགྱོགས་རང་བཏོན་དགོ་པའི་ཞུ་བ་འབདཝ་ཨིན་མས། དེ་གི་དོན་ལུ་དུས་རྒྱུན་དང་ཧང་སྟོང་སྦེ་ལྟ་རྟོག་དམ་དམ་འབད་ནི་ཟེར་ཨིནམ་ལས་དེ་གི་སྐབས་ལུ་དེ་བཟུམ་གྱི་བྱ་ངན་འབད་མི་རེ་མཐོང་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ཉེས་བྱ་བཀལ་ནི་དང་ཅ་ཆས་ཚུ་ཡང་དབང་བཟུང་འབད་ནི་ཟེར་ཨིན་མས། ང་བཅས་ག་ར་གིས་ཐིམ་ཕུག་ཁྲོམ་འདི་ཧིང་སངས་ས་དང་ཉེན་སྲུང་དང་ལྡནམ་སྦེ་ག་ར་ལུ་སྟབས་མ་བདེཝ་མེདཔ་སྦེ་བཞག་ནི་གི་དོན་ལུ་མཉམ་འབྲེལ་འབད་གནང་ཟེར་ཨིན་མས། ཐིམ་ཕུག་ས་མ་འཛིང་ཁ་བྲག་ནག་གུ་རུ་ལྷ་ཁང་ནང་ལུ་ལོ་ལྟར་ལྷག་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་དེ་རང་ཟླ་བཞི་པའི་ཚེས་8ལས་15ཚུན་ལྷག་གནང་ནི་དང་ཚེས་15དུས་ཆེན་ལྔ་འཛོམས་ལུ་ཚོགས་འཁོར་བསྐོར་ཏེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་བྱོན་གནང་ཟེར་ཞུ་ནི་དང་གསོལཝ་གསོལ་ཇ་རེ་དྲང་ནི་དང་ཁ་ཟས་སྦེ་འཁྱོན་ཏེ་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་17870028ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་སྣུམ་འཁོར་ཇོ་བདག་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་15ལས་19ཚུན་འགྲུལ་པ་22ཤོང་མི་གོསི་ཊར་བཱསི་གསུམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་འགན་ལེན་ཚུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། Explore Amazing Himalaya Tours གིས་སྤྱི་ཟླ་དྲུག་པའི་སྤྱི་ཚེས་8ལས་སྤྱི་ཚེས་29རང་ཟླ་བཞི་པའི་ཚེས་23ལས་ཉིན་གྲངས་22ཀྱི་རིང་སྣུམ་འཁོར་གྱི་ནང་ལུ་དང་ཉིན་གྲངས་20གི་རིང་གནམ་གྲུ་གི་ནང་ལུ་སྦེ་འཐུས་རིན་ཏོག་ཏོ་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་གིས་ལྷ་ས་ལུ་གནས་སྐོར་ཐེངས་ལེ་ཤ་ར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་དུས་ཅི་ཐེངས་གསུམ་པ་ཡང་དགའ་ཏོག་ཏོ་སྦེ་འཁྱིད་ནི་ཨིནམ་ལས་ག་ར་གིས་17749861དང་77354259གི་ནང་ལུ་འབྲེལ་བ་མཛད་གནང་ཟེར་མས། སྤ་རོ་ཧོ་ཊེལ་པདྨ་ཀ་ར་གིས་གསལ་བསྒྲགས་འབད་མི་ནང་ཉམས་མྱོང་ཡོད་མི་ཤེཕ་གི་ས་སྟོང་ཡོད་ཟེར་ཨིན་པས། སྤྲོ་བ་ཡོད་མི་ལྟ་བཤལ་འོང་སའི་ཟ་ཁང་ནང་ལུ་ཧེ་མ་ལས་ལཱ་འབད་ཡོད་མི་དང་གཙང་སྦྲ་ལྡན་པའི་བཞེས་སྒོ་སྣ་ཚོགས་ཚུ་འབད་ཤེས་མི་ཚུ་གིས་རང་སོའི་ཞུ་ཡིག་ཚུ་hotelpedmakara@gmail.com ནང་ལུ་བཏང་གནང་ཟེར་ཨིན་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་17ལུ Asia Media Summit Gala Dinner གི་དོན་ལུ་LED Video Wall དང་Sound System གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེ་ཉིནམ་བརྩི་སྲུང་དང་འབྲེལ་སྤྱི་ཟླ་ལྔ་པའི་སྤྱི་ཚེས་13ལས་22ཚུན་བཀྲ་ཤིས་བརྒྱུད་འཕྲིན་གྱི་ཚོང་འབྲེལ་ཞབས་ཏོག་ལྟེ་བ་ཚུ་ནང་ལས་ཧོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ཟེར་མས། དེ་གི་སྐབས་ལུ་ཡུན་ཐུབ་ཅན་གྱི་འགྲུལ་འཕྲིན་ཧོ་ནར་སི་མཱརཊ་ཕོན་འདི་ཉོ་བ་ཅིན་དེ་དང་འབྲེལ་བའི་གཞན་རིན་མེདཔ་གི་ཅ་ཆས་ཚུ་ཡང་ཐོབ་ཚུགས་ཟེར་མས། དེ་འབདཝ་ལས་ག་ར་གིས་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་འབྲེལ་ཞབས་ཏོག་ལྟེ་བ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་ཅ་ཆས་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཕུན་ཚོགས་གླིང་དང་བསམ་རྩེ་ལུ་བྱོན་ཏེ་མཐོ་རིམ་སློབ་གྲྭའི་སློབ་ཕྲུག་ཚུ་དང་རྫོང་ཁག་གི་འགོ་དཔོན་དེ་ལས་རྒན་གསོཔ་ཚུ་ལུ་མཇལ་འཕྲད་གནང་ནུག། རྒྱལ་ཡོངས་ཚོགས་འདུ་གིས་དོ་རུང་ར་གཞུང་ལུ་ས་མཚམས་ས་གོ་ཚུ་ནང་ལུ་ཡུན་བརྟན་གོང་འཕེལ་གྱི་འཐུས་དགོངས་ཡངས་ཀྱི་དུས་ཡུན་འདི་ཆུ་ཚོད་24ལས་72ལུ་ཡར་སེང་འབད་ནི་ལུ་ངོས་ལེན་འབད་དགོ་པའི་གི་བཀོད་རྒྱ་གནང་ནུག། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཕུན་ཚོགས་གླིང་དང་བསམ་རྩེ་ལུ་བྱོན་ཏེ་མཐོ་རིམ་སློབ་གྲྭ་གི་སློབ་ཕྲུག་ཚུ་དང་རྫོང་ཁག་གི་འགོ་དཔོན་ཚུ་དེ་ལས་རྒྱ་མཚོ་གླིང་ལུ་སྦྱོང་བརྡར་འབད་བའི་བསྒང་ཡོད་མི་རྒན་གསོཔ་ཚུ་ལུ་མཇལ་འཕྲད་གནང་ནུག། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་ཆུ་ཁ་རྫོང་ཁག་བདག་སྐྱོང་གི་འགོ་དཔོན་ཚུ་ལུ་མཇལ་འཕྲད་གནང་བའི་ཤུལ་ལུ་རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་དང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་བྱོན་ཏེ་སློབ་ཕྲུག་ཚུ་ལུ་མཇལ་འཕྲད་གནང་ནུག། ད་རེས་མི་དབང་མཆོག་གིས་བསམ་རྩེ་ལུ་བྱོན་ཏེ་རྒྱ་མཚོ་གླིང་ལུ་སྦྱོང་བརྡར་འབད་བའི་བསྒང་ཡོད་མི་རྒན་གསོཔ་ཚུ་ལུ་མཇལ་འཕྲད་གནང་ནུག། ཏེ་སྤྱི་ལོ་2026གི་རྒན་གསོཔ་ཤོག་ཐེངས་དང་པའི་མཐར་འཁྱོལ་གྱི་མཛད་སྒོ་རྟེན་འབྲེལ་འདི་རྒྱལ་སྲུང་སྦྱོང་བརྡར་ལྟེ་བ་ག་ར་ནང་ད་རེས་ཀྱི་ཟླཝ་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིན་མས། དེ་གི་ཤུལ་ལས་མི་དབང་མཆོག་གིས་བསམ་རྩེ་རྫོང་ཁག་བདག་སྐྱོང་གི་འགོ་དཔོན་ཚུ་ལུ་ཡང་མཇལ་འཕྲད་གནང་ཡོདཔ་མ་ཚད་བསམ་རྩེ་ཤེས་རིག་མཐོ་རིམ་སློབ་གྲྭའི་སློབ་ཕྲུག་ཚུ་ལུ་ཡང་མཇལ་འཕྲད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་ཕགཔ་གསོ་སྐྱོང་འཐབ་མི་ཚུ་ལུ་གདོང་ལེན་ལེ་ཤ་ར་བྱུང་དོ་ཡོདཔ་ལས་གནད་དོན་འདི་ཞིབ་དཔྱད་འབད་དེ་ཁོང་ཆ་ཁྱབ་ལུ་རྒྱབ་སྐྱོར་འབད་ནི་གི་དོན་ལས་རྒྱལ་ཡོངས་གནས་ཚད་ཀྱི་ཚོགས་ཆུང་ཅིག་གཞི་བཙུགས་འབད་དེ་འདུག། དེ་ཡང་ཤ་གི་གོང་ཚད་ཉུང་སུ་འགྱོ་མི་དང་མཁོ་འདོད་བསྐྱེད་མི་དེ་ཅིག་ར་མེད་མི་དེ་བཟུམ་སྦེ་African Swine Fever བཟུམ་མའི་གི་ནད་གཞི་ཚུ་ལས་བརྟེན་ཏེ་གདོང་ལེན་བྱུང་དོ་ཡོདཔ་ཨིན་མས། ད་རེས་རྒྱལ་ཡོངས་ཚོགས་སྡེའི་སྒྲིག་བཀོད་མཛད་རིམ་སྐབས་ལུ་གསེར་གྱི་ཐང་རྩི་རང་སྟོད་ཀྱི་འཐུས་མི་གིས་མི་སེར་མང་ཤོས་ཅིག་གིས་ར་ཕགཔ་གསོ་སྐྱོང་གི་དོན་ལས་སྐྱིན་འགྲུལ་ཚུ་ཞུ་སྟེ་ལཱ་ཚུ་འགོ་བཙུགས་ཡོད་རུང་ད་རེས་ཤ་ཚུ་བཙོང་མ་ཚུགས་པར་ལུས་ཏེ་ཡོདཔ་སྦེ་ཞུ་ཡི། རྩི་རང་ནང་སེམས་ལྗོངས་རྒེད་འོག་ནང་རྐྱངམ་ཅིག་192 metric ton pork ཕགཔ་ཤ་ཨ་ནེམ་ཅིག་བཙོང་མ་ཚུགས་པར་འདུག་ལགས། རྒེད་འོག་གཅིག་ནང་ར་ལགས། རྒེད་འོག་སོ་སོ་ནང་ཡང་མ་པ་མིན་འདུག་ཟེར་མས་ལགས། ཏེ་མི་གཅིག་གིས་འདི་ད་འབུམ་འབད་བ་ཅིན་82ཨ་ནེམ་ཅིག་ཕིཊ་ཀྱི་གོང་ཕིཊ་ཀྱི་ད་ལྟོ་ཨ་ནི་ཁོང་ཀེ་རེ་ཌིཊ་ནང་ད་ལྟོ་འབག་འོང་མི་ཏི་རུ་འདི་སྤྲོད་མ་ཚུགས་པར་ཨ་ནེམ་ཅིག་ཡར་སོང་ན་ཁོ་གི་ཁྱིམ་དང་ས་བཙོང་རུང་ར་ཨ་ནེམ་ཅིག་འདི་ཏི་རུ་འཐེན་མ་ཚུགས་པར་ལཱ་ཁག་བཏང་ནི་ཨིན་མས་ཟེར། མ་པ་ཕགཔ་འདི་ཁོང་500ལས་མངམ་སྦེ་འདུག་ལགས། དེ་འབདཝ་ད་ལུ་བཙོང་མ་ཚུགས་པར་གནམ་མེད་ས་མེད་ལཱ་ཁག་བཏང་སྟེ་འདུག་ཟེར་ཞུ་དོ་ལགས། ད་རུང་འཕྲལ་ཁམས་ཅིག་ཁར་བརྡ་བརྒྱུད་པའི་སྙན་ཞུ་ཚུ་ནང་ཡང་ཤ་གི་ཐོན་ཤུགས་ལེ་ཤ་སྦེ་ཡོདཔ་ལས་ཐོན་ཁུངས་ལུ་གོང་ཚད་ཚུ་ཡང་ཀེ་ཇི་རེ་ལུ་དངུལ་ཀྲམ་650ལས་400ལུ་བབས་ཡོད་པའི་སྙན་ཞུ་འབད་ནུག། དེ་གིས་ཡང་མ་དོ་བར་རྒྱལ་ཁབ་ནང་African Swine Fever བཟུམ་མའི་ནད་གཞི་ཚུ་ཐོན་མི་དེ་གིས་ཡང་ཐོ་སྦོམ་སྦེ་ར་ཕོག་ཡོདཔ་ཨིན་མས། དེ་ལུ་སོ་ནམ་དང་སྒོ་ནོར་བློན་པོ་གིས་ཤ་གི་ཐོན་ཤུགས་ལེ་ཤ་སྦེ་ཡོད་མི་གིས་མ་དོ་བར་ཚོང་ལམ་གྱི་གདོང་ལེན་དང་གོང་ཚད་ཐེབས་ཐུབ་པའི་རེ་བ་གིས་སིལ་ཟས་ནང་བསགས་བཞག་མི་དེ་བཟུམ་སྦེ་ར་སིལ་ཚོང་གི་གོང་མཐོ་སུ་སྦེ་ཡོད་མི་དེ་ལས་ས་གནས་མཐའ་ཟུར་ཚུ་ནང་བཀྲམ་སྤེལ་འབད་ནི་ནང་གདོང་ལེན་བྱུང་མི་ཚུ་ལས་བརྟེན་ཨིན་མས་ཟེར་ཞུ་ཡི། དེ་འབད་ནི་དེ་གིས་དངུལ་འབྲེལ་གཙུག་སྡེ་དང་དོ་འགྲན་དང་ཉོ་སྤྱོད་དབང་འཛིན་བཟུམ་མའི་འབྲེལ་བ་ཡོད་པའི་ལས་སྡེ་ཚུ་ལས་གནས་སྟངས་དེ་ཚུ་ལྟ་རྟོག་འབད་དེ་རྒྱབ་སྐྱོར་འབད་ནི་གི་དོན་ལས་ཚོགས་ཆུང་ཅིག་ཡང་བཟོ་སྟེ་ཡོདཔ་ཨིན་མས། བདུན་ཕྲག་གཅིག་གི་ནང་ན་ར་ཏེ་ང་བཅས་ར་མི་སེར་ལུ་ཏེ་ཚོང་སྒྱུར་འཐབ་ནི་གི་རྒྱབ་སྐྱོར་འདི་ཚུ་ཕུལ་ཏེ་གི་སྦེ་དཔེ་འབད་བ་ཅིན་ང་བཅས་ར་འབྲུག་གོང་འཕེལ་སྒོ་ནོར་གོང་འཕེལ་ལས་འཛིན་གྱི་ཁ་ཐུག་ལས་ད་ཧ་ལམ་མེ་ཊིག་ཊོན་གྱི་དབང་དུ་བཏང་པ་ཅིན་85ལྷགཔ་ཅིག་ཏེ་ང་བཅས་ར་གིས་ད་ཚོང་སྒྱུར་འཐབ་ནི་གི་དོན་ལས་མི་སེར་ལུ་རྒྱབ་སྐྱོར་འབད་དེ་གི་སྦེ་དེ་གི་གོང་ཚད་འབད་བ་ཅིན་ཧ་ལམ་ས་ཡ་33དེ་ཅིག་གནས་པའི་གི་གོང་ཚད་ཨ་ནེམ་ཅིག་གནས་པའི་གི་ང་བཅས་རྒྱབ་སྐྱོར་འདི་ཚུ་ཕུལ་ཏེ་སྦེ་ཏེ་ད་ལཱ་འབད་དོ་ཟེར་ཞུ་ནི་ལགས། ད་རུང་བློན་པོ་གིས་འབད་བ་ཅིན་གཞུང་གི་ཁ་ཐུག་ལས་ར་འབད་རུང་རྒྱབ་སྐྱོར་ཚུ་གང་དྲག་སྦེ་ར་འབད་འོང་ཟེར་ཨིན་མས། ཕྱིར་ཚོང་དང་ནང་འདྲེན་གྱི་ང་བཅས་ར་གི་ཐོ་འདི་ཚུ་གཟིགསཔ་འདྲཝ་ཅིག་འབད་བ་ཅིན་ཧ་ལམ་ཤ་དང་འབྲེལ་བའི་གི་ཏེ་ནང་འདྲེན་འདི་ཏེ་ཐེར་འབུམ་ལས་བཅད་པ་ཅིན་བཞི་ལང་མ་ལང་ཅིག་ང་བཅས་ར་གིས་ནང་འདྲེན་འབད་དེ་ར་འདུག་ཟེར། ད་ཨ་ནི་འབད་ནི་འདི་གིས་ད་རེས་ང་བཅས་ར་གི་གཞན་མི་འདི་ཚུ་གི་དོན་ལས་གོ་སྐབས་ཅིག་འདི་ཏེ་ང་བཅས་ར་གི་ད་ཕག་ཤ་ཡང་ད་ལྟོ་ང་བཅས་ར་བཟའ་མི་གི་ཏེ་ཕག་ཤ་རྐྱངམ་ཅིག་སྦེ་མེན་པར་འདི་དང་བསྟུན་པའི་གི་ཏེ་གཞན་མི་ཏེ་རྣམ་པ་སྣ་ཚོགས་སྦེ་བཟོ་ནི་གི་ཏེ་ལམ་གོ་སྐབས་འདི་ཚུ་ཡང་འདུག། ཏེ་ཕགཔ་གསོ་སྐྱོང་འདི་རྒྱལ་ཁབ་ཀྱི་ལྷོ་ཕྱོགས་རྫོང་ཁག་དྲུག་ནང་འཐབ་དོ་ཡོདཔ་ད་སོ་ནམ་དང་སྒོ་ནོར་བརྟག་ཞིབ་སྙན་ཞུ་2025ཅན་མ་དང་འཁྲིལ་བ་ཅིན་འབྲུག་ལས་ཕགཔ་ཤ་མེ་ཊིག་ཊོན་2400ལྷགཔ་ཅིག་བཏོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུ་གིས་དོ་རུང་ར་གཞུང་ལུ་ས་མཚམས་ས་གོ་ཚུ་ནང་ལུ་ཡུན་བརྟན་གོང་འཕེལ་གྱི་འཐུས་དགོངས་ཡངས་ཀྱི་དུས་ཡུན་ཆུ་ཚད་དེ་24ལས་72ལུ་ཡར་སེང་འབད་ནི་ལུ་ངོས་ལེན་འབད་དགོ་པའི་གི་བཀོད་རྒྱ་གནང་ནུག། ཏེ་རྒྱལ་ཡོངས་ཚོགས་འདུ་གི་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ཧེ་མ་གི་ཚོགས་ཐེངས་ནང་ཡང་ལྟ་བཤལ་སྲིད་བྱུས་བསྐྱར་ཞིབ་སྙན་ཞུ་གུ་ལུ་གསུང་གྲོས་གནང་བའི་སྐབས་ལུ་ཏེ་ཡུན་བརྟན་གོང་འཕེལ་གྱི་འཐུས་དགོངས་ཡངས་ཀྱི་དུས་ཡུན་དེ་ཡར་སེང་འབད་དགོཔ་དང་གཅིག་ཁར་གཞན་མི་གྲོས་འདེབས་བརྒྱད་ཕུལ་ཡོདཔ་ཨིན་མས། བསམ་རྩེ་དང་ཕུན་ཚོགས་གླིང་དགེ་ལེགས་ཕུག་དང་བསམ་གྲུབ་ལྗོངས་མཁར་ལུ་ངོས་འཛིན་འབད་དེ་ཡོད་པའི་ས་མཚམས་ཁྲོམ་ཚུ་ནང་འགྱོ་མི་ལྟ་བཤལཔ་ཚུ་གིས་ད་རེས་ཡུན་བརྟན་གོང་འཕེལ་གྱི་འཐུས་ཚུ་དུས་ཡུན་ཆུ་ཚོད་24གི་རིང་དགོངས་ཡངས་ཐོབ་དོ་ཡོདཔ་ཨིན་མས། ཏེ་ཡུན་བརྟན་གོང་འཕེལ་གྱི་འཐུས་དགོངས་ཡངས་ཟེར་མི་འདི་ས་མཚམས་ཁྲོམ་ཚུ་ནང་འགྱོ་མི་ལྟ་བཤལཔ་ཚུ་ལུ་དུས་ཡུན་འདི་ནང་ཡུན་བརྟན་གོང་འཕེལ་གྱི་འཐུས་སྤྲོད་མ་དགོ་མི་ལུ་སླབ་ཨིན་མས། ཡུན་བརྟན་གོང་འཕེལ་གྱི་འཐུས་དགོངས་ཡངས་འདི་ཡང་འགོ་དང་པ་སྤྱི་ལོ་2023སྤྱི་ཟླ་བཞི་པའི་ནང་ལྟ་བཤལཔ་མངམ་འོང་བཅུག་ནི་དང་ས་མཚམས་ཁྲོམ་ཁར་ཚོང་འབྲེལ་ཡར་དྲག་བཏང་ནི་གི་དོན་ལུ་འགོ་བཙུགས་ཡོདཔ་ཨིན་མས། ཏེ་ཁ་ཙ་ལྟ་བཤལ་སྲིད་བྱུས་བསྐྱར་ཞིབ་སྙན་ཞུ་གུ་གསུང་གྲོས་གནང་བའི་སྐབས་འཐུས་མི་མང་ཤོས་ཅིག་གིས་དགོངས་ཡངས་ཀྱི་དུས་ཡུན་འདི་ཕར་འགྱངས་འབད་དགོ་པའི་སྐོར་ལས་གསུང་གྲོས་གནང་ནུག། ང་བཅས་མར་ཚོགས་ཆུང་གི་སྦེ་འཐུས་མི་ཆ་ཁྱབ་མར་ལས་མར་བྱོནམ་ད་ལུ་གྲོས་བསྟུན་འབད་མི་འདི་ཟ་ཁང་གི་གཅིག། ལྟ་བཤལ་གྱི་ཕྱག་ལཱ་གནང་མི་གཉིས། ད་ཕར་མི་སྡེ་གི་འགོ་ཁྲིདཔ་འདི་ཚུ་གསུམ། ཁོང་དང་གཅིག་ཁར་གྲོས་བསྟུན་འབདཝ་ད་ལུ་མང་ཤོས་ར་གིས་ཟ་ཁང་ལུ་འདི་ཨ་ཙི་རེ་ཕན་པས་ཟེར། དེ་འབདཝ་ད་ལུ་སྤྱིར་བཏང་གཞན་མི་ལུ་ཕན་པ་མིན་ནུག་ཟེར། ཏེ་མར་དཔལ་འབྱོར་གྱི་གནས་ཚད་འདི་ཡར་དྲག་གཏང་དགོ་པ་ཅིན་དེ་བ་ལྷག་སྦེ་མཇལ་དགོཔ་འདུག་ཟེར། ཟ་ཁང་ནང་འབད་བ་ཅིན་ཁོང་འོང་ནི་འདི་འོང་མས། དེ་འབདཝ་ད་ལུ་སྡོད་ནི་གི་དོན་ལུ་འདི་ཕྱི་ཁར་འགྱོཝ་མས་ཟེར། ཚོགས་ཆུང་གིས་ཕུལ་མི་ག་ར་ཆུ་ཚོད་72ཨ་ཙི་ཅིག་མ་དྲག་ག་ཟེར་མནོ་ཡི་ལགས། དེ་འབད་བ་ཅིན་ཏེ་ང་བཅས་ཀྱི་སྲིད་བྱུས་དང་ལམ་ལུགས་འདི་ཚུ་ཡང་ད་སྲིད་བྱུས་རིན་ཐང་ཆེ་བ་དང་དེ་ལས་ཏེ་གྱངས་ཁ་ཉུང་བ་གི་ཏེ་སྲིད་བྱུས་ལུ་ཡང་ཐོ་ཕོག་ནི་མས། བར་ལམ་ཅིག་ག་ར་36གི་ཏེ་ཡར་སེང་ཅིག་གནང་བ་ཅིན། ཏེ་གཞུང་གི་ཁ་ཐུག་ལས་འབད་རུང་ད་ལྟོ་ཆུ་ཚོད་24གི་འདི་བཏུབ་ར་བཏུབ་པས་ཟེར་ཨ་ནེ་སྦེ་ཏེ་ནཱ་མི་རྗེ་བློན་པོ་མཆོག་གིས་ཨ་ནེ་སྦེ་ར་གསལ་བཤད་འབད་དོ། དེ་འབདཝ་ད་ལུ་དེ་གིས་འདི་མ་པ་ར་ལང་མི་ཚུགས་པས་ཟེར་ཨ་ནེ་སྦེ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་དེ་གིས་འདི་ཁེ་ཕན་ག་ལུ་ཡང་མིན་འདུག་ཟེར། ཏེ་ཚོང་པ་ཚུ་ལུ་ཡང་མིན་འདུག། དེ་ལས་གཞན་མི་རོགས་ལྟ་བཤལ་པ་ཚུ་འོང་སྟེ་འབད་རུང་ར་དུས་ཚོད་ཀྱིས་ར་ཐོབ་མི་ཚུགས་པས། ཏེ་ཧོ་ཊེལ་དང་ཨ་ནི་ཚུ་ནང་བཞག་སྡོད་ནི་གི་ཨ་ནི་ཚུ་ཡང་ཐོབ་མི་ཚུགས་པས་ཟེར། ཆུ་ཚོད་24ལས་ཨ་ཙི་ཅིག་མངམ་སྡོད་པ་ཅིན་ཏེ་དཔལ་འབྱོར་ལུ་ཨ་ཙི་ཅིག་ཕན་ཐོགས་འོང་ནི་མས་ཟེར། མ་པ་འོང་སྦེ་བཟའ་འཐུང་དེ་ལས་ཆུ་ཚོད་24ནང་ལུ་ལོག་འགྱོ་དགོ་ཟེརཝ་ད་ལུ་ཏེ་ཕར་དུས་ཡུན་ཡང་གནམ་མེད་ས་མེད་ཅིག་སྡོད་ནི་མེདཔ་ཅིག། དེ་ལས་བཟའ་ནི་འཐུང་ནི་ཡང་ཨ་ཙི་ཅིག་ཏེ་ཡར་ལུ་དཔལ་འབྱོར་གྱི་ད་ཐབས་ལམ་དང་ག་ཅི་འབད་དེ་འབད་རུང་ཡང་བཟའ་འཐུང་གི་འབད་དེ་འབད་རུང་ཨ་ཙི་ཅིག་མངམ་སྦེ་ཡར་སྡོད་ཚུགས་པ་ཅིན་འདི་ར་ཕན་ནི་མས་ཟེར། མ་པ་རོགས་ཚོགས་ཆུང་གིས་ཕུལ་དོ་བཟུམ་སྦེ་ད་ཆུ་ཚོད་72གུ་ར་བསྐྱལ་ད་རུང་ད་མ་པ་མི་སེར་འདི་ཚུ་ལུ་མར་ས་མཚམས་ནང་ལུ་བཞུགས་མི་འདི་ཚུ་ལུ་འདི་ར་ཕན་ནི་མས་ཟེར། དེ་ལུ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་དུས་ཡུན་ཆུ་ཚོད་24གི་རིང་ཡུན་བརྟན་གོང་འཕེལ་གྱི་འཐུས་དགོངས་ཡངས་བཏང་མི་དེ་གིས་གྲུབ་འབྲས་ལེགས་ཤོམ་སྦེ་ཐོན་ནུག་ཟེར་ཞུ་ནུག། དེ་ཡང་ལྷན་ཁག་གིས་ཞིབ་འཇུག་འབད་མི་དང་འཁྲིལ་བ་ཅིན་ཟ་ཁང་ཚུ་ནང་འོང་མི་ལྟ་བཤལཔ་གི་གྱངས་ཁ་ཡར་སེང་སོང་ཡོད་མི་དང་དུས་ཡུན་རིངམོ་སྦེ་སྡོད་ཚུགས་མི་ལུ་བརྟེན་ས་གནས་ཀྱི་ཚོང་འབྲེལ་ཡར་དྲག་བཏང་ནི་ལུ་ཕན་ཐོགས་ཏེ་འདུག་ཟེར་ཨིན་མས། ས་མཚམས་ཀྱི་ཁྲོམ་སྡེ་ཚུ་ནང་ལུ་ཡུན་བརྟན་གྱི་གོང་འཕེལ་གྱི་འཐུས་ད་ལྟོ་ཆུ་ཚོད་24གི་རིང་ལུ་ཏེ་ད་དགོངས་ཡངས་སྦེ་བཏང་མི་འདི་གིས་ང་བཅས་ར་གི་ཞིབ་འཚོལ་ད་ལྟོ་ཚུན་ཚོད་ཀྱི་རྩིས་ཁྲ་ཚུ་ག་ར་མཇལ་བལྟཝ་ད་ལུ་དེ་གིས་ཕན་ཐོགས་འདི་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི་ལགས། དུས་ཡུན་ཆུ་ཚོད་72གུ་ཏེ་ཡར་སེང་འབད་བ་ཅིན་དེ་གི་ཕན་པ་དང་གནོད་པ་ཚུ་ལེགས་ཤོམ་སྦེ་དབྱེ་ཞིབ་འབད་བལྟཝ་ད་ལུ་ད་ལྟོ་གི་གནས་སྟངས་ནང་ལུ་ང་བཅས་ར་མར་གྱི་ལྟ་བཤལ་དང་འབྲེལ་བའི་གི་དེ་ནང་ལུ་འབྲེལ་གཏོགས་འབད་མི་ཚུ་གིས་24གི་རིང་གི་ཁེ་ཕན་འདི་ར་ཏེ་ད་ལྟོ་ལེགས་ཤོམ་ཅིག་སྦེ་སྤྱོད་པའི་ངང་ར་འདུག། ཏེ་དེ་ཡོངས་སུ་རྫོགསཔ་སྦེ་དོ་རུང་སྤྱོད་ནི་ནང་ལུ་ཁོང་ར་གིས་ཏེ་ད་རྩ་འགེངས་དེ་ནང་ལུ་མཐུན་རྐྱེན་བཟོ་དགོཔ་འདུག་ཟེར་ཞུ་ནི་ལགས། ཨིན་རུང་ཚོགས་དཔོན་གྱིས་ཡུན་བརྟན་གོང་འཕེལ་གྱི་འཐུས་དགོངས་ཡངས་འདི་དུས་ཡུན་ཆུ་ཚོད་72ལུ་ཐག་བཅད་འབད་དགོ་པའི་བཀོད་རྒྱ་གནང་ནུག། ས་མཚམས་ཀྱི་དུས་ཡུན་ནཱ་བུ་ཁ་ཐུག་ལས་ད་ཆུ་ཚོད་24གནང་ནུག། ཏེ་ད་རིས་ནཱ་བུ་ཁ་ཐུག་ལས་ད་ང་བཅས་ཚོགས་མང་ཁ་ཐུག་ལས་འབད་བ་ཅིན་དུས་ཡུན་72ར་གནང་ད་ཟེར། དེ་ལས་ད་རིས་ད་ང་བཅས་ནཱ་ལས་ད་ཚོགས་མང་གིས་ད་དེ་སྦེ་ཐག་བཅད་སྦེ་ནཱ་བུ་ལུ་དེ་སྦེ་ཕུལ་གནང་དོ་ཟེར་ཞུ་ནི། ད་ཨ་ནི་གིས་ཡང་ཏེ་ནཱ་བུ་ཁ་ཐུག་ལེགས་ཤོམ་སྦེ་གཟིགས་པ་ཅིན་24འདི་མར་ལས་འཛུལ་ནཱ་མར་དྲོ་པ་ཐོན་འགྱོ་དགོ་པས་ཟེར་ཞུ་ནི་ལགས། དེ་ནང་ལུ་སྟབས་མ་བདེཝ་འདུག་ཟེར་ཞུ་ནི། བྱིན་པའི་མཐའ་མ་ད་ང་བཅས་ཁ་ཐུག་ལས་སྟབས་བདེ་ཏོག་ཏོ་སྦེ་ར་གནང་དགོ་པས་ལགས། གཞུང་ཁ་ཐུག་ལས་གནང་པ་ཅིན། དེ་དང་གཅིག་ཁར་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ཁྲིམས་བཟོའི་བསྐྱར་ཞིབ་དང་འཐུས་བདེ་སྒྲིག་བཟོ་ནི་དེ་ལས་ལྟ་བཤལ་དབང་འཛིན་གྱི་རང་དབང་དང་ལྟ་བཤལ་ལག་ལེན་གྱི་ལམ་ལུགས་ཡར་དྲག་གཏང་དགོ་པའི་གྲོས་འདེབས་ཚུ་ཕུལ་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ག་ཏེ་ཨིན་རུང་གནམ་གྲུའི་གླ་ཆ་གཅིག་མཚུངས་སྦེ་བཞག་ནི་དང་མི་སྡེའི་འབྲེལ་གཏོགས་ཡར་དྲག་གཏང་ནི་དང་ཟ་ཁང་ཚུ་ལུ་རྒྱབ་སྐྱོར་སྦོམ་སྦེ་འབད་ནི་དེ་ལས་ལམ་སྲོལ་ལུ་གཞི་བཞག་སྟེ་ལྟ་བཤལ་གྱི་སྲིད་བྱུས་ཚུ་བརྩམ་དགོཔ་སྦེ་བཀོད་དེ་ཡོདཔ་ཨིན་མས། ཏེ་ཚོགས་ཁང་གིས་གཞུང་ལུ་གྲོས་ཆོད་དང་ལེན་གྱི་གྲུབ་འབྲས་སྙན་ཞུ་ཚུ་ཚོགས་ཐེངས་བདུན་པའི་ནང་སྤྱི་ཚོགས་ནང་ཕུལ་དགོ་པའི་བཀོད་རྒྱ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། སྤྱི་ལོ་2026གི་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་ནང་ལུ་དོ་འགྲན་འབད་ནི་གི་དོན་ལུ་འབྲུག་པའི་སྡེ་ཚན་འདི་ད་ས་དྲོ་པ་རྒྱ་གར་ལུ་འབྱོར་ཡོདཔ་ཨིན་མས། འགྲན་བསྡུར་འདི་ནང་རྒྱལ་ཁབ་དྲུག་གིས་དོ་འགྲན་འབད་ནི་ཨིནམ་ད་འབྲུག་པའི་སྡེ་ཚན་གྱི་རྩེད་འགྲན་དང་པ་འདི་གཟའ་མིག་དམར་ལུ་བལ་པོ་དང་ཕྱག་རྩེད་ནི་ཨིན་མས། ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་གྱི་དོན་ལུ་རྩེད་འགྲན་པ་23འབད་མི་ཨམ་སྲུའི་སྡེ་ཚན་གྱིས་རྒྱ་གར་ལུ་སོང་ཡོདཔ་ཨིན་མས། ཏེ་འབྲུག་པའི་སྡེ་ཚན་གྱིས་དང་ཞག་སྤྱི་ཚེས་14ལས་སྦྱང་བ་འབད་ཡོདཔ་ད་རྩེད་འགྲན་པ་ལེ་ཤ་ཅིག་གིས་ར་ད་རེས་བི་ཨོ་བི་རྒྱལ་ཡོངས་ཨམ་སྲུའི་རྐང་རྩེད་འགྲན་བསྡུར་ནང་རྩེད་འགྲན་འབད་དོ་ཡོདཔ་ཨིན་མས། སྡེ་ཚན་འདི་ནང་ལུ་རྩེད་འགྲན་པ་གཞོན་ཤོས་ཅིག་བསམ་རྩེ་ལས་སྐྱེས་ལོ་19ལང་མི་པྲི་ཡ་ག་ལེ་ཨིན་མས། མོ་གིས་ཧེ་མའི་ལོ་ལྔ་གི་རིང་སྐྱེས་ལོ་14དང་20མན་ཆད་ཀྱི་རྒྱལ་ཡོངས་ཀྱི་སྡེ་ཚན་ནང་ཚར་ལེ་ཤ་ཅིག་ར་རྩེད་འགྲན་འབད་བའི་ཤུལ་ལུ་ད་རེས་རྒྱལ་ཡོངས་ཨམ་སྲུའི་རྐང་རྩེད་སྡེ་ཚན་ནང་འགོ་དང་པ་གོ་སྐབས་ཐོབ་ཡོདཔ་སྦེ་བཤད་ཅི། ད་རེས་མོ་གིས་ཐིམ་ཕུག་སི་ཊི་ཝི་མེནསི་ཨེཕ་སི་གི་ཧོངས་ལས་རྩེད་དོ་ཡོདཔ་ཨིན་མས། ང་ནེ་ཤ་ནཱལ་ཊིམ་ནང་ཐོབ་སྦེ་གནམ་མེད་ས་མེད་སེམས་དགའ་སྟེ་ཨིན། དེ་ལས་ང་རའི་ཕམ་སྤུན་ཆ་དེ་ལས་ང་རའི་ཀོ་ཅེསི་ཚུ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་ད་ལྟོ་ཚུན་ཚོད་ང་ལུ་སཔ་པོརཊ་འབད་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། རྒྱལ་ཁབ་ཀྱི་དོན་ལུ་ལེགས་ཤོམ་སྦེ་རྩེད་ནི་དེ་ལས་ང་ར་གི་ལྕོགས་གྲུབ་ཡང་གོང་འཕེལ་གཏང་ནི་ལགས། པྲི་ཡ་བཟུམ་སྦེ་ར་ད་རེས་རྒྱལ་ཡོངས་ཀྱི་སྡེ་ཚན་ནང་འགོ་དང་པ་གོ་སྐབས་ཐོབ་མི་ཅིག་རྩི་རང་ལས་སྐྱེས་ལོ་22ལང་མི་པུ་ཇ་ར་ཨིན་མས། མོ་གིས་ཡང་ཧེ་མའི་ལོ་ལྔ་དེ་ཅིག་གི་རིང་འབྲུག་པའི་རྐང་རྩེད་སྡེ་ཚན་ཚུ་ནང་རྩེད་འགྲན་འབད་ཡོདཔ་ད་ད་རེས་ཊེན་སི་པོརཊ་ཡུ་ནའི་ཊེཌ་ལེ་ཌིསི་གི་ཧོངས་ལས་རྩེད་དོ་ཡོདཔ་ཨིན་མས། རི་སེནཊ་ལི་ནེ་ཤ་ནཱལ་ཊིམ་ནང་སེ་ལེཀཊ་བྱུང་ཡི། ཏེ་གནམ་མེད་ས་མེད་སེམས་དགའ་ཡི་ལགས་ང་། ཏེ་ད་ལྟོ་ཚུན་ཚོད་ཊེ་ནིང་འབད་མི་འདི་ཝེསཊ་མ་འབད་བར་we will come back with good result ལགས། ད་རེས་རྒྱལ་ཡོངས་ཨམ་སྲུའི་རྐང་རྩེད་སྡེ་ཚན་གྱི་འགོ་ཁྲིདཔ་འདི་སྤ་རོ་ལས་ཨིན་མི་པདྨ་ཆོས་སྒྲོན་ཚེ་རིང་ཨིན་མས། མོ་གིས་སྤྱི་ལོ་2019ལས་ར་རྒྱལ་ཡོངས་ཨམ་སྲུའི་སྡེ་ཚན་ནང་རྩེད་འགྲན་འབད་ཡོདཔ་ད་2020ལས་འགོ་ཁྲིདཔ་གི་འགན་ཁུར་འབག་ནི་འགོ་བཙུགས་ཡོདཔ་སྦེ་བཤད་ཅི། མོ་གིས་ད་རེས་ཐིམ་ཕུག་སི་ཊི་ཝི་མེནསི་ཨེཕ་སི་ནང་རྩེད་དོ་ཡོདཔ་ཨིན་མས། མ་ཊོར་ན་མེནཊ་འདི་ཌེཊ་25ནང་འགོ་བཙུགས་ཏེ་འབད་རུང་ང་བཅས་ཨ་ཙི་ཧ་སག་འགྱོ་སྟེ་ལགས། མ་མོ་ཝེ་དར་ལས་འབད་རུང་ཨ་ཙི་ཅིག་འདྲོག་ས་ཅིག་མས་ལགས། ས་གོ་འདི་ཨ་ནི་འབད་ནི་འདི་ཨ་ཙི་མ་ཧ་སག་འགྱོ། མ་ལུ་མ་ར་གི་ཊིམ་ཅིག་དང་མཉམ་མེ་ཕེརེནཌ་ལི་མེཆ་ཅིག་རྩེད་སྦེ་དེ་ལས་ཨ་ནི་གི་དོན་ལས་གྲ་སྒྲིག་ལེགས་ཤོམ་སྦེ་འགྱོ་དོ་ནི་རེ་བ་ཡོད་ལགས། ཏེ་སབ་ཅེམ་པི་ཡོན་ཤིབ་འདི་ལོ་གཉིས་རྒྱབ་ལས་བཅོམ་ཅིག་ཐོནམ་མས་ལགས། ཏེ་དེ་འབདཝ་ད་དེ་ལས་འབད་ནི་འདི་གིས་ང་བཅས་གོ་སྐབས་ཐོབ་ཅི་ག་ཏེ་དྲག་དྲག་གི་ནི་གི་རེ་བ་ར་ཡོད་ལགས། ཏེ་རྩ་འགེངས་ཏེ་ར་རྩེད་འོང་ནི་རེ་བ་ཡོད། དེ་ལས་ནཱ་འབྲུག་མི་ཡོངས་ཚུ་ཡང་གཟིགས་འོང་ནི་རེ་བ་དང་རྒྱབ་སྐྱོར་འབད་འོང་ནི་རེ་བ་སྦོམ་ཡོད་ལགས། ཏེ་སའུཐ་ཀོ་རི་ཡ་ལས་ཨིན་མི་སྡེ་ཚན་གྱི་སློབ་སྟོན་པ་གོངམ་གིས་སླབ་མིའི་ནང་ད་རེས་ཀྱི་འགྲན་བསྡུར་ནང་འབྲུག་པའི་སྡེ་ཚན་གྱིས་མ་བཏུབ་བཏུབ་སྦེ་ར་རྩེད་འགྲན་འབད་ཚུགས་པའི་བློ་གཏད་དང་ཡིད་ཆེས་ཡོད་ཟེར་ཨིན་མས། I want to making history. འགྲན་བསྡུར་དེ་ལས་རྒྱལ་ཁ་ཐོབ་སྟེ་མིང་གཏམ་བཏོན་ཚུགས་པའི་རེ་བ་ཡོད། ཧེ་མ་དང་ཕྱདཔ་ད་ད་རེས་རྩེད་འགྲན་པ་ཚུ་གི་རིག་རྩལ་ཡར་དྲག་འགྱོ་ཡོདཔ་ད་འགྲན་བསྡུར་དེ་ལས་རྒྱལ་ནི་གི་གོ་སྐབས་ཡང་སྦོམ་ཡོད། Improve. Now big chance. འབྲུག་པའི་སྡེ་ཚན་འདི་དབྱེ་ཁག་དང་པའི་ནང་བལ་པོ་དང་ཤྲི་ལང་ཀ་དང་ཆ་ཚུད་ཡོདཔ་ད་དབྱེ་ཁག་གཉིས་པའི་ནང་རྒྱ་གར་དང་བང་ལ་དེཤ་དེ་ལས་མཱལ་ཌིབསི་རྒྱལ་ཁབ་ཚུ་ཡོདཔ་ཨིན་མས། དབྱེ་ཁག་རེ་ལས་སྡེ་ཚན་དྲག་ཤོས་འཐོན་མི་གཉིས་ཀྱིས་མཐའ་དཔྱད་འགྲན་བསྡུར་འོང་མིའི་ནང་གོ་སྐབས་ཐོབ་ནི་ཨིནམ་ད་མཐའ་དཔྱད་འགྲན་བསྡུར་འདི་ཤུལ་མའི་ཟླཝ་གི་སྤྱི་ཚེས་3ལུ་རྩེད་ནིའི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་ཕུན་ཚོགས་གླིང་དང་བསམ་རྩེ་ལུ་བྱོན་ཏེ་མཐོ་རིམ་སློབ་གྲྭའི་སློབ་ཕྲུག་ཚུ་དང་རྫོང་ཁག་གི་འགོ་དཔོན་དེ་ལས་དགེ་སློབ་ཚུ་ལུ་མཇལ་འཕྲད་གནང་ནུག། རྒྱལ་ཡོངས་ཚོགས་འདུ་གིས་དོ་རུང་ར་གཞུང་ལུ་ས་མཚམས་ས་གོ་ཚུ་ནང་ལུ་ཡུན་བརྟན་གོང་འཕེལ་གྱི་འཐུས་དགོངས་ཡངས་ཀྱི་དུས་ཡུན་འདི་ཆུ་ཚོད་24ལས་72ལུ་ཡར་སེང་འབད་ནི་ལུ་ངོས་ལེན་འབད་དགོ་པའི་གི་བཀོད་རྒྱ་གནང་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་པོ་འདི་ཆརཔ་སིམ་སིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་མང་ཤོས་ཅིག་ཏེ་ཆརཔ་རན་ཏོག་ཏོ་ཅིག་དང་ཏེ་ལྷོ་དང་ཤར་ཕྱོགས་རྫོང་ཁག་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་དང་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་4པའི་ཚེས་5གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉན་མི་ཁར་ཉིནམ་ཕྱེད་ལས་ས་དང་དབྱིབས་ལོག་མཐོང་ཕོག་དོ་ཡོདཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་ཙམ་ཅིག་མ་གཏོགས་ཏེ་རབ་གནས་འབད་ནི་དང་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ལེགས་པའི་གི་དོན་འགྲུབ་འབད་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་དར་འཕྱར་ནི་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་ཉི་མ་ཆུ་ཚོད་12དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་6ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉན་མི་ཁར་ས་དང་དབྱིབས་ལོག་མཐོང་ཕོག་དོ་ཡོདཔ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལེགས་པའི་གི་དོན་འགྲུབ་འབད་ནི་གོང་མའི་ཞབས་སར་བཅར་ནི་དང་ཁྱིམ་ཐོག་བཀབ་ནི་ཁྱིམ་གསརཔ་ནང་ལུ་འཛུལ་ནི་ཏེ་མནའམ་གདོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། ཐིམ་ཕུག་ས་དམར་རྫིང་ཁ་བྲག་ནག་གུ་རུ་ལྷ་ཁང་ནང་ལུ་ལོ་ལྟར་ལྷག་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་དེ་རང་ཟླ་4པའི་ཚེས་8ལས་15ཚུན་ལྷག་གནང་ནི་དང་ཚེས་15དུས་ཆེན་ལྔ་འཛོམས་ལུ་ཚོགས་འཁོར་བསྐོར་ཏེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་བྱོན་གནང་ཟེར་ཞུ་ནི་དང་གསོལཝ་གསོལ་ཇ་རེ་དྲང་ནི་དང་ཁ་ཟས་སྦེ་འཁྱོན་ཏེ་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་17872828ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་ནང་འཁོད་ལུ་ཁྲོམ་ལམ་དང་མི་ལམ་ཚུ་བཟོ་སྐྲུན་གྱི་ཅ་ཆས་དང་ཚོང་འབྲེལ་གྱི་ཅ་ཆས་དེ་ལས་ཤོག་སྒམ་དང་གཞན་མི་ཅ་ཆས་ཚུ་བསགས་བཞག་སའི་ས་ཁོངས་སྦེ་ལག་ལེན་འཐབ་ས་མཐོང་ཡོདཔ་ལས་དེ་བཟུམ་གྱི་ལམ་ལུགས་དེ་གིས་རྐང་འགྲུལ་པ་ཚུ་ལུ་བར་ཆད་རྐྱབ་དོ་ཡོདཔ་མ་ཚད་དམིགས་བསལ་གྱིས་མི་རྒན་ཤོས་དང་ཨ་ལོ་ཚུ་ལུ་ཉེན་སྲུང་གི་ཉེན་ཁ་བཟོཝ་མ་ཚད་མི་མང་གི་ས་ཁོངས་ཚུ་ཡང་གཙང་སྦྲ་མེདཔ་སྦེ་བཟོཝ་ཨིན་མས། དེ་འབདཝ་ལས་མི་སེར་དང་ཚོང་ཁང་དེ་ལས་ཚོང་འབྲེལ་གྱི་ཇོ་བདག་ཚུ་གིས་དེ་བཟུམ་མའི་གསོག་འཇོག་འབད་མི་ཅ་ཆས་ཚུ་ཁྲོམ་ལམ་དང་རྐང་ལམ་ཚུ་ནང་ལས་འཕྲལ་མགྱོགས་ར་བཏོན་དགོ་པའི་ཞུ་བ་འབདཝ་ཨིན་མས། དེ་གི་དོན་ལུ་དུས་རྒྱུན་དང་ཧང་སྟོང་སྦེ་ལྟ་རྟོག་དམ་དམ་འབད་ནི་ཟེར་ཨིནམ་ལས་དེ་གི་སྐབས་ལུ་དེ་བཟུམ་གྱི་བྱ་ངན་འབད་མི་རེ་མཐོང་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ཉེས་བྱ་བཀལ་ནི་དང་ཅ་ཆས་ཚུ་ཡང་དབང་བཟུང་འབད་ནི་ཟེར་ཨིན་མས། ང་བཅས་ག་ར་གིས་ཐིམ་ཕུག་ཁྲོམ་འདི་ཧིང་སངས་ས་དང་ཉེན་སྲུང་དང་ལྡནམ་སྦེ་ག་ར་ལུ་སྟབས་མ་བདེཝ་མེདཔ་སྦེ་བཞག་ནི་གི་དོན་ལུ་མཉམ་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་སྣུམ་འཁོར་ཇོ་བདག་ཚུ་གིས་སྤྱི་ཟླ་6པའི་སྤྱི་ཚེས་15ལས་19ཚུན་འགྲུལ་པ་22ཤོང་མི་གོསི་ཊར་བཱསི་གསུམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་ལན་ཚུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། Explore Amazing Himalaya Tours གིས་སྤྱི་ཟླ་དྲུག་པའི་སྤྱི་ཚེས་8ལས་སྤྱི་ཚེས་29རང་ཟླ་བཞི་པའི་ཚེས་23ལས་ཉིན་གྲངས་22ཀྱི་རིང་སྣུམ་འཁོར་གྱི་ནང་ལུ་དང་ཉིན་གྲངས་20གི་རིང་གནམ་གྲུ་གི་ནང་ལུ་སྦེ་འཐུས་རིན་ཏོག་ཏོ་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་གིས་ལྷ་ས་ལུ་གནས་སྐོར་ཐེངས་ལེ་ཤ་ར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་དུས་ཅི་ཐེངས་གསུམ་པ་ཡང་དགའ་ཏོག་ཏོ་སྦེ་འཁྱིད་ནི་ཨིནམ་ལས་ག་རང་གིས་17749861དང་77354259གི་ནང་ལུ་འབྲེལ་བ་མཛད་གནང་ཟེར་མས། སྤ་རོ་ཧོ་ཊེལ་པདྨ་ཀ་ར་གིས་གསལ་བསྒྲགས་འབད་མི་ནང་ཉམས་མྱོང་ཡོད་མི་ཤེཕ་གི་ས་སྟོང་ཡོད་ཟེར་ཨིན་པས། སྤྲོ་བ་ཡོད་མི་ལྟ་བཤལ་འོང་སའི་ཟ་ཁང་ནང་ལུ་ཧེ་མ་ལས་ལཱ་འབད་ཡོད་མི་དང་གཙང་སྦྲ་ལྡན་པའི་བཞེས་སྒོ་སྣ་ཚོགས་ཚུ་འབད་ཤེས་མི་ཚུ་གིས་རང་སོའི་ཞུ་ཡིག་ཚུ་hotelpadmakara@gmail.com ནང་ལུ་བཏང་གནང་ཟེར་ཨིན་པས། འབྲུག་སྒོ་ནོར་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལོ་ངོ་གསུམ་གྱི་རིང་ཁག་འབག་གི་ཐོག་ལུ་སྐྱེད་ཞབས་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་29དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bhutanlivestock.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་177་5224ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་ཅ་ཆས་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་དང་འབྲེལ་སྤྱི་ཟླ་ལྔ་པའི་སྤྱི་ཚེས་13ལས་22ཚུན་བཀྲ་ཤིས་བརྒྱུད་འཕྲིན་གྱི་ཚོང་འབྲེལ་ཞབས་ཏོག་ལྟེ་བ་ཚུ་ནང་ལས་ཧོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ཟེར་མས། དེ་གི་སྐབས་ལུ་ཡུན་ཐུབ་ཅན་གྱི་འགྲུལ་འཕྲིན་ཧོ་ནར་སི་མཱརཊ་ཕོན་འདི་ཉོ་བ་ཅིན་དེ་དང་འབྲེལ་བའི་གཞན་རིན་མེདཔ་གི་ཅ་ཆས་ཚུ་ཡང་ཐོབ་ཚུགས་ཟེར་མས། དེ་འབདཝ་ལས་ག་ར་གིས་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་འབྲེལ་ཞབས་ཏོག་ལྟེ་བ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ་@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་326000དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ལུ་ད་ལས་ཕར་ཨེམ་བོབ་ཀྱི་ཞབས་ཏོག་ལག་ལེན་འཐབ་སྟེ་བི་ཨོ་བི་དང་བི་ཨོ་བི་བརྒྱུད་དེ་དངུལ་སྤྲོད་ལེན་འབད་བའི་སྐབས་དངུལ་གྱི་རིན་པ་གི་དབྱེ་ཁག་ཚུ་བསྐྱར་ཞིབ་འབད་དེ་ཡོད་ཟེར་མས། དེ་ཡང་ཇེ་ནེ་རལ་གྱི་དབྱེ་ཁག་ཨིན་པ་ཅིན་དངུལ་སྤྲོད་ལེན་100,000ཚུན་དང་སིལ་ཝར་ནང་500,000། དེ་ལས་གོལཌ་འབད་བ་ཅིན་ས་ཡ་10། དེ་བཟུམ་སྦེ་ཐམ་པི་རིནཊ་ཨིན་པ་ཅིན་5,000ཚུན་འབད་བཏུབ་ཟེར་མས། འབྲེལ་བའི་ཚོང་འབྲེལ་པ་ཚུ་གིས་དངུལ་སྤྲོད་ལེན་གྱི་བསྐྱར་ཞིབ་དེ་ཐུགས་ཁར་བསྣམས་ཏེ་སྦེ་ཞབས་ཏོག་ཚུ་ལེན་གནང་ཟེར་ཞུ་བ་འབདཝ་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་འཐུས་དངུལ་ཀྲམ་110,000སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་འཐུས་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་17ལུ Asia Media Summit Gala Dinner གི་དོན་ལུ་LED Video Wall དང་སའུནཌ་སིསི་ཊེམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཏེ་གཏེར་ཆེན་རྡོ་རྗེ་གླིང་པའི་གདན་ས་གཙོ་བོ་ཅིག་ཨིན་མི་བུམ་ཐང་ཆུ་སྨད་དགེ་རྩ་ལུ་ཡོད་མི་བུ་ལི་ལྷ་ཁང་འདི་ཕྱི་ནང་གཉིས་ཆ་ར་ཉམས་ཆག་ཤོར་ཡོདཔ་ལས་སྤྱི་ལོ་2003ལུ་འབྲུག་གཞུང་དང་ཨ་མེ་རི་ཀཱན་ཕའུན་ཌེ་ཤཱན་གཉིས་ཀྱིས་མ་དངུལ་རྒྱབ་སྐྱོར་གྱི་ཐོག་ལས་ལྷ་ཁང་ཕྱི་ཁའི་ཞབས་ཏོག་ཚུ་ཞུ་གནང་སྟེ་ར་འབད་རུང་ནང་གི་རྟེན་ཉམས་ཆག་ཤོར་ཡོད་མི་ཚུ་ཉམས་གསོ་ཞུ་མ་ཚུགས་པར་ལུས་ཡོདཔ་ཨིན་མས། ཏེ་ཨིན་རུང་སྔོན་བྱོན་རྒྱལ་བ་གོངམ་གི་ཐུགས་སྨོན་དང་ཆོས་སྐྱོང་ཚུ་གི་འཕྲིན་ལས་ལས་བརྟེན་སྤྱི་ལོ་2011ལུ་མི་དབང་རྒྱལ་ཡུམ་མཆོག་ལྷ་ཁང་དེ་ཁར་ཞབས་བཅགས་གནང་ནུག། མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པའི་ཡུམ་རིན་པོ་ཆེ་ཏེ་རྗེ་བཙུན་རྡོ་རྗེ་རྣལ་འབྱོར་མ་སྐུ་དངོས་ཏེ་མིའི་ཤ་ཟ་སུ་བྱོན་ཏེ་གི་སྦེ་ཏེ་ནཱ་ཞབས་ཀྱིས་བཅགསཔ་ད་ལུ་ཐུགས་ཀྱིས་བཟོད་མ་ཚུགས་པར་སྦེ་དེ་ལས་ཏེ་འདི་ཚུ་ཉམས་བཅོས་ཞུ་དགོ་པའི་བཀའ་གནང་སྦེ་ ཏེ་ཨ་ནཱ་ལས་འགོ་བཙུགས་ཏེ་གིས་སྦེ་ཏེ་ད་སྦྱིན་བཟོཔ་དང་ལྷ་རིསཔ་དང་ཏེ་ག་ར་ཨ་ནི་སྦེ་ནཱ་བཏང་གནང་སྦེ་འདི་ཚུ་ཉམས་ཆག་ཞུ་གསེར་འདི་ཚུ་ཡང་དེ་སྦེ་གནང་སྦེ་ཏེ་ཨ་ནི་སྦེ་ཉམས་ཆག་ཞུ་ཞུཝ་ཨིན་ལགས། ཏེ་འདི་གུ་རུ་རིན་པོ་ཆེ་དང་གཏེར་ཆེན་རྡོ་རྗེ་གླིང་པའི་གི་སྐུ་འདྲ་སྦོམ་ཅིག་བཞེངས་དགོ་པས་ཟེར་ཏེ་བཞུགས་ཁང་དང་བཅས་པའི་ག་ར་ཏེ་ཡུམ་གྱི་ཁ་ཐུག་ལས་ཏེ་བཞེངས་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ཏེ་འདི་མ་ཚད་ཏེ་ཡུམ་རིན་པོ་ཆེ་གིས་ཏེ་གྲྭ་ཤག་ཅིག་རྐྱབ་དགོ་པས། དེ་ལས་འདི་ལུ་མ་དངུལ་ཡང་ཏེ་ས་ཡ་གཅིག་དང་འབུམ་ལྔ་དེ་ཅིག་གནང་སྟེ་གིས་སྦེ་གྲྭ་ཤག་ཡང་དེ་སྦེ་གྲུབ་སྟེ་ཡོད་ཟེར་ཞུ་ནི། ཏེ་དེ་གིས་ཡང་མ་ཚད་མི་དབང་རྒྱལ་ཡུམ་མཆོག་གིས་ལྷ་ཁང་འདི་ནང་སྤྱི་ལོ་2011རང་ཟླ་ལྔ་པའི་ནང་དགེ་སློང་ཞལ་གྲངས་15གཞི་བཙུགས་གནང་སྟེ་ད་རེས་དགེ་སློང་ཞལ་གྲངས་50དེ་ཅིག་ཡོདཔ་ཨིན་མས། དོ་རུང་སྤྱི་ལོ་2011གི་ལོ་འདི་ནང་ར་མི་དབང་རྒྱལ་ཡུམ་མཆོག་གིས་སྤ་རོ་རྡོ་སྟེང་རྒེད་འོག་གི་ཆུ་མོ་ཕུག་ལྷ་ཁང་ཡང་ཉམས་གསོ་ཞུ་གནང་ཡོདཔ་མ་ཚད་ལྷ་ཁང་འདི་ནང་ཉིན་དྲོད་ཀྱི་གློག་མེ་ཡང་བཙུགས་གནང་ནུག། ཏེ་ཉིན་དྲོད་ཀྱི་གློག་མེ་འདི་གིས་སྤྱི་ལོ་2016ལུ་གློག་མེ་མ་ལྷོད་ཚུན་ཚོད་ཕན་སྦོམ་སྦེ་ར་ཐོགས་ཚུགས་ཏེ་ཡོདཔ་ཨིན་མས། ཏེ་ལྷ་ཁང་འདི་མཐའ་ཟུར་ལུ་ཆགས་ཡོདཔ་ལས་མི་དབང་རྒྱལ་ཡུམ་གྱིས་ལྷ་ཁང་སྲུང་སྐྱོབ་ཀྱི་དོན་ལུ་ཁྲིམས་སྲུང་དམག་མི་ཡང་བཙུགས་གནང་ཡོདཔ་ཨིན་མས། ད་ཡར་རིའི་མགུ་ཏོ་གུ་ཡོད་མི་གི་ལྷ་ཁང་འདི་གནམ་མེད་ས་མེད་ཀྱི་རྩ་ཆེ་ཏོག་ཏོ་ཨིན། ཏེ་ཡར་གྱི་འདི་རྒྱབ་རྡོ་ཁ་གི་ལྷ་ཁང་ཟེར། ནཱ་གི་གུ་རུ་འདི་ཏེ་ཨ་ནི་རྡོ་འདི་གུ་རྒྱབ་ནང་ན་ཧིང་འདི་གིས་སྦེ་ཏེ་བཞུགས་བཞུགསཔ་ཨིན་ཟེར་མས་པ་ལགས། རྒྱབ་རྡོ་གུ་ཧིང་ནི་འདི་གིས་སྦེ་ཏེ་རྒྱབ་རྡོ་དགོན་པ་ཟེར་མིང་ནཱ་གི་མཚན་འདི་ཨ་ནི་སྦེ་བཏགས་དགོ་མི་ཨ་ནི་ལགས། ཏེ་སྤ་རོ་ཤར་པ་ལུ་ཡོད་མི་རྒྱབ་རྡོ་དགོན་པ་འདི་སྒེར་གྱི་ལྷ་ཁང་ཅིག་ཨིན་མས། ཏེ་ལྷ་ཁང་འདི་སྤྱི་ལོ་2011ལུ་ས་ཡོམ་གྱི་གནོད་སྐྱོན་སྦོམ་སྦེ་ར་རྐྱབ་སྟེ་ཉམས་གསོ་ཞུ་མ་བཏུབ་པའི་གདོང་ཁ་གུ་ཐུག་ཡོད་མི་འདི་སྤྱི་ལོ་2012ལུ་མི་དབང་རྒྱལ་ཡུམ་མཆོག་གིས་མ་དངུལ་རྒྱབ་སྐྱོར་གནང་སྟེ་ལོག་གསརཔ་སྦེ་བཞེངས་གནང་ནུག། ཏེ་ལྷ་ཁང་གསར་བཞེངས་ཀྱི་ལཱ་ཚུ་ཡང་དྲག་ཤོས་རིག་འཛིན་རྒྱལ་མཚན་གྱིས་འགོ་འདྲེན་འཐབ་སྟེ་ལོ་གཅིག་གི་ནང་འཁོད་ར་གྲུབ་ཡོདཔ་ཨིན་མས། ཡུམ་མ་ར་གིས་མ་དངུལ་གནང་སྦེ་སྦེ་ཏེ་2012ལུ་ཏེ་འདི་ཞབས་ཏོག་ཞུ་སྦེ་སྦེ་ཏེ་ནཱ་ཡོད་དེ་ཏེ་ད་ལྟོ་ཨ་ནི་སྦེ་མཇལ་ཚུགས་མི་ནང་ཨ་ནི་ཨིན་ཟེར་ཞུ་ནི་སྦེ། དེ་བཟུམ་སྦེ་ལོ་འདི་ནང་ར་སྤ་རོ་བོང་སྡེ་ལུ་དུས་རབས་14པའི་ནང་ཐང་སྟོང་རྒྱལ་པོ་གིས་བཞེངས་གནང་ཡོད་མི་མཆོད་རྟེན་ལྷ་ཁང་འདི་ཡང་སྤྱི་ལོ་2011ལུ་ས་ཡོམ་གྱི་གནོད་སྐྱོན་རྐྱབ་ཡོདཔ་ལས་མི་དབང་རྒྱལ་ཡུམ་མཆོག་གིས་དྲག་ཤོས་རིག་འཛིན་རྒྱལ་མཚན་ལུ་ཁོ་གིས་འགོ་འདྲེན་འཐབ་སྟེ་ཉམས་གསོ་ཞུ་དགོ་པའི་བཀའ་རྒྱ་ལྟར་དུ་ལཱ་ཚུ་སྤྱི་ལོ་2013ལུ་མཇུག་བསྡུ་ནུག། ཏེ་མཆོད་རྟེན་ལྷ་ཁང་འདི་རྩ་ཅན་ཅིག་ཨིན་ཏེ་ར་འབད་རུང་མི་སེར་མང་ཤོས་ཅིག་གིས་ལྷ་ཁང་འདི་ཡོདཔ་ཨིནམ་ར་མ་ཤེས་པར་ཡོདཔ་ཨིན་མས། དེ་ལས་སྤྱི་ལོ་2014གི་ལོ་འདི་ནང་སྤུ་ན་ཁ་ནོར་བུ་སྒང་གཡུས་འདི་ནང་ཡོད་མི་ལྷ་ཁང་དང་གཟིམ་ཅུང་འོག་མ་ཉམས་གསོ་ཞུ་གནང་མི་ཁར་ནང་རྟེན་ཚུ་ཞལ་གསལ་དང་ལྡེབས་རིས་ཚུ་ལོག་བསྐྱར་གསོ་གནང་ཡོདཔ་ཨིན་མས། ཏེ་སྤྱི་ལོ་2012ཟླ་དྲུག་པའི་ཚེས་24ལུ་མི་ལོ་374འགྱོ་ཡོད་མི་དབང་འདུས་ཕོ་བྲང་རྫོང་འདི་མེ་མཆོད་བཞེས་ཏེ་ལོག་གསར་བཞེངས་ཀྱི་དོན་ལུ་མི་དབང་རྒྱལ་ཡུམ་མཆོག་དང་མོ་རའི་ཆ་རོགས་བར་བ་ར་ཌོར་མེན་གྱི་མཉམ་རུབ་ཀྱི་ཐོག་ལས་དངུལ་ཀྲམ་ས་ཡ་10ཐམ་གནང་ཡོདཔ་མ་ཚད་མི་དབང་རྒྱལ་ཡུམ་མཆོག་གི་ཁ་ཐུག་ལས་གུ་རུ་པདྨ་སམ་བྷ་ཝ་གི་སྐུ་ཅིག་ཡང་ཕུལ་གནང་ནུག། ཏེ་དོ་རུང་མི་དབང་རྒྱལ་ཡུམ་མཆོག་དང་མོ་རའི་ཆ་རོགས་ཚུ་གིས་ཟངས་དང་གསེར་ལས་གྲུབ་པའི་གུ་རུ་མཚན་བརྒྱད་ཀྱི་སྐུ་ཚུ་ཕུལ་ནི་གི་ཁས་བླངས་བཞེས་ཡོདཔ་ཨིན་མས། ཏེ་ང་བཅས་རའི་རྒྱལ་ས་ལྟེ་བ་བཀྲ་ཤིས་ཆོས་རྫོང་གི་ཉེ་འདབས་ལུ་མི་དབང་རྒྱལ་ཡུམ་མཆོག་གིས་ས་ཨེ་ཀར་8ལྷགཔ་ཅིག་ཡོད་མི་ཀླུ་གྲོང་ས་ཁོངས་དེ་ནང་ཧེ་མ་མི་དབང་རྒྱལ་ཡུམ་མཆོག་གིས་ཡབ་གོང་གཟིམ་བསོད་ནམས་སྟོབས་ཀྱི་རྡོ་རྗེ་དང་ཕོ་རྒནམ་འཇིགས་མེད་དཔལ་ལྡན་རྡོ་རྗེ་གི་པུར་སྦྱང་ཚུ་ས་གནས་དེ་ནང་གནང་ཡོདཔ་མ་ཚད་འབྲུག་རྒྱལ་དང་པའི་སྲསམ་ཨ་ཞེ་དབང་མོ་དང་རྗེ་ཡོན་ཏན་མཐར་ཕྱིན་གྱི་པུར་སྦྱང་ཡང་ས་གནས་དེ་ནང་མཛད་ཡོདཔ་ལས་བརྟེན་ས་གནས་དེ་མི་དབང་རྒྱལ་ཡུམ་མཆོག་གི་ཐུགས་ལུ་དུས་གཏན་འཇགས་འཁོར་བའི་ས་གནས་ཅིག་ཨིན་མས། ཏེ་ཨིན་རུང་མི་དབང་རྒྱལ་ཡུམ་མཆོག་གིས་ས་ཨེ་ཀར་8ལྷགཔ་ཅིག་ཡོད་མི་དེ་སྐྱེད་ཚལ་ལྡུམ་རའི་གླིང་ག་ལུ་བསྒྱུར་བཅོས་གནང་ནུག། ཏེ་ལཱ་ཚུ་ཡང་སྤྱི་ལོ་2012ལས་འགོ་བཙུགས་ཏེ་སྤྱི་ལོ་2015ལུ་མཇུག་བསྡུ་སྟེ་ཀླུ་གྲོང་སྐྱེད་ཚལ་ལྡུམ་རའི་སྒོ་འབྱེད་རྟེན་འབྲེལ་དེ་སྤྱི་ལོ་2015ཟླ་ལྔ་པའི་ཚེས་21ལུ་མི་དབང་རྒྱལ་ཡུམ་མཆོག་གི་འཁྲུངས་སྐར་དུས་སྟོན་གྱི་ཉིནམ་དེ་ཁར་མཛད་གནང་ནུག། ཏེ་ང་བཅས་རའི་མི་དབང་རྒྱལ་ཡུམ་མཆོག་གིས་གླིང་ག་དེ་བཟུམ་ཅིག་བཟོ་སྟེ་འབྲུག་མི་ཚུ་གི་དོན་ལུ་གནང་མི་དེ་གཙོ་བོ་ར་སྲས་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གི་སྲིད་བྱུས་བཟང་པོ་ལས་བརྟེན་ད་རེས་དུས་རབས་21པའི་ནང་ལུ་ཡང་འབྲུག་རྒྱལ་ཁབ་ནང་རང་བཞིན་གནས་སྟངས་ཚུ་ཉམས་མ་བཅུག་པར་བཞག་ཡོད་པའི་ཁར་འབྲུག་པའི་མི་སེར་ཚུ་འབད་དེ་འབད་རུང་དུས་ཧེ་མ་ལས་ར་ནང་པ་སངས་རྒྱས་ཀྱི་ཆོས་ལུ་དད་པ་བསྐྱེད་དེ་རང་བཞིན་གནས་སྟངས་དང་གཅིག་ཁར་མཐུན་ཏོག་ཏོ་སྦེ་སྡོད་པའི་ལུགས་སྲོལ་བཟང་པོ་དེ་དུས་གཏན་འཇགས་ དེ་སྦེ་སྡོད་ཚུགས་པའི་སྨོན་ལམ་ལུ་གནང་ཡོདཔ་ཨིན་མས། ཏེ་དེ་བཟུམ་སྦེ་སྤྱི་ལོ་2015ལུ་སྤ་རོ་ཝང་ལྕང་རྒེད་འོག་ནང་རྗེ་མཁན་ཁྲི་རབས་25པ་ཤེས་རབ་རྒྱལ་མཚན་གྱིས་བཞེངས་གནང་ཡོད་མི་གོ་རི་ནང་ལྷ་ཁང་གི་སྐུ་རྟེན་གསུང་རྟེན་ཚུ་ཞལ་གསལ་ཕུལ་གནངམ་མ་ཚད་ཧེ་མ་ལྷ་ཁང་འདི་ནང་ལས་རྗེ་ཤེས་རབ་རྒྱལ་མཚན་གྱི་སྐུ་ཐང་ཨརཝ་ཤོར་ཡོད་མི་འདི་ཡུ་ཨེསི་ལས་ཨིན་མི་མི་དབང་རྒྱལ་ཡུམ་མཆོག་གི་ཆ་རོགས་བར་བ་ར་བའོ་མེན་གྱིས་ཕྱིའི་རྒྱལ་ཁབ་ལས་ཉོ་སྟེ་ལོག་ལྷ་ཁང་འདི་ནང་ཕུལ་ཡོདཔ་ཨིན་མས། དོ་རུང་ལོ་འདི་ནང་ར་སྤ་རོ་སྤྱི་སྒར་དགོན་པ་གི་དོན་ལུ་གུ་རུ་པདྨ་སམ་བྷ་ཝ་གི་མཐོང་གྲོལ་བཞེངས་ནི་གི་དོན་ལུ་མི་དབང་རྒྱལ་ཡུམ་མཆོག་གིས་མ་དངུལ་རྒྱབ་སྐྱོར་འབུམ་ལྔ་གནང་ཡོད་པའི་ཁར་དགོན་པ་འདི་གི་དོན་ལུ་བཀའ་འགྱུར་ཆ་ཚང་ཅིག་ཡང་གནང་ནུག། ཏེ་སྤ་རོ་སྟག་ཚང་གི་སྤོག་ཐོག་ཁར་ཡོད་མི་བཀྲ་ཤིས་རྩེ་མོ་ཟངས་མདོག་དཔལ་རི་ལྷ་ཁང་འདི་སྤྱི་ལོ་1835ནང་སྤ་རོ་དཔོན་སློབ་ཚུལ་ཁྲིམས་རྣམ་རྒྱལ་གྱིས་བཞེངས་གནང་ཡོདཔ་ཨིན་མས། ཏེ་ལྷ་ཁང་འདི་སྤྱི་ལོ་2011ལུ་ས་ཡོམ་གྱི་སྐྱོན་སྦོམ་སྦེ་ར་རྐྱབ་ཡོདཔ་ལས་མི་དབང་རྒྱལ་ཡུམ་མཆོག་དང་ཐའི་ལེནཌ་ལས་ཆ་རོགས་འཆམ་ཤོས་དང་འབྲུག་གི་སྐུ་འཁོར་ཚུ་གི་རྒྱབ་སྐྱོར་དེ་ལས་ཟངས་མདོག་དཔལ་རི་གི་ཀི་དེབ་བཙོང་མི་གི་མ་དངུལ་ཚུ་གནང་སྟེ་ལྷ་ཁང་གསར་བཞེངས་ཀྱི་ལཱ་ཚུ་སྤྱི་ལོ་2015ལུ་གྲུབ་ཡོདཔ་ཨིན་མས། དེ་ལས་ཡར་རྟ་མགོ་དབུ་རྩེ་དང་དེ་ཚུ་ཡུམ་གྱིས་མ་མཛད་པ་ཅིན་རམ་སོ་ཡི་ལགས། ཡར་རྟ་མགོ་གི་དབུ་རྩེ་འདི་རྩིགཔ་མིན་འདུག་པ་ཏེ། ཕྱི་ཁ་ལས་ཨ་ནི་ཕྱག་དམ། བར་ན་ལས་ཀཝ་ཨ་ནི་སྦེ་ཤིང་བརྒྱུད་རིམ་བརྒྱུད་རིམ་བཙུགས། དེ་ཁ་ལས་བག་ལེབ་བཞག། དེ་ལས་འདམ་བཞག། ཨ་ནི་སྦེ་རྐྱབ་རྐྱབ་མས། ཕྱི་ཁ་ལས་རྩིགཔ་རྐྱབ་བར་ན་ཁོ་རྩིགཔ་མིན་འདུག། ཏེ་ཡུམ་གྱིས་ང་བཅས་ལུ་བཀའ་གནང་། ཏེ་ང་ཡར་བལྟ། དེ་ལས་འབདཝ་ད་གྱངམ་ཕར་ལས་ཡར་རྩིགཔ་ནང་ལས་ཡར་རྩིགཔ་ཡར་དབུ་རྩེ་ཐོག་བཞི་རྐྱབ། ལྡེབས་རིས་ཚུ་ག་ར་འབག་ལེགས་ཤོམ་སྦེ་སྦང་བཏབ་ཚུ་སྤོ། རྩིགཔ་རྐྱབ་ཚརཝ་ད་ལོག་ཨ་རྟག་ལུ་ད་རེས་ཡར་གྱི་ཚུ་གིས་རྟ་མགོ་གི་དེ་རྩིགཔ་རྐྱབ་རྐྱབ་མི་ཤེས་པས་ཁོང། མང་ཤོས་ཀྱིས་མི་ཤེས་པས། ད་རྒྱལ་སྲས་བསྟན་འཛིན་རབ་རྒྱས་མཁྱེན་པས། རྒྱལ་སྲས་བསྟན་འཛིན་ང་ལུ་གསུངས་ནས། ཏེ་སྤྱི་ལོ་2014ལུ་སྤ་རོ་ཟླ་བ་ཁ་ལས་ཨིན་མི་ཨཔ་ཕུབ་སི་ཐུབ་ཀྱིས་གསེར་ལུང་པད་དཀར་ཆོས་དབྱིངས་དགོན་པ་འདི་གི་དོན་ལུ་ཐང་སྟོང་རྒྱལ་པོ་གི་མཐོང་གྲོལ་ཅིག་བཞེངས་ནི་གི་དོན་ལུ་མི་དབང་རྒྱལ་ཡུམ་མཆོག་ལུ་ཞུཝ་ད་རྒྱལ་ཡུམ་མཆོག་གིས་མ་དངུལ་གྱི་རྒྱབ་སྐྱོར་ཚུ་གནང་མི་ལས་བརྟེན་མཐོང་གྲོལ་འདི་བཞེངས་ཏེ་སྤྱི་ལོ་2015ཟླ་གསུམ་པའི་ཚེས་6ལུ་རབ་གནས་མཛད་གནང་ནུག། ད་རེས་ནཱ་མཐོང་གྲོལ་རབ་གནས་ཀྱི་སྐབས་ལུ་ཡུམ་མོ་ར་བྱོན། ཏེ་གྲུབ་ནི་འདི་ཡང་ང་བཅས་ར་འབྲུག་རྒྱལ་བཞི་པ་མི་དབང་འཇིགས་མེད་སེང་གེ་དབང་ཕྱུག་གི་ཏེ་དགུང་ལོ་64པའི་གི་དུས་སྟོན་དང་འཁྲིལ་ཏེ་ཏེ་དེ་སྦེ་རབ་གནས་མཛད་ཚུགས་ནི་འདི་གིས་མི་སེར་དང་གྲྭ་ཚང་ག་ར་སེམས་དགའ་ཡི་ཟེར་ཞུ་ནི། གྲུབ་ཐོབ་ཐང་སྟོང་རྒྱལ་པོ་གི་འདི་ཏེ་ང་ར་གིས་བཞེངས་བཀོད་གནང་སྟེ་དེ་སྦེ་ར་ཏེ་ཡུམ་རིན་པོ་ཆེ་གིས་གྲུབ་ཐོབ་ལྕགས་ཟམ་ལས་རྒྱལ་པོ་གི་ཏེ་བླམ་ག་ཏེ་མེད། གྲུབ་ཐོབ་ལྕགས་ཟམ་འདི་ཏེ་བཞེངས་ར་བཞེངས་དགོ་ཟེར་ཡུམ་མོ་ར་གིས་བཀའ་གནང་། ད་རེས་མཐོང་གྲོལ་ཨ་ནེམ་ཅིག་བཞེངས་ཚུགས་མི་འདི་ཡུམ་རིན་པོ་ཆེ་གི་སྐུ་དང་གྲིབ་མ་ཨིན་ལགས། ཨཔ་ཕུབ་སི་ཐུབ་ཟེར་ད་ཁོ་ལོ་ཡོདཔ་ཅིག་90ནང་ཅིག་ཡར་སོ་ཡི་ལགས། ཏེ་ཁོ་གིས་དང་པ་མར་རྡོ་རྗེ་གི་མཐོང་གྲོལ་འདི་བཞེངས་ལགས། ཏེ་རྡོ་རྗེ་མཐོང་གྲོལ་འདི་ཏེ་བླམ་རྗེ་བཙུན་གྱི་མཐོང་གྲོལ་ཨིན་ལགས། ཏེ་དེ་ད་འགོ་འདི་རུ་ཁོ་གིས་རྩ་འགེངས་ཏེ་གི་སྦེ་བཙུགས། དེ་ལས་ཁོ་གིས་འབད་མ་ཚུགས་པའི་གི་མ་དངུལ་འདི་ཏེ་ག་ར་རྒྱབ་སྐྱོར་འདི་ཏེ་རྒྱལ་ཡུམ་རིན་པོ་ཆེ་ལུ་ཞུ། ཏེ་དེ་ལས་རྒྱལ་ཡུམ་གྱིས་ཏེ་ད་དང་པ་མར་ཏེ་ང་བཅས་རྡོ་རྗེ་གི་བླམ་རྗེ་བཙུན་གྱི་མཐོང་གྲོལ་འདི་བཞེངས། ཏེ་དེ་ལས་གཉིས་པ་ལུ་ཡར་ཕུག་གྲོལ་དགོན་པ་ཟེར་མི་ནང་ལུ་ཕུར་པའི་གི་མཐོང་གྲོལ་འདི་ཏེ་ད་འགོ་འདི་ཏེ་ཨ་ནཱ་ཨཔ་ཕུབ་སི་ཐུབ་ཀྱིས་བཙུགས་ཏེ་གི་སྦེ་ད་རུང་དེ་གི་མ་དངུལ་ཏེ་མ་ལོག་མ་བཅའཝ་འདི་ག་ར་ཏེ་ཡུམ་ལུ་རྒྱབ་སྐྱོར་འཚོལ་ཏེ་གི་སྦེ་ཏེ་ཨ་ནི་ལེགས་ཤོམ་སྦེ་ར་བཞེངས་ཡི་ཟེར་ཞུ་ནི་ལགས། ཏེ་དེ་ལས་ནཱ་གི་འདི་རྒྱལ་ཡུམ་སྐལ་བཟང་གིས་ཏེ་གནམ་མེད་ས་མེད་ཐུགས་རྗེ་རྒྱ་ཆེན་པོ་གནང་སྟེ་གི་སྦེ་ཏེ་ཨ་ནི་སྦེ་བཞེངས་ཏེ་གི་སྦེ་ཏེ་ད་རིས་ཏེ་གྲུབ་ཅི་ཟེར་ཞུ་ནི་ལགས། མཐོང་གྲོལ་གསུམ་བཞེངས་མི་ཕན་ཡོན་འདི་གིས་ག་ར་བདེ་བ་སྐྱེ་བཅུག་ནི་བསམ་པ་ཆགས་དོ་ལགས། ཏེ་མི་དབང་རྒྱལ་ཡུམ་མཆོག་དགོན་པ་འདི་ཁར་ཞབས་བཅགས་གནངམ་ད་དགོན་པ་གི་གནས་སྟངས་ཚུ་གཟིགས་ཏེ་དགོན་པའི་ཕྱི་ནང་གཉིས་ཆ་ར་ཉམས་གསོ་ཞུ་གནངམ་མ་ཚད་མི་དབང་རྒྱལ་ཡུམ་མཆོག་གིས་དངུལ་གྱི་དཀར་མེ་ཀོངམ་21ཕུལ་གནང་ནུག། དེ་ལས་སྲུང་མ་ཨེ་ཀ་ཛ་ཏི་ལུ་གསེར་གྱི་སྐེ་འཁོར་ཅིག་ཕུལ་གནང་མི་ཁར་ནང་རྟེན་ཚུ་ཡང་ཞལ་གསལ་ཕུལ་གནང་། དེ་ལས་དགྲ་ལྷ་དང་མཚོ་སྨནམ་གྱི་སྨན་སྐུ་ཡང་ཕུལ་གནང་ཡོདཔ་ཨིན་མས། དེ་བཟུམ་སྦེ་སྤྱི་ལོ་2016ལུ་བུམ་ཐང་བྱམས་པ་ལྷ་ཁང་གི་ནང་རྟེན་ག་ར་གསེར་གྱི་རྒྱན་ཆ་ཕུལ་གནངམ་མ་ཚད་ལོ་འདི་ནང་ར་སྲས་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་60བཞེས་པའི་དུས་སྟོན་ལུ་བཀའ་དྲིན་རྗེས་དྲན་ཞུ་ནི་ལུ་ཐིམ་ཕུག་ལྕང་སྒང་ཁ་ལྷ་ཁང་གི་ནང་རྟེན་གཙོ་བོ་འཕགས་པ་སྤྱན་རས་གཟིགས་ཀྱི་སྐུ་རྒྱབ་ལུ་རྒྱབ་གཡོག་གསརཔ་ཅིག་རྒྱུ་ཙན་དན་ཤིང་ལས་གྲུབ་སྟེ་དེ་གུ་གསེར་ཏོ་ལ་25དེ་ཅིག་བཏང་སྟེ་ཕུལ་གནང་ནུག། ལྕང་སྒང་ཁ་གི་ལྷ་ཁང་འདི་ལགས་ང་བཅས་ར་དུས་རབས་13པ་ནང་ལས་ཏེ་འཕགས་པ་སྤྱན་རས་གཟིགས་ཀྱི་རྣམ་འཕྲུལ་ཕ་ཇོ་འབྲུག་སྒོམ་ཞིག་པོའི་གི་གདན་ས་ཅིག་ཨིན་པས་ལགས། དེ་ལས་ཤུལ་ལས་ཁོ་རའི་གི་སྲས་ཉི་མ་གིས་སྦེ་ཏེ་ནཱ་གི་ལྷ་ཁང་འདི་བཞེངས་གནང་། ཏེ་དེ་ལས་ནང་རྟེན་འདི་ཚུ་ཡང་རྒྱུ་ག་ར་གཟི་ཁྱིམ་ལས་གྲུབ་གྲུབ། དེ་ལས་མང་ཤོས་ཁོ་རའི་གི་ཕྱག་བཟོ་ཏེ་བུམ་པ་ཏི་16ཚུ་ཡང་ཁོ་རའི་གི་ཕྱག་བྲིས་སྦེ་སྦེ་སྦེ་ཏེ་འབྲུག་གི་ལྷ་ཁང་རྙིང་ཤོས་འདི་དང་རྩ་ཆེ་ཤོས་ཅིག་ཨིན་ཟེར་ཞུ་ནི་ལགས། ཏེ་དེ་བཟུམ་མའི་གི་ལྷ་ཁང་རྩ་ཆེ་དྲགས་འདི་ནང་ལུ་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་སྦེ་འཕགས་པ་སྤྱན་རས་གཟིགས་ཀྱི་རྟེན་རྩ་ཆེ་ཤོས་འདི་ལུ་ཞབས་ཏོག་དེ་བཟུམ་ཅིག་སྒྲུབ་པ་ལས་བརྟེན་ཏེ་སྦེ་མི་དབང་ཆོས་རྒྱལ་ཡབ་སྲས་འདི་ཚུ་སྐུ་ཚེ་ཞབས་པད་བརྟན་ནི། ཏེ་མི་དབང་སྐུ་འཁོར་ལྷན་རྒྱས་ག་ར་སྐུ་ཚེ་ཞབས་པད་བརྟན། ང་བཅས་ར་གི་རྒྱལ་ཁབ་ནང་ཞི་བདེ་དང་བདེ་སྐྱིད་ཏེ་རྒྱ་ཆེ་དྲགས་སྦེ་ར་འབྱུང་ཚུགས་ནི་མས་ཟེར་ཞུ་ནི་ལགས། ཏེ་སྤྱི་ལོ་2016ལུ་མི་དབང་རྒྱལ་ཡུམ་མཆོག་གིས་སྤ་རོ་སྐྱིད་ཆུ་ལྷ་ཁང་གི་སྦོ་ལོགས་ཁར་ཡོད་མི་དུར་ཁྲོད་འདི་དུག་བཏང་པ་ཅིན་ལྷ་ཁང་འདི་ལུ་ལེགས་ཤོམ་འོང་ནི་ཨིན་མས་ཟེར་ས་ཁོངས་འདི་ནང་བྱང་ཆུབ་མཆོད་རྟེན་ཅིག་བཞེངས་གནང་། དེ་ལས་ཤིང་དང་མེ་ཏོག་ཚུ་བཙུགས་ཏེ་དུར་ཁྲོད་ཡོད་སའི་ས་ཁོངས་འདི་གླིང་ག་དགའ་ཏོག་ཏོ་ཅིག་ལུ་བཟོ་གནང་ནུག། ཏེ་སྤ་རོ་ཤར་པ་ལུ་ཡོད་མི་གཡུ་ཐོག་བསམ་གྲུབ་ཆོས་གླིང་དགོན་པ་འདི་ཉམས་ཆག་ཤོར་ཏེ་ཡོད་པའི་ཁར་སྤྱི་ལོ་2011ལུ་ས་ཡོམ་གྱིས་ཧེང་སྐལ་ར་སྐྱོན་སྦོམ་སྦེ་རྐྱབ་སྟེ་རབ་གནས་གུ་ཐུག་ཡོདཔ་ལས་མི་དབང་རྒྱལ་ཡུམ་མཆོག་གིས་ཏི་རུ་འབུམ་25དང་ཨ་ཞེ་བཀྲ་ཤིས་ཀྱིས་འབུམ་ལྔ་གནང་སྟེ་ཉམས་གསོའི་ལཱ་ཚུ་འགོ་བཙུགས་ནུག། ཏེ་དེ་ནང་ལུ་མ་དངུལ་ཅིག་ཏེ་གནང་ས་ཞིནམ་ལས་ཏེ་ང་ར་ཡང་ཏེ་སྙིང་སྟོབས་ཆུང་ཀུ་ཅིག་བསྐྱེད་སྦེ་ཏེ་དེ་ནང་གི་ཉམས་གསོ་ཞུ་ནི་གི་ལཱ་འདི་ཏེ་འགོ་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཉམས་གསོ་ཞུ་ནི་གི་ལཱ་འདི་འགོ་བཙུགས་ཅི་བཙུགས་ཅི་འབད་བའི་སྒང་ལས་ཏེ་ལཱ་འདི་སྔོན་མ་ལས་ཀྱི་དགེ་འདུན་རྙིངམ་ཅིག་སྦེ་ཅོག་ཅིག་ཅོག་ཅིག་ལེ་ཤ་ཅིག་ར་འཐོན། ཏེ་ཏི་རུ་གིས་འདང་མ་ཚུགས། ཏེ་འདང་མ་ཚུགས་བཞིན་དུ་ཏེ་གནམ་མེད་ས་མེད་ནང་དུ་ཏེ་ང་བཅས་ཀྱི་རྔ་ཡབ་ཀྱི་ཏི་རུ་ཅིག་ཏེ་བི་ཨེན་བི་ནང་ལས་ད་འབྲུག་རྒྱལ་ཡོངས་དངུལ་ཁང་ནང་ལས་འཚོལ་དགོཔ་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ལོག་ཕར་བཏབ་རན་མི་གི་ས་ཁོངས་འདི་ནང་ལྷོད་པའི་སྒང་ལས་གནམ་མེད་ས་མེད་ནང་དོག་ཅི་ཟེར་ཞུ་ནི་སྦེ་ཨིན་ལགས། ཡོདཔ་ཅིག་ཁ་ལས་སྐྱེལ་བཏང་མ་ཚུགས་པར་ཏེ་འབུམ་48དེ་ཅིག་གིས་ཏེ་ས་ཁོངས་ནང་ལས་ཡར་སོ་ཡི་ཟེར་ཨ་ནི་སྦེ་ཞུ་ནི་སྦེ་ཨིན་ལགས། ཏེ་ཡུམ་རིན་པོ་ཆེ་ལུ་ཏེ་དགོངས་སྐོར་ཅིག་ཞུ་མ་ནུག། ཏེ་ཨིན་དེ་སྦེ་དེ་སྦེ་ས་ཅི་རུང་ཏེ་ཡུམ་གྱིས་མཁྱེན་ཅི་ཡི་ཟེར་ཏེ་དེ་སྦེ་ཞུ་ནི་སྦེ་ཨིན་ལགས། ཏེ་ཡུམ་རིན་པོ་ཆེ་གིས་མོ་རའི་གི་འཆམ་ཏོག་ཏོ་ཐའི་གི་ཨམ་བེན་དང་ཏེ་ཨམ་པུ་ཡི་ཟེར་ཏེ་མི་གཉིས་ཏེ་ཡོད། ཏེ་ཨ་ནི་འདི་ནང་ལུ་བཀའ་ཅིག་གནང་། ཏེ་དེ་ལས་ཨ་ནི་ཁོང་གཉིས་ཆ་ཏེ་མཉམ་རུབ་ཀྱི་ཐོག་ཏུ་ལུ་ཨ་ནེམ་སྦེ་འབདཝ་ད་བ་ལུ་འདི་ཏེ་ཧིང་སངས་ས་སྦེ་ཏེ་བཏབ་བཏང་ས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་དགོན་པ་འདི་ནང་སྤྱི་ལོ་2008ལུ་མི་དབང་རྒྱལ་ཡུམ་མཆོག་གིས་གཡུས་འདི་ནང་གི་ཕམ་ཉམ་ཆུང་གི་ཨ་ལུ་ཚུ་དགེ་སློང་ནང་འཛུལ་ནི་གི་དང་འདོད་ཡོད་མི་ཚུ་གི་རྒྱབ་སྐྱོར་ལུ་དགོན་པ་འདི་ནང་སློབ་གྲྭ་གཞི་བཙུགས་གནང་ནུག། སངས་རྒྱས་ཀྱི་བསྟན་པ་འདི་གོང་ནས་གོང་འཕེལ་སྦེ་འགྱོ་ནི་གི་དོན་དག་ལས་ཏེ་འཚོ་བའི་མཐུན་རྐྱེན་འདི་ཚུ་ཡང་གནང་། ནཱ་གི་ཨ་ལུ་འདི་ཚུ་གསོ་སྐྱོང་མཛད་ནི་གི་དོན་དག་ལས་ད་ཨ་ལུ་55ལྷག་ཙམ་ཅིག་ཟླ་རིམ་བཞིན་དུ་གི་ལྟོ་ཕོགས་འདི་ཚུ་ཏེ་ཡུམ་མོ་ར་གིས་གནང་། ཏེ་ད་ལྟོ་ང་བཅས་གཡུ་ཐོག་དགོན་པ་ལུ་ཡོད་པ་གི་ཏེ་ཞལ་གྲངས་75དེ་ཅིག་གི་རྩིས་དེ་སྦེ་ར་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་དགོན་པ་འདི་ནང་དགེ་སློང་གི་གྱངས་ཁ་ཡང་75ལྷགཔ་ཅིག་ལུ་ཡར་སེང་འགྱོ་ཡོདཔ་ལས་སྤྱི་ལོ་2016ལུ་སྐྱབས་རྗེ་རྗེ་མཁན་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་གིས་མི་དབང་རྒྱལ་ཡུམ་མཆོག་གིས་ནང་པ་སངས་རྒྱས་ཀྱི་བསྟན་པ་དར་ཁྱབ་བཏང་ནི་ལུ་དེ་བཟུམ་མའི་ཕྱག་ལཱ་གཟིགས་གནང་མི་གི་ངོས་ལེན་ལུ་སློབ་གྲྭ་འདི་འགན་འཛིན་གྲྭ་ཚང་སྦེ་ངོས་འཛིན་གནང་སྟེ་གཞུང་གྲྭ་ཚང་གི་སློབ་གྲྭའི་མིང་ཡང་གཡུ་ཐོག་བསམ་གྲུབ་ཆོས་གླིང་འགན་འཛིན་གྲྭ་ཚང་ཟེར་བཏགས་གནང་སྟེ་སློབ་གྲྭའི་མིང་གི་སྒོ་འབྱེད་དེ་མི་དབང་རྒྱལ་ཡུམ་མཆོག་གིས་སྤྱི་ལོ་2017ཟླ་བཞི་པའི་ཚེས་21ལུ་གཟིགས་གནང་ནུག། ད་སྤྱིར་བཏང་གི་འབྲུག་རྒྱལ་ཁབ་འདི་ཏེ་ག་ར་སྐལ་བ་བཟང་མི་གི་ཁར་ལུ་ཏེ་ང་བཅས་ར་ནཱ་སྡོད་མི་ཆ་ཁྱབ་འདི་ཏེ་སྐལ་བ་གནམ་མེད་ས་མེད་སྐལ་བ་བཟང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་སྐལ་བཟང་གི་ཉི་མ་འདི་ཏེ་གཡུ་ཐོག་དགོན་པ་ལུ་སྦོམ་སྦེ་ར་ཤར་ཆི་ཡི་ཟེར་ཞུ་ནི་སྦེ་ཨིན། ཏེ་མི་དབང་རྒྱལ་ཡུམ་མཆོག་གིས་མ་དངུལ་རྒྱབ་སྐྱོར་གནང་མི་ལས་བརྟེན་ལཱ་ཚུ་ལེགས་ཤོམ་སྦེ་གྲུབ་ཚར་བའི་ཤུལ་དོ་རུང་མི་དབང་རྒྱལ་ཡུམ་མཆོག་གིས་དགོན་པ་འདི་གི་ནང་རྟེན་ཚུ་ག་ར་ཞལ་གསེར་ཕུལ་གནང་ནུག། ཏེ་མི་དབང་རྒྱལ་ཡུམ་མཆོག་གིས་བྱམས་པ་དང་སྙིང་རྗེ་གི་ཕྱག་ལཱ་བཟང་པོ་དེ་བཟུམ་རྒྱུན་ཆད་མེད་པར་གཟིགས་གནང་ཡོད་པའི་བཀའ་དྲིན་དགའ་ཚོར་ལུ་གཙུག་ལག་སློབ་དཔོན་བསམ་གཏན་རྡོ་རྗེ་གིས་གཞུང་གྲྭ་ཚང་གི་ཁ་ཐུག་ལས་མི་དབང་རྒྱལ་ཡུམ་མཆོག་ལུ་བཀྲ་ཤིས་རྫས་བརྒྱད་ཕུལ་གནང་ནུག། དེ་བཟུམ་སྦེ་སྲསམ་ཨ་ཞེ་བསོད་ནམས་ཆོས་སྒྲོན་དབང་ཕྱུག་དང་ཨ་ཞེ་པདྨ་ལྷ་སྒྲོན་དབང་ཕྱུག་དེ་ལས་ཨ་ཞེ་སྐལ་བཟང་དབང་མོ་དབང་ཕྱུག་གཞུང་གྲྭ་ཚང་དང་སྤ་རོ་རྫོང་ཁག་གི་མི་སེར་དེ་ལས་གཡུ་ཐོག་འགན་འཛིན་གྲྭ་ཚང་གི་ཁ་ཐུག་ལས་མི་དབང་རྒྱལ་ཡུམ་མཆོག་སྐུ་ཚེ་ཞབས་པད་བརྟན་ཚུགས་པའི་སྨོན་ལམ་ལུ་སྐུ་གསུང་ཐུགས་ཀྱི་མཎྜལ་ཚུ་ཕུལ་གནང་ནུག། བཀྲ་ཤིས་པའི་གི་སྒོ་མ་གི་རྟེན་ག་ཞུ་ས་ལུ་ཁོ་ཏེ་བཀྲ་ཤིས་པ་ལུ་ཞལ་ག་ཏེ་རྣམས་བཀྲ་ཤིས་ཞབས་གར་ཅི་རྣམས་བྱིན་ཆགས་ཟེར། བཀྲ་མ་ཤིས་པའི་གི་དོན་དུ་བཀྲ་ཤིས་པའི་སྒོ་མ་བཞེངས་ཏེ་གི་སྦེ་ཏེ་ཞབས་དྲུང་རིན་པོ་ཆེ་གིས་ཏེ་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་དུ་ལུ་ཨ་ནི་མཛད་མཛདཔ་ཨིན་ཟེར་ཨིན་ལགས། ཞུ་བ་ཅིན་མི་གཅིག་གིས་ཐེབས་སྦེ་མཇལ་བ་ཅིན་ཧ་ག་108ཀྱི་ལྷ་ཚོགས་ཡོད་ལགས། དེ་ནང་ལུ། ཏེ་ང་བཅས་ར་འབྲུག་ལུ་ཧེ་མ་འབད་བ་ཅིན་བཀྲ་ཤིས་སྒོ་མང་འདི་ས་ཁོངས་མང་ཤོས་ཅིག་ནང་ལས་ཕར་མཇལ་ཚུགསཔ་ཨིན་མས། ཏེ་ལམ་སྲོལ་བཟང་པོ་འདི་སྐབས་ཅིག་ལས་སྲོལ་ཉམས་ཡོདཔ་ལས་མི་དབང་རྒྱལ་ཡུམ་མཆོག་གིས་སྤྱི་ལོ་2016ལུ་རྒྱལ་ཁབ་ཀྱི་གཡུས་སྒོ་སོ་སོ་དང་རྫོང་གཞིས་ཚུ་ནང་ལས་ཕར་ཡོད་མི་བཀྲ་ཤིས་སྒོ་མང་ག་ར་རྒྱལ་ས་ལྟེ་བ་ལུ་བཞུགས་ཞིནམ་ལས་ཉམས་གསོ་ཞུ་གནང་མི་ཁར་ལོ་380ལྷག་ཙམ་འགྱོ་ཡོད་མི་རང་ལུགས་སྔར་སྲོལ་བཟང་པོའི་མ་ཎི་གདང་རིམ་ཡང་ཡལ་འགྱོ་ནི་ལུ་ཐུག་ཡོད་མི་འདི་མི་དབང་རྒྱལ་ཡུམ་མཆོག་གིས་ཁོང་རྒན་ཤོས་གཤེགས་མི་མ་ཎིཔ་གཉིས་རྐྱངམ་ཅིག་ལུས་ཡོད་མི་གིས་བཏོན་བྱིན་དགོ་པའི་བཀའ་རྒྱ་གནང་མི་དང་འཁྲིལ་ཏེ་གཞོན་ཤོས་ཚུ་གིས་ལྷབ་བཙུགས་ཏེ་ཡོདཔ་ཨིན་མས། ཏེ་ད་རེས་ཁོང་བླམ་མ་ཎིཔ་ཚུ་གི་གྲས་ལས་ཀྲོང་གསར་ལས་སྐྱེས་ལོ་75ལང་མི་མ་ཎིཔ་ཀུན་བཟང་བསྟན་འཛིན་དང་སྐྱེས་ལོ་87ལང་མི་མ་ཎིཔ་ཀུན་ལེགས་གཉིས་རྐྱངམ་ཅིག་ལུས་ཡོདཔ་ཨིན་མས། ཏེ་མི་དབང་རྒྱལ་ཡུམ་མཆོག་གིས་འབྲུག་རྒྱལ་ཁབ་ནང་ཡོད་མི་བཀྲ་ཤིས་སྒོ་མང་34ཉམས་གསོ་ཞུ་གནང་ཡོད་མི་ཚུ་ཡང་ཧཱ་རྫོང་ཁག་ལས་གསུམ་དང་སྤ་རོ་ལས་གཉིས། ཐིམ་ཕུག་ལས་ལྔ་དང་སྤུ་ན་ཁ་ལས་བཞི། དེ་ལས་དབང་འདུས་ཕོ་བྲང་ལས་དྲུག་དང་དར་དཀར་ན་ལས་གཅིག། ཀྲོང་གསར་ལས་ལྔ་དང་བུམ་ཐང་རྫོང་ཁག་ནང་ལས་ལྔ། དེ་ལས་ལྷུན་རྩེ་ལས་གཉིས་དང་མོང་སྒར་ལས་གཅིག། བསྡོམས་ཀྱིས་34ཨིན་མས། ཏེ་བཀྲ་ཤིས་སྒོ་མང་34ཡོད་པའི་གྲས་ལས་29འདི་སྤྱི་ལོ་2016ལུ་མི་དབང་རྒྱལ་ཡུམ་མཆོག་གིས་འབྲུག་མི་ཚུ་ལུ་མཇལ་ཁ་ཞུ་ནི་གི་དོན་ལས་ཟླ་ངོ་གསུམ་གྱི་རིང་རྒྱལ་འཛིན་ཐང་རིག་སློབ་སྡེ་ནང་ལུ་འགྲེམས་སྟོན་སྦེ་བཞག་གནང་སྟེ་མི་སེར་མང་ཤོས་ཅིག་གིས་མཇལ་ཚུགས་ཏེ་ཡོདཔ་ཨིན་མས། ཏེ་མི་དབང་རྒྱལ་ཡུམ་མཆོག་གིས་སྤ་རོ་གི་མི་སེར་ཚུ་ལུ་སྐྱབས་མཛད་ཚུགས་པའི་ཐུགས་སྨོན་ལུ་སྤ་རོ་རིན་སྤུངས་རྫོང་གི་འོག་ལུ་ཡོད་པའི་བྲག་འོག་གནས་ཁང་ནང་ལུ་སྤྱི་ལོ་2016ལུ་ཟངས་དང་གསེར་ལས་གྲུབ་པའི་ཧཱུྃ་རལ་མགོན་པོ་གི་སྐུ་ཅིག་ཕུལ་གནང་ནུག། ཏེ་ང་བཅས་རའི་རྒྱལ་ཁབ་ནང་མིག་ཏོ་ལུ་ཐོ་ཕོག་ཡོད་མི་ཚུ་གི་དོན་ལུ་མི་དབང་རྒྱལ་ཡུམ་མཆོག་གིས་ལྷོ་ཨེ་ཤི་ཡ་མིག་ཏོའི་དྲུང་འཚོ་མཁས་མཆོག་ཅིག་ཨིན་མི་ཌོག་ཊར་སན་དུག་རུད་འབྲུག་ལུ་འབོ་ཞིནམ་ལས་མིག་ཏོ་གི་སྨན་བཅོས་དང་གཤག་བཅོས་ཀྱི་ཞབས་ཏོག་ཚུ་སྤྱི་ལོ་1997ལས་འགོ་བཙུགས་གནང་མི་དེ་གིས་འབྲུག་མི་མང་རབས་ཅིག་ལུ་ཕན་སྦོམ་སྦེ་ར་ཐོགས་ཚུགས་ཏེ་ཡོདཔ་ཨིན་མས། I started here in 1996, 97 with my partner, Doctor Kunzang Gyaltsen. And Her Majesty the Queen Mother had since then been backing the blindness program of Bhutan continuously. I'm fascinated by the sincere love of the Grand Queen Mother for the people of Bhutan. And Grand Queen Mother had been very well assisted by the lovely Princess Ashi Kesang, and she had helped us in opening the bank. She came to visit the hospital in Nepal, and I have seen her selflessly devoting to social work, and it's really, really moving to see what wonderful royal patronage you have here. You are indeed very fortunate, all the Bhutanese. ཏེ་དེ་གིས་ཡང་མ་ཚད་མི་དབང་རྒྱལ་ཡུམ་མཆོག་གི་མཐུན་ལམ་ལས་བརྟེན་མགྱོགས་པ་ར་ང་བཅས་རའི་འབྲུག་ལུ་རྒྱལ་ཡོངས་མིག་ཏོ་གི་སྨན་ཁང་ལེགས་ཤོམ་ཅིག་ཐོབ་ཚུགས་ནི་ཨིན་མས། ཏེ་སྨན་ཁང་རྐྱབ་ནི་གི་ས་བླང་རྟེན་འབྲེལ་དེ་ཡང་མི་དབང་རྒྱལ་ཡུམ་མཆོག་གིས་སྤྱི་ལོ་2017 ཟླ་གསུམ་པའི་ཚེས་23ལུ་གཟིགས་གནང་ནུག། ཏེ་མིག་ཏོ་གི་སྨན་ཁབ་རྐྱབ་ནི་གི་ལཱ་ཚུ་ཡང་ཌོག་ཊར་སན་དུག་རུའིཌ་གིས་འགོ་འདྲེན་དང་Australia Wen Giving Foundation གིས་མ་དངུལ་རྒྱབ་སྐྱོར་གྱི་ཐོག་ལས་རྐྱབ་ནི་ཨིན་མས། ཏེ་རྒྱལ་ཡོངས་མིག་ཏོ་གི་སྨན་ཁབ་འདི་རྐྱབ་ཚར་བའི་ཤུལ་ལས་སྨན་ཁབ་འདི་སའུཐ་ཨེ་ཤི་ཡ་ནང་མིག་ཏོ་གི་སྨན་ཁབ་དྲག་ཤོས་ཅིག་དང་དཔེ་ལྟ་བཏུབ་པའི་སྨན་ཁབ་ཅིག་འོང་ནི་ཨིན་མས། ཏེ་སྨན་ཁབ་འདི་གི་མིང་ཡང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་རྒྱལ་ཡོངས་མིག་ཏོ་སྨན་ཁབ་ཟེར་བཞག་ཡོདཔ་ཨིན་མས། ཅི་ན་སྨན་ཁང་ནང་ལུ་ནད་ནང་སྐྱེལ་ད་ཕན་ཐོགས་ག། པ་པ་ང་བཅས་སྨན་ཁང་གསརཔ་རྐྱབ་ནི་འབད་དོ། I'd like to thank both King for being so inspirational for us, and he's like my political hero. What you are now is because of his vision. So I just want to say thank you, and hopefully this center will become a model. ཏེ་ཌོག་ཊར་སན་དུག་རུའིཌ་གིས་འབད་བ་ཅིན་ང་བཅས་རའི་མི་དབང་འབྲུག་རྒྱལ་བཞི་པ་མཆོག་འདི་ཁོ་གི་སྲིད་དོན་གྱི་དཔའ་བོ་ཅིག་ཨིན་པའི་ཁར་ང་བཅས་ལུ་སེམས་ཤུགས་བསྐྱེད་གནང་མི་ཅིག་ཨིནམ་ལས་བཀའ་དྲིན་དགའ་ཚོར་སྦོམ་ཡོད་ཟེར་བཤདཔ་ཨིན་མས། ཏེ་འབྲུག་མི་ཚུ་ད་རེས་ཧ་ནེམ་ཅིག་སྦེ་སྡོད་ཚུགས་མི་འདི་མི་དབང་འབྲུག་རྒྱལ་བཞི་པ་མཆོག་གི་ཐུགས་ཀྱི་འཆར་སྣང་ལས་བརྟེན་ཏེ་ཨིན་ཟེར་བསམ་འཆར་བཀོདཔ་ཨིན་མས། ཏེ་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་རྒྱལ་ཡོངས་མིག་ཏོ་སྨན་ཁབ་འདི་དཔེ་ལྟ་བཏུབ་ཅིག་ལུ་འགྱུར་ཚུགས་པའི་རེ་བ་ཡོད་ཟེར་བཤདཔ་ཨིན་མས། ཏེ་སྤྱི་ལོ་1980ལོ་གྲངས་ནང་མི་དབང་རྒྱལ་ཡུམ་མཆོག་གིས་ཐང་སྟོང་རྒྱལ་པོ་གིས་བཞེངས་གནང་ཡོད་མི་སྤ་རོ་ཟླུམ་བརྩེགས་ལྷ་ཁང་འདི་ཉམས་གསོ་ཞུ་གནང་ཡོདཔ་མ་ཚད་ད་རེས་ལྷ་ཁང་མཐའ་འཁོར་འདི་ཆུའི་སྨུག་ཟིལ་གྱིས་གྱང་གི་ལྡེབས་རིས་ཚུ་མེདཔ་བཏང་ཡོདཔ་ལས་སྤྱི་ལོ་2018ལུ་མི་དབང་རྒྱལ་ཡུམ་མཆོག་གིས་ཇ་པ་ནིས་དང་འབྲུག་གི་ཐང་ཀ་ཉམས་སྲུང་སྡེ་ཚན་ལུ་བཀའ་རྒྱ་གནང་སྟེ་ལྡེབས་རིས་ཚུ་ཉམས་གསོ་ཞུ་ནི་གི་ལཱ་ཚུ་འགོ་བཙུགས་ཡོདཔ་ཨིན་མས། ཏེ་ལྷ་ཁང་གི་མཐའ་འཁོར་ཚུ་ལས་ཆུ་ཐོན་ཡོད་མི་འདི་གི་དོན་ལུ་ཡུར་བ་དང་ལྕགས་རི་བསྒོར་ནི་གི་ལཱ་ཚུ་ཡང་འགོ་བཙུགས་གནང་ནུག། པ་ཆུང་ཀུ་སིབ་ཅང་དེ་ལས་ཨ་ནཱ་ཐོག་ཁ་ལུ་དེ་ལས་ང་བཅས་དོ་རུང་ཨ་ནི་ས་བརྡུངམ་སྦེ། དེ་ལས་ཨ་ནཱ་ཐོག་ཁ་ལུ་དེ་ལས་ལྕམ་ལྕམ་ནི་ས་ཐོག་ཁ་ལུ་དོ་རུང་སི་མེནཊ་ང་བཅས་འཇིམ་དང་ང་བཅས་ཨ་ནི་ས་ལ་སི་རྐྱབ། དེ་ལས་ཨ་ནི་རྡོ་ལེབ་ཅིག་ཨ་ནི་བཟུམ་ཆུང་མ་ལགས་མིན་འདུག། ཨ་ནི་སྦེ་ཨིན་ལགས། ད་ཧེ་མ་འདི་ཁོ་ཨ་ནི་འདི་དམའ་སུ་ཅིག་ཡར་གྱི་མཐོ་སུ་ཅིག་འབདཝ་ད་ཆུ་འདི་ཨ་ནི་གུ་ཕོག། ད་ནཱ་ལས་སིམ་སྦེ་ཕར་འགྱོ་དེ་གུ་ནང་ན་གི་གུ་ནང་ཨ་ནི་མེན་ན། ཏེ་ང་བཅས་རའི་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་འབྲུག་རྒྱལ་ཁབ་ཀྱི་ལམ་སྲོལ་དང་ཆོས་དང་འབྲེལ་བའི་སྐྱབས་འཛིན་གྱི་ཕྱག་འགན་བཞེས་ཏེ་རང་ལུགས་བཟོ་བཀོད་དང་པ་ཏྲ་དེ་ལས་འཇིམ་བཟོ་དང་ལྷ་བྲིས་ཚུ་ཡར་རྒྱས་དང་རྒྱབ་སྐྱོར་ཚུ་གནང་མི་ལས་བརྟེན་ད་རེས་ང་བཅས་རའི་རྒྱལ་ཁབ་ནང་འདི་ཚུ་དར་ཁྱབ་ལེགས་ཤོམ་སྦེ་འགྱོ་ཚུགས་ཏེ་ཡོདཔ་ཨིན། ཏེ་ཕྱག་ལཱ་འདི་ཚུ་ལས་བརྟེན་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་འབྲུག་རྒྱལ་ཁབ་ནང་རྒྱལ་རབས་ཀྱི་འགྱུར་ནུས་ཅན་ཅིག་སྦེ་བརྩིཝ་ཨིན་མས། ཏེ་ང་བཅས་རའི་མི་དབང་རྒྱལ་ཡུམ་མཆོག་གིས་ཕྱག་ལཱ་ག་ཅི་བཟུམ་ཅིག་གཟིགས་གནང་སྟེ་ར་འབད་རུང་རྒྱལ་ཁབ་དང་གཞུང་གི་མཐའ་དོན་ལུ་ར་དམིགས་ཏེ་གཟིགས་གནངམ་ཨིན་མས། ཡུམ་མོ་ར་གི་དོན་དག་ལས་ཟེར་ག་ནི་ཡང་མཛད་ནི་མེད། ང་བཅས་ཀྱི་གཞུང་ལུ་བསྐྱོན་མི་གི་དེམ་དུམ་གྲ་ཅིག་འབད་རུང་ཡང་ཝའི་ཨ་ནི་གཞུང་ལུ་སྐུ་གྱོང་ཨིན། ང་ལུ་རྒྱུས་མེད། གཞུང་ལུ་སྐུ་གྱོང་ཨིན་ཏེ་མ་འབད་ཟེར། དེ་ལས་ཕར་ཚུར་འགྱོ་སྤྲེའུ་ཡི་གྲི་ཕོ་ཅིག་ལེན་རུང་ཡང་སྤྲེའུ་ཡི་གྲི་ཕོ་འདི་ཆེད་ལས་རྒྱལ་གྱི་འབད་བ་ཅིན་ཏེ་དེ་སྦེ་མ་འབད་ཟེར་ཏེ་ལོག་སྤྲོད་ཡི་ཟེར། ཏེ་སྤྲེའུ་ཡི་གྲི་ཕོ་ཡང་དེ་སྦེ་ལེན་མི་ཏེ་ཡུམ་གྱིས་གཞུང་ལུ་ཕན་དགོ་ཟེར་ཏེ་གཞུང་སྒྲིང་སྒྲིང་ཡོད་ག་ར་བདེ་ཏོག་ཏོ་ཨིན་ཟེར། གཞུང་སྒྲིང་སྒྲིང་མེན་ལཱ་ཁག་ཡོད་ཟེར། ཏེ་གཞུང་ར་ང་བཅས་ག་ར་གྲུབ་སྟེ་འབད་དགོ་ཟེར་ཏེ་ཡུམ་གྱིས་ཨ་ནི་ར་བཀའ་གནང་མས། ཡུམ་ཐུགས་བཞེད་ཨ་ནི་ཨིན། སྐུ་རིམ་གནང་རུང་ཡང་མོ་ར་རྐྱངམ་གཅིག་གི་དོན་དག་ལུ་ག་ནི་ཡང་གནང་ནི་མེད། ག་ར་རྒྱལ་ཁབ་ཀྱི་དོན་དག་ལུ་དང་ཐུགས་ཕན་རྫོགས་ནི་མེདཔ་ཅིག་ཨ་ནི་སྦེ་གནང་ནི་ཨ་ནི་སྦེ་ཨིན་ཡུམ་གྱིས། པའོ་ད་ཡུམ་བཟུམ་གྱི་དགོངསམ་འདི་ཏེ་མེད་པ། ཏེ་མི་དབང་རྒྱལ་ཡུམ་མཆོག་གིས་དཔལ་ལྡན་འབྲུག་པའི་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་སྔར་ལས་དར་ཞིང་རྒྱས་ཚུགས་པའི་སྨོན་ལམ་ལུ་ཕམ་ཉམ་ཆུང་གི་ཨ་ལུ་དགེ་སློང་དང་སྒོམ་ཆེན་ནང་འཛུལ་ཡོད་མི་500ལྷགཔ་ཅིག་ལུ་མ་དངུལ་གྱི་རྒྱབ་སྐྱོར་གནང་ཡོདཔ་མ་ཚད་ལྷོ་བྲག་མཁར་ཆུ་དང་ཐར་པ་གླིང་དེ་ལས་ཉི་མ་ལུང་དང་ཕུར་སྒྲུབ་དགོན་པ་སྐྱབས་ཆ་རྡོ་ཁ་སྐྱེས་དགོན་པ་ཚུ་ནང་དགེ་བཤེས་མཚམས་ནང་བཞུགས་ཡོད་མི་ཚུ་ལུ་ཡང་མཁོ་ཆེ་བའི་རྒྱབ་སྐྱོར་ཚུ་གནང་ཡོདཔ་ཨིན་མས། ཏེ་ང་བཅས་རའི་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཚེ་ཐེངས་གཅིག་གི་རིང་དད་དམ་གཙང་མའི་སྒོ་ལས་སྤྱིར་སངས་རྒྱས་ཀྱི་བསྟན་པ་དང་སྒོས་སུ་འབྲུག་རྒྱལ་ཁབ་ཀྱི་མི་སེར་ཚུ་ཚོགས་བསགས་སྒྲིབ་སྦྱང་གི་དོན་ལུ་དགེ་བའི་ཕྱག་ལཱ་ཚད་མེདཔ་ཅིག་གནང་མི་ལུ་བཀའ་དྲིན་དྲིན་ཕོད་དང་སྐུ་ཚེ་བརྒྱ་ལས་ལྷག་པའི་བཞུགས་ཚུགས་པའི་ཐུགས་སྨོན་ལུ་སྤྱི་ལོ་1986ལུ་སྲས་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གིས་འབྲུག་ཐུགས་སྲས་ཀྱི་རྟགས་མ་གནང་ནུག། དེ་བཟུམ་སྦེ་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གིས་ཡང་ མི་དབང་རྒྱལ་ཡུམ་མཆོག་གིས་མི་ཚེ་གཅིག་གི་རིང་འབྲུག་རྒྱལ་ཁབ་དང་མི་སེར་ལུ་ཕན་པའི་ཕྱག་ལཱ་བསམ་གྱིས་མི་ཁྱབ་པ་གཟིགས་གནང་ཡོད་མི་ལུ་སྤྱི་ལོ་2008སྤྱི་ཟླ་11པའི་གི་ཚེས་16ལུ་འབྲུག་རྒྱལ་པོའི་རྟགས་མ་གནང་ནུག། ཏེ་འབྲུག་རྒྱལ་པོའི་རྟགས་མ་དང་པ་ཞུ་མི་མི་དབང་རྒྱལ་ཡུམ་མཆོག་དང་གཅིགཔ་འདི་སྐྱབས་རྗེ་ཁྲི་ཟུར་བསྟན་འཛིན་དོན་གྲུབ་ཨིན་མས། ཡུམ་རིན་པོ་ཆེ་གིས་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་ད་ནད་རིམས་མུ་གེ་དམག་འཁྲུག་འཐབ་རྩོད་ལ་སོགས་པ་ཞི་ནི་གི་ཐུགས་བཞེད་སྨོན་ལམ་རྒྱ་ཆེ་ཏོག་ཏོ་གནང་སྟེ་གིས་ད་དེ་བཟུམ་སྐུ་གསུང་ཐུགས་ཀྱི་རྟེན་བཞེངས་མི་འདི་ག་ར་ང་བཅས་རྒྱལ་ཁབ་ཀྱི་ད་ནི་བློ་མཐུན་ཁོ་ར་གི་ཐུགས་སྨོན་ཡང་འདི་ར་གནང་། ཕྱག་ལཱ་ཡང་འདི་ར་གནང་འབདཝ་ད་ཏེ་ང་བཅས་ར་འབྲུག་རྒྱལ་ཁབ་ཅིག་གི་ནང་ལུ་ཏེ་ང་བཅས་ར་གི་རྒྱལ་བ་ཅན་ཏེ་ཡེ་ཤེས་ཀྱི་མཁའ་འགྲོ་མ་མིའི་གཟུགས་སུ་བྱོན་བྱོན་གྱི་སྣང་བ་ལྷགཔ་ང་བཅས་ཀྱི་སེམས་ཁ་ལུ་འདི་ར་མནོཝ་མས་ཟེར་ཞུ་དོ་ལགས། ཏེ་ང་བཅས་ར་ག་ར་གིས་ཏེ་ཡུམ་རིན་པོ་ཆེ་གི་བཀའ་དྲིན་བསམ་དགོཔ་འདི་གལ་ཆེ། ཏེ་ང་བཅས་འབྲུག་མི་ཡོངས་ཀྱིས་ག་ར་གི་ཁ་ཐུག་ལས་ཏེ་ཡུམ་རིན་པོ་ཆེ་སྐུ་ཚེ་ཡུན་རིང་དུ་ཞབས་པད་བརྟན་ནི་གི་ཏེ་སྨོན་ལམ་འདི་ང་བཅས་ག་ར་གིས་བཏབ་དགོཔ་འདི་གནམ་མེད་ས་མེད་ཁག་ཆེ་བས་ཟེར་ད་ང་གིས་སྦེ་ཨ་ནི་སྦེ་མནོ་བསམ་བཏངམ་མས་ཟེར་ཞུ་དོ་ལགས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ལུ་ད་ལས་ཕར་ཨེམ་བོབ་ཀྱི་ཞབས་ཏོག་ལག་ལེན་འཐབ་སྟེ་བི་ཨོ་བི་དང་བི་ཨོ་བི་བརྒྱུད་དེ་དངུལ་སྤྲོད་ལེན་འབད་བའི་སྐབས་དངུལ་གྱི་རིན་འབབ་ཀྱི་དབྱེ་ཁག་ཚུ་བསྐྱར་ཞིབ་འབད་དེ་ཡོད་ཟེར་མས། དེ་ཡང་ཇེ་ནེ་རལ་གྱི་དབྱེ་ཁག་ཨིན་པ་ཅིན་དངུལ་སྤྲོད་ལེན་འབུམ་གཅིག་ཚུན་དང་སིལ་ཝར་ནང་འབུམ་ལྔ་དེ་ལས་གོལཌ་འབད་བ་ཅིན་ས་ཡ་10། དེ་བཟུམ་སྦེ་ཐམ་པྲིནཊ་ཨིན་པ་ཅིན་སྟོང་ཕྲག་ལྔ་ཚུན་འབད་བཏུབ་ཟེར་མས། འབྲེལ་བའི་ཚོང་འབྲེལ་པ་ཚུ་གིས་དངུལ་སྤྲོད་ལེན་གྱི་བསྐྱར་ཞིབ་དེ་ཐུགས་ཁར་བསྣམས་ཏེ་སྦེ་ཞབས་ཏོག་ཚུ་ལེན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་གནས་ཚུལ་བསྡུ་ལེན་པ་གཉིས་རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་སྒོ་ནོར་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལོ་ངོ་གསུམ་གྱི་རིང་ཁག་འབག་གི་ཐོག་ལུ་སྐྱེད་ཞབས་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་29དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bhutanlivestock.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་1775224ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་ནང་འཁོད་ལུ་ཁྲོམ་ལམ་དང་མི་ལམ་ཚུ་བཟོ་སྐྲུན་གྱི་ཅ་ཆས་དང་ཚོང་འབྲེལ་གྱི་ཅ་ཆས་དེ་ལས་ཤོག་སྒམ་དང་གཞན་མི་ཅ་ཆས་ཚུ་བསགས་བཞག་སའི་ས་ཁོངས་སྦེ་ལག་ལེན་འཐབ་ས་མཐོང་ཡོདཔ་ལས་དེ་བཟུམ་གྱི་ལམ་ལུགས་དེ་གིས་རྐང་འགྲུལ་པ་ཚུ་ལུ་བར་ཆད་རྐྱབ་དོ་ཡོདཔ་མ་ཚད་དམིགས་བསལ་གྱིས་མི་རྒན་ཤོས་དང་ཨ་ལོ་ཚུ་ལུ་ཉེན་སྲུང་གི་ཉེན་ཁ་བཟོཝ་མ་ཚད་མི་མང་གི་ས་ཁོངས་ཚུ་ཡང་གཙང་སྦྲ་མེདཔ་སྦེ་བཟོཝ་ཨིན་མས། དེ་འབདཝ་ལས་མི་སེར་དང་ཚོང་ཁང་དེ་ལས་ཚོང་འབྲེལ་གྱི་ཇོ་བདག་ཚུ་གིས་དེ་བཟུམ་མའི་གསོག་འཇོག་འབད་མི་ཅ་ཆས་ཚུ་ཁྲོམ་ལམ་དང་རྐང་ལམ་ཚུ་ནང་ལས་འཕྲལ་མགྱོགས་ར་བཏོན་དགོ་པའི་ཞུ་བ་འབདཝ་ཨིན་མས། དེ་གི་དོན་ལུ་དུས་རྒྱུན་དང་ཧང་སྟོང་སྦེ་ལྟ་རྟོག་དམ་དམ་འབད་ནི་ཟེར་ཨིནམ་ལས་དེ་གི་སྐབས་ལུ་དེ་བཟུམ་གྱི་བྱ་ངན་འབད་མི་རེ་མཐོང་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ཉེས་བྱ་བཀལ་ནི་དང་ཅ་ཆས་ཚུ་ཡང་དབང་བཟུང་འབད་ནི་ཟེར་ཨིན་མས། ང་བཅས་ག་ར་གིས་ཐིམ་ཕུག་ཁྲོམ་འདི་ཧིང་སངས་ས་དང་ཉེན་སྲུང་དང་ལྡནམ་སྦེ་ག་ར་ལུ་སྟབས་མ་བདེཝ་མེདཔ་སྦེ་བཞག་ནི་གི་དོན་ལུ་མཉམ་འབྲེལ་འབད་གནང་ཟེར་ཨིན་མས། ཐིམ་ཕུག་ས་མ་རྫིང་ཁ་བྲག་ནག་གུ་རུ་ལྷ་ཁང་ནང་ལུ་ལོ་ལྟར་ལྷག་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་དེ་རང་ཟླ་4པའི་ཚེས་8ལས་15ཚུན་ལྷག་གནང་ནི་དང་ཚེས་15དུས་ཆེན་ལྔ་འཛོམས་ལུ་ཚོགས་འཁོར་བསྐོར་ཏེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་བྱོན་གནང་ཟེར་ཞུ་ནི་དང་གསོལཝ་གསོལ་ཇ་རེ་དྲང་ནི་དང་ཁ་ཟས་སྦེ་མཁྱེན་འདོད་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་17870028ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་སྣུམ་འཁོར་ཇོ་བདག་ཚུ་གིས་སྤྱི་ཟླ་6པའི་སྤྱི་ཚེས་15ལས་19ཚུན་འགྲུལ་པ་22ཤོང་མི་གོསི་ཊར་བཱསི་གསུམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་ལན་ཚུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། Explore Amazing Himalaya Tours གིས་སྤྱི་ཟླ་6པའི་སྤྱི་ཚེས་8ལས་སྤྱི་ཚེས་29རང་ཟླ་4པའི་ཚེས་23ལས་ཉིན་གྲངས་22ཀྱི་རིང་སྣུམ་འཁོར་གྱི་ནང་ལུ་དང་ཉིན་གྲངས་20གི་རིང་གནམ་གྲུ་གི་ནང་ལུ་སྦེ་འཐུས་རིན་ཏོག་ཏོ་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་གིས་ལྷ་ས་ལུ་གནས་སྐོར་ཐེངས་ལེ་ཤ་ར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་དུས་ཅི་ཐེངས་གསུམ་པ་ཡང་དགའ་ཏོག་ཏོ་སྦེ་འཁྱིད་ནི་ཨིནམ་ལས་ག་རང་གིས་17749861དང་77354259གི་ནང་ལུ་འབྲེལ་བ་མཛད་གནང་ཟེར་མས། སྤ་རོ་ཧོ་ཊེལ་པདྨ་ཀ་ར་གིས་གསལ་བསྒྲགས་འབད་མི་ནང་ཉམས་མྱོང་ཡོད་མི་ཤེཕ་གི་ས་སྟོང་ཡོད་ཟེར་ཨིན་པས། སྤྲོ་བ་ཡོད་མི་ལྟ་བཤལ་འོང་སའི་ཟ་ཁང་ནང་ལུ་ཧེ་མ་ལས་ལཱ་འབད་ཡོད་མི་དང་གཙང་སྦྲ་ལྡན་པའི་བཞེས་སྒོ་སྣ་ཚོགས་ཚུ་འབད་ཤེས་མི་ཚུ་གིས་རང་སོའི་ཞུ་ཡིག་ཚུ་hotelpedmakara@gmail.com ནང་ལུ་བཏང་གནང་ཟེར་ཨིན་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་6པའི་སྤྱི་ཚེས་17ལུ Asia Media Summit Gala Dinner གི་དོན་ལུ་LED Video Wall དང་Sound System གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེ་ཉིནམ་བརྩི་སྲུང་དང་འབྲེལ་སྤྱི་ཟླ་5པའི་སྤྱི་ཚེས་13ལས་22ཚུན་བཀྲ་ཤིས་བརྒྱུད་འཕྲིན་གྱི་ཚོང་འབྲེལ་ཞབས་ཏོག་ལྟེ་བ་ཚུ་ནང་ལས་ཧོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ཟེར་མས། དེ་གི་སྐབས་ལུ་ཡུན་ཐུབ་ཅན་གྱི་འགྲུལ་འཕྲིན་ཧོ་ནར་སི་མཱརཊ་ཕོན་འདི་ཉོ་བ་ཅིན་དེ་དང་འབྲེལ་བའི་གཞན་རིན་མེདཔ་གི་ཅ་ཆས་ཚུ་ཡང་ཐོབ་ཚུགས་ཟེར་མས། དེ་འབདཝ་ལས་ག་ར་གིས་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་འབྲེལ་ཞབས་ཏོག་ལྟེ་བ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་6པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་ཅ་ཆས་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། དགོངས་རྫོགས་ཆེ་ལྡན་གྱི་འབྲུག་རྗེ་བཙུན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་ 1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཕུན་ཚོགས་གླིང་དང་བསམ་རྩེ་ལུ་བྱོན་ཏེ་མཐོ་རིམ་སློབ་གྲྭའི་སློབ་ཕྲུག་ཚུ་དང་རྫོང་ཁག་གི་འགོ་དཔོན་དེ་ལས་རྒྱལ་སྲུངཔ་ཚུ་ལུ་མཇལ་འཕྲད་གནང་ནུག། རྒྱལ་ཡོངས་ཚོགས་སྡེའི་མི་སྡེ་དང་ལམ་སྲོལ་ཚོགས་ཆུང་གིས་ཏམ་ཁུའི་རིགས་ཝེབསི་དང་ཨི་སི་ག་རེཊ་ཚུ་གཏན་འཇགས་སྦེ་བཀག་དམ་འབད་དགོ་པའི་གི་གྲོས་འདེབས་ཕུལ་ནུག། བློན་ཆེན་གྱིས་ཞུ་མི་ནང་ལུ་སྤྱི་ལོ་2034ནང་འཁོད་ལུ་འབྲུག་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་ཡུ་ཨེསི་ཌོ་ལར་ཐེར་འབུམ་10བཟོ་ནི་གི་དམིགས་ཡུལ་བསྐྱེདཔ་དང་འབྲེལ་ལཱ་ཚུ་ལེགས་ཤོམ་སྦེ་ར་འགྱོ་དོ་ཟེར་ཨིན་མས། དཔེ་སྟོན་གྱི་གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཕུན་ཚོགས་གླིང་དང་བསམ་རྩེ་ལུ་བྱོན་ཏེ་མཐོ་རིམ་སློབ་གྲྭའི་སློབ་ཕྲུག་ཚུ་དང་རྫོང་ཁག་གི་འགོ་དཔོན་ཚུ་དེ་ལས་རྒྱ་མཚོ་གླིང་གི་སྦྱོང་བརྡར་འབད་བའི་བསྒང་ཡོད་མི་རྒྱལ་སྲུངཔ་ཚུ་ལུ་མཇལ་འཕྲད་གནང་ནུག། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་ཆུ་ཁ་རྫོང་ཁག་བདག་སྐྱོང་གི་འགོ་དཔོན་ཚུ་ལུ་མཇལ་འཕྲད་གནང་བའི་ཤུལ་ལུ་རྒྱལ་གདོང་ཚོང་རིག་མཐོ་རིམ་སློབ་གྲྭ་དང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་བྱོན་ཏེ་སློབ་ཕྲུག་ཚུ་ལུ་མཇལ་འཕྲད་གནང་ནུག། ད་རེས་མི་དབང་མཆོག་གིས་བསམ་རྩེ་ལུ་བྱོན་ཏེ་རྒྱ་མཚོ་གླིང་ལུ་སྦྱོང་བརྡར་འབད་བའི་བསྒང་ཡོད་མི་རྒྱལ་སྲུངཔ་ཚུ་ལུ་མཇལ་འཕྲད་གནང་ནུག། ཏེ་སྤྱི་ལོ་2026གི་རྒྱལ་སྲུངཔ་ཤོག་ཐེངས་དང་པའི་མཐར་འཁྱོལ་གྱི་མཛད་སྒོ་རྟེན་འབྲེལ་འདི་རྒྱལ་སྲུང་སྦྱོང་བརྡར་ལྟེ་བ་ག་ར་ནང་ད་རེས་ཀྱི་ཟླཝ་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིན་མས། དེ་གི་ཤུལ་ལས་མི་དབང་མཆོག་གིས་བསམ་རྩེ་རྫོང་ཁག་བདག་སྐྱོང་གི་འགོ་དཔོན་ཚུ་ལུ་ཡང་མཇལ་འཕྲད་གནང་ཡོདཔ་མ་ཚད་བསམ་རྩེ་ཤེས་རིག་མཐོ་རིམ་སློབ་གྲྭའི་སློབ་ཕྲུག་ཚུ་ལུ་ཡང་མཇལ་འཕྲད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་འདུ་གིས་དོ་རུང་ར་གཞུང་ལུ་ས་མཚམས་ས་གོ་ཚུ་ནང་ལུ་ཡུན་བརྟན་གོང་འཕེལ་གྱི་འཐུས་དགོངས་ཡངས་ཀྱི་དུས་ཡུན་འདི་ཆུ་ཚོད་24ལས་72ལུ་ཡར་སེང་འབད་ནི་ལུ་ངོས་ལེན་འབད་དགོ་པའི་གི་བཀོད་རྒྱ་གནང་ནུག། ཏེ་རྒྱལ་ཡོངས་ཚོགས་འདུའི་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ཧེ་མའི་ཚོགས་ཐེངས་ནང་ཡང་ལྟ་བཤལ་སྲིད་བྱུས་བསྐྱར་ཞིབ་སྙན་ཞུ་གུ་ལུ་ཏེ་གསུང་གྲོས་གནང་བའི་གི་སྐབས་ལུ་ཡུན་བརྟན་གོང་འཕེལ་གྱི་འཐུས་དགོངས་ཡངས་ཀྱི་དུས་ཡུན་འདི་ཡར་སེང་འབད་དགོཔ་དང་གཅིག་ཁར་གཞན་མི་གྲོས་འདེབས་བརྒྱད་ཕུལ་ཡོདཔ་ཨིན་མས། བསམ་རྩེ་དང་ཕུན་ཚོགས་གླིང་དགེ་ལེགས་ཕུག་དང་བསམ་གྲུབ་ལྗོངས་མཁར་ལུ་ངོས་འཛིན་འབད་དེ་ཡོད་པའི་ས་མཚམས་ཁྲོམ་ཚུ་ནང་འགྱོ་མི་ལྟ་བཤལཔ་ཚུ་གིས་ད་རེས་ཡུན་བརྟན་གོང་འཕེལ་གྱི་འཐུས་ཚུ་དུས་ཡུན་ཆུ་ཚོད་24གི་རིང་དགོངས་ཡངས་ཐོབ་དོ་ཡོདཔ་ཨིན་མས། ཏེ་ཡུན་བརྟན་གོང་འཕེལ་གྱི་འཐུས་དགོངས་ཡངས་ཟེར་མི་འདི་ས་མཚམས་ཁྲོམ་ཚུ་ནང་འགྱོ་མི་ལྟ་བཤལཔ་ཚུ་ལུ་དུས་ཡུན་འདི་ནང་ཡུན་བརྟན་གོང་འཕེལ་གྱི་འཐུས་སྤྲོད་མ་དགོ་མི་ལུ་སླབ་ཨིན་མས། ཡུན་བརྟན་གོང་འཕེལ་གྱི་འཐུས་དགོངས་ཡངས་འདི་ཡང་འགོ་དང་པ་སྤྱི་ལོ་2023སྤྱི་ཟླ་བཞི་པའི་ནང་ལྟ་བཤལཔ་མངམ་འོང་བཅུག་ནི་དང་ས་མཚམས་ཁྲོམ་ཁར་ཚོང་འབྲེལ་ཡར་དྲག་བཏང་ནི་གི་དོན་ལུ་འགོ་བཙུགས་ཡོདཔ་ཨིན་མས། ཏེ་ཁ་ཙ་ལྟ་བཤལ་སྲིད་བྱུས་བསྐྱར་ཞིབ་སྙན་ཞུ་གུ་གསུང་གྲོས་གནང་བའི་སྐབས་འཐུས་མི་མང་ཤོས་ཅིག་གིས་དགོངས་ཡངས་ཀྱི་དུས་ཡུན་འདི་ཕར་འགྱངས་འབད་དགོ་པའི་སྐོར་ལས་གསུང་གྲོས་གནང་ནུག། ང་བཅས་མར་ཚོགས་ཆུང་གི་སྦེ་འཐུས་མི་ཆ་ཁྱབ་མར་ལས་མར་བྱོནམ་ད་ལུ་གྲོས་བསྟུན་འབད་མི་འདི་ཟ་ཁང་གི་གཅིག། ལྟ་བཤལ་གྱི་ཕྱག་ལཱ་གནང་མི་གཉིས། ད་ཕར་མི་སྡེ་གི་འགོ་ཁྲིདཔ་འདི་ཚུ་གསུམ། ཁོང་དང་གཅིག་ཁར་གྲོས་བསྟུན་འབདཝ་ད་ལུ་མང་ཤོས་ར་གིས་ཟ་ཁང་ལུ་འདི་ཨ་ཙི་རེ་ཕན་པས་ཟེར། དེ་འབདཝ་ད་ལུ་སྤྱིར་བཏང་གཞན་མི་ལུ་ཕན་པ་མིན་ནུག་ཟེར། ཏེ་མར་དཔལ་འབྱོར་གྱི་གནས་ཚད་འདི་ཡར་དྲག་གཏང་དགོ་པ་ཅིན་དེ་བ་ལྷག་སྦེ་མཇལ་དགོཔ་འདུག་ཟེར། ཟ་ཁང་ནང་འབད་བ་ཅིན་ཁོང་འོང་ནི་འདི་འོང་མས། དེ་འབདཝ་ད་ལུ་སྡོད་ནི་གི་དོན་ལུ་འདི་ཕྱི་ཁར་འགྱོཝ་མས་ཟེར། ཚོགས་ཆུང་གིས་ཕུལ་མི་ག་ནི་ར་ཆུ་ཚོད་72ཨ་ཙི་ཅིག་མ་དྲག་ག་ཟེར་མནོ་ཡི་ལགས། དེ་འབད་བ་ཅིན་ཏེ་ང་བཅས་ཀྱི་སྲིད་བྱུས་དང་ལམ་ལུགས་འདི་ཚུ་ཡང་ད་སྲིད་བྱུས་རིན་ཐང་ཆེ་བ་དང་དེ་ལས་ཏེ་གྱངས་ཁ་ཉུང་བ་གི་ཏེ་སྲིད་བྱུས་ལུ་ཡང་ཐོ་ཕོག་ནི་མས། བར་ལམ་ཅིག་ག་ནི་ར་36གི་ཏེ་ཡར་སེང་ཅིག་གནང་བ་ཅིན། ཏེ་གཞུང་གི་ཁ་ཐུག་ལས་འབད་རུང་ད་ལྟོ་ ཆུ་ཚོད་24་གི་འདི་བཏུབ་ར་བཏུབ་པས་ཟེར་ཨ་ནི་སྦེ་ཏེ་ནཱ་མི་རྗེ་བློན་པོ་མཆོག་གིས་ཨ་ནི་སྦེ་ར་གསལ་བཤད་འབད་དོ། དེ་འབདཝ་ད་ལུ་དེ་གིས་འདི་མ་པ་ར་ལང་མི་ཚུགས་པས་ཟེར་ཨ་ནི་སྦེ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་དེ་གིས་འདི་ཁེ་ཕན་ག་ལུ་ཡང་མིན་འདུག་ཟེར། ཏེ་ཚོང་པ་ཚུ་ལུ་ཡང་མིན་འདུག། དེ་ལས་གཞན་མི་རོགས་ལྟ་བཤལ་པ་ཚུ་འོང་སྟེ་འབད་རུང་ར་དུས་ཚོད་ཀྱིས་ར་ཐོབ་མི་ཚུགས་པས། ཏེ་ཧོ་ཊེལ་དང་ཨ་ནི་ཚུ་ནང་བཞག་སྡོད་ནི་གི་ཨ་ནི་ཚུ་ཡང་ཐོབ་མི་ཚུགས་པས་ཟེར། ཆུ་ཚོད་24་ལས་ཨ་ཙི་ཅིག་མངམ་སྡོད་པ་ཅིན་ཏེ་དཔལ་འབྱོར་ལུ་ཨ་ཙི་ཅིག་ཕན་ཐོགས་འོང་ནི་མས་ཟེར། མ་པ་འོང་སྦེ་བཟའ་འཐུང་དེ་ལས་ཆུ་ཚོད་24་ནང་ལུ་ལོག་འགྱོ་དགོ་ཟེརཝ་ད་ལུ་ཏེ་ཕར་དུས་ཡུན་ཡང་གནམ་མེད་ས་མེད་ཅིག་སྡོད་ནི་མེདཔ་ཅིག། དེ་ལས་བཟའ་ནི་འཐུང་ནི་ཡང་ཨ་ཙི་ཅིག་ཏེ་ཡར་ལུ་དཔལ་འབྱོར་གྱི་ད་ཐབས་ལམ་དང་ག་ཅི་འབད་དེ་འབད་རུང་ཡང་བཟའ་འཐུང་གི་འབད་དེ་འབད་རུང་ཨ་ཙི་ཅིག་མངམ་སྦེ་ཡར་སྡོད་ཚུགས་པ་ཅིན་འདི་ར་ཕན་ནི་མས་ཟེར། མ་པ་རོགས་ཚོགས་ཆུང་གིས་ཕུལ་དོ་བཟུམ་སྦེ་ད་ཆུ་ཚོད་72་གུ་ར་བསྐྱེད་ད་རུང་ད་མ་པ་མི་སེར་འདི་ཚུ་ལུ་མར་ས་མཚམས་ནང་ལུ་བཞུགས་མི་འདི་ཚུ་ལུ་འདི་ར་ཕན་ནི་མས་ཟེར། དེ་ལུ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་དུས་ཡུན་ཆུ་ཚོད་24་གི་རིང་ཡུན་བརྟན་གོང་འཕེལ་གྱི་འཐུས་དགོངས་ཡངས་བཏང་མི་དེ་གིས་གྲུབ་འབྲས་ལེགས་ཤོམ་སྦེ་ཐོན་ནུག་ཟེར་ཞུ་ནུག། དེ་ཡང་ལྷན་ཁག་གིས་ཞིབ་འཇུག་འབད་མི་དང་འཁྲིལ་བ་ཅིན་ཟ་ཁང་ཚུ་ནང་འོང་མི་ལྟ་བཤལཔ་གི་གྱངས་ཁ་ཡར་སེང་སོང་ཡོད་མི་དང་དུས་ཡུན་རིངམོ་སྦེ་སྡོད་ཚུགས་མི་ལུ་བརྟེན་ས་གནས་ཀྱི་ཚོང་འབྲེལ་ཡར་དྲག་བཏང་ནི་ལུ་ཕན་ཐོགས་ཏེ་འདུག་ཟེར་ཨིན་མས། ས་མཚམས་ཀྱི་ཁྲོམ་སྡེ་ཚུ་ནང་ལུ་ཡུན་བརྟན་གྱི་གོང་འཕེལ་གྱི་འཐུས་ད་ལྟོ་ཆུ་ཚོད་24་གི་རིང་ལུ་ཏེ་ད་དགོངས་ཡངས་སྦེ་བཏང་མི་འདི་གིས་ང་བཅས་ར་གི་ཞིབ་འཚོལ་ད་ལྟོ་ཚུན་ཚོད་ཀྱི་རྩིས་ཁྲ་ཚུ་ག་ར་མཇལ་བལྟཝ་ད་ལུ་དེ་གིས་ཕན་ཐོགས་འདི་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི་ལགས། དུས་ཡུན་ཆུ་ཚོད་72་གུ་ཏེ་ཡར་སེང་འབད་བ་ཅིན་དེ་གི་ཕན་པ་དང་གནོད་པ་ཚུ་ལེགས་ཤོམ་སྦེ་དབྱེ་ཞིབ་འབད་བལྟཝ་ད་ལུ་ད་ལྟོ་གི་གནས་སྟངས་ནང་ལུ་ང་བཅས་ར་མར་གྱི་ལྟ་བཤལ་དང་འབྲེལ་བའི་གི་དེ་ནང་ལུ་འབྲེལ་གཏོགས་འབད་མི་ཚུ་གིས་24་གི་རིང་གི་ཁེ་ཕན་འདི་ར་ཏེ་ད་ལྟོ་ལེགས་ཤོམ་ཅིག་སྦེ་སྤྱོད་པའི་ངང་ར་འདུག། ཏེ་དེ་ཡོངས་སུ་རྫོགསཔ་སྦེ་དོ་རུང་སྤྱོད་ནི་ནང་ལུ་ཁོང་ར་གིས་ཏེ་ད་རྩ་འགེངས་དེ་ནང་ལུ་མཐུན་རྐྱེན་བཟོ་དགོཔ་འདུག་ཟེར་ཞུ་ནི་ལགས། ཨིན་རུང་ཚོགས་དཔོན་གྱིས་ཡུན་བརྟན་གོང་འཕེལ་གྱི་འཐུས་དགོངས་ཡངས་འདི་དུས་ཡུན་ཆུ་ཚོད་72་ལུ་ཐག་བཅད་འབད་དགོ་པའི་བཀོད་རྒྱ་གནང་ནུག། ས་མཚམས་ཀྱི་དུས་ཡུན་ནཱ་བུ་ཁ་ཐུག་ལས་ད་ཆུ་ཚོད་24་གནང་ནུག། ཏེ་ད་རིས་ནཱ་བུ་ཁ་ཐུག་ལས་ད་ང་བཅས་ཚོགས་མང་ཁ་ཐུག་ལས་འབད་བ་ཅིན་དུས་ཡུན་72་ར་གནང་ད་ཟེར། དེ་ལས་ད་རིས་ད་ང་བཅས་ནཱ་ལས་ད་ཚོགས་མང་གིས་ད་དེ་སྦེ་ཐག་བཅད་སྦེ་ནཱ་བུ་ལུ་དེ་སྦེ་ཕུལ་གནང་དོ་ཟེར་ཞུ་ནི། ད་ཨ་ནི་གིས་ཡང་ཏེ་ནཱ་བུ་ཁ་ཐུག་ལེགས་ཤོམ་སྦེ་གཟིགས་པ་ཅིན་24་འདི་མར་ལས་འཛུལ་ནཱ་མར་དྲོ་པ་ཐོན་འགྱོ་དགོ་པས་ཟེར་ཞུ་ནི་ལགས། དེ་ནང་ལུ་སྟབས་མ་བདེཝ་འདུག་ཟེར་ཞུ་ནི། བྱིན་པའི་མཐའ་མ་ད་ང་བཅས་ཁ་ཐུག་ལས་སྟབས་བདེ་ཏོག་ཏོ་སྦེ་ར་གནང་དགོ་པས་ལགས། གཞུང་ཁ་ཐུག་ལས་གནང་པ་ཅིན། དེ་དང་གཅིག་ཁར་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ཁྲིམས་བཟོའི་བསྐྱར་ཞིབ་དང་འཐུས་བདེ་སྒྲིག་བཟོ་ནི་དེ་ལས་ལྟ་བཤལ་དབང་འཛིན་གྱི་རང་དབང་དང་ལྟ་བཤལ་ལག་ལེན་གྱི་ལམ་ལུགས་ཡར་དྲག་གཏང་དགོ་པའི་གྲོས་འདེབས་ཚུ་ཕུལ་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ག་ཏེ་ཨིན་རུང་གནམ་གྲུའི་གླ་ཆ་གཅིག་མཚུངས་སྦེ་བཞག་ནི་དང་མི་སྡེའི་འབྲེལ་གཏོགས་ཡར་དྲག་གཏང་ནི་དང་ཟ་ཁང་ཚུ་ལུ་རྒྱབ་སྐྱོར་སྦོམ་སྦེ་འབད་ནི་དེ་ལས་ལམ་སྲོལ་ལུ་གཞི་བཞག་སྟེ་ལྟ་བཤལ་གྱི་སྲིད་བྱུས་ཚུ་བརྩམ་དགོཔ་སྦེ་བཀོད་དེ་ཡོདཔ་ཨིན་མས། ཏེ་ཚོགས་ཁང་གིས་གཞུང་ལུ་གྲོས་ཆོད་དང་ལེན་གྱི་གྲུབ་འབྲས་སྙན་ཞུ་ཚུ་ཚོགས་ཐེངས་བདུན་པའི་ནང་སྤྱི་ཚོགས་ནང་ཕུལ་དགོ་པའི་བཀོད་རྒྱ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་ཕགཔ་གསོ་སྐྱོང་འཐབ་མི་ཚུ་ལུ་གདོང་ལེན་ལེ་ཤ་ར་བྱུང་དོ་ཡོདཔ་ལས་གནད་དོན་དེ་ཞིབ་དཔྱད་འབད་དེ་ཁོང་ཆ་ཁྱབ་ལུ་རྒྱབ་སྐྱོར་འབད་ནི་གི་དོན་ལས་རྒྱལ་ཡོངས་གནས་ཚད་ཀྱི་ཚོགས་ཆུང་ཅིག་གཞི་བཙུགས་འབད་དེ་འདུག། དེ་ཡང་ཤ་གི་གོང་ཚད་ཉུང་སུ་འགྱོ་མི་དང་མཁོ་འདོད་བཀལ་མི་དེ་ཅིག་ར་མེད་མི་དེ་བཟུམ་སྦེ་ཨེཕ་རི་ཀན་སུའིན་ཕི་བར་བཟུམ་མའི་གི་ནད་གཞི་ཚུ་ལས་བརྟེན་གདོང་ལེན་ཚུ་བྱུང་དོ་ཡོདཔ་ཨིན་མས། རྒྱལ་ཡོངས་ཚོགས་སྡེའི་སྒྲིག་གི་མཛད་རིམ་སྐབས་ལུ་གསེར་གྱི་ཐང་རྩི་རང་སྟོད་ཀྱི་འཐུས་མི་གིས་མི་སེར་མང་ཤོས་ཅིག་གིས་ར་ཕགཔ་གསོ་སྐྱོང་གི་དོན་ལས་སྐྱིན་འགྲུལ་ཚུ་ཞུ་སྟེ་ལཱ་ཚུ་འགོ་བཙུགས་ཡོད་རུང་ད་རེས་ཤ་ཚུ་བཙོང་མ་ཚུགས་པར་ལུས་ཏེ་ཡོདཔ་སྦེ་ཞུ་ཡི། རྩི་རང་ནང་སེམས་ལྗོངས་རྒེད་འོག་ནང་རྐྱངམ་ཅིག་192 metric ton pork ཕགཔ་ཤ་ཨ་ནེམ་ཅིག་བཙོང་མ་ཚུགས་པར་འདུག་ལགས། རྒེད་འོག་གཅིག་ནང་ར་ལགས། རྒེད་འོག་སོ་སོ་ནང་ཡང་མ་པ་མིན་འདུག་ཟེར་མས་ལགས། ཏེ་མི་གཅིག་གིས་འདི་ད་འབུམ་འབད་བ་ཅིན་82ཨ་ནེམ་ཅིག་ཕིཊ་ཀྱི་གོང་ཕིཊ་ཀྱི་ད་ལྟོ་ཨ་ནི་ཁོང་ཀེ་རེ་ཌིཊ་ནང་ད་ལྟོ་འབག་འོང་མི་ཏི་རུ་འདི་སྤྲོད་མ་ཚུགས་པར་ཨ་ནེམ་ཅིག་ཡར་སོང་ན་ཁོ་གི་ཁྱིམ་དང་ས་བཙོང་རུང་ར་ཨ་ནེམ་ཅིག་འདི་ཏི་རུ་འཐེན་མ་ཚུགས་པར་ལཱ་ཁག་བཏང་ནི་མས་ཟེར། མ་པ་ཕགཔ་འདི་ཁོང་500ལས་མངམ་སྦེ་འདུག་ལགས། དེ་འབདཝ་ད་ལུ་བཙོང་མ་ཚུགས་པར་གནམ་མེད་ས་མེད་ལཱ་ཁག་བཏང་སྟེ་འདུག་ཟེར་ཞུ་དོ་ལགས། ད་རུང་འཕྲལ་ཁམས་ཅིག་ཁར་བརྡ་བརྒྱུད་པའི་སྙན་ཞུ་ཚུ་ནང་ཡང་ཤ་གི་ཐོན་ཤུགས་ལེ་ཤ་སྦེ་ཡོདཔ་ལས་ཐོན་ཁུངས་ལུ་གོང་ཚད་ཚུ་ཡང་ཀེ་ཇི་རེ་ལུ་དངུལ་ཀྲམ་650ལས་400ལུ་བབས་ཡོདཔ་སྦེ་སྙན་ཞུ་འབད་ནུག། དེ་གིས་ཡང་མ་དོ་བར་རྒྱལ་ཁབ་ནང་ཨེཕ་རི་ཀན་སུའིན་ཕི་བར་བཟུམ་མའི་ནད་གཞི་ཚུ་ཐོན་མི་དེ་གིས་ཡང་ཐོ་སྦོམ་སྦེ་ར་ཕོག་ཡོདཔ་ཨིན་མས། དེ་ལུ་སོ་ནམ་དང་སྒོ་ནོར་བློན་པོ་གིས་ཤ་གི་ཐོན་ཤུགས་ལེ་ཤ་སྦེ་ཡོད་མི་གིས་མ་དོ་བར་ཚོང་ལམ་གྱི་གདོང་ལེན་དང་གོང་ཚད་ཐེབས་ཐུབ་པའི་རེ་བ་གིས་སིལ་ཟས་ནང་བསགས་བཞག་མི་དེ་བཟུམ་སྦེ་ར་སིལ་ཚོང་གི་གོང་མཐོ་སུ་སྦེ་ཡོད་མི་དེ་ལས་ས་གནས་མཐའ་ཟུར་ཚུ་ནང་བཀྲམ་སྤེལ་འབད་ནི་ནང་གདོང་ལེན་འབྱུང་མི་ཚུ་ལས་བརྟེན་ཨིན་མས་ཟེར་ཞུ་ཡི། དེ་འབད་ནི་དེ་གིས་དངུལ་འབྲེལ་གཙུག་སྡེ་དང་དུ་འདྲེན་དང་ཉོ་སྤྱོད་དབང་འཛིན་བཟུམ་མའི་འབྲེལ་བ་ཡོད་པའི་ལས་སྡེ་ཚུ་ལས་གནས་སྟངས་དེ་ཚུ་ལྟ་རྟོག་འབད་དེ་རྒྱབ་སྐྱོར་འབད་ནི་གི་དོན་ལས་ཚོགས་ཆུང་ཅིག་ཡང་བཟོ་སྟེ་ཡོདཔ་ཨིན་མས། བདུན་ཕྲག་གཅིག་གི་ནང་ན་ར་ཏེ་ང་བཅས་ར་མི་སེར་ལུ་ཏེ་ཚོང་སྒྱུར་འཐབ་ནི་གི་རྒྱབ་སྐྱོར་འདི་ཚུ་ཕུལ་ཏེ་གིས་སྦེ་དཔེ་འབད་བ་ཅིན་ང་བཅས་ར་འབྲུག་སྒོ་ནོར་གོང་འཕེལ་ལས་འཛིན་གྱི་ཁ་ཐུག་ལས་ད་ཧ་ལམ་མེ་ཊིག་ཊོན་གྱི་དབང་དུ་བཏང་པ་ཅིན་85ལྷགཔ་ཅིག་ཏེ་ང་བཅས་ར་གིས་ད་ཚོང་སྒྱུར་འཐབ་ནི་གི་དོན་ལས་མི་སེར་ལུ་རྒྱབ་སྐྱོར་འབད་དེ་གིས་སྦེ་དེ་གི་གོང་ཚད་འབད་བ་ཅིན་ཧ་ལམ་ས་ཡ་33དེ་ཅིག་གནས་པའི་གི་གོང་ཚད་ཨ་ནེམ་ཅིག་གནས་པའི་གི་ང་བཅས་རྒྱབ་སྐྱོར་འདི་ཚུ་ཕུལ་ཏེ་སྦེ་ཏེ་ད་ལཱ་འབད་དོ་ཟེར་ཞུ་ནི་ལགས། ད་རུང་བློན་པོ་གིས་འབད་བ་ཅིན་གཞུང་གི་ཁ་ཐུག་ལས་ར་འབད་རུང་རྒྱབ་སྐྱོར་ཚུ་གང་དྲག་སྦེ་ར་འབད་འོང་ཟེར་ཨིན་མས། ཕྱིར་ཚོང་དང་ནང་འདྲེན་གྱི་ང་བཅས་ར་གི་ཐོ་འདི་ཚུ་གཟིགསཔ་འདྲཝ་ཅིག་འབད་བ་ཅིན་ཧ་ལམ་ཤ་དང་འབྲེལ་བའི་གི་ཏེ་ནང་འདྲེན་འདི་ཏེ་ཐེར་འབུམ་ལས་བཅད་པ་ཅིན་བཞི་ལང་མ་ལང་ཅིག་ང་བཅས་ར་གིས་ནང་འདྲེན་འབད་དེ་ར་འདུག་ཟེར། ད་ཨ་ནི་འབད་ནི་འདི་གིས་ད་རེས་ང་བཅས་ར་གི་གཞན་མི་འདི་ཚུ་གི་དོན་ལས་གོ་སྐབས་ཅིག་འདི་ཏེ་ང་བཅས་ར་གི་ད་ཕག་ཤ་ཡང་ད་ལྟོ་ང་བཅས་ར་བཟའ་མི་གི་ཏེ་ཕག་ཤ་རྐྱངམ་ཅིག་སྦེ་མེན་པར་འདི་དང་བསྟུན་པའི་གི་ཏེ་གཞན་མི་ཏེ་རྣམ་པ་སྣ་ཚོགས་སྦེ་བཟོ་ནི་གི་ཏེ་ལམ་གོ་སྐབས་འདི་ཚུ་ཡང་འདུག། ཏེ་ཕགཔ་གསོ་སྐྱོང་འདི་རྒྱལ་ཁབ་ཀྱི་ལྷོ་ཕྱོགས་རྫོང་ཁག་དྲུག་ནང་འཐབ་དོ་ཡོདཔ་ད་སོ་ནམ་དང་སྒོ་ནོར་བརྟག་ཞིབ་སྙན་ཞུ་2025ཅན་མ་དང་འཁྲིལ་བ་ཅིན་འབྲུག་ལས་ཕགཔ་ཤ་མེ་ཊིག་ཊོན་2400ལྷགཔ་ཅིག་བཏོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་སྡེ་གིས་ད་རེས་ན་གཞོན་ཚུ་གི་གསོ་བའི་འཕྲོད་བསྟེན་ལུ་ཕན་ཐོགས་ནི་གི་དོན་ལུ་འབྲུག་གི་ཏམ་ཁུ་དམ་འཛིན་འཕྲི་སྣོན་དཔྱད་ཡིག་2026ཅན་མའི་ནང་ལུ་གློག་འཕྲུལ་ཏམ་ཁུའི་རིགས་ཝེབསི་དང་ཨི་སིག་རེཊ་ཚུ་གཏན་འཇགས་སྦེ་བཀག་དམ་འབད་ནི་གི་དོན་ཚན་གསརཔ་བཙུགས་ནི་གུ་ལུ་གསུང་གྲོས་གནང་ཡི། ཏེ་བཀག་དམ་གྱི་གྲོས་འདེབས་དེ་ཡང་མི་སྡེ་དང་ལམ་སྲོལ་ཚོགས་ཆུང་གིས་ཕུལ་ཡོདཔ་ད་དེ་ཡང་ན་གཞོན་ཚུ་གི་ནང་འཁོད་ལུ་དེང་སང་གི་དུག་རྫས་ཡོད་པའི་གི་ཏམ་ཁུའི་རིགས་ལག་ལེན་འཐབ་མི་དེ་མར་ཕབ་འབད་ཐབས་ལུ་དམིགས་ཏེ་ཨིན་མས། དོན་ཚན་གསརཔ་དེ་ནང་གློག་འཕྲུལ་ཏམ་ཁུའི་རིགས་ཝེབསི་དང་ཨི་སིག་རེཊ་ནང་འདྲེན་འཐབ་ནི་དེ་གཏན་འཇགས་སྦེ་བཀག་དམ་འབད་ནི་དེ་ཨིན་མས། འཛམ་གླིང་གསོ་བའི་ལས་ཚོགས་ཀྱི་ཏམ་ཁུ་དམ་འཛིན་གྱི་གཞི་བཀོད་མཐུན་གྲོས་ཀྱི་ཏེ་ད་གནད་དོན་དང་འཁྲིལཝ་འདྲཝ་ཅིག་འབད་བ་ཅིན་ད་ཝེབསི་དང་ཨི་སིག་རེཊ་དེ་རྒྱལ་ཁབ་37དེ་ཅིག་ནང་ལུ་ཏེ་དེ་མ་པ་ར་བཀག་དམ་འབད་ད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཚོགས་ཆུང་གི་འཐུས་མི་ཚུ་གིས་དེ་སྦེ་གྲོས་འདེབས་ཕུལ་དགོ་མི་དེ་ཡང་ཐོན་སྐྱེད་དེ་ཚུ་གིས་ཨ་ལུ་དང་ན་གཞོན་ཚུ་ལུ་གནོདཔ་མེད་ཟེར་ཨིན་མས། འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་འབད་བ་ཅིན་དེ་བཟུམ་གྱི་ཐོན་སྐྱེད་ཚུ་ང་བཅས་ར་གི་ཏེ་གཟུགས་ཁམས་ལུ་གནོད་ཉེན་ཆེཝ་མ་ཚད་ཏེ་གནོད་པ་ཅན་གྱི་རིགས་དང་དཔེར་ན་ཞ་རྩི་དང་དུག་རྫས་དེ་ལས་དེ་བཟུམ་སྦེ་ཏེ་གཞན་དུག་ཅན་གྱི་རྫས་སྦྱོར་ཚུ་ཡོདཔ་སྦེ་བཤདཔ་ཨིན་པས་ལགས། རོགས་རྒྱལ་ཡོངས་གསོ་བའི་གི་བརྟག་ཞིབ་ཀྱི་སྙན་ཞུ་2023དང་འཁྲིལ་བ་ཅིན་ཡུདཔ་ཅིག་ན་གཞོན་བརྒྱ་ཆ་31.4གིས་ད་ཨ་ནི་གློག་རྫས་དུ་བ་འཐེན་ནི་ཝེ་པིང་འདི་ཏེ་ལག་ལེན་འཐབ་དོ་ཡོདཔ་སྦེ། ད་རུང་དཔྱད་ཡིག་དེ་གིས་ཉེས་བྱ་དམ་དྲག་བཀལཝ་མས་ཟེར་ཨིན་མས། དེ་ཡང་བཀག་དམ་འབད་ཡོད་པའི་ཐོན་སྐྱེད་ནང་འདྲེན་འབད་མི་དེ་ལུ་ཉེས་ཁྲིམས་དབྱེ་རིམ་བཞི་པའི་ཉེས་ཅན་བཙོན་ཁྲིམས་དམའ་ཤོས་ལོ་3ལས་མཐོ་ཤོས་5ཚུན་དང་ཏམ་ཁུ་དམ་འཛིན་བཀོད་ཚོགས་ཀྱིས་བཟོ་མི་ཉེས་བྱ་ཕོག་དོ་ཡོདཔ་ཨིན་མས། ཨིན་རུང་འཐུས་མི་ལ་ལུ་ཅིག་གིས་བཀག་དམ་འབད་མི་དེ་གིས་ཚོང་འབྲེལ་ལུ་ཐོ་ཕོག་པའི་ཚ་གྱང་ཡོདཔ་སྦེ་ཞུ་ནུག། ན་ཧིང་གི་བཅའ་ཁྲིམས་རེ་རེ་གཉིས་ནང་ལས་ཕར་དེ་ཚུ་གི་སྐོར་ལས་ཚུད་དེ་ཡོད། ད་ཨ་ནི་དང་འཁྲིལ་ཏེ་གིས་འབད་རུང་ཚོང་པ་ཆ་ཁྱབ་ཀྱིས་ནང་འདྲེན་ནི་འབད་དེ་ཡོད་ལགས། འདི་ནང་དོན་ཉིད་ལས་ནང་འདྲེན་འབད་དེ་གིས་སྦེ་གཞུང་ལུ་ཕུལ་དགོ་མི་གི་ཁྲལ་འདི་བཏབ་སྟེ་ནང་ན་འབག་འོང་ཚར་བའི་སྒང་ལས་བཙོང་ནི་གི་དབང་ཚད་འདི་ཁོང་ལུ་ཡོད་ལགས། ད་ད་ལྟོ་འབད་སྒང་ལས་ད་ཨ་ནི་བཟུམ་གྱི་ཅ་ཆས་འདི་ལ་ལུ་ཅིག་མངམ་སྦེ་འོང་ལགས། ཏེ་ལ་ལུ་ཅིག་གིས་རོགས་བཙོང་ཡང་བཙོང་ཚར་འོང་། ད་ཨ་ནི་ཚུ་ཡང་ཏེ་རོགས་ཁྲལ་བཏབ་སྟེ་གིས་སྦེ་ནང་ན་འབག་འོང་ཆོགཔ་ད་ལྟོ་གི་ཁྲིམས་དང་འཁྲིལ་ཏེ་གིས་སྦེ་ཏེ་འབག་འོང་ཡོད་མི་གི་ཅ་ཆས་ཚུ་ཡང་ད་ག་དེ་སྦེ་འབད་ནི་ཨིན་ན་ཅིག། དེ་ལུ་ཚོགས་ཆུང་གི་འཐུས་མི་ཚུ་གིས་མི་མང་གསོ་བའི་འཕྲོད་བསྟེན་འདི་ཁག་ཆེཝ་སྦེ་བརྩི་དགོ་ཟེར་ཨིན་མས། ཨི་སི་ག་རེཊ་དང་བེབ་འདི་ག་ཅི་སྦེ་བཀག་དམ་རྐྱབ་དགོཔ་ཨིན་ན། བཀག་དམ་ར་རྐྱབ་དགོཔ་འདུག་ག་ཟེར། དེ་བ་འདི་ཏེ་རོགས་ཁྲལ་ཕུལ་ཏེ་གཞུང་ལུ་གནམ་མེད་ས་མེད་ཕན་ཐོགས་ཏེ་མི་སེར་ལུ་ཕན་མས། འཐུང་མི་ཆ་ཁྱབ་ལུ་གནམ་མེད་ས་མེད་ཕན་པས། དེ་འབདཝ་ད་ལུ་ལོ་གཅིག་ཁ་ཐུག་ལས་བདེན་ལགས། གཞུང་ལུ་ཁྲལ་ཕུལ་ཏེ་འབད་ལགས། ཁྲལ་བ་ཁག་ཆེཝ་སྦེ་ང་བཅས་རའི་གཟུགས་ཁམས་འཕྲོད་བསྟེན་འདི་ཁག་ཆེ་ཟེར་ཞུ་ནི་སྦེ། Smoke Economics ནང་ལུ་Lessons for the Smoking for the E-Cigarette Regulation in Bhutan ཟེར་མི་གི་རོགས་ཨར་ཊི་ཀལ་ཅིག་ཁྱེར་ཏེ་གིས་སྦེ་འདི་ནང་ལུ་རོགས་ལེགས་ཤོམ་སྦེ་ར་ཞིབ་འཚོལ་གནང་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་ཞིབ་འཚོལ་གནང་ས་ཡོད་པའི་གི་ནང་ལུ་ཡང་རོགས་ག་དེ་སྦེ་ཁྱེར་ཏེ་གིས་འདུག་ཟེར་བ་ཅིན་ང་བཅས་ཀྱིས་ཁ་ཤས་དགོཔ་ཅིག་འདི་ད་ཨི་སི་ག་རེཊ་འདི་ཚུ་ལས་བརྟེན་ཏེ་གིས་སྦེ་དང་པ་འདི་ང་བཅས་ལུ་གནོད་པ་འདི་ག་ཅི་འབྱུང་ནི་སྨོ་ཟེར་ན་ལངསི་ཨིན་ཕི་ལེ་མེ་ཤཱན་འབྱུང་ནི་ཨིན་པས་ཟེར་སྦེ་ཁྱེར་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཀར་ཌི་ཡོ་ཝེསི་ཀུ་ལར་གྱི་སྟབས་མ་བདེཝ་རིསཀ་འདི་ཚུ་འདུག་ཟེར་ཞུ་ནི་ལགས། ད་དེ་བཟུམ་སྦེ་ཨིམ་པེར་ཨེ་ཌོ་ལེན་སེནསི་བྲེན་ནང་ལུ་ དེ་ལས་དེ་ནང་ལུ་ཌི་ཝེ་ལོབ་མེནཊ་ནང་ལུ་ཨེ་ཕེཀཊ་འགྱོ་འོང་ཟེར་ཁྱེར་ཏེ་གི་སྦེ་འདུག་ཟེར་ཞུ་ནི་ལགས། དམ་འཛིན་གྱི་གྲོས་འདེབས་བརྒྱུད་དེ་ཚོགས་ཆུང་གིས་གཏམ་ཁུའི་རིགས་དེ་ཚུ་ལུ་བརྟེན་རྒྱལ་ཁབ་ནང་གསོ་བའི་དཀའ་ངལ་སྦོམ་སྦེ་ཐོན་ནི་ལས་བཀག་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་རྒྱལ་ཡོངས་ཚོགས་སྡེ་གིས་ནངས་པ་ཡང་དཔྱད་ཡིག་དེ་གུ་གསུང་གྲོས་འཕྲོ་མཐུད་དེ་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། བློན་ཆེན་གྱིས་ཞུ་མི་ནང་ལུ་སྤྱི་ལོ་2034འི་ནང་འཁོད་ལུ་འབྲུག་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་དེ་ཡུ་ཨེསི་ཌོ་ལར་ཐེར་འབུམ་10བཟོ་ནི་གི་དམིགས་ཡུལ་བསྐྱེདཔ་དང་འབྲེལ་ཏེ་ལཱ་ཚུ་ལེགས་ཤོམ་སྦེ་ར་འགྱོ་དོ་ཟེར་ཨིན་མས། དེ་ཡང་ལོ་ལྔའི་འཆར་གཞི་13པ་འགོ་བཙུགས་ཞིནམ་ལས་ཚུར་ནང་འཁོད་ཐོན་སྐྱེད་ཡོངས་འབོར་དེ་བརྒྱ་ཆ་40གིས་ཡར་སེང་སོང་སྟེ་ད་རེས་ཡུ་ཨེསི་ཌོ་ལར་ཐེར་འབུམ་ཕྱེད་དང་བཞི་ལུ་ལྷོད་ཡོདཔ་སྦེ་ཞུ་ཡི། གཞུང་གིས་ལོ་ལྔའི་འཆར་གཞི་13མཇུག་བསྡུ་བའི་སྒང་ལས་ནང་འཁོད་ཐོན་སྐྱེད་ཡོངས་འབོར་ཡུ་ཨེསི་ཌོ་ལར་ཐེར་འབུམ་ལྔ་བཟོ་ནི་གི་དམིགས་གཏད་བསྐྱེད་དེ་ཡོདཔ་ཨིན། ཏེ་རྒྱལ་ཡོངས་ཚོགས་སྡེའི་དྲི་བཀོད་མཛད་རིམ་གྱི་སྐབས་ལུ་པདྨ་དགའ་ཚལ་གྱི་འཐུས་མི་གིས་གཞུང་ལུ་དངུལ་འབྲེལ་གྱི་སྟབས་མ་བདེ་བའི་གནས་སྟངས་ལུ་བརྟེན་དམིགས་ཡུལ་འདི་འགྲུབ་ནི་ལུ་དཀའ་ངལ་མི་ཐོན་ག་ཟེར་ཞུ་ཡི། ཏེ་ང་བཅས་ར་གི་ཚོད་དཔག་འདི་ཨིན་པ་ཅིན་འདི་ཏེ་དངུལ་ཀྲམ་ཐེར་འབུམ་512མས་ལགས། དེ་ནང་ལས་ཏེ་ང་བཅས་ར་གིས་ཏེ་བསྡུ་སྒྲིག་འབད་ཚུགས་ཏེ་གིས་སྦེ་ཏེ་རི་སོརསི་མོ་བི་ལའིཛ་འབད་ཚུགས་མི་འདི་ཏེ་ཐེར་འབུམ་456ཨིནམ་ད་ལུ་ཏེ་འདི་གི་རྩིས་ཆད་འདི་ཏེ་ཐེར་འབུམ་56ཐོནམ་མས་ཟེར་ཞུ་ནི་ལགས། དེ་ནང་ལས་ཡང་ཏེ་སྲིད་བྱུས་ཅིག་འདི་ང་བཅས་ར་གི་ཏེ་ཕིསི་ཀཱལ་ཌི་ཕི་སིཊ་ཟེར་སླབ་ཨིན་མས་ལགས། ཨ་ནི་འདི་ཏེ་བརྒྱ་ཆ་3ལས་ཏེ་ཆ་སྙོམས་སྦེ་ཏེ་འཆར་གཞི་13པའི་གི་ནང་འཁོད་ལུ་ཆ་སྙོམས་སྦེ་བརྒྱ་ཆ་3ལས་མ་མཐོ་བ་སྦེ་བཞག་ནི་གི་འདི་ཏེ་འཆར་གཞི་13པའི་གི་ཏེ་སྲིད་བྱུས་ཨིན་པས་ཟེར་ཞུ་ནི་ལགས། ཨིན་རུང་བློན་ཆེན་གྱིས་ཞུ་མི་ནང་ལོ་ལྔའི་འཆར་གཞི་13པའི་དོན་ལུ་ཟད་འགྲོ་གཏང་དགོཔ་ཡོད་མི་ཚུ་གྲ་སྒྲིག་ཚུད་དེ་ཡོད་ཟེར་ཨིན་མས། འཆར་གཞི་13པ་གི་ཐོན་ཁུངས་ཡོངས་བསྡོམས་འདི་ཧེ་མ་ཐེར་འབུམ་456ཨིན་མི་འདི་ད་རེས་འབདཝ་ད་ལུ་ང་བཅས་ཀྱིས་ཐེར་འབུམ་517གུ་ཡར་སེང་ཡི་ཟེར་ཞུ་ནི། ཐེར་འབུམ་517གུ་ཡར་སེང་འབདཝ་ད་ལུ་ཏེ་མ་དངུལ་ཐེབས་ང་བཅས་ཀྱིས་ཧེ་མ་འཆར་གཞི་13པ་འགོ་བཙུགསཔ་ད་ལུ་ངོས་འཛིན་འབད་མ་ཚུགས་མི་གི་མ་དངུལ་ཐེབས་ཏི་རུ་ཐེར་འབུམ་61ཏེ་ང་བཅས་ཀྱིས་ཏེ་ཐོབ་ཚུགས་ཅི་ཟེར་ཞུ་ནི། ག་དེ་སྦེ་ཐོབ་ན་ཨ་ནི་ངོས་འཛིན་འབད་ཚུགས་ཅི་ཟེར་ཞུ་ནི། བློན་ཆེན་གྱིས་ཞུ་མི་ནང་བར་མཚམས་བསྐྱར་ཞིབ་ཀྱི་སྐབས་ལུ་ལས་འགུལ་ཐེབས་ངོས་འཛིན་འབད་དེ་ཡོད་མི་ཚུ་ནང་གཞུང་གིས་མ་རྩ་བཙུགས་དགོཔ་ཐོན་ནི་བཟུམ་ཅིག་ཡོདཔ་ལས་ཟད་འགྲོ་གཏང་དགོཔ་འདི་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་བློན་ཆེན་གྱིས་ནང་འཁོད་ཀྱི་འོང་འབབ་འདི་ལོ་ལྔའི་འཆར་གཞི་13འགོ་བཙུགས་པའི་སྐབས་ལུ་དངུལ་ཀྲམ་ཐེར་འབུམ་330འབད་ས་ལས་ཐེར་འབུམ་383ལུ་ཡར་སེང་འགྱོ་སྟེ་ཡོད་ཟེར་ཞུ་ཡི། དེ་བཟུམ་སྦེ་འབྲུག་མི་སེར་རྒྱུ་ནོར་གཞི་བཟུང་དང་གཞུང་གིས་དབང་བའི་ལས་སྡེ་དེ་ལས་དངུལ་རྩིས་ལྷན་ཁག་གི་བགོ་བཤའ་དང་ཁེབ་ས་ཚུ་ལས་བརྟེན་གཞུང་གི་འོང་འབབ་དངུལ་ཀྲམ་ཐེར་འབུམ་52བཟོ་ཚུགས་ཏེ་ཡོད་ཟེར་ཨིན་མས། དེ་མ་ཚད་དཔལ་འབྱོར་ལྷན་ཐབས་ལས་རིམ་གྱི་དོན་ལུ་རྒྱ་གར་རྒྱལ་ཁབ་ལས་དངུལ་ཀྲམ་ཐེར་འབུམ་15ཐོབ་མི་འདི་བརྩིས་ཏེ་བསྡོམས་ཀྱིས་དངུལ་ཀྲམ་ཐེར་འབུམ་85རྒྱབ་སྐྱོར་སྦེ་ཐོབ་ཅི་ཟེར་ཨིན་མས། ཏེ་བློན་ཆེན་གྱིས་འབད་བ་ཅིན་རྒྱལ་ཁབ་ཀྱི་དམིགས་དོན་དང་འཆར་གཞི་ཚུ་འགྲུབ་ནི་གི་དོན་ལུ་ནུས་ཤུགས་དང་ལྟ་བཤལ་དེ་ལས་སོ་ནམ་དང་གཞི་རྟེན་མཁོ་ཆས་ཀྱི་ལས་སྡེ་ཚུ་སྒྲིང་སྒྲིང་བཟོ་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་དང་ཀི་ལི་བི་དཱ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། སྤྱི་ལོ་2026གི་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་ནང་ལུ་དོ་འགྲན་འབད་ནི་གི་དོན་ལུ་འབྲུག་པའི་སྡེ་ཚན་འདི་ད་ས་དྲོ་པ་རྒྱ་གར་ལུ་འགྱོ་ཡོདཔ་ཨིན་མས། འགྲན་བསྡུར་འདི་ནང་རྒྱལ་ཁབ་དྲུག་གིས་དོ་འགྲན་འབད་ནི་ཨིནམ་ད་འབྲུག་པའི་སྡེ་ཚན་གྱི་རྩེད་འགྲན་དང་པ་འདི་གཟའ་མིག་དམར་ལུ་བལ་པོ་དང་གཅིག་ཁར་རྩེད་ནི་ཨིན་མས། ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་གྱི་དོན་ལུ་རྩེད་འགྲན་པ་23འབད་མི་ཨམ་སྲུའི་སྡེ་ཚན་གྱིས་རྒྱ་གར་ལུ་སོང་ཡོདཔ་ཨིན་མས། ཏེ་འབྲུག་པའི་སྡེ་ཚན་གྱིས་དང་ཞག་སྤྱི་ཚེས་14ལས་སྦྱང་བ་འབད་ཡོདཔ་ད་རྩེད་འགྲན་པ་ལེ་ཤ་ཅིག་གིས་ར་ད་རེས་བི་ཨོ་བི་རྒྱལ་ཡོངས་ཨམ་སྲུའི་རྐང་རྩེད་འགྲན་བསྡུར་ནང་རྩེད་འགྲན་འབད་དོ་ཡོདཔ་ཨིན་མས། སྡེ་ཚན་འདི་ནང་ལུ་རྩེད་འགྲན་པ་གཞོན་ཤོས་ཅིག་བསམ་རྩེ་ལས་སྐྱེས་ལོ་19ལང་མི་པྲི་ཡ་ག་ལེ་ཨིན་མས། མོ་གིས་ཧེ་མའི་ལོ་ལྔ་གི་རིང་སྐྱེས་ལོ་14དང་20མན་ཆད་ཀྱི་རྒྱལ་ཡོངས་ཀྱི་སྡེ་ཚན་ནང་ཚར་ལེ་ཤ་ཅིག་ར་རྩེད་འགྲན་འབད་བའི་ཤུལ་ལུ་ད་རེས་རྒྱལ་ཡོངས་ཨམ་སྲུའི་རྐང་རྩེད་སྡེ་ཚན་ནང་འགོ་དང་པ་གོ་སྐབས་ཐོབ་ཡོདཔ་སྦེ་བཤད་ཅི། ད་རེས་མོ་གིས་ཐིམ་ཕུག་སི་ཊི་ཝི་མེནསི་ཨེཕ་སི་གི་ཧོངས་ལས་རྩེད་དོ་ཡོདཔ་ཨིན་མས། ང་ནེ་ཤ་ནཱལ་ཊིམ་ནང་ཐོབ་སྦེ་གནམ་མེད་ས་མེད་སེམས་དགའ་སྟེ་ཨིན། དེ་ལས་ང་རའི་ཕམ་སྤུན་ཆ་དེ་ལས་ང་རའི་ཀོ་ཅེསི་ཚུ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་ད་ལྟོ་ཚུན་ཚོད་ང་ལུ་སཔ་པོརཊ་འབད་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། རྒྱལ་ཁབ་ཀྱི་དོན་ལུ་ལེགས་ཤོམ་སྦེ་རྩེད་ནི། དེ་ལས་ང་ར་གི་ལྕོགས་གྲུབ་ཡང་གོང་འཕེལ་བཏང་ནི་ལགས། པྲི་ཡ་བཟུམ་སྦེ་ར་ད་རེས་རྒྱལ་ཡོངས་ཀྱི་སྡེ་ཚན་ནང་འགོ་དང་པ་གོ་སྐབས་ཐོབ་མི་ཅིག་རྩི་རང་ལས་སྐྱེས་ལོ་22ལང་མི་པུ་ཇ་ར་ཨིན་མས། མོ་གིས་ཡང་ཧེ་མའི་ལོ་ལྔ་དེ་ཅིག་གི་རིང་འབྲུག་པའི་རྐང་རྩེད་སྡེ་ཚན་ཚུ་ནང་རྩེད་འགྲན་འབད་ཡོདཔ་ད་ད་རེས་ཊེ་རཱནསི་པོརཊ་ཡུ་ནའི་ཊེཌ་ལེ་ཌིསི་གི་ཧོངས་ལས་རྩེད་དོ་ཡོདཔ་ཨིན་མས། རི་སེནཊ་ལི་ནེ་ཤ་ནཱལ་ཊིམ་ནང་སེ་ལེཀཊ་བྱུང་ཡི། ཏེ་གནམ་མེད་ས་མེད་སེམས་དགའ་ཡི་ལགས་ང་། ཏེ་ད་ལྟོ་ཚུན་ཚོད་ཊེ་ནིང་འབད་མི་འདི་ཝེསཊ་མ་འབད་བར་we will come back with good result ལགས། ད་རེས་རྒྱལ་ཡོངས་ཨམ་སྲུའི་རྐང་རྩེད་སྡེ་ཚན་གྱི་འགོ་ཁྲིདཔ་འདི་སྤ་རོ་ལས་ཨིན་མི་པདྨ་ཆོས་སྒྲོན་ཚེ་རིང་ཨིན་མས། མོ་གིས་སྤྱི་ལོ་2019ལས་ར་རྒྱལ་ཡོངས་ཨམ་སྲུའི་སྡེ་ཚན་ནང་རྩེད་འགྲན་འབད་ཡོདཔ་ད་2021ལས་འགོ་ཁྲིདཔ་གི་འགན་ཁུར་འབག་ནི་འགོ་བཙུགས་ཡོདཔ་སྦེ་བཤད་ཅི། མོ་གིས་ད་རེས་ཐིམ་ཕུག་སི་ཊི་ཝི་མེནསི་ཨེཕ་སི་ནང་རྩེད་དོ་ཡོདཔ་ཨིན་མས། མར་ཊོར་ན་མེནཊ་འདི་ཌེཊ་25ནང་འགོ་བཙུགས་ཏེ་འབད་རུང་ང་བཅས་ཨ་ཙི་ཧ་སག་འགྱོ་སྟེ་ལགས། མར་སྨོ་ཝེ་དར་ལས་འབད་རུང་ཨ་ཙི་ཅིག་འདྲོག་ས་ཅིག་མས་ལགས། ས་གོ་འདི་ཨ་ནི་འབད་ནི་འདི་ཨ་ཙི་མར་ཧ་སག་འགྱོ། མར་ལུ་མར་ར་གི་ཊིམ་ཅིག་དང་གནམ་མེད་ཕེརེནཌ་ལི་མེཆ་ཅིག་རྩེད་སྦེ་དེ་ལས་ཨ་ནི་གི་དོན་ལས་གྲ་སྒྲིག་ལེགས་ཤོམ་སྦེ་འགྱོ་དོ་ནི་རེ་བ་ཡོད་ལགས། ཏེ་སཱཕ་ཅེམ་པི་ཡོན་ཤིབ་འདི་ལོ་གཉིས་རྒྱབ་ལས་ཅོམ་ཅིག་ཐོནམ་མས་ལགས། ཏེ་དེ་འབདཝ་ད་དེ་ལས་འབད་ནི་འདི་གིས་ང་བཅས་གོ་སྐབས་ཐོབ་ཅི་ག་ཏེ་དྲག་དྲག་གི་ནི་གི་རེ་བ་ར་ཡོད་ལགས། ཏེ་རྩ་འགེངས་ཏེ་ར་རྩེད་འོང་ནི་རེ་བ་ཡོད། དེ་ལས་ནཱ་འབྲུག་མི་ཡོངས་ཚུ་ཡང་གཟིགས་འོང་ནི་རེ་བ་དང་རྒྱབ་སྐྱོར་འབད་འོང་ནི་རེ་བ་སྦོམ་ཡོད་ལགས། ཏེ་སའུཐ་ཀོ་རི་ཡ་ལས་ཨིན་མི་སྡེ་ཚན་གྱི་སློབ་སྟོན་པ་གོངམ་གིས་སླབ་མི་ནང་ད་རེས་ཀྱི་འགྲན་བསྡུར་ནང་འབྲུག་པའི་སྡེ་ཚན་གྱིས་མ་བཏུབ་བཏུབ་སྦེ་ར་རྩེད་འགྲན་འབད་ཚུགས་པའི་བློ་གཏད་དང་ཡིད་ཆེས་ཡོད་ཟེར་ཨིན་མས། I want to making a history. འགྲན་བསྡུར་འདི་ལས་རྒྱལ་ཁ་ཐོབ་སྟེ་མིང་གཏམ་བཏོན་ཚུགས་པའི་རེ་བ་ཡོད། ཧེ་མ་དང་ཕྱདཔ་ད་ད་རེས་རྩེད་འགྲན་པ་ཚུ་གི་རིག་རྩལ་ཡར་དྲག་འགྱོ་ཡོདཔ་ད་འགྲན་བསྡུར་འདི་ལས་རྒྱལ་ནི་གི་གོ་སྐབས་ཡང་སྦོམ་ཡོད། Very improve. Now big chance. འབྲུག་པའི་སྡེ་ཚན་འདི་དབྱེ་ཁག་དང་པའི་ནང་བལ་པོ་དང་ཤྲི་ལང་ཀ་དང་ཆ་ཚུད་ཡོདཔ་ད་དབྱེ་ཁག་གཉིས་པའི་ནང་རྒྱ་གར་དང་བང་ལ་དེཤ་དེ་ལས་མཱལ་ཌིབས་རྒྱལ་ཁབ་ཚུ་ཡོདཔ་ཨིན་མས། དབྱེ་ཁག་རེ་ལས་སྡེ་ཚན་དྲག་ཤོས་ཐོན་མི་གཉིས་ཀྱིས་མཐའ་དཔྱད་འགྲན་བསྡུར་འོང་མི་ནང་གོ་སྐབས་ཐོབ་ནི་ཨིནམ་ད་མཐའ་དཔྱད་འགྲན་བསྡུར་འདི་ཤུལ་མའི་ཟླཝ་གི་སྤྱི་ཚེས་3ལུ་རྩེད་ནིའི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཅིག་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་ཕུན་ཚོགས་གླིང་དང་བསམ་རྩེ་ལུ་བྱོན་ཏེ་མཐོ་རིམ་སློབ་གྲྭའི་སློབ་ཕྲུག་ཚུ་དང་རྫོང་ཁག་གི་འགོ་དཔོན་དེ་ལས་རྒས་གསོཔ་ཚུ་ལུ་མཇལ་འཕྲད་གནང་ནུག། རྒྱལ་ཡོངས་ཚོགས་སྡེའི་མི་སྡེ་དང་ལམ་སྲོལ་ཚོགས་ཆུང་གིས་ཏམ་ཁུའི་རིགས་ཝེབསི་དང་ཨི་སི་ག་རེཊ་ཚུ་གཏན་འཇགས་སྦེ་བཀག་དམ་འབད་དགོ་པའི་གི་གྲོས་འདེབས་ཕུལ་ནུག། བློན་ཆེན་གྱིས་ཞུ་མི་ནང་ལུ་སྤྱི་ལོ་2034ནང་འཁོད་ལུ་འབྲུག་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་ཡུ་ཨེསི་ཌོ་ལར་ཐེར་འབུམ་10བཟོ་ནི་གི་དམིགས་ཡུལ་བསྐྱེདཔ་དང་འབྲེལ་ཏེ་ལཱ་ཚུ་ལེགས་ཤོམ་སྦེ་ར་འགྱོ་དོ་ཟེར་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་པོ་འདི་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་རན་ཏོག་ཏོ་ཅིག་དང་ལྷོ་དང་ཤར་ཕྱོགས་རྫོང་ཁག་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་དང་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་4པའི་ཚེས་5གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་མི་ཁར་ཉིནམ་ཕྱེད་ལས་ཏེ་གཟའ་དང་དབྱིབས་ལག་སྟོང་ཕོག་དོ་ཡོདཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ལེགས་པའི་གི་བསྟུན་གྲོས་འབད་ནི་ཁྱིམ་ལཱ་གསརཔ་འགོ་བཙུགས་ནི་དར་འཕྱར་ནི་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་ཉི་མ་ཆུ་ཚོད་12དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་6གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་མི་ཁར་གཟའ་དང་དབྱིབས་ལག་སྟོང་ཕོག་དོ་ཡོདཔ་ལས་ལོ་ཐོག་གི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཁྱིམ་ཐོག་བཀབ་ནི་ཁྱིམ་གསརཔ་ནང་ལུ་འཛུལ་ནི་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། དངུལ་ཁང་གིས་གསལ་བསྒྲགས་འབད་མི་ནང་ལུ་ད་ལས་ཕར་ཨེམ་བོབ་ཀྱི་ཞབས་ཏོག་ལག་ལེན་འཐབ་སྟེ་BOBདང་BOBབརྒྱུད་དེ་དངུལ་སྤྲོད་ལེན་འབད་བའི་སྐབས་དངུལ་གྱི་རིན་པ་གི་དབྱེ་ཁག་ཚུ་བསྐྱར་ཞིབ་འབད་དེ་ཡོད་ཟེར་མས། དེ་ཡང་ཇེ་ནེ་རལ་གྱི་དབྱེ་ཁག་ཨིན་པ་ཅིན་དངུལ་སྤྲོད་ལེན་འབུམ་གཅིག་ཚུན་དང་སིལ་ཝར་ནང་འབུམ་ལྔ་དེ་ལས་གོལཌ་འབད་བ་ཅིན་ས་ཡ་10། དེ་བཟུམ་སྦེ་ཐམ་པིརིནཊ་ཨིན་པ་ཅིན་སྟོང་ཕྲག་ལྔ་ཚུན་འབད་བཏུབ་ཟེར་མས། འབྲེལ་བའི་ཚོང་འབྲེལ་པ་ཚུ་གིས་དངུལ་སྤྲོད་ལེན་གྱི་བསྐྱར་ཞིབ་དེ་ཐུགས་ཁར་བསྣམས་ཏེ་སྦེ་ཞབས་ཏོག་ཚུ་ལེན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་གནས་ཚུལ་བསྡུ་ལེན་པ་གཉིས་རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་སྒོ་ནོར་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལོ་ངོ་གསུམ་གྱི་རིང་ཁག་འབག་གི་ཐོག་ལུ་སྐྱེད་ཞབས་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་29དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bhutanlivestock.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་1770524ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་ནང་འཁོད་ལུ་ཁྲོམ་ལམ་དང་མི་ལམ་ཚུ་བཟོ་སྐྲུན་གྱི་ཅ་ཆས་དང་ཚོང་འབྲེལ་གྱི་ཅ་ཆས་དེ་ལས་ཤོག་སྒམ་དང་གཞན་མི་ཅ་ཆས་ཚུ་བསགས་བཞག་སའི་ས་ཁོངས་སྦེ་ལག་ལེན་འཐབ་ས་མཐོང་ཡོདཔ་ལས་དེ་བཟུམ་གྱི་ལམ་ལུགས་དེ་གིས་རྐང་འགྲུལ་པ་ཚུ་ལུ་བར་ཆད་རྐྱབ་དོ་ཡོདཔ་མ་ཚད་དམིགས་བསལ་གྱིས་མི་རྒན་ཤོས་དང་ཨ་ལོ་ཚུ་ལུ་ཉེན་སྲུང་གི་ཉེན་ཁ་བཟོཝ་མ་ཚད་མི་མང་གི་ས་ཁོངས་ཚུ་ཡང་གཙང་སྦྲ་མེདཔ་སྦེ་བཟོཝ་ཨིན་མས། དེ་འབདཝ་ལས་མི་སེར་དང་ཚོང་ཁང་དེ་ལས་ཚོང་འབྲེལ་གྱི་ཇོ་བདག་ཚུ་གིས་དེ་བཟུམ་མའི་གསོག་འཇོག་འབད་མི་ཅ་ཆས་ཚུ་ཁྲོམ་ལམ་དང་རྐང་ལམ་ཚུ་ནང་ལས་འཕྲལ་མགྱོགས་རང་བཏོན་དགོ་པའི་ཞུ་བ་འབདཝ་ཨིན་མས། དེ་གི་དོན་ལུ་དུས་རྒྱུན་དང་ཧང་སྟོང་སྦེ་ལྟ་རྟོག་དམ་དམ་འབད་ནི་ཟེར་ཨིནམ་ལས་དེ་གི་སྐབས་ལུ་དེ་བཟུམ་གྱི་བྱ་ངན་འབད་མི་རེ་མཐོང་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ཉེས་བྱ་བཀལ་ནི་དང་ཅ་ཆས་ཚུ་ཡང་དབང་བཟུང་འབད་ནི་ཟེར་ཨིན་མས། ང་བཅས་ག་ར་གིས་ཐིམ་ཕུག་ཁྲོམ་འདི་ཧིང་སངས་ས་དང་ཉེན་སྲུང་དང་ལྡནམ་སྦེ་ག་ར་ལུ་སྟབས་མ་བདེཝ་མེདཔ་སྦེ་བཞག་ནི་གི་དོན་ལུ་མཉམ་འབྲེལ་འབད་གནང་ཟེར་ཨིན་མས། ཐིམ་ཕུག་ས་དམར་རྫིང་ཁ་བྲག་ནག་གུ་རུ་ལྷ་ཁང་ནང་ལུ་ལོ་ལྟར་ལྷག་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་དེ་རང་ཟླ་བཞི་པའི་ཚེས་8ལས་15ཚུན་ལྷག་གནང་ནི་དང་ཚེས་15དུས་ཆེན་ལྔ་འཛོམས་ལུ་ཚོགས་འཁོར་བསྐོར་ཏེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་བྱོན་གནང་ཟེར་ཞུ་ནི་དང་གསོལཝ་གསོལ་ཇ་རེ་དྲང་ནི་དང་ཁ་ཟས་སྦེ་འཁྱོན་ཏེ་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་17870028ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་སྣུམ་འཁོར་ཇོ་བདག་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་15ལས་19ཚུན་འགྲུལ་པ་22ཤོང་མི་གོསི་ཊར་བཱསི་གསུམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་འགན་ལེན་ཚུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། Explore Amazing Himalaya Tours གིས་སྤྱི་ཟླ་དྲུག་པའི་སྤྱི་ཚེས་8ལས་སྤྱི་ཚེས་29རང་ཟླ་བཞི་པའི་ཚེས་23ལས་ཉིན་གྲངས་22ཀྱི་རིང་སྣུམ་འཁོར་གྱི་ནང་ལུ་དང་ཉིན་གྲངས་21གི་རིང་གནམ་གྲུ་གི་ནང་ལུ་སྦེ་འཐུས་རན་ཏོག་ཏོ་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་གིས་ལྷ་ས་ལུ་གནས་སྐོར་ཐེངས་ལེ་ཤ་ར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་དུས་ཅི་ཐེངས་གསུམ་པ་ཡང་དགའ་ཏོག་ཏོ་སྦེ་འཁྱིད་ནི་ཨིནམ་ལས་ག་ར་གིས་17749861དང་77354259གི་ནང་ལུ་འབྲེལ་བ་མཛད་གནང་ཟེར་མས། སྤ་རོ་ཧོ་ཊེལ་པདྨ་ཀ་ར་གིས་གསལ་བསྒྲགས་འབད་མི་ནང་ཉམས་མྱོང་ཡོད་མི་ཤེཕ་གི་ས་སྟོང་ཡོད་ཟེར་ཨིན་པས། སྤྲོ་བ་ཡོད་མི་ལྟ་བཤལ་འོང་སའི་ཟ་ཁང་ནང་ལུ་ཧེ་མ་ལས་ལཱ་འབད་ཡོད་མི་དང་གཙང་སྦྲ་ལྡན་པའི་བཞེས་སྒོ་སྣ་ཚོགས་ཚུ་འབད་ཤེས་མི་ཚུ་གིས་རང་སོའི་ཞུ་ཡིག་ཚུ་hotelpedmakara@gmail.com ནང་ལུ་བཏང་གནང་ཟེར་ཨིན་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་17ལུ Asia Media Summit Gala Dinner གི་དོན་ལུ་LED Video Wall དང་Sound System གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེ་ཉིནམ་བརྩི་སྲུང་དང་འབྲེལ་སྤྱི་ཟླ་ལྔ་པའི་སྤྱི་ཚེས་13ལས་22ཚུན་བཀྲ་ཤིས་བརྒྱུད་འཕྲིན་གྱི་ཚོང་འབྲེལ་ཞབས་ཏོག་ལྟེ་བ་ཚུ་ནང་ལས་ཧོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ཟེར་མས། དེ་གི་སྐབས་ལུ་ཡུན་ཐུབ་ཅན་གྱི་འགྲུལ་འཕྲིན་ཧོ་ནར་སི་མཱརཊ་ཕོན་འདི་ཉོ་བ་ཅིན་དེ་དང་འབྲེལ་བའི་གཞན་རིན་མེདཔ་གི་ཅ་ཆས་ཚུ་ཡང་ཐོབ་ཚུགས་ཟེར་མས། དེ་འབདཝ་ལས་ག་ར་གིས་ རང་སོའི་ཉེ་འདབས་ཀྱི་བཀྲ་ཤིས་རྒྱུ་ཆེན་ཚོང་དོན་ཞབས་ཏོག་ལྟེ་བ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1་དྲོ་པ་ཆུ་ཚོད་10ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་ཅ་ཆས་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་32260000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཟུམ་ཅིག་ར་ནཱ་བཀྲ་ཤིས་སྒང་དགོན་པ་ལུ་ཏེ་ཨ་ནི་སྦེ་འདུག་ལགས། ནཱ་བཀྲ་ཤིས་སྒང་དགོན་པ་འདི་མ་པ་རྩ་ཆེ་ཏོག་ཏོ་སྦེ་དེ་སྦེ་བརྩི་དགོ་མི་འདི་ཏེ་ང་བཅས་ར་ནཱ་ལུ་ད་སྐྱབས་རྗེ་རིན་པོ་ཆེ་གི་ཡང་མ་ཁྲི་རབས་ད་70སོང་སོང་འབདཝ་ད་ལུ་ཏེ་ཨ་ནི་ཁྲི་རབས་བྱོན་མི་ནང་ལས་ཏེ་ཁྲི་རབས་12པ་ཏེ་ཀུན་དགའ་རྒྱ་མཚོ་ཁོ་ར་གིས་སྦེ་ཕྱག་བཏབ་གནངམ་ཨིན་མས་པ་ལགས། ཏེ་ཨ་ནི་ཀུན་དགའ་རྒྱ་མཚོ་འདི་ཏེ་ང་བཅས་ར་ནཱ་ལུ་ད་འབྲུག་ལུ་རྒྱལ་པོ་ཡབ་སྲས་གསུམ་ཟེར་ཨ་ནི་སྦེ་ཞུཝ་མས་པ་ལགས། ཏེ་ཨ་ནི་ལས་ཡར་ད་ཕ་ཇོ་སྡིངས་ལུ་ཏེ་རྒྱལ་པོ་ཤཱཀྱ་དེ་ལས་ཡར་མདོ་སྡེ་བྲག་ལུ་རྗེ་ཡོན་ཏན་མཐའ་ཡས་ཏེ་ནཱ་གི་ཀུན་དགའ་རྒྱ་མཚོ་འབདཝ་ད་རྒྱལ་པོ་ཡབ་སྲས་གསུམ་ཟེར། ཏེ་ཀུན་དགའ་རྒྱ་མཚོ་འདི་དང་ཡོན་ཏན་མཐའ་ཡས་གཉིས་ཆ་ར་ཏེ་རྒྱལ་པོ་ཤཱཀྱ་གི་སློབ་མ་སྦེ་འབད་འབད་ནི་དེ་གིས་ཏེ་ཨ་ནི་སྦེ་ད་ལྟོ་ང་བཅས་ར་ཏེ་བླ་མའི་གི་ཁྲི་ཐོག་ཁ་ལས་ར་ཏེ་ཨ་ནི་སྦེ་ད་གདན་ས་བཅགས་གནང་སྦེ་ཏེ་དེ་སྦེ་མཛད་མི་གནམ་མེད་ས་མེད་ཅིག་མིན་ནུག་པ་ལགས། ཏེ་ཨ་ནི་ལས་ནཱ་གི་འདི་བཟུམ་ཅིག་འབད་བ་ཅིན་ད་ཀུན་དགའ་རྒྱ་མཚོ་ཁོ་ར་གིས་ར་ཏེ་ང་བཅས་ར་ཁྲི་ཐོག་གི་སྐྱབས་རྗེ་ཅིག་གིས་ར་ཏེ་ཨ་ནི་སྦེ་ཏེ་གདན་ས་ཕྱག་བཏབ་གནང་འདི་ཚུ་གཙུག་ལག་ཁང་ག་ར་ཏེ་ཕྱི་སྒྲུབ་ནང་སྒྲུབ་སྦེ་ཨ་ནི་སྦེ་མཛད་གནང་མི་ཅིག་འབདཝ་ལས་བརྟེན་ཏེ་སྦེ་ཏེ་ཨ་ནི་གནམ་མེད་ས་མེད་རྩ་ཆེ་དྲགས་སྦེ་བརྩི་མི་ཅིག་ཨ་ནི་ཨིན་པས་ཟེར་ཞུ་དོ་ལགས། དེ་ལས་ང་བཅས་ར་ནཱ་ལུ་ད་གདན་ས་བཅགས་གནང་སྟེ་སྦེ་ཏེ་མི་ལོ་270དེ་ཅིག་ཡར་སོང་ནུག་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་ད་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ལྷ་ཁང་འདི་ལུ་ཏེ་ཨ་ནི་སྦེ་ཉམས་བཅོས་ཞུ་ར་མ་ཚུགས་པས་ལགས། ཏེ་ཐོག་ཆ་ཅིག་འདི་སོར་ནུག་ལགས། ཐོག་ཆ་ཅིག་སོར་ཏེ་ཧེ་མ་གི་ཤིང་ལས་ཕབ་སྦེ་ཏེ་ལྕགས་ཤོག་ཅིག་བཀབ་སྟེ་ཨ་ནེམ་ཅིག་འབདཝ་མ་གཏོགས་གཞན་གྱི་ཏེ་སྤྱིར་བཏང་གི་རིམ་པ་སྦེ་ཏེ་ཉམས་བཅོས་འབད་མ་ཚུགས་པར་ཨ་ནི་ལུས་ནུག་ལགས། ཏེ་ཨིན་ས་ཅི་རུང་ར་ང་བཅས་ར་ད་བསོད་ནམས་བྲེ་གིས་བཟོ་རུང་ཕུད་ཀྱིས་མ་བཟོ་ཟེར་དོ་བཟུམ་སྦེ་རྒྱལ་ཡུམ་རིན་པོ་ཆེ་ཏེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་ད་གདན་ས་འདི་ནང་ལུ་གནམ་ལོ་2008ལུ་ཏེ་བྱོན་གནང་ནུག་ལགས། ཏེ་ཨ་ནི་གི་སྐབས་འདི་ལུ་ཏེ་ལན་ཐེངས་གཉིས་གསུམ་དེ་ཅིག་ར་ནཱ་བྱོན་སྦེ་ཏེ་ཡུམ་རིན་པོ་ཆེ་མོ་ར་གིས་ཏེ་ད་ལྷ་ཁང་འདི་གནམ་མེད་ས་མེད་རྩ་ཆེ་དྲགས་ཅིག་ཨིན་པས། ཏེ་ཧ་ལམ་ཅིག་ར་ཨ་ནི་སྦེ་ཉམས་བཅོས་ཞུ་ཡར་སོང་ནུག། དེ་ལས་ཏེ་ཨ་ནི་ཚར་གཅིག་ཏེ་ཉམས་གསོ་གནང་དགོ་པས་ཟེར་ཏེ་ཐུགས་བཞེད་གནང་སྦེ་ཨ་ནི་བཞུགས་པའི་མཐའ་མ་ར་ཏེ་གནམ་ལོ་2011ལུ་ཏེ་ཨ་ནི་ས་ཡོམ་འདི་སྦོམ་སྦེ་རྐྱབ་པའི་སྐབས་འདི་ལུ་ཏེ་ཨ་ནི་གུ་ཕར་ནང་འཁོད་ནང་གི་ཏེ་ལྡེབས་རིས་དེ་ལས་ཕྱི་ཁ་ལས་མར་གྱི་ཏེ་གྱང་འདི་ཚུ་ག་ར་ཏེ་ཨ་ནི་ག་རམ་ཞུ་སྦེ་ཨ་ནི་སྦེ་ཡར་སོང་ནུག་པ་ལགས། ཏེ་ཨ་ནི་འབད་ཞིནམ་ལས་སྦེ་དེ་ལས་དེ་ཤུལ་ད་ཏེ་2014དེ་ཅིག་ཁར་ང་ར་བཟུམ་ཅིག་སྦེ་ར་ནཱ་ལྷོད་འབད་ཞིནམ་ལས་སྦེ་ཏེ་ང་བཅས་ཀྱིས་ཏེ་དེ་ལས་ཏེ་ནཱ་ལས་ཡི་གུ་ཅིག་བཏོན་སྦེ་ཏེ་མར་རྫོང་ཁག་ལུ་གོང་མ་ལུ་ཞུ་ཡིག་ཕུལ། ཏེ་གཞུང་ལུ་ག་ར་སྙན་སེང་ཕབ་སྟེ་འབད་ཞིནམ་ལས་སྦེ་ཏེ་མར་ལས་རུང་མ་དངུལ་ཆུང་ཀུ་ཅིག་གནང་། ཏེ་དེ་ལས་ཁ་ང་བཅས་ར་ནཱ་སློབ་གྲྭ་ཁ་ཐུག་ལས་དེ་སྦེ་འབད་བལྟ་འབདཝ་ད་ལུ་ཏེ་ལཱ་འདི་ད་ལྷ་ཁང་ཐོག་གསུམ་སྦེ་གནམ་མེད་ས་མེད་ཏེ་ལོ་ངོ་མང་ཤོས་ཅིག་ཡར་སོང་སྦེ་འབད་ནི་དེ་གིས་ཏེ་ཉམས་བཅོས་སྦོམ་སྦེ་ར་ཤོར་ཤོར་སྦེ་འབད་ནི་དེ་གིས་ཏེ་འདི་ད་ཉམས་བཅོས་སྦོམ་སྦེ་ར་རྐྱབ་དགོཔ་ལྷོད་སོང་ནུག་ལགས། ཏེ་ཨ་ནི་འབད་ནི་དེ་གིས་ཏེ་ལོག་སྟེ་ར་ཧེ་མ་ལས་ར་ཡུམ་མོ་ར་ཨ་ནི་སྦེ་ཐུགས་བཞེད་གནང་ཡོད་པའི་ཁར་ལུ་དེ་ལས་ཏེ་ད་དེ་གུ་ང་བཅས་ར་གིས་སྙན་སེང་ཕབ་སྟེ་ཡུམ་གྱིས་རིན་པོ་ཆེ་ཡར་ལས་ཏེ་ད་འདི་ག་ར་མོ་ར་གིས་སྦེ་དེ་སྦེ་མཛད་གནང་གེ་ཟེར་ཏེ་ཨ་ནི་སྦེ་བཀའ་འཁྲོལ་ཞུ་དོ་ལགས། ལྷ་རྫོང་བཀྲ་ཤིས་སྒང་དགོན་པ་འདི་རྒྱལ་ཡུམ་སྐལ་བཟང་གིས་ཏེ་ང་བཅས་པྲོ་ཇེཀཊ་ཅིག་གཞི་བཙུགས་འབད་ཟེར་བཀའ་གནང་ཡི་ལགས། ཏེ་ཨ་ནི་པྲོ་ཇེཀཊ་ནང་ལུ་ཏེ་རྒྱལ་ཡུམ་གྱི་ངོ་ཚབ་སྦེ་ཨ་ཞེ་འབད་བའི་སྐལ་བཟང་གི་དབུ་ཁྲིད་ཐོག་ལུ་ལགས། ང་ར་གི་ཅིག་དེ་ལས་ང་བཅས་ར་གཞུང་གྲྭ་ཚང་དང་གཅིག་ཁར་ཐང་ཀ་ཉམས་གསོ་ལུ་འབད་ཡིག་ཚང་ཅིག་ཡོད་ལགས། ཏེ་ཨ་ནི་དེ་ལས་ང་བཅས་སུད་སི་ལྷན་ཁག་དེ་ལས་ང་བཅས་ཐིམ་ཕུ་རྫོང་ཁག་དེ་ལས་ང་བཅས་ར་ཌི་ཨེན་པི་ལགས། ཏེ་ཨ་ནི་འདི་ཚུ་ནང་ལས་ལཱ་འབད་མི་འདི་ཚུ་ག་ར་ཚུད། ཏེ་ཨ་ནི་སྦེ་སྦེ་ང་བཅས་ཡར་གྱི་ལས་འགུལ་འདི་འགོ་བཙུགས་ཅི་ཟེར་ཞུ་དོ་ལགས། ཏེ་ལས་འགུལ་འདི་འབད་བ་ཅིན་ཏེ་ང་བཅས་དབྱིན་ཟླ་11པའི་ཏ་རིག་17གནམ་ལོ་2021ལུ་འགོ་བཙུགས་ཡི་ལགས། ཏེ་ལས་འགུལ་འདི་འགོ་བཙུགས་སྦེ་ཏེ་ང་བཅས་ཡང་ས་གོ་ནང་ཞིབ་དཔྱད་རྐྱབ་ཨ་ནི་སྦེ་ག་ར་བལྟ་སྦེ་འབདཝ་ད་མང་སུ་ས་ཅིག་ཏེ་ང་བཅས་ར་ཏེ་དང་ཕུ་གི་གྱང་འདི་ཚུ་ག་ར་མེདཔ་ཐལ་སོ་ནུག་ལགས། ཏེ་ང་བཅས་ཀྱིས་གྱང་མེདཔ་ཐལ་དགོ་མི་གནད་དོན་འདི་ག་ར་ཞིབ་དཔྱད་རྐྱབ་སྦེ་འབདཝ་ད་ལུ་ཏེ་ང་བཅས་ལྷ་ཁང་འདི་འགོ་དང་པ་བཞེངསམ་ད་ཐོག་གཉིས་སྦེ་བཞེངས་ནུག་ལགས། དེ་ལས་ང་བཅས་སྐྱབས་རྗེ་འདི་ཚུ་གི་གདན་ས་བཟུམ་སྦེ་སྐྱབས་རྗེ་སོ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 ་བྱོནམ་ད་ཏེ་ལྷ་ཁང་འདི་ཆུང་ཀུ་རེ་ཆུང་ཀུ་རེ་སྦེ་རྒྱ་སྐྱེད་འབད་དེ། ཏེ་ཨ་ནི་འབད་ནི་འདི་གིས་ཏེ་རྒྱ་སྐྱེད་ཧེ་མ་རྐྱབ་རྐྱབ་དང་ཤུལ་ལས་རྐྱབ་རྐྱབ་ཀྱི་བར་ན་ལུ་རྩིགཔ་སྒྲིང་སྒྲིང་སྦེ་རྐྱབ་མ་ཚུགས་པའི་ཁྱད་པར་ཅིག་ལགས། ཏེ་ཨ་ནི་སྦེ་འབདཝ་ད་ཏེ་བཅོས་ཁ་མངམ་སྦེ་ར་རྐྱབ་དགོཔ་འདུག་ལགས། ཏེ་གཅིག་འདི་གནམ་ལོ་2011གི་ས་ཡོམ་འདི་གིས་ཏེ་གྱང་འདི་ཚུ་ཤུགས་སྦེ་ར་མེདཔ་ཐལ་སོ་ནུག་ལགས། མང་སུ་ས་ཅིག་ནང་ལུ་ཏེ་ང་བཅས་སྒོ་དང་ཏེ་ང་བཅས་སྒོ་སྒྲིག་སྒེར་ཁང་འདི་ཚུ་ཁ་ཐུག་ལུ་འབད་བ་ཅིན་ཏེ་ང་བཅས་ཤིང་འདི་ཚུ་རུལ་འགྱོཝ་ལས་བརྟེན་ཏེ་ཏེ་ང་བཅས་རྩིགཔ་འདི་ཚུ་དང་ཏེ་ཟངས་ཤིང་འདི་ཚུ་མེདཔ་འགྱོ་སྟེ་ཏེ་ག་ར་ཕབ་རྐྱབ་ནུག་ལགས། ཏེ་ཨ་ནི་ཕབ་རྐྱབ་སའི་ས་གོ་ནང་ཡང་ཏེ་ང་བཅས་ཀྱིས་ཤིང་འདི་ཚུ་ཡང་ག་ར་བསོགས། གྱང་དང་རྩིགཔ་འདི་ཚུ་ཡང་ག་ར་ལོག་སྟེ་ར་གསརཔ་རྐྱབ། དེ་ལས་ང་བཅས་ཀྱིས་ད་རྩིགཔ་གནམ་མེད་ས་མེད་ས་ཡོམ་ལས་བརྟེན་ཏེ་ཤུགས་སྦེ་ག་འགྱོ་མི་ཡོད་སའི་ས་གོ་འདི་ཚུ་ནང་ལུ་ཕར་འབད་བ་ཅིན་ཚེམ་རྐྱབ་ནི་ཟེར་འདུག་ལགས། རྩིགཔ་ནང་ལུ་དོང་བཅོ་ཞིནམ་ལས་ཏེ་ཨ་ནཱ་ལུ་ཤིང་མཉེན་ཤིང་བཟུམ་སྦེ་བཟོ་ཞིནམ་ལས་ཚེམ་རྐྱབ། དེ་ལས་ལོག་སྟེ་ས་དང་རྡོ་གིས་ལོག་བསུབ། ཏེ་ཧེ་མ་སྔར་ག་ཨིནམ་བཟུམ་སྦེ་བཟོ་ཡི་ཟེར་ཞུ་དོ་ལགས། ཏེ་ཤིང་ཆས་འདི་ཚུ་འབད་བ་ཅིན་ཏེ་ཤིང་འདི་ཚུ་མང་སུ་ས་ཅིག་ག་ར་རུལ་ཡར་སོ་ནུག་ལགས། ཏེ་ཤིང་ཆས་སླབ་ད་ཏེ་ང་བཅས་ཀྱིས་ཏེ་ཤིང་ག་ར་སྦེ་བསོགས་མ་བཏང་ལགས། ཤིང་ནང་ལུ་འབད་བ་ཅིན་ང་བཅས་ཀྱིས་ལྕམ་རྟིང་གཞི་དེ་ལས་རྣམ་པ་དེ་ལས་སྒོ་སྒྲིག་སྒོ་རབ་གསལ་འདི་ཚུ་ཏེ་ག་ར་བསོགས་ཡི་ལགས། ཏེ་ཀ་ཆས་འདི་ཚུ་ཡང་བསོགས་ཡི་ལགས། དེ་འབདཝ་ད་བསོགས་ད་ག་ར་མ་བསོགས་ལགས། ཏེ་ང་བཅས་ཀྱིས་ཤིང་རུལ་ཡོད་མི་འདི་ཚུ་ག་ར་བཏོག་བཏང་། དེ་ལས་ཨ་ནི་གུ་མཐུད་གསརཔ་སྦེ་རྐྱབ་ལགས། དེ་ལས་གསུམ་པ་སླབ་ད་ཏེ་ཡར་ལྷ་ཁང་ནང་འཁོད་ནང་གི་ལྡེབས་རིས་འདི་ཚུ་ཏེ་གྱང་འདི་ཚུ་ག་འགྱོཝ་ལས་བརྟེན་ཏེ་གིས་སྦེ་ཏེ་ལྡེབས་རིས་འདི་ཚུ་ག་ར་ལ་ལུ་ཕར་དུ་ཚུར་དོག་འགྱོ་ཨ་ནི་སྦེ་གནམ་མེད་ས་མེད་སྐྱོན་ཤུགས་སྦེ་ར་ཕོག་ནུག་ལགས། ཏེ་ང་བཅས་ཏེ་ལྡེབས་རིས་འདི་ཚུ་ག་ར་ཐང་ཀ་ཉམས་གསོ་གི་སྦེ་ཉམས་གསོ་ཞུ་ཡི་ལགས། ཏེ་བཞི་པ་ཟེརཝ་ད་ཏེ་གཅིག་འདི་ད་ང་བཅས་ལྷ་ཁང་གི་མཐའ་འཁོར་འདི་ཏེ་དཀོན་གཉེར་ཁྱིམ་ཅིག་དང་དེ་ལས་གཏོར་བཞེངས་ཁང་ཅིག་འདུག་ལགས། ཏེ་ཨ་ནི་ང་བཅས་དཀོན་གཉེར་གྱི་ཁྱིམ་འདི་དང་གཏོར་ཁྱིམ་འདི་ཕྱི་ཁར་བཏོན་བཏང་ཡི་ལགས། རྡོ་ཤལ་ནང་ལས་ཨེ་མ་གི་ཁྱིམ་ཏེ་ཆམ་ཆིམ་ཡོད་མི་ཚུ་ག་ར་ཕྱིར་བཏོན་ཏེ་ལྷ་ཁང་གི་གདོང་ཁ་ལས་ཏེ་རྡོ་ཤལ་ཡོངས་ཁྲི་ཁྲི་སྦེ་ཨ་ནི་ཚུ་ག་ར་བཙུགས་བཏང་ཡི་ཞུ་དོ་ལགས། དེ་ལས་མར་ལྷ་ཁང་མགོན་ཁང་གི་རྒྱབ་ཁ་ལས་ཕར་ཧེ་མ་ནས་སྦེ་ཅ་ལ་ཏེ་ཧ་རོ་བཞག་སྦེ་ཨ་ནི་ཡོད་མི་འདི་ཚུ་ཏེ་ཨ་ནི་ག་ར་ཅ་ལ་ཨིནམ་ཚུ་བཏོན་ཞིནམ་ལས་ཏེ་དེ་ནང་ལུ་ག་ར་ཏེ་རྡོ་ཤལ་མ་བཏུབ་བཏུབ་སྦེ་ཏེ་རྡོ་ལེབ་སྒྲིག་གནང་ཡི་ཞུ་དོ་ལགས། དེ་ལས་ང་བཅས་ཡར་ལྷ་རྫོང་བཀྲ་ཤིས་སྒང་དགོན་པ་ལུ་ཡར་གྱི་གློག་མེ་འདི་འབད་བ་ཅིན་རྫོང་ཁག་དང་སྲིད་བྱུས་ལྷན་ཁག་མཉམ་རུབ་ཀྱི་ཐོག་ལས་སྦེ་ཡར་གྱི་གློག་མེ་འདི་ཨ་ནི་སྦེ་བཙུགས་གནང་ཡི་ཟེར་ཞུ་དོ་ལགས། དེ་ལས་ཐོག་གཉིས་པ་ནང་བཟུམ་ཅིག་འབད་བ་ཅིན་ཏེ་དེ་ནང་གི་རྣམ་པ་དེ་ལས་ཡར་ལས་མར་གྱི་ཏེ་མཐིལ་གཞི་ཏེ་ཨ་ནི་ཚུ་ག་ར་ཏེ་ད་ཤིང་ཆས་མེདཔ་ཐལ་ཧེ་མ་སྤོས་ཀྱིས་ཟ་སྦེ་ཏེ་ལྟ་བུ་ཐལཝ་ཟ་ཨ་ནི་ལུས་མི་ཆ་ཁྱབ་འདི་ཏེ་དེ་ཚུ་ག་ར་ཏེ་ད་གསརཔ་སྦེ་ར་ཏེ་ཨ་ནི་སྦེ་བཟོ་གནང་ཡི་ཞུ་དོ་ལགས། ཏེ་ཐོག་གསུམ་པ་ནང་བཟུམ་ཅིག་འབད་རུང་ཐོག་གསུམ་པ་ནང་ལས་ཏེ་ཨ་ནི་སྦེ་ད་ཤིང་ཆས་འདི་ཚུ་ཏེ་ལྕམ་དེ་ལས་མཐིལ་གཞི་ཨེ་ད་འདི་ཚུ་ག་ར་མེདཔ་འགྱོ་མི་ཚུ་ཨ་ནི་ཚུ་ག་ར་ཏེ་གསརཔ་སྦེ་ཏེ་བཟོ་གནང་ཡི་ཞུ་དོ་ལགས། ནང་འཁོད་ནང་ཤིང་ཆས་འདི་ཚུ་གསརཔ་སྦེ་བཟོ་སྟེ་འབད་རུང་ད་ད་རེས་ནངས་པ་ང་བཅས་ར་ཨ་ནི་མཇལ་བ་ཅིན་དེ་ལས་ཏེ་ཤིང་ཆས་ག་ནི་ཡང་མ་སོར་བཟུམ་སྦེ་ར་ཏེ་ཨེ་མ་གི་སྔར་སྲོལ་ག་རྙིངམ་གི་ཏེ་ཨ་ནི་ལམ་ལུགས་ཨ་ནི་གུ་ཐོག་ཏུ་སྦེ་ར་ཏེ་ཚོན་གྱི་ཁ་དོག་ཨ་ནི་ཚུ་འབད་འབད་རུང་ཏེ་ཉམས་བཅོས་མ་རྐྱབ་བཟུམ་སྦེ་ར་ཏེ་མཐོང་སྦེ་ཏེ་ད་ཨ་ནི་ཚུ་ག་ར་ད་རེས་ནངས་པ་གི་ད་ཏེ་ཁྱད་ཆོས་ཀྱི་ཐོག་ལས་འབད་ཞིནམ་ལས་ཏེ་ཨ་ནི་སྦེ་ཏེ་མ་བཏུབ་སྦེ་མཛད་གནང་ཡི་ཞུ་དོ་ལགས། ཏེ་ཕར་ད་ཨ་ནི་གནས་བརྟན་16གི་ལྷ་ཁང་ནང་བཟུམ་ཅིག་འབད་རུང་ཏེ་ཨ་ནཱ་ལས་ག་ར་ལྕམ་ཏེ་ཅིག་ཕིཊ་18དེ་རེ་ཨིན་མས་ལགས། ཏེ་ཨ་ནི་ཚུ་ག་ར་ད་སྤོས་ཀྱིས་ཟ་མེདཔ་ཐལ་ཨ་ནི་ལུས་མི་འདི་ཚུ་ཏེ་འདི་ཚུ་ག་ར་ཏེ་གསརཔ་སྦེ་བཟོ། ཏེ་དེ་ནང་ལས་མཐིལ་གཞི་ཨེ་ད་འདི་ཚུ་ཏེ་མཆོད་བཤམ་གྱི་ཡལ་བ་ཨ་ནི་སྦེ་མཆོད་བཤམ་སྤོས་ཀྱིས་ཟ་ཨ་ནི་འབད་མི་འདི་ཚུ་ཏེ་མཆོད་ཁྲི་ཏེ་ཨ་ནི་ཚུ་ག་ར་ཏེ་ད་མ་བཏུབ་སྦེ་ར་ཏེ་ཨ་ནི་གསརཔ་བཟོ་གནང་ཡི་ལགས། ལྷ་ཁང་གི་གསེར་ཏོག་ཏེ་ཧེ་མ་ག་ཡོད་མི་འདི་ར་ཏེ་ཨ་ནི་ཚུ་ད་བཅོས་ཁ་མ་བཏུབ་བཏུབ་སྦེ་རྐྱབ་གནང་སྦེ་ཏེ་གསེར་འདི་ཚུ་སྒྲོན་ཏེ་གསེར་ཏོག་ཨ་ནི་སྦེ་ཏེ་བཀལ་གནང་ཡི་ཞུ་དོ་ལགས། ཨ་ནི་ཡུམ་རིན་པོ་ཆེ་མོ་ར་གིས་ར་ཨ་ནི་སྦེ་ཏེ་ག་ར་ཕྱག་ལེན་གནང་སྦེ་བཟོ་གནང་ཡི་ཟེར། ཏེ་ད་ལྟོ་གསེར་ཏོག་གི་ལོ་རྒྱུས་སླབ་ད་ཅིག་ར་བཏང་མི་མེད་ལགས། ང་བཅས་ར་ནཱ་རྐྱངམ་ཅིག་མེན་པར་ཞིནམ་ལས་ཏེ་ཕར་སྤ་རོ་ལུ་ཏེ་གནམ་ལོ་2022ལུ་ཡང་ཏེ་ཕར་སྐྱིད་ཆུ་ཇོ་བོའི་གི་ཏེ་སྐུ་མདུན་གྱི་གསེར་ཏོག་འདི་ཏེ་ག་ར་གསེར་སྒྲོན་ཏེ་ཏེ་མ་བཏུབ་བཏུབ་སྦེ་ཏེ་ཡུམ་རིན་པོ་ཆེ་གིས་ཨ་ནི་སྦེ་ཏེ་མཛད་གནང་ནུག་ཞུ་དོ་ལགས། ཏེ་དེ་བཟུམ་སྦེ་དེ་ལས་གནམ་ལོ་དུས་ཅི་གནམ་ལོ་2023ལུ་སྤ་རོ་རྫོང་ནང་ལས་ཏེ་གསེར་ཏོག་ཁག་གཉིས་འབད་མི་ཅིག་གསར་སྒྲུབ་གནང་སྦེ་ཏེ་ཨ་ནི་སྦེ་ག་ར་མ་དངུལ་འདི་ཚུ་ག་ར་ཡུམ་རིན་པོ་ཆེ་མོ་ར་གིས་གནང་སྟེ་སྦེ་ཏེ་ཕར་སྤ་རོ་རྫོང་གི་གསེར་ཏོག་ཏེ་ཨ་ནི་སྦེ་བཀལ་གནང་ནུག་ཞུ་དོ་ལགས། ཏེ་དེ་ལས་ང་བཅས་ར་བཀྲ་ཤིས་སྒང་དགོན་པ་གི་ཏེ་གསེར་ཏོག་བཟུམ་ཅིག་འབད་རུང་དུས་ཅི་ཏེ་ཟླཝ་ལྔ་པའི་གི་ཏེ་སྤྲེལ་ཟླ་ཚེས་10དང་འཁྲིལ་སྦེ་རྡོ་རྗེ་སློབ་དཔོན་རིན་པོ་ཆེ་བྱོན་གནང་། ཏེ་སློབ་དཔོན་རིན་པོ་ཆེ་ཁ་ཐུག་ལས་དེ་ལས་ཏེ་མདོ་ལུགས་རབ་གནས་འདི་ཚུ་ག་ར་གནང་སྦེ་ཏེ་རྟགས་དང་རྟེན་འབྲེལ་གནམ་མེད་ས་མེད་ལེགས་ཤོམ་སྦེ་འགྲིག་སྦེ་ཏེ་ང་བཅས་ར་ཆ་ཁྱབ་ལུ་ཏེ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ཨིན་ལགས། ཏེ་ཐུགས་ཀྱི་བརྩེ་བ་གིས་ཏེ་མ་བོ་སྦེ་ཏེ་དགོན་པ་འདི་ནང་ལུ་ཞབས་ཀྱིས་བཅགས་ཏེ་སྦེ་ཏེ་ཡུམ་རིན་པོ་ཆེ་མོ་ར་བྱོན་གནངམ་མ་ཚད་ཏེ་སྲསམོ་བཞི་པདྨ་ལྷ་སྒྲོན་དང་དེ་ལས་ཨ་ཞེ་སྐལ་བཟང་ཏེ་གཞན་སྐུ་འཁོར་འདི་ཚུ་ཏེ་དེ་སྦེ་བྱོན་གནང་སྦེ་ཏེ་ཁོང་གིས་གནམ་མེད་ས་མེད་ད་ཐུགས་སྨོན་མ་བཏུབ་བཏུབ་སྦེ་གནང་། ཏེ་དེ་ཚུ་ཉིནམ་གཅིག་གི་ལས་རིམ་འདི་ གང་འདི་ལ་རབ་ཏུ་གནས་པར་བྱ་ཡི་གང་སུ་ཡང་རུང་། ས་ཕྱོགས་འདི་ན་གནས་པའི་ལྷ་དང་ཀླུ་དང་ལྷ་མ་ཡིན་དང་གནོད་སྦྱིན་དང་སྲིན་པོ་དང་ཡི་དྭགས་དང་ཤ་ཟ་དང་འཇིགས་བྱེད་དང་འབྱུང་པོ་དང་ནམ་མཁའ་ལྡིང་དང་མིའམ་ཅི་དང་རིམ་པ་རྣམས། དེ་ལས་ད་བཀྲ་ཤིས་མངའ་གསོལ་གྱི་ནང་ཕེབས་ད་ལུ་ཏེ་དེ་ལས་ཏེ་རྒྱལ་ཡུམ་རིན་པོ་ཆེ་ཐུགས་ཀྱི་བརྩེ་བ་གཟིགས་གནང་སྟེ་སྦེ་ཏེ་དེ་ནང་ལུ་ཏེ་ཡུམ་རིན་པོ་ཆེ་ཏེ་ཕྱག་ཕེབས། ཏེ་དེ་བཞིན་དུ་དེ་ལས་ཨ་ཞེ་བསོད་ནམས་ཆོས་སྒྲོན་ཏེ་དེ་ལས་ཨ་ཞེ་པདྨ་ལྷ་སྒྲོན་དེ་ལས་ཨ་ཞེ་སྐལ་བཟང་ཏེ་གཞན་ཡང་སྐུ་འཁོར་ཏེ་དེ་ལས་ང་བཅས་ར་གི་བླམ་ཆོསཔ་ཏེ་ཐད་ཁར་ལས་ཀྱི་ཏེ་མི་སེར་དེ་ལས་ད་ང་བཅས་ར་ནཱ་གི་རྒེད་འོག་རྫོང་ཁག་ཏེ་དེ་ཚུ་ག་ར་གི་མི་སེར་ཚུ་གཅིག་ཁར་འཛོམས་ཏེ་སྦེ་ཏེ་ཨ་ནི་རབ་གནས་ཀྱི་ཏེ་ལས་རིམ་འདི་དེ་སྦེ་བརྩི་སྲུང་ཞུ་ཞུ་ནི་འདི་གིས་ཏེ་གནམ་མེད་ས་མེད་ད་ང་བཅས་ར་སྐལ་བ་བཟང་ཡི་ཟེར་ཞུ་ནི་ལགས། ཏེ་རང་མི་གི་སྐབས་འདི་ལུ་ཏེ་རྟགས་དང་རྟེན་འབྲེལ་འདི་ཚུ་ག་ར་མ་ཐུབ་ཐུབ་སྦེ་བྱུངམ་མ་ཚད་གནམ་གཤིས་གནས་སྟངས་འདི་ཚུ་ག་ཏེ་ལས་འབད་རུང་ཏེ་གནམ་མེད་ས་མེད་ག་ཅི་དེ་ཅིག་ཏེ་ཡར་སེང་ཆེ་ཏོག་ཏོ་སྦེ་ཨ་ནི་སྦེ་འོང་འབདཝ་འདི་གིས་ཏེ་ད་ང་བཅས་ཀྱིས་དེ་གི་ད་རྟེན་འབྲེལ་ལས་བརྟེན་ཏེ་སྦེ་ཏེ་ཡུམ་རིན་པོ་ཆེ་གི་མཛད་འཕྲིན་འདི་ཚུ་ཏེ་གོང་ནས་གོང་དུ་སྦེ་ཏེ་དེ་སྦེ་འཕེལ་ཚུགས་པའི་གི་ཏེ་རེ་བ་དང་སྨོན་ལམ་ཏེ་ང་བཅས་ཁ་ཐུག་ལས་ཨ་ནི་སྦེ་ཏེ་གཅིག་ཁར་སྦེ་འཛོམས་སྟབས་སོང་འདི་གིས་ཏེ་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི་ཨིན་ལགས། འགྲོ་བ་སེམས་ཅན་ཐམས་ཅད་ཀྱི་ཕྱག་བགྱིས་ཏེ། མཆོད་པའི་དོན་དུ་འབྱུང་བའི་སྤྲུལ་པ་གསུང་གི་མཛད་པ་མངོན་སུམ་དུ་མཛད་པར་གྱུར་ཅིག། ཆོས་སྐྱོང་སྲུང་མ་རྣམས་ཀྱི་བཀྲ་ཤིས་ཤོག། ནོར་གྱི་དབང་ཕྱུག་རིན་ཆེན་གཏེར་བདག་རྗེ། གནོད་སྦྱིན་ནོར་ཞགས་མ་མོ་གིང་གིས་མཆོད། བྱང་ཆུབ་རྒྱ་ཡི་རྒྱལ་པོ་བཟང་པོ་དང་། དངོས་གྲུབ་མཆོག་སྩོལ་རྣམ་པའི་བཀྲ་ཤིས་ཤོག། འཁོར་བ་ཇི་སྲིད་དུ་འགྲོ་བའི་དོན། ཁྱབ་པ་ཆེན་པོ་འབྱུང་བ་དང་། ལྷག་པར་ཡོན་གྱི་བདག་པོ་མི་དབང་རྒྱལ་ཡུམ་རིན་པོ་ཆེ་སྐུ་ཚེ་ཞབས་པད་བརྟན་ཅིང་མཛད་འཕྲིན་ཕྱོགས་བཅུར་རྒྱས་པའི་སླད་དུ་ཡུངས་ཀར་གྱི་རྫས་ཕུལ་བ་ལ་བརྟེན་ནས་བཀྲ་ཤིས་པར་གྱུར། དེ་ལས་ང་བཅས་ར་ཡུམ་རིན་པོ་ཆེ་གིས་ཏེ་ང་བཅས་ར་ད་ནཱ་གི་དགོན་སྡེ་འདི་རྐྱངམ་ཅིག་མེན་པར་ཞིནམ་ལས་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མཐའ་དབུས་མེད་པའི་གི་ཏེ་ཆོས་སྡེ་ཐེམ་ཐེ་ཁ་ལས་ཕར་ཏེ་མ་བཏུབ་བཏུབ་སྦེ་ཏེ་ད་ཕྱག་ལཱ་དེ་སྦེ་མཛད་གནང་མི་གི་ཏེ་བཀའ་དྲིན་དགའ་ཚོར་བཟུམ་ཅིག་སྦེ་ཏེ་ང་བཅས་ར་ད་ཆོས་སྡེ་གི་ཁ་ཐུག་ལས་འབད་སྦེ་ཏེ་རྡོ་རྗེ་སློབ་དཔོན་རིན་པོ་ཆེ་གིས་ཏེ་ཡུམ་གྱི་སྐུ་གསུང་ཐུགས་ལུ་འགྱུར་བ་ག་ནི་ཡང་མེད་པར་སྦེ་ཏེ་ཇི་སྲིད་ནམ་གནས་ཀྱི་བར་དུ་ལུ་ཏེ་བཞུགས་ཚུགས་པའི་གི་ཏེ་རྟེན་འབྲེལ་ལུ་དམིགས་ཏེ་སྦེ་ཏེ་སྐུ་གསུང་ཐུགས་ཀྱི་མཎྜལ་འདི་ཚུ་ཏེ་ཕུལ་གནང་ཡི་ཟེར་ཞུ་ནི་ཨིན་ལགས། ཏེ་ད་ཡུམ་རིན་པོ་ཆེ་གིས་ཏེ་ཕྱག་ལཱ་ཏེ་ནེ་མཛད་གནངམ་མ་ཚད་ཏེ་ལྷག་པར་དུ་ག་ད་ང་བཅས་ནཱ་ལཱ་འབད་མི་ཏེ་ད་ལཱ་ང་ར་ལས་འགོ་བཙུགས་ཏེ་སྦེ་ནཱ་གི་ལྷ་ཁང་ཉམས་བཅོས་ནང་ལུ་ཏེ་འབྲེལ་གཏོགས་མེན་པར་ཡོད་རིགས་ཡོད་ཚད་ཏེ་རྒེད་འོག་རྫོང་ཁག་འདི་ཚུ་ག་ར་ལུ་དེ་ལས་ལས་བྱེད་པ་མི་མང་ཧེང་དེམ་ལུ་ཏེ་གསོལ་རས་འདི་ཚུ་འབོར་ཆེ་ཏོག་ཏོ་སྦེ་ཏེ་མ་ཏོག་ཏོ་སྦེ་དེ་སྦེ་གནང་ཡི་ཟེར་ཞུ་དོ་ལགས། ཏེ་ངོ་མ་ར་ཨིན་པ་ཅིན་འདི་ད་དེ་བཟུམ་སྦེ་གསོལ་རས་འདི་ཏེ་ང་བཅས་ལུ་གནང་ནི་མེན་པར་ཞིནམ་ལས་ང་བཅས་རའི་ཁ་ཐུག་ལས་ཏེ་ག་དེ་དེ་སྦེ་སོ་སོ་ཏེ་ཕར་ཕྱག་ཞུ་ནི་གི་དེ་མེན་པས། ཨིན་ས་ཅི་རུང་ཡུམ་རིན་པོ་ཆེ་ཁ་ཐུག་ལས་ཏེ་ང་བཅས་ག་ར་ལུ་ཏེ་ད་གསོལ་རས་འདི་ཚུ་ཏེ་ཨ་ནི་མ་ཏོག་ཏོ་སྦེ་ཏེ་གནང་ཡི་ཟེར་ཞུ་ནི་ཨིན་ལགས། ཐིམ་ཕུག་ས་དམར་རྫིང་ཁ་བྲག་ནག་གུ་རུ་ལྷ་ཁང་ནང་ལུ་ལོ་ལྟར་ལྷག་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་དེ་རང་ཟླ་4པའི་ཚེས་8ལས་15ཚུན་ལྷག་གནང་ནི་དང་ཚེས་15དུས་ཆེན་ལྔ་འཛོམས་ལུ་ཚོགས་འཁོར་བསྐོར་ཏེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་བྱོན་གནང་ཟེར་ཞུ་ནི་དང་གསོལཝ་གསོལ་ཇ་རེ་དྲང་ནི་དང་ཁ་ཟས་སྦེ་འཁྱོན་ཏེ་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་17872728ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་ནང་འཁོད་ལུ་ཁྲོམ་ལམ་དང་མི་ལམ་ཚུ་བཟོ་སྐྲུན་གྱི་ཅ་ཆས་དང་ཚོང་འབྲེལ་གྱི་ཅ་ཆས་དེ་ལས་ཤོག་སྒམ་དང་གཞན་མི་ཅ་ཆས་ཚུ་བསགས་བཞག་སའི་ས་ཁོངས་སྦེ་ལག་ལེན་འཐབ་ས་མཐོང་ཡོདཔ་ལས་དེ་བཟུམ་གྱི་ལམ་ལུགས་དེ་གིས་རྐང་འགྲུལ་པ་ཚུ་ལུ་བར་ཆད་རྐྱབ་དོ་ཡོདཔ་མ་ཚད་དམིགས་བསལ་གྱིས་མི་རྒན་ཤོས་དང་ཨ་ལོ་ཚུ་ལུ་ཉེན་སྲུང་གི་ཉེན་ཁ་བཟོཝ་མ་ཚད་མི་མང་གི་ས་ཁོངས་ཚུ་ཡང་གཙང་སྦྲ་མེདཔ་སྦེ་བཟོཝ་ཨིན་མས། དེ་འབདཝ་ལས་མི་སེར་དང་ཚོང་ཁང་དེ་ལས་ཚོང་འབྲེལ་གྱི་ཇོ་བདག་ཚུ་གིས་དེ་བཟུམ་མའི་གསོག་འཇོག་འབད་མི་ཅ་ཆས་ཚུ་ཁྲོམ་ལམ་དང་རྐང་ལམ་ཚུ་ནང་ལས་འཕྲལ་མགྱོགས་རང་བཏོན་དགོ་པའི་ཞུ་བ་འབདཝ་ཨིན་མས། དེ་གི་དོན་ལུ་དུས་རྒྱུན་དང་ཧང་སྟོང་སྦེ་ལྟ་རྟོག་དམ་དམ་འབད་ནི་ཟེར་ཨིནམ་ལས་དེ་གི་སྐབས་ལུ་དེ་བཟུམ་གྱི་བྱ་ངན་འབད་མི་རེ་མཐོང་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ཉེས་བྱ་བཀལ་ནི་དང་ཅ་ཆས་ཚུ་ཡང་དབང་བཟུང་འབད་ནི་ཟེར་ཨིན་མས། ང་བཅས་ག་ར་གིས་ཐིམ་ཕུག་ཁྲོམ་འདི་ཧིང་སངས་ས་དང་ཉེན་སྲུང་དང་ལྡནམ་སྦེ་ག་ར་ལུ་སྟབས་མ་བདེཝ་མེདཔ་སྦེ་བཞག་ནི་གི་དོན་ལུ་མཉམ་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་སྣུམ་འཁོར་ཇོ་བདག་ཚུ་གིས་སྤྱི་ཟླ་6པའི་སྤྱི་ཚེས་15ལས་19ཚུན་འགྲུལ་པ་22ཤོང་མི་གོསི་ཊར་བཱསི་གསུམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་ལན་ཚུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། Explore Amazing Himalaya Tours གིས་སྤྱི་ཟླ་6པའི་སྤྱི་ཚེས་8ལས་སྤྱི་ཚེས་29རང་ཟླ་4པའི་ཚེས་23ལས་ཉིན་གྲངས་22ཀྱི་རིང་སྣུམ་འཁོར་གྱི་ནང་ལུ་དང་ཉིན་གྲངས་20གི་རིང་གནམ་གྲུ་གི་ནང་ལུ་སྦེ་འཐུས་རན་ཏོག་ཏོ་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་གིས་ལྷ་ས་ལུ་གནས་སྐོར་ཐེངས་ལེ་ཤ་ར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་དུས་ཅི་ཐེངས་གསུམ་པ་ཡང་དགའ་ཏོག་ཏོ་སྦེ་འཁྱིད་ནི་ཨིནམ་ལས་ག་ར་གིས་17749861དང་77354259གི་ནང་ལུ་འབྲེལ་བ་མཛད་གནང་ཟེར་མས། སྤ་རོ་ཧོ་ཊེལ་པདྨ་ཀ་ར་གིས་གསལ་བསྒྲགས་འབད་མི་ནང་ཉམས་མྱོང་ཡོད་མི་ཤེཕ་ཀྱི་ས་སྟོང་ཡོད་ཟེར་ཨིན་པས། སྤྲོ་བ་ཡོད་མི་ལྟ་བཤལ་འོང་སའི་ཟ་ཁང་ནང་ལུ་ཧེ་མ་ལས་ལཱ་འབད་ཡོད་མི་དང་གཙང་སྦྲ་ལྡན་པའི་བཞེས་སྒོ་སྣ་ཚོགས་ཚུ་འབད་ཤེས་མི་ཚུ་གིས་རང་སོའི་ཞུ་ཡིག་ཚུ་hotelpadmakara@gmail.com ནང་ལུ་བཏང་གནང་ཟེར་ཨིན་པས། འབྲུག་སྒོ་ནོར་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལོ་ངོ་གསུམ་གྱི་རིང་ཁག་འབག་གི་ཐོག་ལུ་སྐྱེད་ཞབས་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་5པའི་སྤྱི་ཚེས་29དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bhutanlivestock.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17705224ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་6པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་ཅ་ཆས་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེ་ཉིནམ་བརྩི་སྲུང་དང་འབྲེལ་སྤྱི་ཟླ་5པའི་སྤྱི་ཚེས་13ལས་22ཚུན་བཀྲ་ཤིས་བརྒྱུད་འཕྲིན་གྱི་ཚོང་འབྲེལ་ཞབས་ཏོག་ལྟེ་བ་ཚུ་ནང་ལས་ཧོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ཟེར་མས། དེ་གི་སྐབས་ལུ་ཡུན་ཐུབ་ཅན་གྱི་འགྲུལ་འཕྲིན་ཧོ་ནར་སི་མཱརཊ་ཕོན་འདི་ཉོ་བ་ཅིན་དེ་དང་འབྲེལ་བའི་གཞན་རིན་མེདཔ་གི་ཅ་ཆས་ཚུ་ཡང་ཐོབ་ཚུགས་ཟེར་མས། དེ་འབདཝ་ལས་ག་ར་གིས་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་འབྲེལ་ཞབས་ཏོག་ལྟེ་བ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་6པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ལུ་ད་ལས་ཕར་ཨེམ་བོབ་ཀྱི་ཞབས་ཏོག་ལག་ལེན་འཐབ་སྟེ་BOB དང་BOB བརྒྱུད་དེ་དངུལ་སྤྲོད་ལེན་འབད་བའི་སྐབས་དངུལ་གྱི་རིན་པ་གི་དབྱེ་ཁག་ཚུ་བསྐྱར་ཞིབ་འབད་དེ་ཡོད་ཟེར་མས། དེ་ཡང་ཇེ་ནེ་རལ་གྱི་དབྱེ་ཁག་ཨིན་པ་ཅིན་དངུལ་སྤྲོད་ལེན་100,000ཚུན་དང་སིལ་ཝར་ནང་500,000། དེ་ལས་གོལཌ་འབད་བ་ཅིན་ས་ཡ་10། དེ་བཟུམ་སྦེ་ཐམ་པི་རིནཊ་ཨིན་པ་ཅིན་5,000ཚུན་འབད་བཏུབ་ཟེར་མས། འབྲེལ་ཡོད་ཚོང་འབྲེལ་པ་ཚུ་གིས་དངུལ་སྤྲོད་ལེན་གྱི་བསྐྱར་ཞིབ་དེ་ཐུགས་ཁར་བསྣམས་ཏེ་སྦེ་ཞབས་ཏོག་ཚུ་ལེན་གནང་ཟེར་ཞུ་བ་འབདཝ་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་20སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་སྟོང་ཕྲག་80སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་17ལུ Asia Media Summit Gala Dinner གི་དོན་ལུ་LED video wall དང་སའུནཌ་སིསི་ཊེམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, welcome to the English service of BBS News. I'm Sonam Pem. These are the headlines. His Majesty the King visits Phuentsholing and Samtse. National Council's Social and Cultural Affairs Committee proposes banning e-cigarettes. And Prime Minister says the country is on track to achieving its high-income GNH economy vision. And now the details. His Majesty the King visited Phuentsholing and Samtse and met with college students, district officials and Gyalsung cadets in Jamtsoling. His Majesty the King granted an audience to Chhukha district officials before visiting Gedu College of Business Studies and College of Science and Technology yesterday. His Majesty granted audiences to the students of the two colleges. Today, His Majesty travelled to Samtse and met with the Gyalsups currently training at the Gyalsung Academy in Jamtsoling. The passing out parade for Gyalsung Cohort 1 of 2026 will be held on Wednesday next week across the four Gyalsung academies. His Majesty also met with Samtse district officials and Samtse College of Education students. Kup Kim for BBS News. The National Assembly has once again asked the government to consider extending the Sustainable Development Fee waiver for border areas from 24 hours to 72 hours. The National Assembly's Economic and Finance Committee, in its review report of the tourism policy in the previous session, had recommended extending the 24-hour SDF waiver to 72 hours, along with eight other recommendations. Visitors traveling to designated border towns in Samtse, Phuentsholing, Gelephu and Samdrup Jongkhar currently enjoy a 24-hour waiver on the Sustainable Development Fee. The move aims to give visitors more time to stay, spend and support local businesses. The SDF waiver means tourists entering these border areas do not pay the standard daily tourism fee during that window. The waiver was first introduced in April 2023 to attract more visitors and boost trade in border communities. During deliberations yesterday, most MPs discussed the need to extend the waiver period. ང་བཅས་མར་ཚོགས་ཆུང་གི་སྦེ་འཐུས་མི་ཆ་ཁྱབ་མར་ལས་མར་བྱོནམ་ད་ལུ་གྲོས་བསྟུན་འབད་མི་འདི་ཟ་ཁང་གི་གཅིག། ལྟ་བཤལ་གྱི་ཕྱག་ལཱ་གནང་མི་གཉིས། ད་ཕར་མི་སྡེ་གི་འགོ་ཁྲིདཔ་འདི་ཚུ་གསུམ། ཁོང་དང་གཅིག་ཁར་གྲོས་བསྟུན་འབདཝ་ད་ལུ་མང་ཤོས་ར་གིས་ཟ་ཁང་ལུ་འདི་ཨ་ཙི་རེ་ཕན་པས་ཟེར། དེ་འབདཝ་ད་ལུ་སྤྱིར་བཏང་གཞན་མི་ལུ་ཕན་པ་མིན་ནུག་ཟེར། ཏེ་མར་དཔལ་འབྱོར་གྱི་གནས་ཚད་འདི་ཡར་དྲག་གཏང་དགོ་པ་ཅིན་དེ་བ་ལྷག་སྦེ་མཇལ་དགོཔ་འདུག་ཟེར། ཟ་ཁང་ནང་འབད་བ་ཅིན་ཁོང་འོང་ནི་འདི་འོངམ་མས། དེ་འབདཝ་ད་ལུ་སྡོད་ནི་གི་དོན་ལུ་འདི་ཕྱི་ཁར་འགྱོཝ་མས་ཟེར། ཚོགས་ཆུང་གི་ཕུལ་མི་ག་ར་ཆུ་ཚོད་72ཨ་ཙི་ཅིག་མ་དྲག་ག་ཟེར་མནོ་ཡི་ལགས། དེ་འབད་བ་ཅིན་ཏེ་ང་བཅས་ཀྱི་སྲིད་བྱུས་དང་ལམ་ལུགས་འདི་ཚུ་ཡང་ད་སྲིད་བྱུས་རིན་ཐང་ཆེ་བ་དང་དེ་ལས་ཏེ་གྱངས་ཁ་ཉུང་བ་གི་ཏེ་སྲིད་བྱུས་ལུ་ཡང་ཐོ་ཕོག་ནི་མས། བར་ལམ་ཅིག་ག་ར་36གི་ཏེ་ཡར་སེང་ཅིག་གནང་པ་ཅིན། ཏེ་གཞུང་གི་ཁ་ཐུག་ལས་འབད་རུང་ད་ལྟོ་ཆུ་ཚོད་24གི་འདི་བཏུབ་ར་བཏུབ་པས་ཟེར་ཨ་ནེ་སྦེ་ཏེ་ནཱ་མི་རྗེ་བློན་པོ་མཆོག་གིས་ཨ་ནེ་སྦེ་ར་གསལ་བཤད་འབད་དོ། དེ་འབདཝ་ད་ལུ་དེ་གིས་འདི་མ་པ་ར་ལང་མི་ཚུགས་པས་ཟེར་ཨ་ནེ་སྦེ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་དེ་གིས་འདི་ཁེ་ཕན་ག་ལུ་ཡང་མིན་འདུག་ཟེར། ཏེ་ཚོང་པ་ཚུ་ལུ་ཡང་མིན་འདུག། དེ་ལས་གཞན་མི་རོགས་ལྟ་བཤལ་པ་ཚུ་འོང་སྟེ་འབད་རུང་ར་དུས་ཚོད་ཀྱིས་ར་ཐོབ་མི་ཚུགས་པས། ཏེ་ཧོ་ཊེལ་དང་ཨ་ནི་ཚུ་ནང་བཞག་སྡོད་ནི་གི་ཨ་ནི་ཚུ་ཡང་ཐོབ་མི་ཚུགས་པས་ཟེར། ཆུ་ཚོད་24ལས་ཨ་ཙི་ཅིག་མངམ་སྡོད་པ་ཅིན་ཏེ་དཔལ་འབྱོར་ལུ་ཨ་ཙི་ཅིག་ཕན་ཐོགས་འོང་ནི་མས་ཟེར། མ་པ་འོང་སྦེ་བཟའ་འཐུང་དེ་ལས་ཆུ་ཚོད་24ནང་ལུ་ལོག་འགྱོ་དགོ་ཟེརཝ་ད་ལུ་ཏེ་ཕར་སྡོད་ནི་ཡང་གནམ་མེད་ས་མེད་ཅིག་སྡོད་ནི་མེདཔ་ཅིག། དེ་ལས་བཟའ་ནི་འཐུང་ནི་ཡང་ཨ་ཙི་ཅིག་ཏེ་ཡར་ལུ་དཔལ་འབྱོར་གྱི་ད་ཐབས་ལམ་དང་ག་ཅི་འབད་དེ་འབད་རུང་ཡང་བཟའ་འཐུང་གི་འབད་དེ་འབད་རུང་ཨ་ཙི་ཅིག་མངམ་སྦེ་ཡར་སྡོད་ཚུགས་པ་ཅིན་འདི་ར་ཕན་ནི་མས་ཟེར། མ་པ་རོགས་ཚོགས་ཆུང་གིས་ཕུལ་དོ་བཟུམ་སྦེ་ད་ཆུ་ཚོད་72གུ་ར་བསྐྱེད་ད་རུང་ད་མ་པ་མི་སེར་འདི་ཚུ་ལུ་མར་ས་མཚམས་ནང་ལུ་བཞུགས་མི་འདི་ཚུ་ལུ་འདི་ར་ཕན་ནི་མས་ཟེར། In response, the Minister for Industry, Commerce and Employment acknowledged the 24-hour waiver's results. The minister said that the ministry's studies showed improved hotel occupancy rates and longer visitor stays, which have helped revive local businesses. ས་མཚམས་ཀྱི་ཁྲོམ་སྡེ་ཚུ་ནང་ལུ་ཡུན་བརྟན་གྱི་གོང་འཕེལ་གྱི་འཐུས་ད་ལྟོ་ཆུ་ཚོད་24གི་རིང་ལུ་ཏེ་ད་དགོངས་ཡངས་སྦེ་བཏང་མི་འདི་གིས་ང་བཅས་ར་གི་ཞིབ་འཚོལ་ད་ལྟོ་ཚུན་ཚོད་ཀྱི་རྩིས་ཁྲ་ཚུ་ག་ར་མཇལ་བལྟཝ་ད་ལུ་དེ་གི་ཕན་ཐོགས་འདི་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི་ལགས། དུས་ཡུན་ཆུ་ཚོད་72གུ་ཏེ་ཡར་སེང་འབད་བ་ཅིན་དེ་གི་ཕན་པ་དང་གནོད་པ་ཚུ་ལེགས་ཤོམ་སྦེ་དབྱེ་ཞིབ་འབད་བལྟཝ་ད་ལུ་ད་ལྟོ་གི་གནས་སྟངས་ནང་ལུ་ང་བཅས་ར་མར་གྱི་ལྟ་བཤལ་དང་འབྲེལ་བའི་གི་དེ་ནང་ལུ་འབྲེལ་གཏོགས་འབད་མི་ཚུ་གིས་24གི་རིང་གི་ཁེ་ཕན་འདི་ར་ཏེ་ད་ལྟོ་ལེགས་ཤོམ་ཅིག་སྦེ་སྤྱོད་པའི་ངང་ར་འདུག། ཏེ་དེ་ཡོངས་སུ་རྫོགསཔ་སྦེ་དོ་རུང་སྤྱོད་ནི་ནང་ལུ་ཁོང་ར་གིས་ཏེ་ད་རྩ་འགེངས་དེ་ནང་ལུ་མཐུན་རྐྱེན་བཟོ་དགོཔ་འདུག་ཟེར་ཞུ་ནི། Meanwhile, the Speaker settled the debate with a directive to the government to finalize the SDF waiver extension to 72 hours. ས་མཚམས་ཀྱི་དུས་ཡུན་ནཱ་བུ་ཁ་ཐུག་ལས་ད་ཆུ་ཚོད་24གནང་ནུག། ཏེ་ད་རིས་ནཱ་བུ་ཁ་ཐུག་ལས་ད་ང་བཅས་ཚོགས་མང་ཁ་ཐུག་ལས་འབད་བ་ཅིན་དུས་ཡུན་72ར་གནང་ད་ཟེར། དེ་ལས་ད་རིས་ད་ང་བཅས་ནཱ་ལས་ད་ཚོགས་མང་གིས་ད་དེ་སྦེ་ཐག་བཅད་སྦེ་ནཱ་བུ་ལུ་དེ་སྦེ་ཕུལ་གནང་དོ་ཟེར་ཞུ་ནི། ད་ཨ་ནི་གིས་ཡང་ཏེ་ནཱ་བུ་ཁ་ཐུག་ལེགས་ཤོམ་སྦེ་གཟིགས་པ་ཅིན་24འདི་མར་ལས་འཛུལ་ནཱ་མར་དྲོ་པ་ཐོན་འགྱོ་དགོ་པས་ཟེར་ཞུ་ནི་ལགས། དེ་ནང་ལུ་སྟབས་མ་བདེཝ་འདུག་ཟེར་ཞུ་ནི། བྱིན་པའི་མཐའ་མ་ད་ང་བཅས་ཁ་ཐུག་ལས་སྟབས་བདེ་ཏོག་ཏོ་སྦེ་ར་གནང་དགོ་པས་ལགས། གཞུང་ཁ་ཐུག་ལས་གནང་པ་ཅིན། Other recommendations from the Economic and Finance Committee of the House include reviewing the legislative reform, reviewing SDF, and establishing independent tourism authority and improving operational systems. Other recommendations call for a uniform airfare rate regardless of nationality, greater community participation, stronger support for hoteliers, and development of dedicated policy on culture-based tourism. The House directed the government to submit full progress report on all these actions to the Parliament in the summer session next year. This is Sonam Yuden for BBS News. As piggery farmers in the country struggle to stay afloat, a national level committee is assessing the problem and working out ways to support them. As reported in the National Assembly, piggery farmers are struggling to sell their product due to less market demand and declining prices, while having to meet the rising feed costs and deal with recurring disease outbreaks, including African swine fever. Sergey Thangchirangte, Member of Parliament, Lhakpa Tshering Tamang, highlighted that many farmers have taken loans to invest in establishing piggery, but are now left with unsold pork. རྩི་རང་ནང་སེམས་ལྗོངས་རྒེད་འོག་ནང་རྐྱངམ་ཅིག་192 metric ton pork ཕགཔ་ཤ་ཨ་ནེམ་ཅིག་བཙོང་མ་ཚུགས་པར་འདུག་ལགས། རྒེད་འོག་གཅིག་ནང་ར་ལགས། རྒེད་འོག་སོ་སོ་ནང་ཡང་མ་པ་མིན་འདུག་ཟེར་མེན་ལགས། ཏེ་མི་གཅིག་གིས་འདི་ད་འབུམ་འབད་བ་ཅིན་82 ཨ་ནེམ་ཅིག་ཕིཊ་གི་གོང་ཕིཊ་གི་ད་ལྟོ་ཨ་ནི་ཁོང་ཀེ་རེ་ཌིཊ་ནང་ད་ལྟོ་འབག་འོང་མི་ཏི་རུ་འདི་སྤྲོད་མ་ཚུགས་པར་ཨ་ནེམ་ཅིག་ཡར་སོང་ན་ཁོ་གི་ཁྱིམ་དང་ས་བཙོང་རུང་ར་ཨ་ནེམ་ཅིག་འདི་ཏི་རུ་འཐེན་མ་ཚུགས་པར་ལཱ་ཁག་བཏང་ནི་ཨིན་མས་ཟེར། མ་པ་ཕགཔ་འདི་ཁོང་500ལས་མངམ་སྦེ་འདུག་ལགས། དེ་འབདཝ་ད་ལུ་བཙོང་མ་ཚུགས་པར་གནམ་མེད་ས་མེད་ལཱ་ཁག་བཏང་སྟེ་འདུག་ཟེར་ཞུ་དོ་ལགས། Since recently, media reports highlighted a drop in pork prices following surplus production. From 650 ngultrum per kilogram, it dropped to 400 ngultrum per kilogram in Thimphu. Besides, the country has been experiencing recurring outbreaks of African swine fever, with the latest one on May 11, further impacting piggery business. The Agriculture and Livestock Minister said the fall in pork market is not entirely due to high production. He said meat hoarding at source in anticipation of higher prices, high retail prices and limited access in remote areas due to distribution challenge are other contributing factors. To assess these factors and address them, the Agriculture and Livestock Ministry formed a committee comprising relevant agencies, including financial institutions and the Competition and Consumer Affairs Authority. བདུན་ཕྲག་གཅིག་གི་ནང་ན་ར་ཏེ་ང་བཅས་ར་མི་སེར་ལུ་ཏེ་ཚོང་སྒྱུར་འཐབ་ནི་གི་རྒྱབ་སྐྱོར་འདི་ཚུ་ཕུལ་ཏེ་གི་སྦེ་དཔེ་འབད་བ་ཅིན་ང་བཅས་ར་འབྲུག་གོང་འཕེལ་སྒོ་ནོར་གོང་འཕེལ་ལས་འཛིན་གྱི་ཁ་ཐུག་ལས་ད་ཧ་ལམ་མེ་ཊིག་ཊོན་གྱི་དབང་དུ་བཏང་པ་ཅིན་85ལྷགཔ་ཅིག་ཏེ་ང་བཅས་ར་གིས་ད་ཚོང་སྒྱུར་འཐབ་ནི་གི་དོན་ལས་མི་སེར་ལུ་རྒྱབ་སྐྱོར་འབད་དེ་གི་སྦེ་འདི་གི་གོང་ཚད་འབད་བ་ཅིན་ཧ་ལམ་ས་ཡ་33དེ་ཅིག་གནས་པའི་གི་གོང་ཚད་ཨ་ནེམ་ཅིག་གནས་པའི་གི་ང་བཅས་རྒྱབ་སྐྱོར་འདི་ཚུ་ཕུལ་ཏེ་སྦེ་ཏེ་ད་ལཱ་འབད་དོ་ཟེར་ཞུ་ནི་ལགས། Minister Yonten Phuntsho also assured continued support for piggery farmers, including those engaged in product diversification. ཕྱིར་ཚོང་དང་ནང་འདྲེན་གྱི་ང་བཅས་ར་གི་ཐོ་འདི་ཚུ་གཟིགསཔ་འདྲཝ་ཅིག་འབད་བ་ཅིན་ཧ་ལམ་ཤ་དང་འབྲེལ་བའི་གི་ཏེ་ནང་འདྲེན་འདི་ཏེ་ཐེར་འབུམ་ལས་བཅད་པ་ཅིན་བཞི་ལང་མ་ལང་ཅིག་ང་བཅས་ར་གིས་ནང་འདྲེན་འབད་དེ་ར་འདུག་ཟེར། ད་ཨ་ནི་འབད་ནི་འདི་གིས་ད་རེས་ང་བཅས་ར་གི་གཞན་མི་འདི་ཚུ་གི་དོན་ལས་གོ་སྐབས་ཅིག་འདི་ཏེ་ང་བཅས་ར་གི་ད་ཕག་ཤ་ཡང་ད་ལྟོ་ང་བཅས་ར་བཟའ་མི་གི་ཏེ་ཕག་ཤ་རྐྱངམ་ཅིག་སྦེ་མེན་པར་འདི་དང་བསྟུན་པའི་གི་ཏེ་གཞན་མི་ཏེ་རྣམ་པ་སྣ་ཚོགས་སྦེ་བཟོ་ནི་གི་ཏེ་ལམ་གོ་སྐབས་འདི་ཚུ་ཡང་འདུག། Piggery farming in the country is concentrated in six southern and eastern districts of Chhukha, Dagana, Tsirang, Samtse, Sarpang and Samdrup Jongkhar. As per the Integrated Agriculture and Livestock Survey 2025, Bhutan produced over 2,400 metric tons of pork. Tashi Dekar, BBS News. In a major move to protect the health of Bhutan's younger generation, the National Council today deliberated on adding a new section to the Tobacco Control Amendment Bill of Bhutan 2026. The new section proposes banning vapes or e-cigarettes. The Social and Cultural Affairs Committee recommended this to address the alarming rise in the use of these modern nicotine products among the youth. In the new section, the import of vapes or e-cigarettes would be permanently banned. འཛམ་གླིང་གསོ་བའི་ལས་ཚོགས་ཀྱི་ཏམ་ཁུ་དམ་འཛིན་གྱི་གཞི་བཀོད་མཐུན་འགྲིག་གི་ཏེ་ད་གནད་དོན་དང་འཁྲིལཝ་འདྲཝ་ཅིག་འབད་བ་ཅིན་ད་ཝེབསི་དང་ཨི་སི་ག་རེཊ་འདི་རྒྱལ་ཁབ་37དེ་ཅིག་ནང་ལུ་ཏེ་འདི་མ་པ་ར་བཀག་དམ་འབད་ད་ནུག་ཟེར་ཞུ་ནི་སྦེ་ཨིན་ལགས། Committee members said the move is needed as these products are increasingly attracting children and youth. འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་འབད་བ་ཅིན་དེ་བཟུམ་གྱི་ཐོན་སྐྱེད་ཚུ་ང་བཅས་ར་གི་ཏེ་གཟུགས་ཁམས་ལུ་གནོད་ཉེན་ཆེཝ་མ་ཚད་ཏེ་གནོད་པ་ཅན་གྱི་རིགས་དང་དཔེར་ན་ཞ་རྩི་དང་དུག་རྫས་དེ་ལས་དེ་བཟུམ་སྦེ་ཏེ་གཞན་དུག་ཅན་གྱི་རྫས་སྦྱོར་ཚུ་ཡོདཔ་སྦེ་བཤདཔ་ཨིན་པས་ལགས། རོགས་རྒྱལ་ཡོངས་གསོ་བའི་གི་བརྟག་ཞིབ་ཀྱི་སྙན་ཞུ་2023དང་འཁྲིལ་བ་ཅིན་ཡུདཔ་ཅིག་ན་གཞོན་བརྒྱ་ཆ་31.4གིས་ད་ཨ་ནི་གློག་རྫས་དུ་བ་འཐེན་ནི་ཝེ་པིང་འདི་ཏེ་ལག་ལེན་འཐབ་དོ་ཡོདཔ་སྦེ། The bill also proposes strict penalties. Anyone importing banned products could face a fourth degree felony and fines set by the Tobacco Control Board. A fourth degree felony carries a prison term of at least 3 years but less than 5 years. However, some members raised concerns about the impact the ban could have on businesses. ན་ཧིང་གི་བཅའ་ཁྲིམས་རེ་རེ་གཉིས་ནང་ལས་ཕར་འདི་ཚུ་གི་སྐོར་ལས་ཚུད་དེ་ཡོད། ད་ཨ་ནི་དང་འཁྲིལ་ཏེ་གིས་འབད་རུང་ཚོང་པ་ཆ་ཁྱབ་ཀྱིས་ནང་འདྲེན་ནི་འབད་དེ་ཡོད་ལགས། འདི་ནང་དོན་ཉིད་ལས་ནང་འདྲེན་འབད་དེ་གིས་སྦེ་གཞུང་ལུ་ཕུལ་དགོ་མི་གི་ཁྲལ་འདི་སྟབས་འདི་ནང་ན་འབག་འོང་ཚར་བའི་སྒང་ལས་བཙོང་ནི་གི་དབང་ཚད་འདི་ཁོང་ལུ་ཡོད་ལགས། ད་ད་ལྟོ་འབད་སྒང་ལས་ད་ཨ་ནི་བཟུམ་གྱི་ཅ་ཆས་འདི་ལ་ལུ་ཅིག་མངམ་སྦེ་འོང་ལགས། ཏེ་ལ་ལུ་ཅིག་གིས་རོགས་བཙོང་ཡང་བཙོང་ཚར་འོང་། ད་ཨ་ནི་ཚུ་ཚུ་ཡང་ཏེ་རོགས་ཁྲལ་བཏབ་སྟེ་གིས་སྦེ་ནང་ན་འབག་འོང་ཆོགཔ་ད་ལྟོ་གི་ཁྲིམས་དང་འཁྲིལ་ཏེ་གིས་སྦེ་ཏེ་འབག་འོང་ཡོད་མི་གི་ཅ་ཆས་ཚུ་ཡང་ད་ག་དེ་སྦེ་འབད་ནི་ཨིན་ན་ཅིག། To this, committee members said public health should come first. ཨི་སི་གེ་རེཊ་དང་བེབ་འདི་ག་ཅི་སྦེ་བཀག་དམ་རྐྱབ་དགོཔ་ཨིན་ན། བཀག་དམ་ར་རྐྱབ་དགོཔ་འདུག་ག་ཟེར། དེ་བ་འདི་ཏེ་རོགས་ཁྲལ་ཕུལ་ཏེ་གཞུང་ལུ་གནམ་མེད་ས་མེད་ཕན་ཐོགས་ཏེ་མི་སེར་ལུ་ཕན་མས། འཐུང་མི་ཆ་ཁྱབ་ལུ་གནམ་མེད་ས་མེད་ཕན་པས། དེ་འབདཝ་ད་ལུ་ལོ་གཅིག་ཁ་ཐུག་ལས་བདེན་ལགས། གཞུང་ལུ་ཁྲལ་ཕུལ་ཏེ་འབད་ལགས། ཁྲལ་བ་ཁག་ཆེཝ་སྦེ་ང་བཅས་རའི་གཟུགས་ཁམས་འཕྲོད་བསྟེན་འདི་ཁག་ཆེ་ཟེར་ཞུ་ནི་སྦེ། སི་མོཀ་ཨི་ཀོ་ནོ་མིཀསི་ནང་ལུ་Lessons for the Smoking for the E-Cigarette Regulation in Bhutan ཟེར་མི་གི་རོགས་ཨར་ཊི་ཀལ་ཅིག་ཁྱེར་ཏེ་གིས་སྦེ་འདི་ནང་ལུ་རོགས་ལེགས་ཤོམ་སྦེ་ར་ཞིབ་འཚོལ་གནང་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་ཞིབ་འཚོལ་གནང་ས་ཡོད་པའི་གི་ནང་ལུ་ཡང་རོགས་ག་དེ་སྦེ་ཁྱེར་ཏེ་གིས་འདུག་ཟེར་བ་ཅིན་ང་བཅས་ཀྱིས་ཁག་ཆེ་དགོཔ་ཅིག་འདི་ད་ཨི་སི་གེ་རེཊ་འདི་ཚུ་ལས་བརྟེན་ཏེ་གིས་སྦེ་དང་པ་འདི་ང་བཅས་ལུ་གནོད་པ་འདི་ག་ཅི་འབྱུང་ནི་སྨོ་ཟེར་ན་ལངསི་ཨིན་ཕི་ལེ་མེ་ཤཱན་འབྱུང་ནི་ཨིན་པས་ཟེར་སྦེ་ཁྱེར་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཀར་ཌི་ཡོ་ཝེ་སི་ཀུ་ལར་གྱི་སྟབས་མ་བདེཝ་རིསཀ་འདི་ཚུ་འདུག་ཟེར་ཞུ་ནི་ལགས། ད་དེ་བཟུམ་སྦེ་ཨིམ་པེར་ཨེ་ཌོ་ལེ་སེནསི་བྷི་རེན་ནང་ལུ་དེ་ལས་འདི་ནང་ལུ་ཌི་ཝེ་ལོབ་མེནཊ་ནང་ལུ་ཨེ་ཕེཀཊ་འབྱུང་ཟེར་ཁྱེར་ཏེ་གིས་སྦེ་འདུག་ཟེར་ཞུ་ནི་ལགས། Through the proposed ban, the committee hopes to prevent vaping from becoming a bigger health problem in Bhutan. The National Council will continue deliberating on the Tobacco Control Amendment Bill of Bhutan 2026 tomorrow. This is Kinley Bidha for BBS News. The Prime Minister says Bhutan is on track to achieve its vision of becoming a high-income GNH economy by increasing the country's GDP to 10 billion US dollars by 2034. He said the GDP has already grown by 40% since the start of the 13th five-year plan, reaching 3.5 billion US dollars. The government aims to achieve a GDP of 5 billion US dollars by the end of the 13th five-year plan. During the question hour session of the National Council, Pema Gatshel MP Jamyang Namgyal said the government's strained fiscal situation could affect the target. ཏེ་ང་བཅས་ར་གི་ཚོད་དཔག་འདི་ཨིན་པ་ཅིན་འདི་ཏེ་དངུལ་ཀྲམ་ཐེར་འབུམ་512་མས་ལགས། དེ་ནང་ལས་ཏེ་ང་བཅས་ར་གིས་ཏེ་བསྡུ་སྒྲིག་འབད་ཚུགས་ཏེ་གིས་སྦེ་ཏེ་རི་སོརསི་མོ་བི་ལའིཛ་འབད་ཚུགས་མི་འདི་ཏེ་ཐེར་འབུམ་456་ཨིནམ་ད་ལུ་ཏེ་འདི་གི་རྩིས་ཆད་འདི་ཏེ་ཐེར་འབུམ་56་ཐོནམ་མས་ཟེར་ཞུ་ནི་ལགས། དེ་ནང་ལས་ཡང་ཏེ་སྲིད་བྱུས་ཅིག་འདི་ང་བཅས་ར་གི་ཏེ་ཕིསི་ཀཱལ་ཌེ་ཕི་སིཊ་ཟེར་སླབ་ཨིན་མས་ལགས། ཨ་ནི་འདི་ཏེ་བརྒྱ་ཆ་3་ལས་ཏེ་ཆ་སྙོམས་སྦེ་ཏེ་འཆར་གཞི་13་པའི་གི་ནང་འཁོད་ལུ་ཆ་སྙོམས་སྦེ་བརྒྱ་ཆ་3་ལས་མ་མཐོ་བ་སྦེ་བཞག་ནི་གི་འདི་ཏེ་འཆར་གཞི་13་པའི་གི་ཏེ་སྲིད་བྱུས་ཨིན་པས་ཟེར་ཞུ་ནི་ལགས། However, the Prime Minister said the government has already secured the resources needed for the 13th five-year plan. འཆར་གཞི་13་པ་གི་ཐོན་ཁུངས་ཡོངས་བསྡོམས་འདི་ཧེ་མ་ཐེར་འབུམ་456་ཨིན་མི་འདི་ད་རེས་འབདཝ་ད་ལུ་ང་བཅས་ཀྱིས་ཐེར་འབུམ་517་གུ་ཡར་སོང་ཡི་ཟེར་ཞུ་ནི། ཐེར་འབུམ་517་གུ་ཡར་སོང་འབདཝ་ད་ལུ་ཏེ་མ་དངུལ་ཐེབས་ང་བཅས་ཀྱིས་ཧེ་མ་འཆར་གཞི་13་པ་འགོ་བཙུགསཔ་ད་ལུ་ངོས་འཛིན་འབད་མ་ཚུགས་མི་གི་མ་དངུལ་ཐེབས་ཏི་རུ་ཐེར་འབུམ་61་ཏེ་ང་བཅས་ཀྱིས་ཏེ་ཐོབ་ཚུགས་ཅི་ཟེར་ཞུ་ནི། ག་དེ་སྦེ་ཐོབ་ན་ཨ་ནི་ངོས་འཛིན་འབད་ཚུགས་ཅི་ཟེར་ཞུ་ནི། However, the Prime Minister said the fiscal outlay could increase as the government may need to invest in additional projects identified during the midterm review. The Prime Minister added that domestic revenue has increased from 330 billion ngultrum at the start of the 13th five-year plan to 383 billion ngultrum. He said the government also generated 52 billion ngultrum through dividends and profit transfers from Druk Holding and Investments, state-owned enterprises, and the Ministry of Finance. In addition, Bhutan received financial support of 85 billion ngultrum from India, including 15 billion ngultrum from the Economic Stimulus Program. The Prime Minister said Bhutan can continue to achieve its goal if the country strengthens sectors such as energy, tourism, agriculture, and infrastructure. Singye Dema, BBS News. Bhutan's national women's football team left for India this morning to compete in the SAFF Women's Championship 2026. The Dragon Girls will open their campaign against Nepal on Monday. Six nations will take part in the tournament. A 23-member squad will represent Bhutan in the upcoming SAFF Women's Championship. The team began its preparations on the 14th of this month. Ahead of the camp, most players featured in the BOB Bhutan Women's National League with their respective clubs. Among the squad is 19-year-old Priya Ghalley from Samtse, one of the youngest players selected. Although this is her first call-up to the senior national team, she has represented Bhutan across under-14 to under-20 levels over the past 5 years. She currently plays for Thimphu City Women FC in the ongoing league. I feel truly honored and grateful to be selected as a national team of Bhutan. It is a proud moment for me, my family, coaches, and everyone who has supported me through this journey. I would like to work hard, even harder, stay disciplined, and continue improving myself both as a player and as a person la. Another debut is 22-year-old Pooja Rai from Tsirang. She brings 5 years of club experience to the pitch and currently plays for Transport United Ladies FC. Recently selected in national team, so I'm very proud and happy. And yeah, we are giving our best, so we'll come back with good result. The team will be led by 29-year-old Pema Choden Tshering from Paro. She has been part of the national setup since 2019 and has captained the side since 2020. The forward plays for Thimphu City Women FC. We are also leaving for Goa early, at least 5 days ahead of the actual start of the tournament. So we are hoping that we'll be able to acclimatize to the hot weather down there. And on top of that, we've also scheduled a friendly game. So hopefully that will help us prepare better for the SAFF Championship. And SAFF Championship only comes every 2 years. So knowing that it's once every 2 years, we wanna give our best and hopefully put out some positive results, and we hope that we'll get the support from home as well la. Head coach Kim Tae-in from South Korea expressed confidence in the squad ahead of the regional tournament. I want to making a history, champion trophy. Before time, women's team very improve. Now big chance. Bhutan has been placed in Group A alongside Nepal and Sri Lanka. Group B comprises India, Bangladesh and the Maldives. Each team will play the others in their group stage matches. Bhutan will face Sri Lanka in its second group match on Thursday. The top two teams from each group will advance to the semi-finals. In the knockout stage, the Group A winner will face the Group B runner-up, while the Group B winner will meet the Group A runner-up in the semi-finals, scheduled for Saturday and Sunday. The final will be played between two winners on the 3rd of next month. For Karma Wangdi, Deki Lhazom for BBS News. A reminder of the headlines. His Majesty the King visits Phuentsholing and Samtse. National Council's Social and Cultural Affairs Committee proposes banning e-cigarettes. And Prime Minister says the country is on track to achieving its high-income GNH economy vision. In the weather forecast, the NCHM forecasts mostly cloudy to cloudy weather with light to moderate rainfall over the country tomorrow. Likewise, light to moderate rainfall is expected at many places on Friday and Saturday, with heavy rainfall likely in the southern and eastern parts of the country on Saturday. Thunderstorms accompanied by lightning and wind gusts are likely over the country during the next 3 days. That wraps up this bulletin. Keep following bbs.bt or our social media handles for more updates. Thank you for watching. Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS Head Office, within 12th June 2026 before 5 p.m. Applicants wishing to submit their applications online may email all required documents compiled into a single PDF file to dorjezangmo@bbs.bt. For further details, please contact the HR division at 322600 during office hours. Detailed terms of reference are available on our website www.bbs.bt. The Bank of Bhutan informs all valued customers that CIF level daily transaction limits will be introduced for selected BOB payments and transfer through mBoB and retail internet banking. The revised limits shall apply to applicable BOB services, including account transfer, beneficiary transfers, own account transfers, pay to contact, quick transfer, quick send money, and scan and pay as available in the respective channel. Customers are requested to take note of the revised limits. The Thimphu Thromde notifies that it has been observed that alleys and footpaths all across Thromde are being used for storing construction materials, business supplies, carton boxes and other items. This practice obstructs pedestrian movement, creates safety hazards, especially for the elderly and children, and makes public spaces untidy. Therefore, all residents, shopkeepers and business owners are requested to clear any such stored items from alleys and footpaths immediately. Strict monitoring will be conducted by the enforcement team on a regular and surprise basis. Any violation will be met with penalties as per existing rules, including fines and confiscation of materials at the owner's risk. Let us all work together and cooperate to keep Thimphu city clean, safe and congestion-free for everyone. The Bhutan Broadcasting Service is pleased to invite sealed bids from eligible bidders for the hire of LED video wall and sound system for Asia Media Summit Gala Dinner on 17th of June 2026. Interested bidders are requested to submit their bids within 22nd of May 2026 before 10:30 a.m., and it will be opened on the same day at 11 a.m. The terms of reference can be downloaded from www.bbs.bt, and for further information, please call 322600 during office hours. This World Telecommunication and Information Society Day, celebrate with exciting discounts on Honor smartphones at TashiCell customer care centers. Upgrade to power performance, advanced camera technology, and premium design at great value. Whether of work, entertainment, or staying connected, there's an Honor device for everyone. Also, get exciting freebies with every purchase. Offer valid from 13th till 22nd of May 2026. Visit your nearest TashiCell customer care center and get yours today. The Bhutan Broadcasting Service would like to invite bids from eligible car rental service providers for the hire of three 22-seater coaster buses from 15th to 19th June 2026. Interested bidders are requested to submit their bids within 22nd of May 2026 before 10:30 a.m. The terms of reference can be downloaded from www.bbs.bt. For further information, please call 322600 during office hours. The Bhutan Livestock Development Corporation Limited Board announces vacancy for the post of Chief Executive Officer for Bhutan Livestock Development Corporation Limited. Interested candidates with minimum of bachelor's degree from a recognized university through a regular full-time program and with minimum of 10 years of active work experience and fulfilling other prescribed eligibility criteria may submit their application along with the relevant documents listed in the TOR within 29th of May 2026 before 11:30 a.m. The detailed terms of reference can be downloaded from www.bhutanlivestock.bt. For any queries, please contact the company secretary at 17705224 during office hours. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 a.m. onwards. For inspection, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Kuzuzangpo to you all. For 50 years, Bhutan and UNICEF has worked together side by side to improve the lives of our children. A collaboration that significantly contributed to the progress of a child's health, education, and protection. Yet, as the world develops, there are new challenges and many things that we need to tackle. To discuss the achievement and also the road ahead, we have Rushnan Murtaza, the country representative of Bhutan. She has been here for now 1 year, and it is an honor to have you here. It is a privilege to be here. What do you think is the single most achievement of UNICEF and Bhutan? That's a challenging question because I don't think we can anchor it as one single most achievement and focusing on one program. But I would like to reflect more on the trajectory of the investments that has been done for children and the whole life cycle, where we see the achievement in the last 50 years. So if you look at that, you know, where children started in 50 years back, the challenges were very different, and we have mostly achieved. We have universal, near to universal education, access to education. We have 99% of immunization. Child mortality, infant mortality has gone down, yes. Maternal mortality has gone down. So these are all part of the partnership and the vision that the government had, and how UNICEF partnered with government. And I would say these are all our, you know, collective achievement, because Bhutan really stands out that when you invest in Bhutan, you see the outcomes. So that would, I would say, it's what stands out for us as UNICEF. Now, when you talk about achievement, we also have to know that there are challenges as well, right? So what do you think is that one single gap that Bhutan has? Challenges actually comes with change. So when we have to be adaptive, because there are social change, the dynamics are changing. People, there's more migration, outward migration, there is negative fertility rates, people are accessing, you know, on, you know, more digital world, they are in this. So whether the systems are adaptive to that change is one of the areas. But at the same time, I would want to mention is that we want to reach all the children everywhere. And remote areas are challenges, and for that we need data. So data is one area that we can really focus. Along with data, in to be the system to be adaptive, we also need financing. So these are the most challenging areas, I would say. But Bhutan is on the right track. But we have to constantly look at that so that we don't miss out any children anywhere in Bhutan and give them an inclusive opportunity to everyone. At the same time, we have a system that is responding to the needs, and we have the financing along with it. When you talk about data, we have to talk about LET, right? Bhutan and the UNICEF led one of the biggest survey where we found out that over 70% of the children has lead in their body. Would you talk about how UNICEF collaborated with the ministry to achieve that? I think this is a real, I would say, success so far, where we have seen that how science has transformed into action. So we, as you mentioned clearly, that we started with the survey, and the survey gave us pointers what is happening in the lives of children. But we did not stop there, and that's the most interesting part of the pathway, that we have got the highest, you know, leadership on lead. You may know that in the last General Assembly in September, the Prime Minister was standing with UNICEF and actually calling into the entire world that to address the lead. And of course, Bhutan is an example how they are leading it. At the same time, Ministry of Health has been, you know, we've partnered with them. They have been receptive doing the survey, but also beyond that to really put the action plan, the framework, the regulatory frameworks in place. We have also, the last, I think in January or around that time, we have also got some funding, made some funding available regarding lead testing, so that it can be nationwide, because we need to test and then we have to figure out the solution. So we have provided funding for that as well. Is the lead testing on the aspect of you measure the lead in the market, or is it on the aspect that you see the lead in the blood of a child? It's both, actually. Oh. It's both. One is the market products. That would take a little bit more time because the equipments are pretty expensive. But at the same time, when the children are coming for health checkup, now they are including that to check their lead level, which is an impressive progress going forward. But at the same time, we are also looking at how, you know, the regulations can be in place for many of the products that may have more lead, how we control that, and to be aware on that. So we are working in hand in hand with the ministry on this, to address this. I don't want to miss out that ministry has put a very ambitious plan that they would reduce by 60% the lead in children. So hopefully, UNICEF will be there to also help them with it and also be a witness to it, right? Both. That's a wonderful way to say it, that UNICEF would be there to celebrate and also Bhutan to be a global leader in this. Right. Now, when you talk about regulation, let's talk about how UNICEF was also played a big part in lowering, in making sure that the age of women, marriageable age of women is 18, right? Would you tell us how you were able to achieve that? I don't think UNICEF can take the singular credit for that. It is a partnership and collaboration. It has been, and what is the outcome is as important as the process. So UNICEF was able to engage with evidence, with data, from the community level up to the parliamentarians and translating into a system. So there has been dialogues, you know that this was discussed, yes, but it came from the bottom that what is right for the children. So it has been an impressive process, and as I said that we always, outcome is excellent, but the process you lead to the outcome is equally very important. So the survival rate of the education in children in Bhutan is quite impressive, right? Would you tell us how UNICEF was part of this progress? I think, again, I would always say that, you know, UNICEF has been a partner, but it was already set in GNH. Yeah, so you are lucky as a country, Bhutan, that already health and education was made a priority. And it is the result of that, that the vision that the country had, that UNICEF was able to stay as a partner, provide, you know, technical know-hows or the evidences, and to design innovative ways that how we achieve enrollment and how we strengthen the education system. So when you talk about survival rate and also giving education to all children, we're also talking about inclusion, right? So regarding that aspect, do you see any gap, any challenges, or something more we can do on that aspect? So 3 to 5 age group, it is institutionalized. ECCD has been recognized, it's institutionalized within the Ministry of Education. However, what we see that there is a change in the demography. We see that lot of young people have left the country. So I'm sure you travel around the communities and the villages. There are less, you know, visible young people in the villages. So both migration in country and outwards. But many of the children are now living with, you know, caregivers or grandparents. So though we have the ECCD centers, but they might not be in a position to bring the children to the ECCD center. So this is where we are looking at home-based ECCD, which, you know, how can we reach to them? How can we take the information to the families at where they are if the parents or the grandparents are unable to bring them? So this is one area that I would look at as, you know, how we are addressing what children are, who are left behind. But at the same time, on inclusion, when we are talking about children with disabilities, this is, you know, a very critical area for us to focus. And there has been successes. There has been increasing recognition. So many of the, you know, children with disabilities are in schools, in regular schools. Again, I would say that I had the opportunity to see the school for the blind in East, and that's the only school. But what was the beauty about that is that with the investment that are made there, many of the children, blind children, children with blindness are accessing the regular school in grade 7, 8, because the schools are adjacent to the blind school. So this is, and also when I went to Phuentsholing, I think the city itself is really looking at how they make the city friendly for people with disability. But the schools are now having ramps, are having, you know, rails for children to hold, inclusive toilets, adaptive toilets. But I think children with learning disabilities, it's still a challenge how we integrate, because there are different levels. But one thing that was very clear, that mainstreaming or giving these children an opportunity to be in regular schools goes much beyond learning. It is about socialization, it is about dignity, it is about respect. And, you know, many of the parents that I see, and when you see the brightness in their eyes, that they see an opportunity for their children, their children being accepted, that's really heartwarming. So when you talk about bringing it to home, is it like training a facilitator to go there, or is it like training the parents to opportunity to their child who are home? So it's a combination of both. So what we have piloted is really looking at whether the facilitators can actually visit the homes, but what facilitators are needed, because many of the ECCD centers only have one or two facilitators. So, and the financing that is needed for them to go to the houses. At the same time, we are also looking at whether there are women or men or retired teachers who can be also part of this equation. So we have done that, we have tried it out, we've done an evaluation, we are doing the financing model, because we also don't want to introduce something that cannot be sustainable. So this is where we are now. Let's talk about how our children are also having issues regarding the triple burden of nutrition, right? So would you talk about how the UNICEF is working with our government to tackle this issue la? When we spoke about nutrition, it was more about stunting and wasting. Of course, we have made impressive gains in these areas. But again, looking at the social change, we are finding a new area of challenge, which is overweight and obesity. And in the last two decades, I think there was a, you know, increase. There is an increase in obesity, and somehow girls are also disproportionately affected by that. Both boys and girls are affected, but girls are a little bit more. And for that, and also we see that children, many children, what we look at is the dietary diversity under the age of 2, and it's only 18 to 20% of children who actually enjoys that, against the global target of 80% of children who should have dietary diversity. So these are challenges that requires more research and evidence. So we have already charted on that. And again, I want to mention, when you said about how we are working with the government, we've got the highest level of leadership by the Honorable Prime Minister who actually launched this report, and Ministry of Health has worked on the framework of action for this, that how we address it. So, taking this forward, I think our first, you know, looking at the research, looking at the framework, again, we'll have to work much with the Ministry of Education as well, because that's where it starts and that's where we can actually do a behavior change. When you talk about behavior change, when it comes to nutrition and then dietary habit, it has to start with the home, right? So is UNICEF doing anything to make sure that the families understand how important nutrition is so that their child can thrive? We are looking at it, as you correctly mentioned, it starts at the home. But if I just say that there are few steps before that. One is, of course, that we look at the policy environment, that one is on the regulations, that are we actually accessing more processed food? Yeah. So this is really an environmental challenge, and at the same time, do these families have access to good food or affordable food? Yeah. So that is one area that one we need to work on. The other area is also looking at whether they are living in an environment that are conducive. Are they getting safe drinking water? Do they have good sanitation facilities? Because these all contribute to malnutrition. And the third most is the behavior change, as you mentioned. So we are looking at working with the frontline workers, that we are training them so that the families know what food to give, but they must have access to that food. Young people, as I was mentioning, in the education sector, to start seeing that, you know, what is good food, what should they eat, and the colorful the plate is, the better the food items are. So, again, I would say that during the launch of the report that we did in last September, I went to some of the schools, and it was very interesting that one of the schools in Thimphu had already introduced that only Mondays would be only vegetarian food. And then I had spoken to some of the children, and they were saying that how they love vegetable, and they all loved broccoli. And both the parents, all the children actually knew that what is good food and what is not. So these are the processes. So as you correctly said, it is with the families, but the families must also have options and access to alternatives. They must know. And at the same time, the young people must also be conscious on what they are eating. When it comes to ensuring that the children thrive in any environment, violence is something that can affect them, right? So what do you think is something that Bhutan can work on in order to curb the issue? Because it's not only the priority of the country to ensure that there is less violence, but also international priorities, right? The policy framework, the recognition is there in the country, yeah? So, and there are, you know, we are working with the PEMA Secretariat, we are working with the NGOs like Renew, we are bringing safe spaces, we are working with the justice system to really be, you know, focused on women's and children's needs. All that is happening. But if we really want to take it to another level, as I was saying, that community and the family makes a difference, where violence has to be unacceptable. Yeah. So till we get there, it is still a path that we are, you know, we are having this journey. So it should be unacceptable. We should have zero tolerance towards violence, and it is not only the policy level that can do that. It has to be the entire society as a whole that has to and address it. And we are looking at that, and hence many of the safe spaces, many of the Renew centers, as well as government is taking this information, the social workers' information to the communities, that what it is and violence. We have to know that our children are more advancing now to digital world, right? And then in there, they don't have a safe space. Like, although they are gaining access to information and exposure, there is an aspect that they might get bullied there, they might be exposed to so many dangers, right? So for that, would you tell us what the UNICEF is doing with the Bhutan? Yes. So there are two elements what you're touching. One is the mental health issue, and one is the access to the social media and the information we are getting here and how we are handling it. So as far as the mental health issue is concerned, maybe I start with that. It comes with, you know, as we say, the curve of change, you know. First you don't want to recognize it, and then you resist it, and then you recognize and you take action. So in this curve, I would say, as far as the mental health is concerned, that government has recognized, the country has recognized at the highest level. We had launched a national mental health strategy. And again, while we roll out this, again, it is at an individual level. Mental health is at a very individual level, whether one starts to recognize that I need help. Yeah. So this, I think, is again what we are looking at, that how young people can do that. Again, very impressive that when I last year sat in a youth dialogue, young people were coming out very strongly, you know, around the bullying, maybe the pressure on education, there are pressures on poverty, that they are having mental health issue. They were openly saying that, as well as the issue is that who do they go to? And that's where we are creating a system. And I'm not sure whether you know, we have launched a new program, Helping Adolescents Thrive, which is, we call it HAT program. We are introducing in schools. And again, in the East, I was able to see that, where young people are actually getting the training to understand the mental health issues and who do they reach out to. You know, on a mental health issues, while women or girls do face a challenge, but they are also emotional, you know, they are more emotional, but they are able to still communicate. I think boys are also very much affected with that because it's the social norms that doesn't allow them to speak about it. So that is one area that we are very much looking at. Now, coming to the online protection globally, it has been saying whether it's online and offline, young people are very much prone to violence and abuse in this space. So UNICEF has been in two areas we've started working. One is, you know, really digitalizing the education sector. We are working in that. So within that, we have embedded the cyber security and what it means to be the SOPs around online protection, what one should be aware of. But on a bigger scale, we've worked with GovTech and other agencies where we got the international expertise, International Telecommunication and Interpol, to help us to see what kind of standards we should have. So we've done it for the, you know, policy makers, we've done it for the teachers, we've done it for the companies, that when they are looking at, if they are in the digital field, what they should look at so that we protect children. So these are areas that we've already started. There is no way we, you know, children will access, and more and more it's becoming younger age group. It's starting from younger age group who are accessing. We just have to create an environment that they are well protected and not exploited. Now, you mentioned digitalization of education, right? Let's talk about what UNICEF has been doing with the Ministry of Education on that aspect la. Ministry has given the leadership, but UNICEF has been privileged to be a partner of the Ministry of Education with the donors, EU particularly, to really look at the digitalization of the education sector. So one, there are few elements, building blocks. One is the connectivity, because we've seen in many schools, they have access to internet, but it might be limited only to the principal's room or to the lab. But the entire school needs to have access. So we are looking at different models that, depending on the country where you are, because it's very different typology. So what kind of connectivity can be there? So we've already done that. I think there are three options that we have come with, and we are in discussion with the ministry. We are also looking at the teacher capacity, that how the teachers will be able to actually teach in this digital world. And of course, along with that will come the curriculum. You mentioned that you have been traveling, right? So let's talk about what you observed when you went to visit some of the districts of Bhutan. I cannot claim that I've been to all districts, but I would say that I'm touching the 50% of districts. But more than the number of districts, I was looking at, you know, looking at the where it is, yeah. So because it changes, the challenges are different at different level. So one of the things that I have observed across that the commitment that the people have. Yeah, so we have invested a lot on capacity building. So you see that whether the principals, whether the teachers, they are very aware of where the, you know, how they would respond to the needs of young people, and of course the health workers. But more impressive was how the youth or the young people were able to speak out, including the children in the monastic bodies. I've been to the nunneries and the monastic schools with the boys, and we just hosted a visit last week from some delegations from another country. And it was interesting. We coupled the young monks with them, and the way eloquently they were able to express. So that really spoke to me about the, one is the English conversation, and also the confidence, because even in monastic institutions, we have introduced, you know, tablets, and they are learning the basic literacy and numeracy, and even in the nunneries. And I've also met, you know, many of the governors. They are very much on top of the children's issues. I would like to end it on this positive note. This has been Singye Dema with you so far. Thank you. The Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS Head Office, within 12th June 2026 before 5 p.m. Applicants wishing to submit their applications online may email all required documents compiled into a single PDF file to dojizangmo@bbs.bt. For further details, please contact the HR division at 322600 during office hours. Detailed terms of reference are available on our website www.bbs.bt. The Bank of Bhutan informs all valued customers that CIF level daily transaction limits will be introduced for selected BOB payments and transfer through mBoB and retail internet banking. The revised limits shall apply to applicable BOB services, including account transfer, beneficiary transfers, own account transfers, pay to contact, quick transfer, quick send money, and scan and pay as available in the respective channel. Customers are requested to take note of the revised limits. The Thimphu Thromde notifies that it has been observed that alleys and footpaths all across Thromde are being used for storing construction materials, business supplies, carton boxes, and other items. This practice obstructs pedestrian movement, creates safety hazards, especially for the elderly and children, and makes public spaces untidy. Therefore, all residents, shopkeepers, and business owners are requested to clear any such stored items from alleys and footpaths immediately. Strict monitoring will be conducted by the enforcement team on a regular and surprise basis. Any violation will be met with penalties as per existing rules, including fines and confiscation of materials at the owner's risk. Let us all work together and cooperate to keep Thimphu city clean, safe, and congestion-free for everyone. The Bhutan Broadcasting Service is pleased to invite sealed bids from eligible bidders for the hire of LED video wall and sound system for Asia Media Summit Gala Dinner on 17th of June 2026. Interested bidders are requested to submit their bids within 22nd of May 2026 before 10:30 a.m., and it will be opened on the same day at 11 a.m. The terms of reference can be downloaded from www.bbs.bt, and for further information, please call 322600 during office hours. This World Telecommunication and Information Society Day, celebrate with exciting discounts on Honor smartphones at TashiCell customer care centers. Upgrade to power performance, advanced camera technology, and premium design at great value. Whether of work, entertainment, or staying connected, there's an Honor device for everyone. Also, get exciting freebies with every purchase. Offer valid from 13th till 22nd of May 2026. Visit your nearest TashiCell customer care center and get yours today. The Bhutan Broadcasting Service would like to invite bids from eligible car rental service providers for the hire of three 22-seater coaster buses from 15th to 19th June 2026. Interested bidders are requested to submit their bids within 22nd of May 2026 before 10:30 a.m. The terms of reference can be downloaded from www.bbs.bt. For further information, please call 322600 during office hours. The Bhutan Livestock Development Corporation Limited Board announces vacancy for the post of Chief Executive Officer for Bhutan Livestock Development Corporation Limited. Interested candidates with minimum of bachelor's degree from a recognized university through a regular full-time program and with minimum of 10 years of active work experience and fulfilling other prescribed eligibility criteria may submit their application along with the relevant documents listed in the TOR within 29th of May 2026 before 11:30 a.m. The detailed terms of reference can be downloaded from www.bhutanlivestock.bt. For any queries, please contact the company secretary at 17705224 during office hours. The Bhutan Broadcasting Service would like to announce an open auction of the old CGI sheets through open auction on as-is where-is basis on 1st of June 2026 from 10 a.m. onwards. For inspection, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Kuzuzangpo, welcome to the English service of BBS News. I'm Sonam Pem. These are the headlines. His Majesty the King visits Phuentsholing and Samtse. National Council's Social and Cultural Affairs Committee proposes banning e-cigarettes. And Prime Minister says the country is on track to achieving its high-income GNH economy vision. And now the details. His Majesty the King visited Phuentsholing and Samtse and met with college students, district officials and Gyalsung cadets in Jamtsoling. His Majesty the King granted an audience to Chukha district officials before visiting Gedu College of Business Studies and College of Science and Technology yesterday. His Majesty granted audiences to the students of the two colleges. Today, His Majesty travelled to Samtse and met with the Gyalsups currently training at the Gyalsung Academy in Jamtsoling. The passing out parade for Gyalsung Cohort 1 of 2026 will be held on Wednesday next week across the four Gyalsung academies. His Majesty also met with Samtse district officials and Samtse College of Education students. Pup Kim for BBS News. The National Assembly has once again asked the government to consider extending the Sustainable Development Fee waiver for border areas from 24 hours to 72 hours. The National Assembly's Economic and Finance Committee, in its review report of the tourism policy in the previous session, had recommended extending the 24-hour SDF waiver to 72 hours, along with eight other recommendations. Visitors traveling to designated border towns in Samtse, Phuentsholing, Gelephu and Samdrup Jongkhar currently enjoy a 24-hour waiver on the Sustainable Development Fee. The move aims to give visitors more time to stay, spend and support local businesses. The SDF waiver means tourists entering these border areas do not pay the standard daily tourism fee during that window. The waiver was first introduced in April 2023 to attract more visitors and boost trade in border communities. During deliberations yesterday, most MPs discussed the need to extend the waiver period. ང་བཅས་མར་ཚོགས་ཆུང་གི་སྦེ་འཐུས་མི་ཆ་ཁྱབ་མར་ལས་མར་བྱོནམ་ད་ལུ་གྲོས་བསྟུན་འབད་མི་འདི་ཟ་ཁང་གི་གཅིག། ལྟ་བཤལ་གྱི་ཕྱག་ལཱ་གནང་མི་གཉིས། ད་ཕར་མི་སྡེ་གི་འགོ་ཁྲིདཔ་འདི་ཚུ་གསུམ། ཁོང་དང་གཅིག་ཁར་གྲོས་བསྟུན་འབདཝ་ད་ལུ་མང་ཤོས་ར་གིས་ཟ་ཁང་ལུ་འདི་ཨ་ཙི་རེ་ཕན་པས་ཟེར། དེ་འབདཝ་ད་ལུ་སྤྱིར་བཏང་གཞན་མི་ལུ་ཕན་པ་མིན་ནུག་ཟེར། ཏེ་མར་དཔལ་འབྱོར་གྱི་གནས་ཚད་འདི་ཡར་དྲག་གཏང་དགོ་པ་ཅིན་དེ་བ་ལྷག་སྦེ་མཇལ་དགོཔ་འདུག་ཟེར། ཟ་ཁང་ནང་འབད་བ་ཅིན་ཁོང་འོང་ནི་འདུག་མས། དེ་འབདཝ་ད་ལུ་སྡོད་ནི་གི་དོན་ལུ་འདི་ཕྱི་ཁར་འགྱོཝ་མས་ཟེར། ཚོགས་ཆུང་གིས་ཕུལ་མི་ག་ན་ར་ཆུ་ཚོད་72ཨ་ཙི་ཅིག་མ་དྲག་ག་ཟེར་མནོ་ཡི་ལགས། དེ་འབད་བ་ཅིན་ཏེ་ང་བཅས་ཀྱི་སྲིད་བྱུས་དང་ལམ་ལུགས་འདི་ཚུ་ཡང་ད་སྲིད་བྱུས་རིན་ཐང་ཆེ་བ་དང་དེ་ལས་ཏེ་གྱངས་ཁ་ཉུང་བ་གི་ཏེ་སྲིད་བྱུས་ལུ་ཡང་ཐོ་ཕོག་ནི་མས། བར་ལམ་ཅིག་ག་ན་ར་36གི་ཏེ་ཡར་སེང་ཅིག་གནང་པ་ཅིན། ཏེ་གཞུང་གི་ཁ་ཐུག་ལས་འབད་རུང་ད་ལྟོ་ཆུ་ཚོད་24གི་འདི་བཏུབ་ར་བཏུབ་པས་ཟེར་ཨ་ནེ་སྦེ་ཏེ་ནཱ་མི་རྗེ་བློན་པོ་མཆོག་གིས་ཨ་ནེ་སྦེ་ར་གསལ་བཤད་འབད་དོ། དེ་འབདཝ་ད་ལུ་དེ་གིས་འདི་མ་པ་ར་ལང་མི་ཚུགས་པས་ཟེར་ཨ་ནེ་སྦེ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་དེ་གིས་འདི་ཁེ་ཕན་ག་ལུ་ཡང་མིན་འདུག་ཟེར། ཏེ་ཚོང་པ་ཚུ་ལུ་ཡང་མིན་འདུག། དེ་ལས་གཞན་མི་རོགས་ལྟ་བཤལ་པ་ཚུ་འོང་སྟེ་འབད་རུང་ར་དུས་ཚོད་ཀྱིས་ར་ཐོབ་མི་ཚུགས་པས། ཏེ་ཧོ་ཊེལ་དང་ཨ་ནི་ཚུ་ནང་བཞག་སྡོད་ནི་གི་ཨ་ནི་ཚུ་ཡང་ཐོབ་མི་ཚུགས་པས་ཟེར། ཆུ་ཚོད་24ལས་ཨ་ཙི་ཅིག་མངམ་སྡོད་པ་ཅིན་ཏེ་དཔལ་འབྱོར་ལུ་ཨ་ཙི་ཅིག་ཕན་ཐོགས་འོང་ནི་མས་ཟེར། མ་པ་འོང་སྦེ་བཟའ་འཐུང་དེ་ལས་ཆུ་ཚོད་24ནང་ལུ་ལོག་འགྱོ་དགོ་ཟེརཝ་ད་ལུ་ཏེ་ཕར་སྡོད་ནི་ཡང་གནམ་མེད་ས་མེད་ཅིག་སྡོད་ནི་མེདཔ་ཅིག། དེ་ལས་བཟའ་ནི་འཐུང་ནི་ཡང་ཨ་ཙི་ཅིག་ཏེ་ཡར་ལུ་དཔལ་འབྱོར་གྱི་ད་ཐབས་ལམ་དང་ག་ཅི་འབད་དེ་འབད་རུང་ཡང་བཟའ་འཐུང་གི་འབད་དེ་འབད་རུང་ཨ་ཙི་ཅིག་མངམ་སྦེ་ཡར་སྡོད་ཚུགས་པ་ཅིན་འདི་ར་ཕན་ནི་མས་ཟེར། མ་པ་རོགས་ཚོགས་ཆུང་གིས་ཕུལ་དོ་བཟུམ་སྦེ་ད་ཆུ་ཚོད་72གུ་ར་བཀལ་ད་རུང་ད་མ་པ་མི་སེར་འདི་ཚུ་ལུ་མར་ས་མཚམས་ནང་ལུ་བཞུགས་མི་འདི་ཚུ་ལུ་འདི་ར་ཕན་ནི་མས་ཟེར། In response, the Minister for Industry, Commerce and Employment acknowledged the 24-hour waiver's results. The minister said that the ministry's studies showed improved hotel occupancy rates and longer visitor stays, which have helped revive local businesses. ས་མཚམས་ཀྱི་ཁྲོམ་སྡེ་ཚུ་ནང་ལུ་ཡུན་བརྟན་གྱི་གོང་འཕེལ་གྱི་འཐུས་ད་ལྟོ་ཆུ་ཚོད་24གི་རིང་ལུ་ཏེ་ད་དགོངས་ཡངས་སྦེ་བཏང་མི་འདི་གིས་ང་བཅས་ར་གི་ཞིབ་འཚོལ་ད་ལྟོ་ཚུན་ཚོད་ཀྱི་རྩིས་ཁྲ་ཚུ་ག་ར་མཇལ་བལྟཝ་ད་ལུ་དེ་གི་ཕན་ཐོགས་འདི་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི་ལགས། དུས་ཡུན་ཆུ་ཚོད་72གུ་ཏེ་ཡར་སེང་འབད་བ་ཅིན་དེ་གི་ཕན་པ་དང་གནོད་པ་ཚུ་ལེགས་ཤོམ་སྦེ་དབྱེ་ཞིབ་འབད་བལྟཝ་ད་ལུ་ད་ལྟོ་གི་གནས་སྟངས་ནང་ལུ་ང་བཅས་ར་མར་གྱི་ལྟ་བཤལ་དང་འབྲེལ་བའི་གི་དེ་ནང་ལུ་འབྲེལ་གཏོགས་འབད་མི་ཚུ་གིས་24གི་རིང་གི་ཁེ་ཕན་འདི་ར་ཏེ་ད་ལྟོ་ལེགས་ཤོམ་ཅིག་སྦེ་སྤྱོད་པའི་ངང་ར་འདུག། ཏེ་དེ་ཡོངས་སུ་རྫོགསཔ་སྦེ་དོ་རུང་སྤྱོད་ནི་ནང་ལུ་ཁོང་ར་གིས་ཏེ་ད་རྩ་འགེངས་དེ་ནང་ལུ་མཐུན་རྐྱེན་བཟོ་དགོཔ་འདུག་ཟེར་ཞུ་ནི་ལགས། Meanwhile, the Speaker settled the debate with a directive to the government to finalize the SDF waiver extension to 72 hours. ས་མཚམས་ཀྱི་དུས་ཡུན་ནཱ་བུ་ཁ་ཐུག་ལས་ད་ཆུ་ཚོད་24གནང་ནུག། ཏེ་ད་རིས་ནཱ་བུ་ཁ་ཐུག་ལས་ད་ང་བཅས་ཚོགས་མང་ཁ་ཐུག་ལས་འབད་བ་ཅིན་དུས་ཡུན་72ར་གནང་ད་ཟེར། དེ་ལས་ད་རིས་ད་ང་བཅས་ནཱ་ལས་ད་ཚོགས་མང་གིས་ད་དེ་སྦེ་ཐག་བཅད་སྦེ་ནཱ་བུ་ལུ་དེ་སྦེ་ཕུལ་གནང་དོ་ཟེར་ཞུ་ནི། ད་ཨ་ནི་གིས་ཡང་ཏེ་ནཱ་བུ་ཁ་ཐུག་ལེགས་ཤོམ་སྦེ་གཟིགས་པ་ཅིན་24འདི་མར་ལས་འཛུལ་ནངས་པ་དྲོ་པ་ཐོན་འགྱོ་དགོ་པས་ཟེར་ཞུ་ནི་ལགས། དེ་ནང་ལུ་སྟབས་མ་བདེཝ་འདུག་ཟེར་ཞུ་ནི། བྱིན་པའི་མཐའ་མ་ད་ང་བཅས་ཁ་ཐུག་ལས་སྟབས་བདེ་ཏོག་ཏོ་སྦེ་ར་གནང་དགོ་པས་ལགས། གཞུང་ཁ་ཐུག་ལས་གནང་པ་ཅིན། Other recommendations from the Economic and Finance Committee of the House include reviewing the legislative reform, reviewing SDF, and establishing independent tourism authority and improving operational systems. Other recommendations call for a uniform airfare rate regardless of nationality, greater community participation, stronger support for hoteliers, and development of dedicated policy on culture-based tourism. The House directed the government to submit full progress report on all these actions to the Parliament in the summer session next year. This is Sonam Yuden for BBS News. As piggery farmers in the country struggle to stay afloat, a national level committee is assessing the problem and working out ways to support them. As reported in the National Assembly, piggery farmers are struggling to sell their product due to less market demand and declining prices, while having to meet the rising feed costs and deal with recurring disease outbreaks, including African swine fever. Sergethang Tsingrangtoe Member of Parliament Lhakpa Tshering Tamang highlighted that many farmers have taken loans to invest in establishing piggery but are now left with unsold pork. རྩི་རང་ནང་སེམས་ལྗོངས་རྒེད་འོག་ནང་རྐྱངམ་ཅིག་192 metric ton pork ཕགཔ་ཤ་ཨ་ནེམ་ཅིག་བཙོང་མ་ཚུགས་པར་འདུག་ལགས། རྒེད་འོག་གཅིག་ནང་ར་ལགས། རྒེད་འོག་སོ་སོ་ནང་ཡང་མ་པ་མིན་འདུག་ཟེར་མས་ལགས། ཏེ་མི་གཅིག་གིས་འདི་ད་འབུམ་འབད་བ་ཅིན་82ཨ་ནེམ་ཅིག་ཕིཌ་ཀྱི་གོང་ཕིཌ་ཀྱི་ད་ལྟོ་ཨ་ནི་ཁོང་ཀེ་རེ་ཌིཊ་ནང་ད་ལྟོ་འབག་འོང་མི་ཏི་རུ་འདི་སྤྲོད་མ་ཚུགས་པར་ཨ་ནེམ་ཅིག་ཡར་སོང་ན་ཁོ་གི་ཁྱིམ་དང་ས་བཙོང་རུང་ར་ཨ་ནེམ་ཅིག་འདི་ཏི་རུ་འཐེན་མ་ཚུགས་པར་ལཱ་ཁག་བཏང་ནི་མས་ཟེར། མ་པ་ཕགཔ་འདི་ཁོང་500ལས་མངམ་སྦེ་འདུག་ལགས། དེ་འབདཝ་ད་ལུ་བཙོང་མ་ཚུགས་པར་གནམ་མེད་ས་མེད་ལཱ་ཁག་བཏང་སྟེ་འདུག་ཟེར་ཞུ་དོ་ལགས། Since recently, media reports highlighted a drop in pork prices following surplus production. From 650 ngultrum per kilogram, it dropped to 400 ngultrum per kilogram in Thimphu. Besides, the country has been experiencing recurring outbreaks of African swine fever, with the latest one on May 11, further impacting piggery business. The Agriculture and Livestock Minister said the fall in pork market is not entirely due to high production. He said meat hoarding at source in anticipation of higher prices, high retail prices and limited access in remote areas due to distribution challenge are other contributing factors. To assess these factors and address them, the Agriculture and Livestock Ministry formed a committee comprising relevant agencies, including financial institutions and the Competition and Consumer Affairs Authority. བདུན་ཕྲག་གཅིག་གི་ནང་ན་ར་ཏེ་ང་བཅས་ར་མི་སེར་ལུ་ཏེ་ཚོང་སྒྱུར་འཐབ་ནི་གི་རྒྱབ་སྐྱོར་འདི་ཚུ་ཕུལ་ཏེ་གིས་སྦེ་འབད་བ་ཅིན་ང་བཅས་ར་འབྲུག་གོང་འཕེལ་སྒོ་ནོར་གོང་འཕེལ་ལས་འཛིན་གྱི་ཁ་ཐུག་ལས་ད་ཧ་ལམ་མེ་ཊིག་ཊོན་གྱི་དབང་དུ་བཏང་པ་ཅིན་85ལྷགཔ་ཅིག་ཏེ་ང་བཅས་ར་གིས་ད་ཚོང་སྒྱུར་འཐབ་ནི་གི་དོན་ལས་མི་སེར་ལུ་རྒྱབ་སྐྱོར་འབད་དེ་གིས་སྦེ་འདི་གི་གོང་ཚད་འབད་བ་ཅིན་ཧ་ལམ་ས་ཡ་33དེ་ཅིག་གནས་པའི་གི་གོང་ཚད་ཨ་ནེམ་ཅིག་གནས་པའི་གི་ང་བཅས་རྒྱབ་སྐྱོར་འདི་ཚུ་ཕུལ་ཏེ་སྦེ་ཏེ་ད་ལཱ་འབད་དོ་ཟེར་ཞུ་ནི་ལགས། Minister Yonten Phuntsho also assured continued support for piggery farmers, including those engaged in product diversification. ཕྱིར་ཚོང་དང་ནང་འདྲེན་གྱི་ང་བཅས་ར་གི་ཐོ་འདི་ཚུ་གཟིགསཔ་འདྲཝ་ཅིག་འབད་བ་ཅིན་ཧ་ལམ་ཤ་དང་འབྲེལ་བའི་གི་ཏེ་ནང་འདྲེན་འདི་ཏེ་ཐེར་འབུམ་ལས་བཅད་པ་ཅིན་བཞི་ལང་མ་ལང་ཅིག་ང་བཅས་ར་གིས་ནང་འདྲེན་འབད་དེ་ར་འདུག་ཟེར། ད་ཨ་ནི་འབད་ནི་འདི་གིས་ད་རེས་ང་བཅས་ར་གི་གཞན་མི་འདི་ཚུ་གི་དོན་ལས་གོ་སྐབས་ཅིག་འདི་ཏེ་ང་བཅས་ར་གི་ད་ཕག་ཤ་ཡང་ད་ལྟོ་ང་བཅས་ར་བཟའ་མི་གི་ཏེ་ཕག་ཤ་རྐྱངམ་ཅིག་སྦེ་མེན་པར་འདི་དང་བསྟུན་པའི་གི་ཏེ་གཞན་མི་ཏེ་རྣམ་པ་སྣ་ཚོགས་སྦེ་བཟོ་ནི་གི་ཏེ་ལམ་གོ་སྐབས་འདི་ཚུ་ཡང་འདུག། Piggery farming in the country is concentrated in six southern and eastern districts of Chhukha, Dagana, Tsirang, Samtse, Sarpang and Samdrup Jongkhar. As per the Integrated Agriculture and Livestock Survey 2025, Bhutan produced over 2,400 metric tons of pork. Tashi Dekar, BBS News. In a major move to protect the health of Bhutan's younger generation, the National Council today deliberated on adding a new section to the Tobacco Control Amendment Bill of Bhutan 2026. The new section proposes banning vapes or e-cigarettes. The Social and Cultural Affairs Committee recommended this to address the alarming rise in the use of these modern nicotine products among the youth. In the new section, the import of vapes or e-cigarettes would be permanently banned. འཛམ་གླིང་གསོ་བའི་ལས་ཚོགས་ཀྱི་ཏམ་ཁུ་དམ་འཛིན་གྱི་གཞི་བཀོད་མཐུན་སྒྲིག་གི་ཏེ་ད་གནད་དོན་དང་འཁྲིལཝ་འདྲཝ་ཅིག་འབད་བ་ཅིན་ད་ཝེབསི་དང་ཨི་སི་ག་རེཊ་འདི་རྒྱལ་ཁབ་37དེ་ཅིག་ནང་ལུ་ཏེ་འདི་མ་པ་ར་བཀག་དམ་འབད་ད་དོ་ཟེར་ཞུ་ནི་སྦེ་ཨིན་ལགས། Committee members said the move is needed as these products are increasingly attracting children and youth. འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་འབད་བ་ཅིན་དེ་བཟུམ་གྱི་ཐོན་སྐྱེད་ཚུ་ང་བཅས་ར་གི་ཏེ་གཟུགས་ཁམས་ལུ་གནོད་ཉེན་ཆེཝ་མ་ཚད་ཏེ་གནོད་པ་ཅན་གྱི་རིགས་དང་དཔེར་ན་ཞ་རྩི་དང་དུག་རྫས་དེ་ལས་དེ་བཟུམ་སྦེ་ཏེ་གཞན་དུག་ཅན་གྱི་རྫས་སྦྱོར་ཚུ་ཡོདཔ་སྦེ་བཤདཔ་ཨིན་པས་ལགས། རོགས་རྒྱལ་ཡོངས་གསོ་བའི་གི་བརྟག་ཞིབ་ཀྱི་སྙན་ཞུ་2023དང་འཁྲིལ་བ་ཅིན་ཡུདཔ་ཅིག་ན་གཞོན་བརྒྱ་ཆ་31.4གིས་ད་ཨ་ནི་གློག་རྫས་དུ་པ་འཐེན་ནི་ཝེ་པིང་ འདི་ཏེ་ལག་ལེན་འཐབ་དོ་ཡོདཔ་སྦེ། The bill also proposes strict penalties. Anyone importing banned products could face a fourth degree felony and fines set by the Tobacco Control Board. A fourth degree felony carries a prison term of at least 3 years but less than 5 years. However, some members raised concerns about the impact the ban could have on businesses. ན་ཧིང་གི་བཅའ་ཁྲིམས་རེ་རེ་གཉིས་ནང་ལས་ཕར་འདི་ཚུ་གི་སྐོར་ལས་ཚུད་དེ་ཡོད། ད་ཨ་ནི་དང་འཁྲིལ་ཏེ་གིས་འབད་རུང་ཚོང་པ་ཆ་ཁྱབ་ཀྱིས་ནང་འདྲེན་ཡང་འབད་དེ་ཡོད་ལགས། འདི་ནང་དོན་ཉིད་ལས་ནང་འདྲེན་འབད་དེ་གིས་སྦེ་གཞུང་ལུ་ཕུལ་དགོ་མི་གི་ཁྲལ་འདི་སྟབས་འདི་ནང་ན་འབག་འོང་ཚར་བའི་སྒང་ལས་བཙོང་ནི་གི་དབང་ཚད་འདི་ཁོང་ལུ་ཡོད་ལགས། ད་ད་ལྟོ་འབད་སྒང་ལས་ད་ཨ་ནི་བཟུམ་གྱི་ཅ་ཆས་འདི་ལ་ལུ་ཅིག་མངམ་སྦེ་འོང་ལགས། ཏེ་ལ་ལུ་ཅིག་གིས་རུང་བཙོང་ཡང་བཙོང་ཚར་འོང་། ད་ཨ་ནི་ཚུ་ཡང་ཏེ་རུང་ཁྲལ་བཏབ་སྟེ་གིས་སྦེ་ནང་ན་འབག་འོང་ཆོགཔ་ད་ལྟོ་གི་ཁྲིམས་དང་འཁྲིལ་ཏེ་གིས་སྦེ་ཏེ་འབག་འོང་མི་གི་ཅ་ཆས་ཚུ་ཡང་ད་ག་དེ་སྦེ་འབད་ནི་ཨིན་ན་ཅིག། To this, committee members said public health should come first. ཨི་སི་གེ་རེཊ་དང་བེབ་འདི་ག་ཅི་སྦེ་བཀག་དམ་རྐྱབ་དགོཔ་ཨིན་ན། བཀག་དམ་ར་རྐྱབ་དགོཔ་འདུག་ག་ཟེར། དེ་བ་འདི་ཏེ་རུང་ཁྲལ་ཕུལ་ཏེ་གཞུང་ལུ་གནམ་མེད་ས་མེད་ཕན་ཐོགས་ཏེ་མི་སེར་ལུ་ཕན་མས། འཐུང་མི་ཆ་ཁྱབ་ལུ་གནམ་མེད་ས་མེད་ཕན་པས། དེ་འབདཝ་ད་ལུ་ལོ་གཅིག་ཁ་ཐུག་ལས་བདེན་ལགས། གཞུང་ལུ་ཁྲལ་ཕུལ་ཏེ་འབད་ལགས། ཁྲལ་བ་ཁག་ཆེཝ་སྦེ་ང་བཅས་རའི་གཟུགས་ཁམས་འཕྲོད་བསྟེན་འདི་ཁག་ཆེ་ཟེར་ཞུ་ནི་སྦེ། སི་མོཀ་ཨི་ཀོ་ནོ་མིཀསི་ནང་ལུ་Lessons for the Smoking for the E-Cigarette Regulation in Bhutan ཟེར་མི་གི་རོགས་ཨར་ཊི་ཀལ་ཅིག་ཁྱེར་ཏེ་གིས་སྦེ་འདི་ནང་ལུ་རོགས་ལེགས་ཤོམ་སྦེ་ར་ཞིབ་འཚོལ་གནང་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་ཞིབ་འཚོལ་གནང་ས་ཡོད་པའི་གི་ནང་ལུ་ཡང་རོགས་ག་དེ་སྦེ་ཁྱེར་ཏེ་གིས་འདུག་ཟེར་བ་ཅིན་ང་བཅས་ཀྱིས་ཁ་ཤེས་དགོཔ་ཅིག་འདི་ད་ཨི་སི་གེ་རེཊ་འདི་ཚུ་ལས་བརྟེན་ཏེ་གིས་སྦེ་དང་པ་འདི་ང་བཅས་ལུ་གནོད་པ་འདི་ག་ཅི་འབྱུང་ནི་སྨོ་ཟེར་ན་ལངསི་ཨིན་ཕི་ལེ་མེ་ཤཱན་འབྱུང་ནི་ཨིན་པས་ཟེར་སྦེ་ཁྱེར་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཀར་ཌིའོ་ཝེ་སི་ཀུ་ལར་གྱི་སྟབས་མ་བདེཝ་རིསཀ་འདི་ཚུ་འདུག་ཟེར་ཞུ་ནི་ལགས། ད་དེ་བཟུམ་སྦེ་ཨིམ་པེར་ཨེ་ཌོ་ལེན་སེནསི་བྷི་རེན་ནང་ལུ་དེ་ལས་འདི་ནང་ལུ་ཌི་ཝེ་ལོབ་མེནཊ་ནང་ལུ་ཨེ་ཕེཀཊ་འབྱུང་ཟེར་ཁྱེར་ཏེ་གིས་སྦེ་འདུག་ཟེར་ཞུ་ནི་ལགས། Through the proposed ban, the committee hopes to prevent vaping from becoming a bigger health problem in Bhutan. The National Council will continue deliberating on the Tobacco Control Amendment Bill of Bhutan 2026 tomorrow. This is Kinley Bidha for BBS News. The Prime Minister says Bhutan is on track to achieve its vision of becoming a high-income GNH economy by increasing the country's GDP to 10 billion US dollars by 2034. He said the GDP has already grown by 40% since the start of the 13th five-year plan, reaching 3.5 billion US dollars. The government aims to achieve a GDP of 5 billion US dollars by the end of the 13th five-year plan. During the question hour session of the National Council, Pema Gatshel MP Jamyang Namgyal said the government's strained fiscal situation could affect the target. ཏེ་ང་བཅས་ར་གི་ཚོད་དཔག་འདི་ཨིན་པ་ཅིན་འདི་ཏེ་དངུལ་ཀྲམ་ཐེར་འབུམ་512་མས་ལགས། དེ་ནང་ལས་ཏེ་ང་བཅས་ར་གིས་ཏེ་བསྡུ་སྒྲིག་འབད་ཚུགས་ཏེ་གིས་སྦེ་ཏེ་རི་སོརསི་མོ་བི་ལའིཛ་འབད་ཚུགས་མི་འདི་ཏེ་ཐེར་འབུམ་456་ཨིནམ་ད་ལུ་ཏེ་འདི་གི་རྩིས་ཆད་འདི་ཏེ་ཐེར་འབུམ་56་ཐོནམ་མས་ཟེར་ཞུ་ནི་ལགས། དེ་ནང་ལས་ཡང་ཏེ་སྲིད་བྱུས་ཅིག་འདི་ང་བཅས་ར་གི་ཏེ་ཕིསི་ཀཱལ་ཌི་ཕི་སིཊ་ཟེར་སླབ་ཨིན་པས་ལགས། ཨ་ནི་འདི་ཏེ་བརྒྱ་ཆ་3་ལས་ཏེ་ཆ་སྙོམས་སྦེ་ཏེ་འཆར་གཞི་13པའི་གི་ནང་འཁོད་ལུ་ཆ་སྙོམས་སྦེ་བརྒྱ་ཆ་3་ལས་མ་མཐོ་བ་སྦེ་བཞག་ནི་གི་འདི་ཏེ་འཆར་གཞི་13པའི་གི་ཏེ་སྲིད་བྱུས་ཨིན་པས་ཟེར་ཞུ་ནི་ལགས། However, the Prime Minister said the government has already secured the resources needed for the 13th five-year plan. འཆར་གཞི་13པ་གི་ཐོན་ཁུངས་ཡོངས་བསྡོམས་འདི་ཧེ་མ་ཐེར་འབུམ་456་ཨིན་མི་འདི་ད་རེས་འབདཝ་ད་ལུ་ང་བཅས་ཀྱིས་ཐེར་འབུམ་517་གུ་ཡར་སེང་ཡི་ཟེར་ཞུ་ནི། ཐེར་འབུམ་517་གུ་ཡར་སེང་འབདཝ་ད་ལུ་ཏེ་མ་དངུལ་ཐེབས་ང་བཅས་ཀྱིས་ཧེ་མ་འཆར་གཞི་13པ་འགོ་བཙུགསཔ་ད་ལུ་ངོས་འཛིན་འབད་མ་ཚུགས་མི་གི་མ་དངུལ་ཐེབས་ཏི་རུ་ཐེར་འབུམ་61་ཏེ་ང་བཅས་ཀྱིས་ཏེ་ཐོབ་ཚུགས་ཅི་ཟེར་ཞུ་ནི། ག་དེ་སྦེ་ཐོབ་ན་ཨ་ནི་ངོས་འཛིན་འབད་ཚུགས་ཅི་ཟེར་ཞུ་ནི། However, the Prime Minister said the fiscal outlay could increase as the government may need to invest in additional projects identified during the midterm review. The Prime Minister added that domestic revenue has increased from 330 billion ngultrum at the start of the 13th five-year plan to 383 billion ngultrum. He said the government also generated 52 billion ngultrum through dividends and profit transfers from Druk Holding and Investments, state-owned enterprises, and the Ministry of Finance. In addition, Bhutan received financial support of 85 billion ngultrum from India, including 15 billion ngultrum from the Economic Stimulus Program. The Prime Minister said Bhutan can continue to achieve its goal if the country strengthens sectors such as energy, tourism, agriculture, and infrastructure. Singye Dema, BBS News. Bhutan's national women's football team left for India this morning to compete in the SAFF Women's Championship 2026. The Dragon Girls will open their campaign against Nepal on Monday. Six nations will take part in the tournament. A 23-member squad will represent Bhutan in the upcoming SAFF Women's Championship. The team began its preparations on the 14th of this month. Ahead of the camp, most players featured in the BOB Bhutan Women's National League with their respective clubs. Among the squad is 19-year-old Priya Ghalley from Samtse, one of the youngest players selected. Although this is her first call-up to the senior national team, she has represented Bhutan across under 14 to under 20 levels over the past 5 years. She currently plays for Thimphu City Women FC in the ongoing league. I feel truly honored and grateful to be selected as a national team of Bhutan. It is a proud moment for me, my family, coaches, and everyone who has supported me through this journey. I would like to work hard, even harder, stay disciplined, and continue improving myself both as a player and as a person la. Another debut is 22-year-old Pooja Rai from Tsirang. She brings 5 years of club experience to the pitch and currently plays for Transport United Ladies FC. Recently selected in national team, so I'm very proud and happy. And yeah, we are giving our best, so we'll come back with good result. The team will be led by 29-year-old Pema Choden Tshering from Paro. She has been part of the national setup since 2019 and has captained the side since 2020. The forward plays for Thimphu City Women FC. We are also leaving for Goa early, at least 5 days ahead of the actual start of the tournament. So we are hoping that we'll be able to acclimatize to the hot weather down there. And on top of that, we've also scheduled a friendly game. So hopefully that will help us prepare better for the SAFF Championship. And SAFF Championship only comes every 2 years. So knowing that it's once every 2 years, we wanna give our best and hopefully put out some positive results, and we hope that we'll get the support from home as well la. Head coach Kim Tae-in from South Korea expressed confidence in the squad ahead of the regional tournament. I want to making a history, champion trophy. Before time, women's team very improve. Now big chance. Bhutan has been placed in Group A alongside Nepal and Sri Lanka. Group B comprises India, Bangladesh and the Maldives. Each team will play the others in their group stage matches. Bhutan will face Sri Lanka in its second group match on Thursday. The top two teams from each group will advance to the semi-finals. In the knockout stage, the Group A winner will face the Group B runner-up, while the Group B winner will meet the Group A runner-up in the semi-finals, scheduled for Saturday and Sunday. The final will be played between two winners on the 3rd of next month. For Karma Wangdi, Deki Lhazom for BBS News. A reminder of the headlines. His Majesty the King visits Phuentsholing and Samtse. National Council's Social and Cultural Affairs Committee proposes banning e-cigarettes. And Prime Minister says the country is on track to achieving its high-income GNH economy vision. In the weather forecast, the NCHM forecasts mostly cloudy to cloudy weather with light to moderate rainfall over the country tomorrow. Likewise, light to moderate rainfall is expected at many places on Friday and Saturday, with heavy rainfall likely in the southern and eastern parts of the country on Saturday. Thunderstorms accompanied by lightning and wind gusts are likely over the country during the next 3 days. That wraps up this bulletin. Keep following bbs.bt or our social media handles for more updates. Thank you for watching. Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS Head Office, within 12th June 2026 before 5 p.m. Applicants wishing to submit their applications online may email all required documents compiled into a single PDF file to dorjizangmo@bbs.bt. For further details, please contact the HR division at 322600 during office hours. Detailed terms of reference are available on our website, www.bbs.bt. The Bank of Bhutan informs all valued customers that CIF level daily transaction limits will be introduced for selected BOB payments and transfer through mBoB and retail internet banking. The revised limits shall apply to applicable BOB services, including account transfer, beneficiary transfers, own account transfers, pay to contact, quick transfer, quick send money, and scan and pay as available in the respective channel. Customers are requested to take note of the revised limits. The Thimphu Thromde notifies that it has been observed that alleys and footpaths all across Thromde are being used for storing construction materials, business supplies, carton boxes and other items. This practice obstructs pedestrian movement, creates safety hazards, especially for the elderly and children, and makes public spaces untidy. Therefore, all residents, shopkeepers and business owners are requested to clear any such stored items from alleys and footpaths immediately. Strict monitoring will be conducted by the enforcement team on a regular and surprise basis. Any violation will be met with penalties as per existing rules, including fines and confiscation of materials at the owner's risk. Let us all work together and cooperate to keep Thimphu city clean, safe and congestion-free for everyone. The Bhutan Broadcasting Service is pleased to invite sealed bids from eligible bidders for the hire of LED video wall and sound system for Asia Media Summit Gala Dinner on 17th of June 2026. Interested bidders are requested to submit their bids within 22nd of May 2026 before 10:30 a.m., and it will be opened on the same day at 11 a.m. The terms of reference can be downloaded from www.bbs.bt, and for further information, please call 322600 during office hours. This World Telecommunication and Information Society Day, celebrate with exciting discounts on Honor smartphones at TashiCell customer care centers. Upgrade to power performance, advanced camera technology, and premium design at great value. Whether of work, entertainment, or staying connected, there's an Honor device for everyone. Also, get exciting freebies with every purchase. Offer valid from 13th till 22nd of May 2026. Visit your nearest TashiCell customer care center and get yours today. The Bhutan Broadcasting Service would like to invite bids from eligible car rental service providers for the hire of three 22-seater coaster buses from 15th to 19th June 2026. Interested bidders are requested to submit their bids within 22nd of May 2026 before 10:30 a.m. The terms of reference can be downloaded from www.bbs.bt. For further information, please call 322600 during office hours. The Bhutan Livestock Development Corporation Limited Board announces vacancy for the post of Chief Executive Officer for Bhutan Livestock Development Corporation Limited. Interested candidates with minimum of bachelor's degree from a recognized university through a regular full-time program and with minimum of 10 years of active work experience and fulfilling other prescribed eligibility criteria may submit their application along with the relevant documents listed in the TOR within 29th of May 2026 before 11:30 a.m. The detailed terms of reference can be downloaded from www.bhutanlivestock.bt. For any queries, please contact the company secretary at 17705224 during office hours. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 a.m. onwards. For inspection, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Kuzuzangpo to you all. For 50 years, Bhutan and UNICEF has worked together side by side to improve the lives of our children. A collaboration that significantly contributed to the progress of a child's health, education, and protection. Yet, as the world develops, there are new challenges and many things that we need to tackle. To discuss the achievement and also the road ahead, we have Rushnan Murtaza, the country representative of Bhutan. She has been here for now 1 year, and it is an honor to have you here. It is a privilege to be here. What do you think is the single most achievement of UNICEF and Bhutan? That's a challenging question because I don't think we can anchor it as one single most achievement and focusing on one program. But I would like to reflect more on the trajectory of the investments that has been done for children and the whole life cycle, where we see the achievement in the last 50 years. So if you look at that, you know, where children started in 50 years back, the challenges were very different, and we have mostly achieved. We have universal, near to universal education, access to education. We have 99% of immunization. Child mortality, infant mortality has gone down, Yes. Maternal mortality has gone down. So these are all part of the partnership and the vision that the government had, and how UNICEF partnered with government. And I would say these are all our, you know, collective achievement, because Bhutan really stands out that when you invest in Bhutan, you see the outcomes. So that would, I would say, it's what stands out for us as UNICEF. Now, when you talk about achievement, we also have to know that there are challenges as well, right? So what do you think is that one single gap that Bhutan has? Challenges actually comes with change. So when we have to be adaptive, because there are social change, the dynamics are changing. People, there's more migration, outward migration, there is negative fertility rates, people are accessing, you know, on, you know, more digital world, they are in this. So whether the systems are adaptive to that change is one of the areas. But at the same time, I would want to mention is that we want to reach all the children everywhere. And remote areas are challenges, and for that we need data. So data is one area that we can really focus. Along with data, in to be the system to be adaptive, we also need financing. So these are the most challenging areas, I would say. But Bhutan is on the right track. But we have to constantly look at that so that we don't miss out any children anywhere in Bhutan and give them an inclusive opportunity to everyone. At the same time, we have a system that is responding to the needs, and we have the financing along with it. When you talk about data, we have to talk about LET, right? Bhutan and the UNICEF led one of the biggest survey where we found out that over 70% of the children has lead in their body. Would you talk about how UNICEF collaborated with the ministry to achieve that? I think this is a real, I would say, success so far, where we have seen that how science has transformed into action. So we, as you mentioned clearly, that we started with the survey, and the survey gave us pointers what is happening in the lives of children. But we did not stop there, and that's the most interesting part of the pathway, that we have got the highest, you know, leadership on lead. You may know that in the last General Assembly in September, the Prime Minister was standing with UNICEF and actually calling into the entire world that to address the lead. And of course, Bhutan is an example how they are leading it. At the same time, Ministry of Health has been, you know, we've partnered with them. They have been receptive doing the survey, but also beyond that to really put the action plan, the framework, the regulatory frameworks in place. We have also, the last, I think in January or around that time, we have also got some funding, made some funding available regarding lead testing, so that it can be nationwide, because we need to test and then we have to figure out the solution. So we have provided funding for that as well. Is the lead testing on the aspect of you measure the lead in the market, or is it on the aspect that you see the lead in the blood of a child? It's both, actually. Oh. It's both. One is the market products. That would take a little bit more time because the equipments are pretty expensive. But at the same time, when the children are coming for health checkup, now they are including that to check their lead level, which is an impressive progress going forward. But at the same time, we are also looking at how, you know, the regulations can be in place for many of the products that may have more lead, how we control that, and to be aware on that. So we are working in hand in hand with the ministry on this to address this. I don't want to miss out that ministry has put a very ambitious plan that they would reduce by 60% the lead in children. So hopefully, UNICEF will be there to also help them with it and also be a witness to it, right? Both. That's a wonderful way to say it, that UNICEF would be there to celebrate and also Bhutan to be a global leader in this. Right. Now, when you talk about regulation, let's talk about how UNICEF was also played a big part in lowering, in making sure that the age of women, marriageable age of women is 18, right? Would you tell us how you were able to achieve that? I don't think UNICEF can take the singular credit for that. It is a partnership and collaboration. It has been, and what is the outcome is as important as the process. So UNICEF was able to engage with evidence, with data, from the community level up to the parliamentarians and translating into a system. So there has been dialogues, you know that this was discussed, yes, but it came from the bottom that what is right for the children. So it has been an impressive process, and as I said that we always, outcome is excellent, but the process you lead to the outcome is equally very important. So the survival rate of the education in children in Bhutan is quite impressive, right? Would you tell us how UNICEF was part of this progress? I think, again, I would always say that, you know, UNICEF has been a partner, but it was already set in GNH. Yeah, so you are lucky as a country, Bhutan, that already health and education was made a priority. And it is the result of that, that the vision that the country had, that UNICEF was able to stay as a partner, provide, you know, technical know-hows or the evidences, and to design innovative ways that how we achieve enrollment and how we strengthen the education system. So when you talk about survival rate and also giving education to all children, we're also talking about inclusion, right? So regarding that aspect, do you see any gap, any challenges, or something more we can do on that aspect? So 3 to 5 age group, it is institutionalized. ECCD has been recognized, it's institutionalized within the Ministry of Education. However, what we see that there is a change in the demography. We see that lot of young people have left the country. So I'm sure you travel around the communities and the villages. There are less, you know, visible young people in the villages. So both migration in country and outwards. But many of the children are now living with, you know, caregivers or grandparents. So though we have the ECCD centers, but they might not be in a position to bring the children to the ECCD center. So this is where we are looking at home-based ECCD, which, you know, how can we reach to them? How can we take the information to the families at where they are if the parents or the grandparents are unable to bring them? So this is one area that I would look at as, you know, how we are addressing what children are, who are left behind. But at the same time, on inclusion, when we are talking about children with disabilities, this is, you know, a very critical area for us to focus. And there has been successes. There has been increasing recognition. So many of the, you know, children with disabilities are in schools, in regular schools. Again, I would say that I had the opportunity to see the school for the blind in East, and that's the only school. But what was the beauty about that is that with the investment that are made there, many of the children, blind children, children with blindness are accessing the regular school in grade 7, 8, because the schools are adjacent to the blind school. So this is, and also when I went to Phuentsholing, I think the city itself is really looking at how they make the city friendly for people with disability. But the schools are now having ramps, are having, you know, rails for children to hold, inclusive toilets, adaptive toilets. But I think children with learning disabilities, it's still a challenge how we integrate, because there are different levels. But one thing that was very clear, that mainstreaming or giving these children an opportunity to be in regular schools goes much beyond learning. It is about socialization, it is about dignity, it is about respect. And, you know, many of the parents that I see, and when you see the brightness in their eyes that they see an opportunity for their children, their children being accepted, that's really heartwarming. So when you talk about bringing it to home, is it like training a facilitator to go there, or is it like training the parents to opportunity to their child who are home? So it's a combination of both. So what we have piloted is really looking at whether the facilitators can actually visit the homes, but what facilitators are needed, because many of the ECCD centers only have one or two facilitators. So, and the financing that is needed for them to go to the houses. At the same time, we are also looking at whether there are women or men or retired teachers who can be also part of this equation. So we have done that, we have tried it out, we've done an evaluation, we are doing the financing model, because we also don't want to introduce something that cannot be sustainable. So this is where we are now. Let's talk about how our children are also having issues regarding the triple burden of nutrition, right? So would you talk about how the UNICEF is working with our government to tackle this issue la? When we spoke about nutrition, it was more about stunting and wasting. Of course, we have made impressive gains in these areas. But again, looking at the social change, we are finding a new area of challenge, which is overweight and obesity. And in the last two decades, I think there was a, you know, increase. There is an increase in obesity, and somehow girls are also disproportionately affected by that. Both boys and girls are affected, but girls are a little bit more. And for that, and also we see that children, many children, what we look at is the dietary diversity under the age of 2, and it's only 18 to 20% of children who actually enjoys that, against the global target of 80% of children who should have dietary diversity. So these are challenges that requires more research and evidence. So we have already charted on that. And again, I want to mention, when you said about how we are working with the government, we've got the highest level of leadership by the Honorable Prime Minister who actually launched this report, and Ministry of Health has worked on the framework of action for this, that how we address it. So, taking this forward, I think our first, you know, looking at the research, looking at the framework, again, we'll have to work much with the Ministry of Education as well, because that's where it starts and that's where we can actually do a behavior change. When you talk about behavior change, when it comes to nutrition and then dietary habit, it has to start with the home, right? So is UNICEF doing anything to make sure that the families understand how important nutrition is so that their child can thrive? We are looking at it, as you correctly mentioned, it starts at the home. But if I just say that there are a few steps before that. One is, of course, that we look at the policy environment, that one is on the regulations, that are we actually accessing more processed food? Yeah. So this is really an environmental challenge, and at the same time, do these families have access to good food or affordable food? Yeah. So that is one area that one we need to work on. The other area is also looking at whether they are living in an environment that are conducive. Are they getting safe drinking water? Do they have good sanitation facilities? Because these all contribute to malnutrition. And the third most is the behavior change, as you mentioned. So we are looking at working with the frontline workers, that we are training them so that the families know what food to give, but they must have access to that food. Young people, as I was mentioning, in the education sector, to start seeing that, you know, what is good food, what should they eat, and the colorful the plate is, the better the food items are. So, again, I would say that during the launch of the report that we did in last September, I went to some of the schools, and it was very interesting that one of the schools in Thimphu had already introduced that only Mondays would be only vegetarian food. And then I had spoken to some of the children, and they were saying that how they love vegetable, and they all loved broccoli. And both the parents, all the children actually knew that what is good food and what is not. So these are the processes. So as you correctly said, it is with the families, but the families must also have options and access to alternatives. They must know. And at the same time, the young people must also be conscious on what they are eating. When it comes to ensuring that the children thrive in any environment, violence is something that can affect them, right? So what do you think is something that Bhutan can work on in order to curb the issue? Because it's not only the priority of the country to ensure that there is less violence, but also international priorities, right? The policy framework, the recognition is there in the country, yeah? So, and there are, you know, we are working with the PEMA Secretariat, we are working with the NGOs like Renew, we are bringing safe spaces, we are working with the justice system to really be, you know, focused on women's and children's needs. All that is happening. But if we really want to take it to another level, as I was saying, that community and the family makes a difference, where violence has to be unacceptable. Yeah. So till we get there, it is still a path that we are, you know, we are having this journey. So it should be unacceptable. We should have zero tolerance towards violence, and it is not only the policy level that can do that. It has to be the entire society as a whole that has to and address it. And we are looking at that, and hence many of the safe spaces, many of the Renew centers, as well as government is taking this information, the social workers' information to the communities, that what it is and violence. We have to know that our children are more advancing now to digital world, right? And then in there, they don't have a safe space. Like, although they are gaining access to information and exposure, there is an aspect that they might get bullied there, they might be exposed to so many dangers, right? So for that, would you tell us what the UNICEF is just doing with the Bhutan? Yes. So there are two elements what you are touching. One is the mental health issue, and one is the access to the social media and the information we are getting here and how we are handling it. So as far as the mental health issue is concerned, maybe I start with that. It comes with, you know, as we say, the curve of change, you know. First you don't want to recognize it, and then you resist it, and then you recognize and you take action. So in this curve, I would say, as far as the mental health is concerned, that government has recognized, the country has recognized at the highest level. We had launched a national mental health strategy. And again, while we roll out this, again, it is at an individual level. Mental health is at a very individual level, whether one starts to recognize that I need help. Yeah. So this, I think, is again what we are looking at, that how young people can do that. Again, very impressive that when I last year sat in a youth dialogue, young people were coming out very strongly, you know, around the bullying, maybe the pressure on education, there are pressures on poverty, that they are having mental health issue. They were openly saying that, as well as the issue is that who do they go to? And that's where we are creating a system. And I'm not sure whether you know, we have launched a new program, Helping Adolescents Thrive, which is, we call it HAT program. We are introducing in schools. And again, in the East, I was able to see that, where young people are actually getting the training to understand the mental health issues and who do they reach out to. You know, on a mental health issues, while women or girls do face a challenge, but they are also emotional, you know, they are more emotional, but they are able to still communicate. I think boys are also very much affected with that because it's the social norms that doesn't allow them to speak about it. So that is one area that we are very much looking at. Now, coming to the online protection globally, it has been saying whether it's online and offline, young people are very much prone to violence and abuse in this space. So UNICEF has been in two areas we've started working. One is, you know, really digitalizing the education sector. We are working in that. So within that, we have embedded the cyber security and what it means to be the SOPs around online protection, what one should be aware of. But on a bigger scale, we've worked with GovTech and other agencies where we got the international expertise, International Telecommunication and Interpol, to help us to see what kind of standards we should have. So we've done it for the, you know, policy makers, we've done it for the teachers, we've done it for the companies, that when they are looking at, if they are in the digital field, what they should look at so that we protect children. So these are areas that we've already started. There is no way we, you know, children will access, and more and more it's becoming younger age group. It's starting from younger age group who are accessing. We just have to create an environment that they are well protected and not exploited. Now, you mentioned digitalization of education, right? Let's talk about what UNICEF has been doing with the Ministry of Education on that aspect la. Ministry has given the leadership, but UNICEF has been privileged to be a partner of the Ministry of Education with the donors, EU particularly, to really look at the digitalization of the education sector. So one, there are few elements, building blocks. One is the connectivity, because we've seen in many schools, they have access to internet, but it might be limited only to the principal's room or to the lab. But the entire school needs to have access. So we are looking at different models that, depending on the country where you are, because it's very different typology. So what kind of connectivity can be there? So we've already done that. I think there are three options that we have come with, and we are in discussion with the ministry. We are also looking at the teacher capacity, that how the teachers will be able to actually teach in this digital world. And of course, along with that will come the curriculum. You mentioned that you have been traveling, right? So let's talk about what you observed when you went to visit some of the districts of Bhutan. I cannot claim that I've been to all districts, but I would say that I'm touching the 50% of districts. But more than the number of districts, I was looking at, you know, looking at the where it is, yeah. So because it changes, the challenges are different at different level. So one of the things that I have observed across that the commitment that the people have. Yeah, so we have invested a lot on capacity building. So you see that whether the principals, whether the teachers, they are very aware of you know, how they would respond to the needs of young people, and of course the health workers. But more impressive was how the youth or the young people were able to speak out, including the children in the monastic bodies. I've been to the nunneries and the monastic schools with the boys, and we just hosted a visit last week from some delegations from another country. And it was interesting. We coupled the young monks with them, and the way eloquently they were able to express. So that really spoke to me about the, one is the English conversation, and also the confidence, because even in monastic institutions, we have introduced, you know, tablets, and they are learning the basic literacy and numeracy, and even in the nunneries. And I've also met, you know, many of the governors. They are very much on top of the children's issues. I would like to end it on this positive note. This has been Singye Dema with you so far. Thank you. The Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS Head Office, within 12th June 2026 before 5 p.m. Applicants wishing to submit their applications online may email all required documents compiled into a single PDF file to dojizangmo@bbs.bt. For further details, please contact the HR division at 322600 during office hours. Detailed terms of reference are available on our website www.bbs.bt. The Bank of Bhutan informs all valued customers that CIF level daily transaction limits will be introduced for selected BOB payments and transfer through mBoB and retail internet banking. The revised limits shall apply to applicable BOB services, including account transfer, beneficiary transfers, own account transfers, pay to contact, quick transfer, quick send money, and scan and pay as available in the respective channel. Customers are requested to take note of the revised limits. The Thimphu Thromde notifies that it has been observed that alleys and footpaths all across Thromde are being used for storing construction materials, business supplies, carton boxes, and other items. This practice obstructs pedestrian movement, creates safety hazards, especially for the elderly and children, and makes public spaces untidy. Therefore, all residents, shopkeepers, and business owners are requested to clear any such stored items from alleys and footpaths immediately. Strict monitoring will be conducted by the enforcement team on a regular and surprise basis. Any violation will be met with penalties as per existing rules, including fines and confiscation of materials at the owner's risk. Let us all work together and cooperate to keep Thimphu city clean, safe, and congestion-free for everyone. The Bhutan Broadcasting Service is pleased to invite sealed bids from eligible bidders for the hire of LED video wall and sound system for Asia Media Summit Gala Dinner on 17th of June 2026. Interested bidders are requested to submit their bids within 22nd of May 2026 before 10:30 a.m., and it will be opened on the same day at 11 a.m. The terms of reference can be downloaded from www.bbs.bt, and for further information, please call 322600 during office hours. This World Telecommunication and Information Society Day, celebrate with exciting discounts on Honor smartphones at TashiCell customer care centers. Upgrade to power performance, advanced camera technology, and premium design at great value. Whether of work, entertainment, or staying connected, there's an Honor device for everyone. Also, get exciting freebies with every purchase. Offer valid from 13th till 22nd of May 2026. Visit your nearest TashiCell customer care center and get yours today. The Bhutan Broadcasting Service would like to invite bids from eligible car rental service providers for the hire of three 22-seater coaster buses from 15th to 19th June 2026. Interested bidders are requested to submit their bids within 22nd of May 2026 before 10:30 a.m. The terms of reference can be downloaded from www.bbs.bt. For further information, please call 322600 during office hours. The Bhutan Livestock Development Corporation Limited Board announces vacancy for the post of Chief Executive Officer for Bhutan Livestock Development Corporation Limited. Interested candidates with minimum of bachelor's degree from a recognized university through a regular full-time program and with minimum of 10 years of active work experience and fulfilling other prescribed eligibility criteria may submit their application along with the relevant documents listed in the TOR within 29th of May 2026 before 11:30 a.m. The detailed terms of reference can be downloaded from www.bhutanlivestock.bt. For any queries, please contact the company secretary at 17705224 during office hours. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 a.m. onwards. For inspection, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice.